སྦེ་རྒྱལ་ཁ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ཧཱ་དང་སྤ་རོ་གི་ལུང་པ་གི་ཉིནམ་འདི་ལུ་བཀྲ་ཤིས་བདེ་ལེགས་ཟེར་ཞུ་གེ་ལགས། ད་གནས་ཚུལ་འདི་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་གཙོས་པའི་གི་མི་དབང་སྐུ་འཁོར་ཚུ་གིས་ཏེ་ད་རེས་ལོ་ལྟར་འབྲུག་དབང་རྒྱལ་གྱི་ཚེས་བཅུ་ཐེངས་13པ་མཇལ་ཁ་གནང་ས་ལུ་དབུ་བཞུགས་གནང་ཡོདཔ་ཨིན། ཚེས་བཅུ་གནང་ས་ལུ་གནས་སྐབས་གཞུང་གི་གྲོས་དཔོན་སྤྱི་ཁྱབ་དང་དམག་སྡེའི་འགོ་དཔོན་ཚུ་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་ཡང་བྱོན་ཡོདཔ་ཨིན་མས། ཏེ་ཚེས་བཅུ་འདི་ཡང་རྡོ་ཆུ་ལ་ལུ་སྦེ་མཇལ་ཁ་གནང་ཡོདཔ་ད་ད་རེས་ཁཝ་རྐྱབ་སྟེ་ར་འབད་རུང་ཚེས་བཅུ་མཇལ་བར་མི་སེར་དང་ལྟ་བཤལཔ་བརྒྱ་ལས་བཅད་དེ་འཛོམས་ནུག། འབྲུག་དབང་རྒྱལ་གྱི་ཚེས་བཅུ་སྐབས་ལུ་རྒྱལ་ཁབ་ཀྱི་ས་གནས་གཞན་ཁ་དང་མ་འདྲ་བའི་གི་སྐུ་འཆམ་གྱི་རིགས་ཚུ་མཇལ་ཁ་གནང་དོ་ཡོདཔ་ཨིན་མས། ཏེ་ཚེས་བཅུ་འདི་ཡང་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་སྤྱི་ལོ་2011ལུ་གཞི་བཙུགས་མཛད་གནང་ཡོདཔ་ད་དེ་ལས་ཚུར་ལོ་ལྟར་བཞིན་དུ་སྤྱི་ཟླ་12པའི་གི་སྤྱི་ཚེས་13ལུ་གནང་དོ་ཡོདཔ་ཨིན། འབྲུག་དབང་རྒྱལ་ཚེས་བཅུ་མཇལ་ཁ་གནང་དགོ་པའི་གི་ཁུངས་དང་དགོས་པ་ཚུ་གི་སྐོར་ལས་རྡོ་ཇོ་ལ་ལྷ་ཁང་གི་བླམ་ཉི་མ་ཚེ་རིང་གིས་བཤད་མི་ནང་། ང་བཅས་ར་གི་མི་དབང་རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་མཆོག་གིས་ཏེ་ནཱ་ལུ་2003ལུ་མར་མཆོད་རྟེན་108བཞེངས་གནང་ཡི། དེ་ལས་དེ་གི་ཤུལ་ཤུལ་བདའ་སྟེ་གིས་སྦེ་ཏེ་2004གི་ཕྱེད་ཀ་ལས་འབྲུག་དབང་རྒྱལ་ལྷ་ཁང་ཟེར་བཞེངས་གནང་ཡི་ལགས། ཏེ་ཨ་ནི་2008ལུ་གྲུབ་སྦེ་ཏེ་ད་ལས་ཏེ་ཨ་ཙི་ཙི་དུས་ཚོད་ཀྱིས་ལང་མ་ཚུགས་པར་སྦེ་ཏེ་ཚེས་བཅུ་འདི་2011ལས་བརྒལ་བཙུགས་མ་ཚུགས་ལགས། ཏེ་ཨ་ནི་སྦེ་སྦེ་ཏེ་ཨ་ནི་ཚུ་ག་ར་ཏེ་ལྷ་ཁང་གི་མཚན་ལུ་ཡང་འབྲུག་དབང་རྒྱལ་ལྷ་ཁང་ཟེར། དེ་ལས་མཆོད་རྟེན་གྱི་མཚན་ལུ་ཡང་འབྲུག་དབང་རྒྱལ་མཆོད་རྟེན་ཟེར། ཏེ་ད་ལས་ནཱ་གི་ཚེས་བཅུ་འདི་འབྲུག་དབང་རྒྱལ་ཚེས་བཅུ་ཟེར། ཏེ་མི་དབང་མངའ་བདག་རིན་པོ་ཆེ་དང་ང་བཅས་ར་གི་དྲག་ཁག་གསུམ་གྱི་དམག་མི་ཆ་ཁྱབ་ཀྱི་རྗེས་དྲན་བཟུམ་ཅིག་སྦེ་ཏེ་2011ལས་འགོ་བཙུགས་ཏེ་བཙུགས་གནང་ཡི་ཟེར་ཞུ་ནི་སྦེ་ཨིན་ལགས། རྩི་རང་རྫོང་ཁག་འདི་རྒྱལ་ཁབ་ནང་ལུ་སོ་ནམ་གྱི་ཐོན་ཤུགས་ཆེ་བའི་རྫོང་ཁག་ཅིག་ཨིནམ་ད་རྫོང་ཁག་འདི་ནང་ལུ་ཤིང་འབྲས་ཀྱི་ལཱ་ལུ་ཡང་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། དེ་ཡང་ད་རེས་གསེར་གྱི་ཐང་རྒེད་འོག་ནང་ལུ་ས་ཆ་ཨེ་ཀར་20དེ་ཅིག་ནང་ལུ་མ་དུ་ཕ་ལ་གི་ལཱ་འབད་ནི་འགོ་བཙུགས་ཏེ་འདུག། ཏེ་ཤིང་འབྲས་འདི་ད་རེས་ཀྱི་ཟླ་མཇུག་ཁམས་ཅིག་ལས་བསྡུ་ནི་འགོ་བཙུགས་ནི་སྦེ་ཡོདཔ་ད་མི་སེར་ཚུ་གིས་མ་དུ་ཕ་ལ་གི་ལཱ་རྒྱ་སྦོམ་སྦེ་འབད་མི་འདི་ད་རེས་འགོ་དང་པ་ཨིན་མས། ཁོང་མི་སེར་སོ་ནམ་པ་ཚུ་གིས་ཨ་ནི་སྦེ་ཤིང་འབྲས་ཀྱི་ལཱ་རྒྱ་ཆེཝ་སྦེ་འབད་དགོ་མི་དོན་དག་འདི་ཡང་དང་པ་ཟེརཝ་ད་ལུ་ཤིང་འབྲས་ཀྱི་ལཱ་འབད་ནི་ཡང་འཇམ་པས་ཟེར་མས་ལགས། གཉིས་ཟེརཝ་ད་ལུ་ཤིང་འབྲས་ཀྱི་འབྲས་བུ་ཡང་དུས་ཡུན་ཐུང་ཀུ་ཅིག་ནང་ལུ་ཐོབ་ཚུགས་པའི་ཁར་ལུ་འོང་འབབ་ཡང་ལེགས་ཤོམ་སྦེ་བཟོ་ཚུགས་པའི་གི་འོས་འབབ་ཡོད་ནི་འདི་གིས་ཏེ་ལཱ་དེ་སྦེ་འབད་ཡི་ཟེར་དེ་སྦེ་ཤེས་ནི་འདུག་ཟེར་ཞུ་ནི། རྩི་རང་གསེར་གྱི་ཐང་སྨད་དང་བཀྲ་ཤིས་ཐང་ནོར་བུ་སྒང་གི་མི་སེར་སོ་ནམ་པ་ཚུ་གིས་དུས་ཅི་སྤྱི་ཟླ་དྲུག་པའི་ནང་མ་དུ་ཕ་ལ་གི་ལྕང་15,000དེ་ཅིག་བཙུགས་ནུག། དེ་གིས་སྦེ་ད་རེས་མ་དུ་ཕ་ལ་གི་ཤིང་ཚུ་གུ་རྡོག་མ་བཏགས་ཏེ་ཡོདཔ་སྦེ་མཐོང་ཚུགས་དོ་ཡོདཔ་མ་ཚད་ཤིང་འབྲས་འདི་ཚོས་པའི་སྒང་ལས་ཚོས་གཞི་ཤ་ཁ་ལུ་འགྱུར་དོ་ཡོདཔ་ཨིན་མས། ཏེ་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་གིས་ད་རེས་མ་དུ་ཕ་ལ་མེ་ཊིག་ཊོན་40དེ་ཅིག་བསྡུ་ཚུགས་པའི་རེ་བ་བསྐྱེདཔ་ཨིན་མས། ཨམ་ཅུ་ཀུ་ལི་ཆ་ལུ་ཨ་ནི་བཟུམ་མའི་གི་ནང་གནམ་མེད་ས་མེད་ཁོང་གིས་བརྩོན་ཤུགས་མི་བསྐྱེད་ལགས། ག་ཅི་སྨོ་ཟེར་བ་ཅིན་ཁོ་ལུ་ས་ཨ་ཙི་ཅིག་ལས་བརྒལ་མེད། འདི་ནང་ལུ་ཁོང་གིས་ད་ལོ་ཐོག་བཞིན་ནི་ཡང་བཏབ་དགོ་པས་ལགས། ཨ་ནི་འབད་ནི་འདི་གིས་ད་ཁོང་གིས་ད་ཨ་ནི་བཟུམ་མའི་གི་ད་མ་དུ་ཕ་ལ་འདྲཝ་ད་ཊེཀ་ནི་ཀ་ལི་ད་ བལྟ་འབདཝ་ད་ལུ་ད་མ་དུ་ཕ་ལ་འདི་ཧིབ་ཅིག་ཟླཝ་ལྔ་དང་དྲུག་གི་ནང་འཁོད་ནང་ཡང་ན་དྲུག་དང་བདུན་གྱི་ནང་འཁོད་ནང་ལུ་རྡོག་མ་བཏབ་ཨིན་ལགས། ཏེ་མི་ཚུ་གིས་མ་དུ་ཕ་ལ་འདི་ལྕངམ་བཙུགས་ཏེ་ཟླཝ་དྲུག་གི་རྒྱབ་ལས་བསྡུ་ཚུགས་དོ་ཡོདཔ་ལས་ཤིང་འབྲས་འདི་ལུ་བརྟེན་འོང་འབབ་ལེགས་ཤོམ་སྦེ་བཟོ་ཚུགས་པའི་རེ་བ་ཡོདཔ་ཨིན་མས། ང་བཅས་ར་སབ་ཇི་བིཛ་ནེསི་འབད་མི་ཅིག་འབད་བའི་དེ་ལས་ང་བཅས་ར་གིས་ཨ་ནི་ཨ་ཙི་རེ་འབག་སྦེ་བཙོངམ་ད་ཡང་མར་ཀེཊ་ལེགས་ཤོམ་འགྱོ་ནི་འདི་གིས་དེ་ལས་ད་རུང་ཨ་ཙི་ཧེང་སྐལ་མངམ་བཙུགས་པ་ཅིན་འདི་ད་རུང་ཧེང་སྐལ་ང་བཅས་ཀྱི་པོརོ་ཌཀ་འདི་ཚུ་ལེགས་ཤོམ་སྦེ་བསྐྱེད་སྦེ་བཙོང་པ་ཅིན་ཨ་ཙི་རང་ལུ་པོརོ་ཕིཊ་མངམ་སྡོད་འོང་ཟེར་མནོ་སྦེ་དེ་ལས་ཨ་ཙི་མངམ་སྦེ་བཙུགས་ཡི་ལགས། ལ་ལུ་ཅིག་འདི་ག་ཅི་ལོ་ད་ཨ་ནི་འགོ་བཙུགས་ཡི་ལགས། དེ་ལས་སོན་འདི་འབད་བ་ཅིན་ང་བཅས་ཨེག་རི་ནང་ལས་སྡོམ་འདི་3000དེམ་ཅིག་ལེན་ཡི་ལགས། ང་བཅས་ཨ་ནི་རྩི་རང་ནང་འདི་ཨ་ཙི་ཨོར་གེ་ནིཀ་ཐོནམ་མས་པ་ལགས། ས་ཨ་ནི་གཞན་མི་རྒྱལ་ཁབ་ཀྱི་ལི་འདི་ཚུ་མ་བླུག་པར་ང་བཅས་ར་ནཱ་བཟོ་འབད་ནི་འདི་ཅིག་འོང་ཟེར་མནོཝ་མས་ལགས། पपाया त चिराङको पपाया एकदम दामी हो भनेर भन्नुहुँदैछ। རྩི་རང་ལས་ཐོན་མི་མ་དུ་ཕ་ལ་ཚུ་ཞིམ་ཏོང་ཏོ་ཡོད། དེ་དང་གཅིག་ཁར་ད་རེས་སོ་ནམ་རྒྱ་སྐྱེད་ཡིག་ཚང་ལས་ལྕངམ་གི་རིགས་ལེགས་ཤོམ་ཚུ་ཐོབ་ཅི། ཤིང་འབྲས་ཡང་སྦོམ་སུ་སྦེ་བཏང་འོང་ཟེར་སླབ་སྟེ། त्यो उसको फलमा हेर्दा नि मलाई थाहा भयो। མ་དུ་ཕ་ལ་གི་ལྕངམ་ཚུ་ཡང་སྔོ་ལྗང་གནམ་གཤིས་མ་དངུལ་དང་འབྲུག་སྐྱེ་ལྡན་གནས་སྟངས་ཚོགས་སྡེ་གིས་མ་དངུལ་གྱི་རྒྱབ་སྐྱོར་འབད་དེ་ཉོ་ནུག། ཏེ་སོ་ནམ་འགོ་དཔོན་ཚུ་གིས་སླབ་མིའི་ནང་ད་རེས་བཙུགས་མི་མ་དུ་ཕ་ལ་ཤིང་ཚུ་ལོ་ཕྱེད་དང་གསུམ་གྱི་རྒྱབ་ལས་ལོག་ཚབ་བཙུགས་དགོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བཀྲ་ཤིས་གཡང་རྩེ་གི་མི་སེར་ཚུ་གློག་ཤུགས་མེ་ག་ཝཊ་600འབད་མི་ཁོ་ལོང་ཆུ་གློག་མེ་ལས་འགུལ་རྐྱབ་ནི་གི་ལཱ་ཚུ་ལོག་འགོ་བཙུགས་ནི་ལུ་སྒུག་པའི་བསྒང་ར་འདུག། ཏེ་ལས་འགུལ་འདི་གིས་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་ནི་ཨིནམ་མ་ཚད་ཁམས་དྭངས་རྒེད་འོག་ནང་ལུ་གཞུང་ལམ་ཉམས་བཅོས་ཀྱི་ལས་འགུལ་འདི་ཡང་མཇུག་བསྡུ་ཚུགས་པའི་གི་རེ་བ་བསྐྱེདཔ་ཨིན་མས། དེ་ཡང་ཀི་ལོ་མི་ཊར་16ལྷགཔ་ཅིག་འབད་མི་ལམ་རྒྱ་སྐྱེད་འབད་ནི་དང་རྩི་ནག་བཏང་ནི་གི་ལཱ་ཚུ་གློག་མེ་ལས་འགུལ་འདི་གིས་འགོ་འདྲེན་འཐབ་ཡོད་རུང་ལས་འགུལ་རྐྱབ་ནི་གི་ལཱ་ཚུ་སྤྱི་ལོ་2022ལུ་མཚམས་འཇོག་འབད་དེ་ཡོདཔ་ཨིན་མས། ཁམས་དྭངས་རྒེད་འོག་བུར་བུ་ལ་དང་བུ་ཡང་གཡུས་ཚན་གྱི་བར་ན་འཁོར་ལམ་ཀི་ལོ་མི་ཊར་4ལྷགཔ་ཅིག་གནས་སྟངས་སྐྱོ་དྲགས་སྦེ་ཡོདཔ་ལས་རྒྱུན་འགྲུལ་འཐབ་ནི་ནང་སྟབས་མ་བདེ་ཁག་ཁ་སྦེ་ཡོདཔ་ཨིན་མས། དེ་ཡང་གནམ་དགུན་ལུ་ལམ་འདི་ཐལ་ཁོག་ཁོག་དང་གནམ་བྱཱར་ལུ་འདམ་བག་ཁོག་ཁོག་ལུ་འགྱུར་དོ་ཡོདཔ་ཨིན་མས། ཏེ་ཁོ་ལོང་ཆུ་གློག་མེ་ལས་འགུལ་གྱིས་མདོག་གསུམ་ལས་བུ་ཡང་ཚུན་གྱི་ལམ་འདི་བདའ་སྟེ་ལཱ་ཚུ་སྤྱི་ལོ་2018ལུ་འགོ་བཙུགས་མི་དང་བསྟུན་ལམ་རྒྱ་སྐྱེད་འབད་ཚར་བའི་ཤུལ་མ་རྩི་ནག་བཏང་ནི་འགོ་བཙུགས་ནུག། ཨིན་རུང་གློག་མེ་ལས་འགུལ་འདི་གིས་འཛིན་སྐྱོང་དང་ཟད་འགྲོ་ཡར་སེང་དེ་ལས་གཞན་མི་གནད་དོན་ཚུ་ལས་བརྟེན་ལཱ་ཚུ་འཕྲོ་མཐུད་དེ་འབད་ནི་ལས་བཀོ་བཞག་ཡོདཔ་ཨིན་མས། ད་རེས་གཞུང་ལམ་རྩི་ནག་བཏང་ནི་གི་ལཱ་འདི་ཀི་ལོ་མི་ཊར་ཕྱེད་དང་བཅུ་གསུམ་དེ་ཅིག་ལས་བརྒལ་མཇུག་མ་བསྡུ་བར་འདུག། དེ་གིས་སྦེ་རྒྱུན་འགྲུལ་འཐབ་མི་ཚུ་གིས་སླབ་མིའི་ནང་རྩི་ནག་མ་བཏང་མི་གི་ལམ་བདའ་སྟེ་འགྲོ་འགྲུལ་འབད་བའི་སྐབས་ཉེན་ཁ་འདུག་ཟེར་བཤད་ཅི། གནམ་བྱཱར་ལུ་ལམ་འདི་འདམ་བག་ཁོག་ཁོག་སྦེ་འགྱོ་དོ་ཡོདཔ་ལས་སྣུམ་འཁོར་ཚུ་རྒྱུན་འགྲུལ་འཐབ་ནི་ནང་ལཱ་ཁག་བཏངམ་མས། ད་རུང་བྱག་སྦོམ་སྦེ་ར་ཡོདཔ་ལས་རྡོ་ཚུ་བུད་འོང་ནི་གི་ཉེན་ཁ་འདུག། དེ་གིས་སྦེ་མིའི་ཚེ་སྲོག་ལུ་ཡང་བར་ཆད་རྐྱབ་ནི་གི་ཉེན་ཁ་ཡོདཔ་ལས་ག་དེམ་ཅིག་སྦེ་ལམ་འདི་རྩི་ནག་བཏང་པ་ཅིན་རྒེད་འོག་དྲུག་གི་མི་སེར་ཚུ་ལུ་ཕན་ཐོགས་འོང་། སྣུམ་འཁོར་སྦོམ་ཚུ་ལུ་སྟབས་མ་བདེཝ་དེ་ཅིག་ར་མེད་རུང་སྣུམ་འཁོར་ཆུང་ཀུ་ཚུ་ལཱ་ཁག་བཏངམ་མས། བུ་ཡང་གི་ས་གོ་ནང་ཆུ་རྫིང་སྦོམ་ཅིག་ཡོདཔ་ལས་སྣུམ་འཁོར་ཆུང་ཀུ་ཚུ་གིས་བརྒལ་འགྱོ་ནི་ནང་ལཱ་ཁག་བཏངམ་ཨིན་པས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འཁྲིལཝ་ད་ཁོང་གི་ཁ་ཐུག་ལས་ལཱ་ཚུ་མཇུག་བསྡུ་ཚུགསཔ་སྦེ་འབད་འོང་ཟེར་བཤད་ཅི། དེ་གིས་སྦེ་ཡན་ལག་ཡིག་ཚང་གིས་བརྟག་ཞིབ་ཚུ་འབད་དེ་མ་དངུལ་གྱི་ཚད་རྩིས་ཚུ་ཡང་བཏོན་ཚར་ཏེ་ཡོདཔ་ལས་ཡིག་ཚང་ལྟེ་བ་གིས་མ་དངུལ་ཚུ་བྱིནམ་ཅིག་ར་ལཱ་ཚུ་འགོ་བཙུགས་ནི་གི་འཆར་གཞི་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་ངག་དབང་བསྟན་འཛིན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་པོ་འདི་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ལུ་གནམ་བཟང་ནི་བཟུམ་ཅིག་ཡོད་རུང་ས་སྨུག་དུམ་གྲ་སྤུབ་ནི་བཟུམ་ཅིག་འདུག་ཟེར་སྔོན་བརྡ་འབད་དེ་འདུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་11པའི་ཚེས་2གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རིག་གནས་ཚིག་ལྷབ་ནི་ལྷ་སྲུང་གསོལ་ནི་དང་ཕྱྭ་འགུགས་གཡང་འགུགས་རྐྱབ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་ལེགས་པའི་གི་བསྟུན་གྲོས་འབད་ནི་ཚུ་བཏུབ་པས། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་3ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རིག་གནས་ཚིག་ལྷབ་ནི་ལྷ་སྲུང་གསོལ་ནི་དང་ཕྱྭ་འགུགས་གཡང་འགུགས་རྐྱབ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་ཏེ་ཡིག་ཚང་རྩིས་སྤྲོད་ནི་དང་ལེན་ནི་གོ་ལ་གསརཔ་གྱོན་ནི་དང་དེ་ལས་རྒྱན་ཆ་བཏགས་ནི་ཏེ་ལེགས་པའི་གི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཨ་ལུའི་རྩེད་འགྲན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་ གནས་ཚུལ་དང་དེ་གནམ་བཟང་ངན་དེ་བཟུམ་སྦེ་ར་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་གནང་། ཡ་ལོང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 ་། ལོང་ཨ་པ་ལགས་ཀྱིས། ཨའི་གི་བྲེག་ཕཱསཊ་རེ་ཌི་ཨ་སོང་ལོང་ལོང་། སི་ཀུལ་ནང་ཆུ་མ་དེ། ཁ་ལས་ཆུ་མེད་དོ་ཤི། ཨོ་ཅོ་ཅོ། ངེ་གི་ཨ་པ་འདི་ཁོ་ར་ལོ་ན་ཆུང་ཀུའི་སྒང་ལས་ཆང་གིས་སྦེ་གྱོངས་སོ་ཡི། ཁོ་ར་སྡོདཔ་ད་ང་བཅས་སྡོམ་དགའ་ཏོག་ཏོ་སྦེ་སྡོད་ནི་གི་རང་དབང་འདི་མ་པ་ལས་ར་མེད། རྟག་བུ་ར་ཆང་འཐུང་སྦེ་ཆང་མ་འཐུངམ་ད་ལུ་མི་གནམ་མེད་ས་མེད་ལེགས་ཤོམ་ཅིག་ཨིན། ག་ར་གིས་ཆ་བཞག་འོང་། ག་ར་གིས་དགའ། དེ་འབདཝ་ད་ཁོ་ར་ཆང་འཐུངམ་ད་འདི་ཁོ་ར་ཁོ་ར་ག་ཨིན་ན་ངོ་མ་ཤེས་པར་སྡོད་པའི་གི་མི་ཅིག་ཨིན། ངེའི་ཨ་པ་འདི་རྟག་བུ་ར་ཆང་འཐུང་འཐུང་ས། ཁྱིམ་ནང་ལྷོདཔ་ཅིག་ཨ་པ་དང་ཨའི་རྟག་བུ་ར་འཐབ་འཐབ་ས་རྐྱབ་རྐྱབ་ས་སྦེ་སྡོད་སྦེ་ང་གིས་དཔེ་ཆ་ལེགས་ཤོམ་སྦེ་ལྟ་མ་ཚུགས། ད་ང་རའི་གི་རེ་བ་ཟེར་རུང་རེ་འདུན་ཟེར་རུང་ང་རའི་གི་བུ་འདི་འབདན་ང་གིས་ཁོ་ཆོས་ཡོན་ཏན་ལེགས་ཤོམ་སྦེ་ལྟ། རང་མགོ་རང་འདྲོངས་བཟོ་ནི་གི་རེ་བ་འདི་ང་ལུ་ཡོད། ཨ་ནི་འདི་ངེ་གི་ཟ་ཁང་ཨིན། ལོ་ངོ་བཅུ་ཕྲག་གི་ཧེ་མ་ང་གིས་ཟ་ཁང་ཨ་ནི་བཟུམ་ཅིག་བཙུགས་ཏེ་འོང་ཟེར་མནོ་བསམ་ར་མ་བཏང་། ང་རའི་ཨ་པ་ཆང་རྫས་ཅིག་ཡོདཔ་ལས་ང་གིས་ཨ་པ་ལུ་བལྟ་སྟེ་ཆང་འཐུང་སྟེ་ཡར་སོང་ནུག། ཆང་གུ་ཤུགས་ཐལ། ཆུང་ཀུའི་སྒང་ལས་ར་ཆང་འཐུང་སྟེ་ང་རའི་གི་མི་ཚེ་འདི་གནག་དུང་དུ་སྦེ་སྡོད་ནུག། ཏེ་ང་གིས་འགྱུར་བ་ཟེར་རུང་ད་ཆང་འཐུང་ནི་མེད། ཆང་ཡང་བཀོ་བཞག་ཡི། ང་རའི་གི་མི་ཚེ་འདི་དགའ་ཏོག་ཏོ་སྦེ་སྡོད་ཡི། तेरे पीछे कचरा आपची। दोनों इचाम चिया, होमवर्क मी। ང་གཉེན་རྐྱབ་ཚར་བའི་ཤུལ་ལས་ཆང་འཐུང་འཐུང་ས་ར་སྡོད་ཡི། ང་ར་ཨ་པ་བཟུམ་སྦེ་ང་ཡང་ཆང་གུ་ཤུགས་ཐལ་སོང་ནུག། ཉིནམ་ཅིག་འབདཝ་ད་འགྱུར་བ་སྦོམ་བྱུང་ཡི། ངེ་གི་བུ་འདི་སྐྱེ་བའི་ཉིནམ་ལས་ཚུར་ང་གིས་ཆང་ཡང་མ་འཐུང་། ང་རའི་གི་ཨ་པ་གིས་ང་ལུ་བརྩེ་གདུང་མེདཔ་བཟུམ་སྦེ་བྱུང་ནུག། ཏེ་ང་གིས་ཁོ་ལུ་དཔེ་སྟོན་བཏུབ་པའི་ཨ་པ་ཅིག་སྦེ་སྡོད་ཡི། ཨ་ནི་ཆང་འདི་མ་པ་ལས་ར་མི་བཏུབ་པས། ཆང་གིས་གནོད་པ་མ་གཏོགས་ཕན་པ་འདི་ཅི་ཡང་མིན་འདུག། ཡ་ཝའི་ཨ་ནི་མེན་འདི་ལྟ་ཤིག། ཨེཆ་འདི་ཀེ་པི་ཊལ་སྦེ་བྲིས་མས། ཁྱོད་ཨ་ནཱ་ཌི་དང་སི་དང་ཀེ་པི་ཊལ་སྦེ་བྲིས་ནི་མེན་ན་ཏེ། ཏེ་ཨ་ནཱ་ཨེཆ་འདི་ཀེ་པི་ཊལ་སྦེ་བྲིས་ཨ་ལོ། བཏུབ་གོ་ཤིག། བཏུབ་ཨ་པ། ཨོ་སི་སི། ཨོ་ད་ཨ་ནི་སྦེ་ར་ཨིན། ཉལ་བར་འགྱོ་གེ། ཨ་པ་སླབ་གེ། སུ་ཅིག་བཏང་གནང་མས་ཨ་པ། ཡ་ཡ་དེ་འབདཝ་ད་ང་ཅིག་ཅང་བཏང་བྱིན་ནི་མས། བཏུབ་གོ་ཤིག། བཏུབ་ཨ་པ། ཡ་ཡ་ཤོག་འགྱོ་གེ་ཤོག། གོ་ལེ་སྦེ་འགྱོ། བྱ་སྤུ་གནམ་མེད་ས་མེད་འུ་སྡུག་སྟེ་ཐང་ཆད་སྡོད་པའི་བར་ན་ཏེ་མོ་གིས་ལྟོ་འདི་འབག་འོང་། ད་རུང་ཤུགས་བཏངམ་མས་ཏེ། ཏེ་སོང་སྟེ་དེམ་ཅིག་ཙོགས་མས། ཏེ་ཨ་ལུའི་མིག་ཐལཝ་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199317296་3དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་9199344690-23གི་ནང་ལུ་འབྲེལ་བ་འཐབ་གནང་ཟེར་མས། བྷུ་ཊཱན་ཨེཔ་ཀྱི་ཐོག་ལས་ཐོ་བཀོད་མཛད་དེ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་བརྩི་སྲུང་ཞུ་ནི་ཨིན་མི་རྒྱལ་ཡོངས་དུས་ཆེན་གྱི་ཉིནམ་འདི་ཁར་བཅའ་མར་གཏོགས་གནང་། ཁྱེད་ཀྱིས་རང་སོའི་ཁ་རྗེ་དང་བསྟུན་རྒྱལ་ཡོངས་དུས་ཆེན་ཁ་རྗེ་བདམས་ཏེ་གོ་སྐབས་ལེན་ཚུགས། ཁྱེད་རང་རྒྱལ་ཁབ་ཕྱི་ཁ་ལས་ཕར་བཞུགས་མི་ཨིན་པ་ཅིན་རྒྱལ་ཁབ་ཐེམ་ཐད་ཁར་ལས་ཕར་བརྩི་སྲུང་ཞུ་མི་ནང་ལུ་བཅའ་མར་གཏོགས་གནང་། ད་ལྟོ་ཐོ་བཀོད་འབད་ནི་གི་དོན་ལུ་བྷུ་ཊཱན་ཨེཔ་ཀྱི་རིམ་ལུགས་འདི་ཕབ་ལེན་འབད་གནང་། རེས་གཟའ་མིག་དམར་ལས་སྤེནམ་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་ཚུན་ཐད་ཀར་ཨང་1411་ནང་ལུ་འབྲེལ་བ་འཐབ་གནང་། ངོ་རྐྱང་སྦེ་ཀ་ཅ་ཁྲོམ་ཁ་ལུ་ཡོད་པའི་ཕུཌ་ཀོརཊ་ནང་ལུ་བྱོན་ཏེ་རེས་གཟའ་མིག་དམར་ལས་སྤེནམ་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་5་ཚུན་ཐོ་བཀོད་འབད་ཚུགས་ཟེར་མས། རྟ་མགོའི་མཆོད་ཡོན་རྫོང་འདི་རྒྱ་མཚོ་མཐའ་མ་ལས་མཐོ་ཚད་མེ་ཊར་2600་དེ་ཅིག་གི་ས་ཁར། འབྲུག་གི་རྒྱལ་ས་ལྟེ་བ་ལས་ཁ་བྱང་ཁ་ཐུག་ལུ་ཀི་ལོ་མི་ཊར་17་དེ་ཅིག་གི་ས་གནས་ནང་ཆགས་ཏེ་ཡོདཔ་ཨིན། ཏེ་གནས་རྩ་ཆེན་ཆགས་པའི་གི་ས་གོ་འདི་ཡང་ཐིམ་ཕུག་ཝང་ཆུ་འབབ་པའི་རི་མགོར་ཆུ་བོ་ཡན་ལག་བརྒྱད་ལྡན་གྱི་སྐྱེ་དང་ཤིང་སྣ་མེ་ཏོག་ཚུ་གི་མཛེས་ཆ་དང་ལྡན་པའི་ཁར་བྱག་དང་རི་དང་སེམས་ཅན་ཚུ་སྐྱིད་ཉམས་དང་ལྡན་མི་ས་གནས་འདི་ནང་སྐྱེ་ལྡན་གྱི་སྐྱེ་བོ་ག་ར་འཚོ་ས་ས་དང་གྲིབ་བྱང་ས་གི་གཞི་ཅིག་ལུ་གྱུར་ཏེ་ཡོདཔ་ཨིན། ཧེ་མ་དུས་རབས་13་པའི་གི་ནང་ལུ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ལུང་བསྟན་ལྟར་དུ་བྱག་གི་བཀོད་པ་རྟ་མགྲིན་རང་གཟུགས་དང་འདྲ་བའི་ས་གནས་ཅིག་ནང་གདན་ས་བཅའ་དགོ་པའི་གི་ཞལ་བཀོད་ལྟར་དུ་བླམ་ཕ་ཇོ་འབྲུག་སྒོམ་ཞིག་པོ་མཆོག་ས་གནས་རྟ་མགོ་ལུ་སྒྲུབ་པ་མཛད་པའི་གི་ཤུལ་ཡི་དམ་རྟ་མགྲིན་གྱི་ཞལ་དངོས་སུ་གཟིགས་ཏེ་གདན་སའི་མཚན་ཡང་མིང་དང་དོན་མཐུན་པའི་རྟ་མགོ་ཟེར་ཕྱག་བཏབ་གནང་ནུག། ཏེ་གནས་འདི་བྱག་གི་དབྱིབས་དང་བཀོད་པ་འདི་ཡང་བླམ་ཕ་ཇོ་རིན་པོ་ཆེ་མཆོག་ཐུགས་དམ་ལུ་བཞུགས་པའི་སྐབས་ལྷག་པའི་ལྷ་དཔའ་བོ་རྟ་མགྲིན་དངོས་སུ་གཟིགས་ཏེ་ཁྲོ་རྒྱལ་རྟ་མཆོག་རོལ་པའི་སྐུ་དངོས་བཞེངས་པའི་བྲག་རིས་ཡི་དམ་རྟ་མགྲིན་གྱི་སྐུ་གཟུགས་རང་བྱོན་ཨིན་པའི་གི་ཁར་དབུ་ཡི་གཙུག་ལུ་བཅོམ་ལྡན་རྟ་མཆོག་དབང་གི་རྒྱལཔོ་མངོན་སུམ་དུ་བཞུགས་པའི་རྟ་བྱང་ན་རྟ་སྐད་སྟོང་གསུམ་དུ་སྒྲོག་པ་ཞལ་གཟིགས་མངོན་སུམ་ལུ་བྱུང་ནུག། ཏེ་གདན་ས་འདི་ཕྱག་བཏབ་པའི་ཤུལ་ལུང་བསྟན་དང་བསྟུན་བླམ་འབྲུག་པ་ཀུན་ལེགས་ཀྱི་གདུང་རྒྱུད་རིམ་བྱོན་ཚུ་གིས་གདན་ས་འཛིན་ཏེ་བཞུགས་ཡོདཔ་ཨིན་རུང་ཤུལ་ལས་དུས་རབས་17་པ་ཞབས་དྲུང་ངག་དབང་རྣམ་རྒྱལ་ཆིབས་ཁ་ལྷོ་ལུ་བསྒྱུར་ཞིནམ་ལས་ཡབ་རྗེ་ཚེ་དབང་བསྟན་འཛིན་གྱིས་གཞི་གནས་མཆོད་སྦྱིན་དང་བཅས་པ་འབྲུག་པའི་བསྟན་པ་འཛིན་པའི་གི་ཆེད་དུ་བླམ་ངག་དབང་རྣམ་རྒྱལ་ལུ་ཕུལ་ནུག། ཏེ་རྟ་མགོའི་རྫོང་འདི་ཡང་དེ་སྒང་འབྲུག་པའི་གི་གདུང་རྒྱུད་ཀྱི་གདན་ས་བཟུམ་ཅིག་སྦེ་བཞུགས་གནས་ཆུང་ཀུ་ཅིག་ཆགས་ཡོདཔ་ཨིན་རུང་ཤུལ་ལས་དུས་རབས་17་པ་སྤྱི་ལོ་1689་གི་ལོ་ལུ་རྒྱལ་སྲས་བསྟན་འཛིན་རབ་རྒྱས་མཆོག་གིས་ལྷ་ཁང་དབུ་རྩེ་ཟུར་12་ཐོག་རིམ་པ་གསུམ་གདན་ཕྱི་ཁྱམས་དང་བཅསཔ་སྦེ་བཞེངས་ཡོདཔ་ཨིན་མས། ཏེ་སྔོན་བྱོན་སྐྱེས་བུ་དམ་པ་ཚུ་གི་ལུང་བསྟན་དང་འཁྲིལ་ཕྱག་བཏབ་གནང་བའི་གི་གདན་ས་འདི་དད་ཅན་བསྟན་པའི་གི་སྦྱིན་བདག་ཚུ་གིས་ཕྱག་འཚལ་ས་གི་རྟེན་དང་བསྟན་པ་འཛིན་སྐྱོང་སྤེལ་གསུམ་གྱི་ལྟེ་བ་ཅིག་སྦེ་གཞི་བཙུགས་མཛད་དེ་རང་ལུགས་སྔར་སྲོལ་གྱི་རྒྱུན་མ་ཉམས་པར་གནས་ཏེ་ཡོདཔ་ཨིན་མས། གདན་ས་འདི་བཟུམ་ཅིག་འབད་བ་ཅིན་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་དོན་ལུ་ཏེ་གནམ་མེད་ས་མེད་མེད་ཐབས་མེད་པའི་གི་ཏེ་གནས་ཁག་རྩ་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི་ལགས། ཏེ་དེ་སྦེ་ཞུ་དགོ་མི་འདི་ཡང་ག་ཅི་སྨོ་ཟེར་བ་ཅིན་ཏེ་དེ་སྒང་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ཏེ་ང་བཅས་ར་གི་འབྲུག་རྒྱལ་ཁབ་འདི་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས་གནང་སྦེ་འབདཝ་ད་ལུ་ཏེ་ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས་ནི་གི་དོན་ལུ་འགོ་དང་པ་ཏེ་ཁོ་གིས་ཐུགས་བཞེད་གནང་ཕྱག་བཞེས་བརྩམས། དེ་ལས་དེ་བཟུམ་སྦེ་དཔལ་ཡེ་ཤེས་མགོན་པོ་ལུ་ཏེ་གྲོགས་རམ་དང་རྒྱབ་སྐྱོར་འཚོལ་ཏེ་གིས་སྦེ་ཏེ་དེ་ཚུ་ལུ་ཏེ་ང་བཅས་འབད་བ་ཅིན་འཕྲིན་བཅོལ་འདི་ཚུ་གནང་། དེ་ལས་དེ་དང་བསྟུན་ཏེ་སྦེ་གིས་ཏེ་ང་བཅས་ར་གི་དཔལ་ལྡན་འབྲུག་པའི་རྒྱལ་ཁབ་ཁོ་གི་མངའ་འོག་ལུ་བསྒྱུར་ནི་གི་དོན་ལུ་ང་བཅས་འབད་བ་ཅིན་ཕྱག་ཐམ་ང་རོ་16་ཟེར་མི་འདི་ཏེ་བརྩམས་གནང་། ཨ་ནི་ཚུ་ག་ར་ཨ་ནི་ནཱ་གི་གདན་ས་འདི་ནང་ལས་མཛད་གནང་གནངམ་ཅིག་སྦེ་འབདཝ་ད་ལུ་ཏེ་ནཱ་གི་གདན་ས་འདི་གནམ་མེད་ས་མེད་རྩ་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི་ལགས། རྟ་མགོའི་དབུ་རྩེ་ནང་གི་གྱང་བྲིས་ཚུ་རྒྱལ་རབས་དང་ལྡན་པའི་སྲོལ་རྒྱུན་ཅིག་ཨིན་མི་འདི་ཡང་ལྷ་བྲིས་བྱང་སེམས་པའི་གི་ཕྱག་བྲིས་འོག་མ་ཅིག་ཨིནམ་ད་གྱང་བྲིས་ཀྱི་ལུགས་འདི་ཡང་དུས་རབས་15་པའི་གི་ནང་སྨན་བླ་དོན་གྲུབ་ཀྱིས་མཛད་གནང་བའི་སྨན་ལུགས་ཀྱི་བྲིས་སྦེ་བརྩི་སྲོལ་འདུག། ཏེ་འདི་ནང་གི་གྱང་བྲིས་ཚུ་དུས་རབས་17་པའི་གི་ནང་གི་གྱང་བྲིས་ཚུ་གི་གྲས་ལས་འབྲུག་གི་རྒྱལ་རབས་དང་ལྡན་པའི་གྱང་བྲིས་ཅིག་ཨིན་མས། ཏེ་རྟ་མགོའི་ལྡེབས་རིས་འདི་ས་གྱང་གུ་ཚོན་བཏང་སྟེ་བཞེངས་ཡོདཔ་ལས་འབྲུག་ལུ་འདི་བཟུམ་མའི་གི་སྲོལ་རྒྱུན་གྱི་ལྡེབས་རིས་ཚུ་གི་གྲས་ལས་ཧ་ཤོས་ཅིག་ཨིནམ་ད་འདི་མ་ཚད་རྒྱལ་སྤྱིའི་རིག་རྩལ་ལོ་རྒྱུས་ཀྱི་བྱུང་རབས་དང་འཁྲིལ་རུང་ས་གྱང་གུ་ཚོན་བཏང་སྟེ་བཞེངས་ཡོད་པའི་གི་གྱང་བྲིས་ཚུ་དུས་རབས་ཧ་ཤོས་ཀྱི་གྲས་ཁར་ཚུདཔ་ཨིན་པས། ཏེ་འདི་མ་ཚད་ཚོན་གྱི་རྒྱུ་ཡང་རྡོ་ཚོན་ཨིནམ་མ་ཚད་ གསེར་བྲིས་ཀྱི་རི་མོ་ཚུ་སྒྱུ་རྩལ་མཁས་པའི་གི་ལག་རྩལ་ལས་བརྟེན་རང་གི་རྒྱལ་ཁབ་དང་འཛམ་གླིང་ནང་དཔེ་ལས་འདས་པའི་གི་སྲོལ་རྒྱུན་ཅིག་སྦེ་ངོས་ལེན་བྱུང་ཡོདཔ་ཨིན། རྟ་མགོའི་གྱང་བྲིས་ཚུ་མཛེས་ཆ་དང་ལྡན་པའི་ཁྱད་དུ་འཕགས་པ་ཡོད་མི་འདི་ཡང་ལྷ་ཁང་ཐོག་གཉིས་པའི་ཚེ་དཔག་མེད་ལྷ་ཁང་ནང་གི་སྡེ་སྲིད་ཀྱི་ལྡེབས་རིས་འདི་བྲིས་བཀོད་སྦོམ་ཤོས་ཅིག་དང་ཚོན་གྱི་རྒྱུ་ཡང་རྡོ་ཚོན་དང་འཇའ་ཚོན་གཙོས། འདི་དང་གཅིག་ཁར་གསེར་བྲིས་ཀྱི་རི་མོ་ཚུ་གཞན་དང་མ་འདྲ་བའི་ལག་རྩལ་སྟོན་ཡོད་པའི་ཕྱག་ཤུལ་བཟང་པོ་འདི་ནང་འདུག་ཟེར་ཞུ་ནི། འབྲུག་རྒྱལ་ཁབ་ནང་སྡེ་སྲིད་གཟིམ་ཅུང་ནང་གི་གྱང་བྲིས་ཚུ་ག་ཅི་ཐད་ལས་ར་འབད་རུང་ཁྱད་དུ་འཕགས་པ་རིན་ཐང་དང་འབྲེལ་བ་ཅིག་ཨིན། ཏེ་འདི་ཡང་གྱང་བྲིས་འདི་ཚུ་བྲིས་ལེགས་པའི་ཁར་བྲིས་གཟུགས་ཆུང་བའི་རི་མོ་གི་ཆ་ཤས་ཚུ་མ་ཚངམ་ཚངམ་སྦེ་ཡོདཔ་མ་ཚད་གསེར་བྲིས་ཀྱི་རི་མོ་ཚུ་ཡང་ཞལ་ཐང་བདེ་ཤོས་ཅིག་ལས་ལྷག་སྟེ་ག་ནི་བ་དག་ཏོག་ཏོ་སྦེ་བྲིས་ཡོདཔ་ཨིན། ཏེ་འབྲུག་པའི་སླབ་སྲོལ་ལུ་ཡང་སྡེ་སྲིད་གཟིམ་ཅུང་ནང་གི་ལྡེབས་རིས་ཟེར་མིང་གཏམ་ཅན་དང་རྩ་ཅན་ཅིག་སྦེ་བརྩི་སྲོལ་ཡོདཔ་ཨིན། ཏེ་གྱང་བྲིས་ཚུ་སྡེ་སྲིད་མཆོག་དགོངས་པ་རྫོགས་ཏེ་མེ་མཆོད་ཕུལ་བའི་སྐབས་ལུ་སྤྱན་ཆབ་ཤོར་བའི་གི་ལོ་རྒྱུས་ཡོདཔ་ཨིན་མས། ཏེ་ལྷ་ཁང་ཐོག་དང་པ་སྤྱན་རས་གཟིགས་ལྷ་ཁང་ནང་ཡི་དམ་རྟ་མགྲིན་གྱི་ལྡེབས་རིས་བཀོད་དེ་ཡོད་མི་འདི་ཡང་སྐུའི་འགྱིང་སྟབས་དང་འཁྲིལ་སྐུ་གཟུགས་ཀྱི་འབུར་ཚུགས་གཞན་དང་མ་འདྲ་བའི་ཁྲོ་བོ་གཟི་བརྗིད་ཀྱི་ཉམས་དང་ལྡན་སྦེ་ཡོདཔ་མ་ཚད་ཁྲོ་བོ་ཞལ་གྱི་གཟིགས་སྟངས་ཡང་སྐུའི་འགྱིང་སྟབས་དང་འཁྲིལ་གཟིགས་སྣང་ཆེ་ཏོག་ཏོ་དང་ཁྲོ་བོ་གཉེར་མ་དང་ལྡན་པའི་ཁར་སྤྱན་གྱི་འབྲས་བུ་འདི་ཡང་ཞལ་གཟིགས་ཀྱི་ཁ་ཐུག་ལུ་གཟི་བརྗིད་འཕྲོ་ཁ་ཁ་སྦེ་མཇལ་ནི་ཡོདཔ་ཨིན། ཏེ་མི་མགོའི་རྒྱན་ཚུ་ཡང་མི་མགོ་རེ་རེའི་ཞལ་གྱི་རྣམ་འགྱུར་གྱི་བྲིས་བཀོད་མ་འདྲཝ་སྦེ་རེ་རེའི་གདོང་གི་ཚོར་སྣང་སོ་སོ་སྦེ་སྟོན་ཏེ་ཡོདཔ་ཨིན། ཏེ་ལྷོ་མོན་ཙན་དན་བཀོད་པའི་གི་གཞུང་འདིར་སྔོན་བྱོན་གོང་མའི་གི་ལུང་བསྟན་དང་འཁྲིལ་དྲིན་ཅན་གྱི་སྐྱེས་བུ་དམ་པ་བླམ་ཕ་ཇོ་འབྲུག་སྒོམ་ཞིག་པོ་མཆོག་དང་མཁའ་འགྲོམ་བསོད་ནམས་དཔལ་སྒྲོན། མ་འོངས་དུས་འགྱུར་ཡོད་པའི་སྲས་རྣམས་ཞིང་འདིར་སངས་རྒྱས་ཀྱི་བསྟན་པ་འཕེལ་ཕྱིར་སྐུ་ཚེ་སྐྱོང་བཞུགས་པའི་ཉམས་སྣང་། ལྷ་ཁང་ཐོག་དང་པ་སྤྱན་རས་གཟིགས་ཀྱི་ལྷ་ཁང་ནང་སྤྱན་རས་གཟིགས་ཀྱི་ལྡེབས་རིས་ཆ་ཚང་ཡོད་ས་ལས་སྤྱན་རས་གཟིགས་ཁརྶ་པཱ་ཎིའི་ལྡེབས་རིས་འདི་རྒྱལ་ཁབ་ནང་ལུ་བྲིས་བཀོད་སྦོམ་ཤོས་ཅིག་ཨིན། ཏེ་སྤྱན་རས་གཟིགས་གཙོ་བོ་སྐུ་སྨད་ཀྱི་ན་བཟའ་གསེར་བྲིས་ཀྱི་རི་མོ་འདི་ཡང་འབྲུ་རིགས་མ་འདྲཝ་སྦེ་མཇལ་ནི་ཡོདཔ་ཨིན། ཏེ་ལྷ་ཁང་ཐོག་གཉིས་པའི་ཚེ་དཔག་མེད་ལྷ་ཁང་ནང་སངས་རྒྱས་རབས་བདུན་གྱི་ལྡེབས་རིས་ཚུ་ཡང་སྐུ་འདྲ་རེ་རེ་བཞིན་གྱི་ན་བཟའ་གསེར་བྲིས་ཀྱི་རི་མོ་ཚུ་བྲིས་བཀོད་སོ་སོ་སྦེ་བཀོད་དེ་ཡོད་པའི་ཁར་རི་མོ་ཚུ་ཡང་ས་སྟོང་མེད་པར་བཀང་སྟེ་ཡོདཔ་ཨིན། ཏེ་ལྷ་ཁང་གི་རྩིགཔ་གྱང་ཚུ་ས་ཆ་བརྟན་ཏོག་ཏོ་མེད་པའི་ཁར་ས་ཡོམ་གྱི་གནོད་སྐྱོན་ལས་བརྟེན་རྩིགཔ་གི་གྱང་ཚུ་འགག་འགྲམ་ཤོར་ཡོདཔ་ལས་གྱང་བྲིས་ཚུ་གནོད་སྐྱོན་ཕོག་སྟེ་ཡོདཔ་ཨིན། ཏེ་ལྷག་པར་དུ་གྱང་ཁ་ཐུག་གི་རྩིགཔ་གྱང་ཚུ་བབ་རྐྱབ་སྟེ་གྱང་ཁ་ཐུག་ལུ་གཡོ་བའི་རྐྱེན་གྱིས་གྱང་འགག་འགྲམ་ཞུགས་ནི་དང་ས་གྱང་བོ་འགྱོ་སྟེ་ལྡེབས་རིས་ཚུ་ལུ་སྐྱོན་ཞུགས་ཡོདཔ་ལས་ཉེན་སྲུང་གི་ཐབས་ལམ་བཏོན་དགོ་པའི་དུས་ཚོད་ལུ་ལྷོད་དེ་ཡོདཔ་ལས། ལྷ་ཁང་དབུ་རྩེ་སླར་བཞེངས་ལས་འགུལ་གྱི་རྒྱབ་ཁུངས་དུམ་གྲ་ཅིག་ཞུ་བ་ཅིན་ལགས། 2012ནང་ལུ་དབུ་རྩེ་གི་གྱང་འདི་ཏེ་འགག་འགྲམ་ཕོག་སྟེ་གི་སྦེ་ཉམས་གསོ་ཞུ་དགོ་པས། ཏེ་གཞུང་གི་ཧོངས་ལས་འཆར་གཞི་བརྩམ་ནི་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། དབུ་རྩེ་ནང་ལུ་ང་བཅས་ཀྱི་སྔར་ཕྱིན་གྱི་ས་ཁོངས་ཁག་ཆེ་བའི་གི་སྔར་ཕྱིན་གྱི་ས་ཁོངས་ཅིག་སྦེ། དེ་གི་ཐོག་ཁ་ལུ་ནང་ན་གི་ཡོད་པའི་གི་ཁྱད་ཆོས་བཟང་པོ་ང་བཅས་ཀྱི་ལྡེབས་རིས་ག་ར་ལྗང་གུ་བྲིས་ཏེ་གི་སྦེ་ཡོད་མི་འདི་ཏེ་ད་ཉམས་གསོ་ག་དེ་སྦེ་ཞུ་ནི་ཨིན་ན་སྦེ་ང་བཅས་ཀྱིས་འཆར་གཞི་བརྩམས་འབདཝ་ད་ལུ་ཏེ་ཚན་རིག་གི་ཧོངས་ལས་ཞིབ་འཚོལ་མ་འདྲཝ་ལེ་ཤ་ར་འབད་ཡི་ཟེར་ཞུ་ནི་ཨིན་ལགས། ཏེ་ཉམས་གསོ་ཞུ་བའི་སྐབས་ལུ་ཏེ་ལྡེབས་རིས་ལུ་གནོད་སྐྱོན་འབྱུང་ནི་མས་ཟེར་འབད་འབད་ཞིནམ་ལས་དེ་ནང་ལུ་ཏེ་ང་བཅས་ཀྱི་ས་གི་དབྱིབས་ཀྱི་འཁྲིལ་ཏེ་གི་སྦེ་གཏན་འཁེལ་གྱི་ཞིབ་འཚོལ་མ་བཏུབ་བཏུབ་སྦེ་འབད་འབད་ཞིནམ་ལས་2019ནང་ལུ་དབུ་རྩེ་འདི་སླར་བཞེངས་འབད་དགོ་པའི་གི་གྲོས་འཆར་ཅིག་དེ་སྦེ་འཐེན་འབད་ཞིནམ་ལས་ཏེ་ཉམས་གསོ་སླར་བཞེངས་འབད་ཡི་ཟེར་ཞུ་ནི་ཨིན་ལགས། སྤྱི་ལོ་2012ལུ་སྲོལ་འཛིན་ལས་ཁུངས་ཀྱིས་དབུ་རྩེ་ཉམས་གསོ་ཞུ་ནིའི་དོན་ལུ་ལྟ་ཞིབ་འབདཝ་ད་རྩིགཔ་གི་གྱངམ་བབ་རྐྱབ་ཡོད་མི་དང་འགག་འགྲམ་ལེ་ཤ་ཕོགཔ་ཡོདཔ་ལས་ལྷ་ཁང་གི་རྟེན་གཞི་བརྟན་ཏོག་ཏོ་མེདཔ་ལས་ལྷ་ཁང་ཉམས་གསོ་ཞུ་དགོཔ་སྦེ་ཨིན་རུང་ཏེ་འདི་ནང་གི་ལྡེབས་རིས་རྩ་ཅན་ཚུ་ས་གྱང་གུ་ཨིནམ་ལས་ས་གྱང་གི་ལྡེབས་རིས་ཚུ་ལྷ་ཁང་ཉམས་གསོའི་སྐབས་ཉེན་སྲུང་དང་ལྡན་པའི་ཉམས་གསོ་ཞུ་དགོ་པའི་གི་གྲོས་དོན་སྙན་ཞུ་ནང་བཀོད་ཡོདཔ་ཨིན། ཏེ་རྟ་མགོའི་གྱང་བྲིས་ཚུ་རྩ་ཆེཝ་ལས་བརྟེན་རྟ་མགོའི་དབུ་རྩེ་གི་བཟོ་བཀོད་སྒྲིང་ཧིང་གི་ཞིབ་འཚོལ་དང་ལྟ་ཞིབ་དེ་སྤྱི་ལོ་2014ལུ་ཕྱིའི་རྒྱལ་ཁབ་དང་རྒྱ་གར་སྲོལ་རྒྱུན་བཟོ་རིག་མཁས་མཆོག་ཚུ་གིས་གྱང་སྒྲིང་ཧིང་གི་གནས་སྟངས་ཚུ་ཞིབ་འཚོལ་འབད་བའི་སྐབས་རྩིགཔ་ལུ་གནོད་སྐྱོན་ལེ་ཤ་ངོས་འཛིན་འབད་ཡོདཔ་ཨིན་རུང་ ཉམས་གསོ་ཞུ་དགོཔ་འདུག་ཟེར་སླབ་མ་གཏོགས་ཉམས་གསོ་ཐབས་ལམ་གཏན་འཁེལ་ཅིག་ཁོང་གི་ཁ་ཐུག་ལས་ལམ་སྟོན་འབད་མ་ཚུགས་པར་ལུས་ཡོདཔ་ཨིན། ཏེ་སྤྱི་ལོ་2017ལུ་ས་ཆའི་རྟེན་གཞི་ལྟ་བཤལ་འབད་ནིའི་དོན་ལུ་འབྲུག་སླར་འབྱུང་གྲོས་བསྟུན་དང་ལྟས་ངན་ལྷན་ཁག་འོག་གི་ས་རིག་དང་ས་གཏེར་ལས་ཁུངས་ཀྱིས་Geophysical Investigation ཟེར་ས་ཆའི་རིག་རྩལ་ཞིབ་དཔྱད་དང་Geotechnical Investigation ཟེར་བཟོ་རིག་དང་ས་ཆའི་རིག་རྩལ་ཞིབ་དཔྱད་ཚུ་ཡང་འབད་ཡོདཔ་ཨིན། རྟ་མགོའི་གྱང་བྲིས་ཀྱི་སྐོར་ལས་Courtauld Institute དང་སྲོལ་འཛིན་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་སྤྱི་ལོ་2014ལས་2017ཚུན་ལོ་ངོ་གསུམ་གྱི་རིང་ལུ་གྱང་བྲིས་ཞིབ་འཚོལ་དང་རྒྱལ་ཆེན་གྱི་ཉམས་གསོའི་ལཱ་ལེ་ཤ་འབད་ཡོདཔ་ཨིན། ཏེ་ཉམས་གསོའི་ལཱ་མཐིལ་ཕྱིན་སྦེ་འབད་ནིའི་དོན་ལུ་གྱང་བྲིས་བཞེངས་པའི་གི་རྒྱུ་ཆ་ཚུ་ཧ་གོ་ཐབས་ལུ་ཚན་རིག་གི་ཐོག་ལས་ཚོན་གྱི་རྒྱུ་དང་ལག་ལེན་འཐབ་ཐངས་ཚུ་ཞིབ་འཚོལ་འབད་དེ་ཡོདཔ་ཨིན། ཏེ་སྤྱི་ལོ་2017ལུ་སྲོལ་འཛིན་ལས་ཁུངས་འོག་གི་སྔར་བྱུང་ཉམས་གསོའི་ལས་འགུལ་གྱི་འགོ་དཔོན་དང་བཟོ་དཔོན་ཚུ་གིས་ལྟ་བཤལ་འབད་ཡོད་པའི་གི་སྙན་ཞུ་ནང་ད་ལྟོའི་བཟོ་བཀོད་ཀྱི་གནས་སྟངས་འདི་མི་དང་ནང་རྟེན་ལུ་ཉེན་སྲུང་མེད་པའི་སྐྱོན་ཡོདཔ་མ་ཚད་དུས་རྒྱུན་དུ་ཉེན་སྲུང་དང་ལྡན་པའི་ལག་ལེན་འཐབ་བཏུབ་བཟོ་ནི་གི་དོན་ལུ་དེང་སང་བཟོ་རིག་གི་རིག་རྩལ་དང་ཐབས་ཤེས་ལག་ལེན་འཐབ་ཐོག་ལས་གསར་བཞེངས་འབད་དགོ་པའི་སྙན་ཞུ་ཕུལ་ཡོདཔ་ཨིན། ཏེ་སྤྱི་ལོ་2019ལུ་རྩིགཔ་སྒྲིང་ཧིང་གི་ལྟ་བཤལ་འབད་ནི་གི་དོན་ལུ་ལྷ་ཁང་ཐོག་གཉིས་པའི་ལྷོ་ཁ་ཐུག་གི་རྩིགཔ་ཤུབས་བལྟ་ནི་སྦེ་གྲོས་ཐག་ཆོད་མི་འདི་ཡང་ལྷོ་ཁ་ཐུག་གི་རྩིགཔ་གྱང་གུ་གྱང་བྲིས་ལེ་ཤ་མེདཔ་ལས་བརྟེན་ཏེ་ཨིན། ཏེ་ལྷོ་ཁ་ཐུག་གི་རྩིགཔ་ཤུབས་པའི་སྐབས་རྩིགཔ་གི་རྡོ་ཚུ་ལེགས་ཤོམ་སྦེ་ལྷག་སྟེ་མེདཔ་མ་ཚད་ག་འགྲམ་ཡང་ལེ་ཤ་ཐོན་ཏེ་ཡོདཔ་ཨིན། ཏེ་རྩིགཔ་ལྟ་བཤལ་འབད་ནི་དང་འབྲེལ་གྱང་བྲིས་ཚུ་སྤོ་ནི་གི་ཐབས་ལམ་སྟོན་དགོ་པའི་གི་བཀའ་རྒྱ་དང་འཁྲིལ་གྱང་བྲིས་སྤོ་ནི་གི་མོ་བཏབ་ཀྱི་ཐབས་ལམ་འགོ་བཙུགས་ཡོདཔ་ཨིན། ཏེ་གྱང་བྲིས་ཚུ་སྤོ་ནི་གི་ཐབས་ཤེས་སྟོན་དགོ་པའི་གི་བཀའ་རྒྱ་དང་འཁྲིལ་ལྡེབས་རིས་ཉམས་གསོ་སྡེ་ཚན་གྱིས་ལྡེབས་རིས་ཚུ་ས་གྱང་རང་འཇགས་སྦེ་བཞག་ཚུགས་ནི་གི་དོན་ལུ་ཐབས་ལམ་སྟོན་ཐོག་ལས་ལྡེབས་རིས་ཚུ་ས་གྱང་སྦོམ་སྦེ་སྤོ་ཡོདཔ་ཨིན། ཏེ་གྱང་བྲིས་ཚུ་རྒྱབ་རྟེན་སོ་སོ་གུ་བཞག་སྟེ་ལྷ་ཁང་ཉམས་གསོ་ཞུ་ཚར་བའི་ཤུལ་ལས་རང་འཇགས་ལྷ་ཁང་ནང་ལུ་བཞག་བཏུབ་སྦེ་བཟོ་ཡོད་མི་འདི་གཞུང་ལུ་གཟིགས་འབུལ་ཕུལ་བའི་སྐབས་ངོས་ལེན་ལེགས་ཤོམ་གནངམ་ལས་བརྟེན་ལཱ་འཕྲོ་མཐུད་དེ་འབད་ཡོདཔ་ཨིན། ཏེ་གྱང་བྲིས་ཚུ་རྩིགཔ་ལས་མ་བཤུ་བའི་ཧེ་མ་ཉེན་སྲུང་གི་དོན་ལུ་ག་འགྲམ་ཕོགཔ་ཡོད་མི་ཚུ་ས་འདམ་གྱིས་བསུབ་མི་དང་གྱང་གི་བྱི་ཕོག་ཡོད་མི་ཚུ་འདམ་གྱི་རྩི་བཟོ་སྟེ་ཁབ་རྐྱབ་སྦེ་བཞག་ཡོདཔ་ཨིན། ཏེ་གནས་སྟངས་ཁ་གསལ་ཡོད་ཐོག་ལུ་བཀོད་ནི་འདི་ཉམས་སྲུང་གི་ལཱ་ནང་ངེས་པར་དུ་འབད་དགོཔ་ཨིན། ཏེ་དེ་གི་ཧེ་མ་ཉམས་ཤོར་ཡོད་པའི་རྐྱེན་ཁ་གསལ་སྦེ་བཀོད་ནི་དང་ཉམས་གསོ་ཞུ་ཡོད་པའི་ཁ་གསལ་ཡང་བཀོད་སྲོལ་ཡོདཔ་ཨིན། ཏེ་དང་པ་ཕོ་ཊོ་གར་ཕིག་ཌོ་ཀུ་མེན་ཊེ་ཤཱན་ཟེར་པར་གྱི་ཐོག་ལས་གནས་སྟངས་ཁ་གསལ་བཀོད་ནི་དང་། གཉིས་པ་གར་ཕིག་ཌོ་ཀུ་མེན་ཊེ་ཤཱན་ཟེར་རི་མོ་གི་ཐོག་ལས་གནས་སྟངས་ཁ་གསལ་སྦེ་བཀོད་མི་འདི་ཡང་དཔེར་ན་ཚོས་གཞི་སེརཔོ་བཀོད་ཡོད་མི་ཚུ་གིས་གྱང་གི་བྱི་ཚུ་རྩིགཔ་ལས་སྤོ་ཡོད་པའི་གི་ཁ་གསལ་སྟོནམ་ཨིན། ཚོས་གཞི་སྤྱང་ཁ་བཀོད་ཡོད་མི་ཚུ་གིས་ཧེ་མ་གི་གྱང་ག་འགྲམ་གྱི་སེ་གོ་བསུབ་ཡོད་པའི་གི་ཁ་གསལ་སྟོནམ་ཨིན། གསུམ་པ་འདྲ་བཤུས་ཚགས་པར་ཡང་ལྷ་ཁང་ཐོག་གཉིས་ཀྱི་གྱང་བྲིས་ཚུ་ག་ར་ཚགས་པར་ལེན་ཡོདཔ་ཨིན། ཏེ་དེ་གི་ལོག་ཤུལ་ལས་གྱང་བྲིས་ཆག་གྲུམ་རེ་ཤོར་ཡོད་མི་དྲག་དུམ་ཚུ་འཐུ་བའི་སྐབས་ཚད་གཞི་སྦེ་ལག་ལེན་འཐབ་ནི་གི་དོན་ལུ་ཨིན། ཏེ་ལྷ་ཁང་ཐོག་དང་པ་དང་གཉིས་པ་ནང་གི་ལྡེབས་རིས་ཨེན་ཏ་གུ་བཞེས་ཏེ་ཡོད་པའི་ཨེན་ཏ་བསྡོམས་80དེ་ཅིག་གནམ་ལོ་2013ལུ་སྤོ་ཡོདཔ་ཨིན། ཏེ་ལྡེབས་རིས་ཚོན་ཚུ་བོ་མི་འགྱོ་ནི་གི་དོན་ལུ་ཇེ་པ་ནིསི་ལེནསི་ཊི་ཤུ་གི་ཤོག་གུ་བཞག། དེ་གི་ཕྱི་ཁར་ཁ་ཤ་དང་བ་བཱལ་པ་ལཱསི་ཊིག་གཉིས་ཀྱིས་བསྡམས་ཏེ་ཉེན་སྲུང་སྦེ་བཞག་ཡོདཔ་ཨིན། ཏེ་གྱང་བྲིས་སྤོ་ཐངས་ཀྱི་ཐབས་ཤེས་གཉིས་ཡོད་ས་ལས་དང་པ་སི་ཊེ་ཀོ་ཊེག་ནིག་ཟེར་གྱང་གི་བྱི་དང་གཅིག་ཁར་སྤོ་ནི་དང་། གཉིས་པ་སི་ཊེ་པོ་ཊེག་ནིག་ཟེར་ཚོན་གུ་ཁ་ཤ་དང་ཤོག་གུ་བཞག་སྟེ་ཚོན་གྱི་རིམ་པ་རྐྱངམ་གཅིག་སྦེ་སྤོ་ནི་ཡོདཔ་ཨིན། ཏེ་ང་བཅས་ཀྱི་རྟ་མགོའི་ལྡེབས་རིས་སྤོ་ཐངས་འདི་ཡང་གྱང་གི་བྱི་དང་གཅིག་ཁར་སྤོ་ནི་གི་ཐབས་ལམ་སྟོན་ཐོག་ལས་ཞུ་ཡོདཔ་ཨིན། དང་པ་གྱང་གི་ལྡེབས་རིས་ལེགས་ཤོམ་སྦེ་ཆགས་ཞིནམ་ལས་ཨེ་ཀི་རི་ལིག་རེ་སིན་པེ་ར་ལོའིཌ་B72ཟེར་མི་འདི་ལག་ལེན་འཐབ་ཐོག་ལས་ཇེ་པ་ནིསི་ལེནསི་ཊི་ཤུ་པེ་པར་དང་རས་ཚུ་གྱང་བྲིས་གུ་སྦྱརཝ་ཨིན། ཏེ་དེ་ཡང་རྩིགཔ་ལས་སྤོ་བའི་སྐབས་ས་གྱང་གི་གཞི་འཛིན་སྦེ་སྒྲིང་སྒྲིང་སྦེ་བཟོ་ཐབས་ལུ་ཨིན། གཉིས་པ་དེ་གི་ཤུལ་ལས་གྱང་བྲིས་འདི་རྒྱ་ཚད་ཕིཊ་4དང་རིང་ཚད་ཕིཊ་8རེ་སྦེ་ཚད་རྐྱབ་ཞིནམ་ལས་ཊའིལསི་ཀ་ཊར་གྱིས་ས་གྱང་གི་བྱི་འདི་དྲཝ་ཨིན། གསུམ་པ་གྱང་བྲིས་སྤོ་ནི་གི་དོན་ལུ་གྱང་བྲིས་གདོང་ཁ་ལས་ཤེལ་བཟོ་གི་དོན་ལུ་ 16mm plyboard panel frame གྱི་རྒྱབ་རྟེན་སྒྲིག། རྒྱབ་རྟེན་སྒྲོམ་ཡང་གྱང་སྒྲིག་རེ་རེ་གི་ཚད་ལེན་ཏེ་སྒྲོམ་སྒྲིག་ཡོད་མི་འདི་ཡང་གྱང་སྒྲིག་ཚུ་རྒྱབ་རྟེན་སྒྲོམ་ནང་ཧྲིལ་བུ་སྦེ་ཚུད་དེ་སྤར་ནི་མེདཔ་བཟོཝ་ཨིན། བཞི་པ། རྒྱབ་རྟེན་སྒྲོམ་ནང་འགིབ་གདན་འཐེན་མི་ཡང་གྱང་སྒྲིག་དོང་དང་ཨེན་ཐག་གི་བར་ན་ཤབ་གདན་སྦེ་བཙུགས་མི་འདི་གྱང་སྒྲིག་མེདཔ་མི་འགྱོ་ནི་གི་དོན་ལུ་ཨིན། ཏེ་འགིབ་གདན་དང་ལྡེབས་རིས་ཀྱི་བར་ན་ཁ་ཤས་རེ་བཙུགས་མི་ཡང་རློན་ཆས་དང་ཚ་དྲོད་ལྡེབས་རིས་གུ་རེག་མ་བཅུག་ནི་གི་དོན་ལུ་ཨིན། ལྔ་པ། གྱང་སྒྲིག་འདི་རྒྱབ་རྟེན་སྒྲོམ་གྱི་ཤིང་ཁྲམ་ནང་ཧྲིལ་བུ་ཚུདཔ་སྦེ་བཙུགས་ཞིནམ་ལས་རྒྱབ་རྟེན་སྒྲོམ་སྒྲིང་སྒྲི་སྦེ་ལྷོང་བཞགཔ་ཨིན། དྲུག་པ། གྱང་གི་རྩིགཔ་བཤུབ་པའི་སྐབས་རྡོ་རེ་རེ་སྦེ་འགྲེམ་བཀལ་ཏེ་བཏོནམ་ཨིན། ཏེ་རྩིགཔ་འདོམ་གང་རེ་བཤུབ་པའི་གི་ཤུལ་ལུ་གྱང་འདི་རྒྱབ་རྟེན་སྒྲོམ་གུ་ཁ་ཤ་གིས་བསྡམ་ཡི་ར་རྩ་བ་ཚུན་བཤུབཔ་ཨིན། བདུན་པ། གྱང་འདི་རྒྱབ་རྟེན་སྒྲོམ་དང་གཅིག་ཁར་རྩ་བ་བརྡབ་སྦེ་གྱང་གི་རྒྱབ་ཁའི་ས་ཚུ་ཨ་ཙི་རེ་སྤྲད་དེ་མཐོ་དམན་རྒྱབ་རྟེན་སྒྲོམ་གྱི་པར་ཁྲམ་དང་འདྲ་མཉམ་སྦེ་སྤྲད་ཞིནམ་ལས་འདི་གུ་འགིབ་གདན་ཕོགམ་སྐབས་འདི་གི་ཐོག་ཁར་16mm plyboard བཀལ་སྦེ་ཐགཔ་གིས་སྒྲིང་སྒྲི་སྦེ་བསྡམཝ་ཨིན། ཏེ་རྒྱལ་བའི་གསུང་རབ་གླེགས་བམ་ནང་ཤོག་གྲངས་ཀྱི་གྱངས་ཁ་ག་དེམ་ཅིག་ཡོད་རུང་གླེགས་ཤིང་གཉིས་ཀྱི་བར་ན་སྐུ་ཅིན་གྱིས་སྒྲིང་སྒྲི་སྦེ་བསྡམ་སྲོལ་ཡོད་མི་འདི་གིས་གསུང་རབ་ཤོག་གུ་ཚུ་རྩིས་ཁྲ་མེདཔ་མ་ཐལ་བར་བཞག་ནི་གི་ཐབས་ལམ་ཨིནམ་བཞིན། ད་རེས་ལོ་ངོ་མང་རབས་ཅིག་སོང་བའི་ལྡེབས་རིས་གངས་ཅན་ཚུ་ཡང་གླེགས་ཤིང་གི་ཚུལ་དུ་ལྡེབས་རིས་ཀྱི་རྒྱ་ཚད་དང་འཁྲིལ་ཨེན་ཐག་གཉིས་ཀྱི་སྦུག་ལུ་བཙུགས་ཏེ་སྐུ་ཅིན་གྱིས་སྒྲིང་སྒྲི་སྦེ་བསྡམ་ཞིནམ་ལས་ཉེས་སྐྱོན་དང་ཉམས་ཆག་ག་ནི་མེད་པར་ཕར་ཚུར་སྐྱེལ་འདྲེན་དང་བཞག་སའི་ས་གོ་ནང་ཉེན་སྲུང་དང་ལྡནམ་སྦེ་བཞག་ནི་ལུ་ཐབས་ལམ་ལེགས་ཤོམ་ཅིག་ཨིན་མི་འདི་ཡང་རང་ལུགས་སྔར་སྲོལ་གྱི་ཆུ་ལས་རྟ་དྲངས་ཏེ་གཙོ་བོ་བཏོན་བཏོནམ་ཅིག་ཨིན་ཟེར་ཞུ་ནི། ཏེ་སྤྱིར་བཏང་གྱང་གི་ཕྱི་གུ་བཞེངས་ཡོད་པའི་ལྡེབས་རིས་ཚུ་རྩིགཔ་གི་གྱང་དང་ས་གྱང་གི་རྒྱབ་རྟེན་གཉིས་ཀྱི་ཐོག་བྱི་རྐྱབ་སྟེ་བཞེངས་སྲོལ་ཡོདཔ་ཨིན། ཏེ་བྱི་གུ་ལས་སྤོ་བའི་ཤུལ་ལྡེབས་རིས་ས་གཞི་བྱི་གི་རྒྱབ་རྟེན་རྩིགཔ་དང་གྱང་གི་ཚབ་མ་མེད་པ་ཅིན་ས་གཞི་བྱི་འདི་ཧྲམ་འགྱོ་ནི་ཨིནམ་ལས་རྒྱབ་རྟེན་གྱི་ཚབ་ཧ་ནི་ཀོམ་པེ་ནལ་འདི་བྱཝ་ཨིན། ཏེ་གྱང་སྒྲིག་འདི་ཨེལ་མུ་ནི་ཡམ་ཧ་ནི་ཀོམ་པེ་ནལ་རྒྱབ་རྟེན་གུ་བྱ་དགོ་མི་འདི་ཡང་གྱང་སྒྲིག་གི་རྒྱབ་རྟེན་སྒྲིང་སྒྲི་སྦེ་བཟོ་ཞིནམ་ལས་ལོག་ལྷ་ཁང་གསར་སྒྲུབ་ནང་ཧ་ནི་ཀོམ་པེ་ནལ་དང་གཅིག་ཁར་སྦྲགས་ཏེ་ཏེ་གྱང་སྒྲིག་ག་ར་སྔར་ག་ཨིནམ་སྦེ་སྒྲིག་ནི་གི་དོན་ལུ་ཨིན། དང་པ་རྒྱབ་རྟེན་ཧ་ནི་ཀོམ་པེ་ནལ་འདི་ཧ་ཡ་གིས་བཟོ་བཟོཝ་འབད་ནི་འདི་གིས་ཡང་འཕྲོད་འཕྲོད་དང་རྩ་ཡང་མི་ཆག། ཏེ་པེ་ནལ་སར་ཕེསི་འདི་གི་ལཱསི་ཕའི་བར་དང་ཨི་པོག་སི་རེ་སིན་གཉིས་སླ་བསྲེས་ཏེ་བཟོ་བཟོཝ་འབད་ནི་འདི་གིས་རྒྱབ་རྟེན་ཨེན་ཏ་ཡི་ཁ་ཤ་ཧུམ་ཆི་ཆི་ཡོད་མི་འདི་ས་གྱང་བྱ་ནི་ཤེས་བཟོ་གི་དོན་ལུ་ཁ་ཤ་འདི་ཟར་ཟོར་སྦེ་བཟོཝ་ཨིན། གཉིས་པ་ཤེས་བཟོ་བཟོ་ཐངས་འདི་ཡང་དང་པ་ཨི་པོག་སི་དང་ཧར་ཌི་ནར་གཉིས་འབྱོག་སྟེ་ཧ་ནི་ཀོམ་པེ་ནལ་གུ་སྒྲོན་ཞིནམ་ལས་འདི་གུ་བྱེམ་ཨེམ་ཨེམ་2དང་3འབད་མི་པིང་གུ་གཏོར་སྦེ་སྐམ་བཅུགཔ་ཨིན། གསུམ་པ་གྱང་སྒྲིག་འདི་རྒྱབ་ཀྱི་ས་སྤྲད་ཞིནམ་ལས་བཏུབ་ཚད་ཨིན་ཅི་ཅིག་ལུ་ཕབ་སྟེ་ག་དམ་ཚུ་འདམ་གྱིས་བསུབ། དེ་ལས་ཅིང་དཀརཔོ་ཨེ་ཀྲའི་ཨིལ་33དབུར་མི་ཡང་རྒྱབ་ཀྱི་གྱང་གི་ས་འདི་སྒྲིང་སྒྲི་བཟོ་ནི་གི་དོན་ལུ་ཨིན། བཞི་པ་གྱང་སྒྲིག་རྒྱབ་ལུ་ཨི་པོག་སི་དང་ཧར་ཌི་ནར་དེ་ལས་བྱེམ་སླ་བསྲེ་རྐྱབ་སྟེ་བླུགས་སྦེ་ཧ་ནི་ཀོམ་པེ་ནལ་འདི་དང་གྱང་སྒྲིག་གཉིས་གཅིག་ཁར་བཞག་སྟེ་ཐགཔ་གིས་བསྡམ་ཞིནམ་ལས་སྐམ་བཅུགཔ་ཨིན། ད་ཨ་ཕི་འདི་ང་བཅས་ཀྱིས་བཟོ་ཚར་ཡི་པ་ལགས། ཨི་པོག་སི་དབུར་འདི་གུ་བྱེམ་གཏོར་སྦེ་སྐམ་ཚར་ཚརཝ། ད་ཨ་ནི་ད་ད་ལྟོ་ཨ་ནཱ་ལུ་བྱེམ་གཏོར་ཨི་པོག་སི་དབུར་མི་གཉིས་ཁོང་གཉིས་ཁ་འཐབ་རྐྱབ་སྦེ། ད་ཨ་ནི་རྒྱབ་རྟེན་ངོ་མ་འདི་ར་ཨ་ནི་ལགས། ད་ལྟོ་ང་བཅས་ས་ལྕམ་ཅིག་སྦོམ་ཤོས་ཨ་ནེམ་ཅིག་འབད་བ་ཅིན་འདི་ག་དམ་ག་དེ་སྦེ་ཤོང་པ་ལགས། ད་ཨ་ནི་རྒྱབ་རྟེན་ཁོ་གུ་ར་བཀལ་ཞིནམ་ལས་ཏེ་ཤེས་བཟོ་ངོ་མ་འདི་རྒྱབ་ངོ་མ་འདི་ཁོ་གིས་སྦེ་སྟོན་འོང་། ལྔ་པ་སྐམ་ཚར་བའི་ཤུལ་ལུ་གྱང་སྒྲིག་ཚོན་གྱི་ཐོག་ཁར་འབྱོག་ཡོད་པའི་ཤོག་གུ་ཇ་པ་ནིས་ཊི་ཤུ་འདི་ཞུ་སྨན་གྱིས་སྤོ་ཞིནམ་ལས་པེ་ར་ལོའིཌ་གི་རྩི་ཡང་ཞུ་སྨན་ཨེ་སི་ཊོན་གྱིས་འཁྱུ་འཁྱུཝ་ཨིན། ད་ད་ལྟོ་འབད་བ་ཅིན་ང་བཅས་ཨ་ནི་ཞུ་སྨན་འདི་ལག་ལེན་འཐབ་སྦེ་ད་ཁོ་གུ་དབུར་ཡི་དབུར་ཡི་ར་ཧེ་མ་ང་བཅས་ཤོག་གུ་བྱ་མི་འདི་སྤོ་བའི་སྒང་ཨིན། ཏེ་ཁོ་ག་ར་ང་བཅས་ཀྱིས་ལོག་ཤུལ་ལས་སོལ་ཝེནཊ་ལག་ལེན་འཐབ། དེ་ལས་ཨ་ནི་ཊི་ཤུ་འདི་ལག་ལེན་འཐབ་སྦེ་ཏེ་ཨ་ཙི་རེ་ཨ་ཙི་རེ་སྦེ་ཁོ་ནང་ཡོད་མི་འདི་ག་ར་འཁྱུ་འཁྱུ་སྦེ་ཏེ་ཨ་རྟག་ཧ་ལུགས་སྦེ། ཏེ་ཨ་ནི་གིས་ང་བཅས་ཀྱི་ཧེ་མ་གི་ཀོ་ཅིན་གྱི་རྩི་འདི་མ་པ་ལས་ར་མེདཔ་མེད་བཏང་ལགས་ཨ་ནི་གིས་འདི། ཏེ་སླར་བཞེངས་འབད་བའི་སྐབས་ལུ་ལྷ་ཁང་གི་བཟོ་བཀོད་འདི་ཡང་སྔོན་མའི་བཟོ་བཀོད་བཟུམ་རང་ལུགས་ཀྱི་རྩིག་གྱང་ཟུར་12ཐོག་རིམ་པ་གསུམ་སྔར་ག་ཨིནམ་སྦེ་བཞེངས་ཡོདཔ་ཨིན། ཏེ་དབུ་རྩེ་ཐོག་གསུམ་ནང་གི་ལྷ་ཁང་ཚུ་ཡང་འོག་ཐོག་ལུ་འབད་བ་ཅིན་ཇོ་བོ་ལྷ་ཁང་དང་མགོན་ཁང་དེ་ལས་སྦུག་ལུ་ཚོགས་ཁང་ཚུ་ཡང་ཡོདཔ་ཨིན། ཏེ་བར་ཐོག་ལུ་འབད་བ་ཅིན་སྤྱན་རས་གཟིགས་ལྷ་ཁང་རྣམ་སྲས་ཀྱི་ལྷ་ཁང་དང་གུ་རུ་ལྷ་ཁང་བཅས་ཡོདཔ་ཨིན། ཐོག་གོང་མའི་ནང་འབད་བ་ཅིན་རྒྱལ་སྲས་བསྟན་འཛིན་རབ་རྒྱས་ཀྱི་གཟིམ་ཆུང་ལྷ་ཁང་རྗེ་ཡོན་ཏན་རྒྱ་མཚོའི་ལྷ་ཁང་རྗེ་ཡེ་ཤེས་སེང་གེའི་སྐུ་གདུང་མཆོད་རྟེན་དང་མགོན་པོ་ཚེ་དཔག་མེད་ལྷ་ཁང་ཚུ་ཡོདཔ་ཨིན། ད་ང་བཅས་ནཱ་གི་རྟ་མགོ་གི་ལཱ་འདི་གནམ་ལོ་2019ལས་འགོ་བཙུགས་ཡི་ལགས། ཏེ་དེ་འབདཝ་ད་ལུ་གཞན་དང་ཨ་ཙི་མ་འདྲཝ་ཡོད་དགོ་མི་འདི་ལྡེབས་རིས་འདི་བྱི་གུ་བྱི་ལས་སྦེ་ཏེ་ཕར་རྩིགཔ་གུ་སྦེ་ཏེ་ཁ་ཤ་གུ་མེན་པར་སྦེ་རྩིགཔ་ཚུ་རེ་རེ་རེ་བཏོན་ཏེ་ལུས་སོ་ཡི། ཨ་ནི་འབད་ནི་གི་དུས་ཡུན་རིངམོ་སྦེ་ར་ལུས་སོ་ཡི་ཞུ་ནི་ཨིན་ལགས། དེ་ལས་ལོག་སྟེ་རྐྱབ་ད་ཡང་བཟོ་བཀོད་དང་ཆེ་ཆུང་འདི་སྔོན་མ་ག་ཨིནམ་སྦེ་ཨིན་ཞུ་ནི་ཨིན་ལགས། འདི་ནང་ལུ་བཅའ་མར་གཏོགས་མི་མི་ཚུ་ཡང་ཏེ་ཁྱད་ཆོས་ཙང་ཙང་ཡོད། ཀྲོང་གསར་ལྷུན་རྩེ་བཀྲ་ཤིས་སྒང་ལས་ཡོད་གཅིག་ཁར་འོང་མི་ཨིན་ཞུ་ནི་ཨིན་ལགས། དེ་གིས་མ་ཚད་ཅ་ལ་ཡང་རྡོ་ཤིང་གི་ས་ཚུ་ཡང་ཏེ་ཅ་ལ་གཞན་ཕྱི་ཁ་ལས་འོང་མི་མེན་པར་ནང་ན་གི་རྐྱངམ་ཅིག་ཨིན་ཞུ་ནི་ཨིན་ལགས། ཏེ་དཀའ་ངལ་འདི་ཅིག་ག་ཅི་ཐོན་ཡི་ཟེར་བ་ཅིན་ལམ་མེད་ནི་གི་གི་ལིང་དང་དེ་ལས་གི་ལིང་རྩ་བ་ལས་མི་གིས་འབག་འོང་ནི་གི་ཨ་ནི་གི་དཀའ་ངལ་ཅིག་ཐོན་ཡི་ཞུ་ནི་ཨིན་ལགས། ཏེ་ཨ་ནི་གི་དུས་ཡུན་རིངམོ་སྦེ་ར་ལུས་སོ་ཡི་ཞུ་ནི་ཨིན་ལགས། ད་ཨིན་རུང་2023གྱི་དབྱིན་ཟླ་11པའི་ནང་ལུ་གྲུབ་སྟེ་སྦེ་ཏེ་ད་རིས་ཨ་ནེམ་ཅིག་ཡར་སོ་ཡི་ཞུ་ནི་ཨིན་ལགས། ཏེ་ལྷ་ཁང་སླར་བཞེངས་ཀྱི་ལས་སྣ་ཚུ་འབྲུག་གཞུང་ལས་མ་དངུལ་གནང་ཐོག་ལས་འཆར་གཞི་12པའི་གི་ནང་ནང་སྲིད་ལྷན་ཁག་འོག་ལུ་ཡོད་པའི་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱིས་འགོ་འདྲེན་འཐབ་ཐོག་ལས་བཞེངས་ཡོདཔ་ཨིན། ཏེ་ལྷ་ཁང་སླར་བཞེངས་ཀྱི་ལས་འགུལ་ནང་ལུ་ལས་མི་ཚུ་ཡང་འབྲུག་མི་ཚུ་གིས་འབད་ཡོདཔ་ཨིན། ཏེ་ལས་སྣ་ཚུ་གི་གྲས་ལས་དང་པ་ར་ལྷ་ཁང་འདི་ཐོག་ཆ་ལས་འགོ་བཙུགས་རྩིག་པའི་རྨང་གཞི་ཚུན་བཤུབས་ཡོདཔ་ཨིན། ཏེ་ལྷ་ཁང་འདི་བཤུབས་པའི་སྐབས་ལུ་གནས་སྐབས་ཀྱི་ཐོག་ཆ་བཀབ་ཡོདཔ་ད་འདི་ཡང་རྩིགཔ་གྱང་བཤུབས་པའི་གི་སྐབས་ལུ་ཆརཔ་ལས་བརྟེན་གནོད་སྐྱོན་མི་འབྱུང་ནི་གི་དོན་ལུ་དང་ལྷ་ཁང་གི་ལྡེབས་རིས་ཚུ་སྤོ་བའི་སྐབས་ཉེན་སྲུང་དང་ལྡན་པའི་སྲུང་སྐྱོབ་འབད་ནི་གི་དོན་ལུ་ཨིན། ཏེ་སྤྱིར་བཏང་ལྷ་ཁང་གི་རྩིག་གྱང་འདི་རང་ལུགས་ཀྱི་རྒྱུ་ཆ་ས་ཡི་འདམ་དང་རྡོ་ལག་ལེན་འཐབ་སྟེ་བཞེངས་ཡོདཔ་ད་འདི་ཡང་རྩིགཔ་གི་སྟུག་ཚད་རྩིག་གདན་ལུ་སྦོམ་དང་རིམ་གྱིས་སྦེ་སྟུག་ཚད་མར་ཕབ་སྟེ་བཞེངས་ཡོདཔ་ཨིན། ཏེ་ལྷ་ཁང་གི་རྩིགཔ་གི་འཇམ་ཚུ་བརྟན་ཏོག་ཏོ་བཟོ་ནིའི་དོན་ལུ་ས་ཁམས་རིག་པའི་ཞིབ་འཚོལ་གྱི་བསླབ་སྟོན་ལྟར་བཞེངས་ཡོདཔ་ད་འདི་ཡང་ཤར་ཧོར་གྱི་རྩིགཔ་འཇམ་ཚུ་གཏིང་ཚད་མི་ཊར་3ལྷག་ཙམ་བརྐོ་སྟེ་གཞི་རྟེན་བཟོ་ཐབས་ཀྱི་དོན་ལུ་རྩི་ས་དང་ལྕགས་ལག་ལེན་འཐབ་ཡོདཔ་ཨིན། ཏེ་ང་བཅས་ཀྱིས་འཇམ་འདི་བཙུགས་པའི་སྐབས་ལུ་ཆུ་ཡང་ཐོན་ཏེ་ཡོད་ནི་འདི་གིས་ཏེ་ད་ཆུ་འདི་ལོག་ང་བཅས་ཀྱི་རྫོང་ནང་མ་འཛུལ་ནི་གི་རྫོང་གི་དབུ་རྩེ་གི་འཇམ་འདི་ནང་ལུ་མ་འཛུལ་ནི་གི་ཐབས་ལམ་ལུ་ཏེ་ད་ཐབས་ཤེས་ང་བཅས་ཀྱིས་འདི་ནང་ལུ་ལྕགས་བཙུགས་ཏེ་གིས་ཏེ་ད་རི་ཊེ་ནིང་ཝོལ་ཟེར་སླབ་མས་ལགས། ཏེ་ང་བཅས་ཀྱིས་རྩིགཔ་རྐྱབ་སྟེ་ཡོད་ཟེར་ཞུ་ནི་ལགས། ཐོག་ཆ་གི་ཤིང་ཆ་འདི་ཚུ་ཡང་ཏེ་ད་དིང་རི་འདི་ཚུ་ཡང་ག་དེ་རེམ་ཐིབས་སམ་ག་དེ་ཉུང་ཉུང་ཅིག་སྦེ་ལགས། ཏེ་ཐིབས་སམ་ཡོད་ས་གི་ས་གོ་ནང་ལས་ཕར་འབད་རུང་ཡང་ང་བཅས་ཀྱིས་ནཊ་ཨེནཌ་བོལཊ་སིསི་ཊེམ་སྦེ་ཏེ་ད་ཨེམ་ཨེསི་ཕེ་ལེཊ་འདི་ཚུ་ཡུཛ་འབད་སྦེ་ནཊ་ཨེནཌ་བོལཊ་སིསི་ཊེམ་ནང་ལུ་སྦེ་ང་བཅས་ཀྱིས་ཏེ་དེ་སྦེ་ལོག་ཤུལ་ལས་རླུང་གི་འཇིགས་པ་རེ་འོང་རུང་ཡང་ཏེ་ད་ཁྱིམ་ཐོག་ལུ་གནོད་སྐྱོན་འབྱུང་ནི་མེདཔ་སྦེ་ཨ་ནེ་སྦེ་རྐྱབ་སྟེ་ཡོད་ཟེར་ཞུ་ནི་ལགས། ཏེ་སྤྱིར་བཏང་རྩིགཔ་གི་རྒྱ་ཚད་ཚུ་ཡང་ཕིཊ་7ལྷག་ཙམ་ཡོདཔ་མ་ཚད་ལྷ་ཁང་གི་ཐོག་གོང་འོག་གསུམ་གྱི་ཚོགས་ཁང་གསུམ་ནང་ལུ་ཀ་ཆེན་བཞི་རེ་བཙུགས་ཡོདཔ་ཨིན། ཏེ་དེ་ལས་རྩིག་རྡོ་ཚུ་གཅིག་གིས་གཅིག་ལུ་ལྷག་སྟེ་བཞེངས་ཡོདཔ་མ་ཚད་གོས་ཁོག་ཆེ་བའི་གི་གཙང་རྡོ་དང་ཟུར་རྡོ་ཚུ་ལེགས་ཤོམ་སྦེ་ལག་ལེན་འཐབ་སྟེ་བཞེངས་ཡོདཔ་ཨིན། ད་ང་བཅས་ཀྱིས་ད་རྫོང་གཞིས་འབད་ནི་འདི་གིས་ད་ཟུར་འདི་ཚུ་འདི་ང་བཅས་ཀྱིས་ད་མར་ལས་ཨིན་ཅི་10བརྒྱད་དགུ་ཨ་ནེམ་ཅིག་བཙུགས་ཏེ་ཡོད་ཟེར་ཞུ་དོ་ལགས། ད་ཡར་ཐོག་ཁ་ཐོག་ཡོདཔ་ད་སྦེ་ད་ལྟོ་བཞི་དང་ཏེ་ལྔ་ཨ་ནེམ་ཅིག་སྦེ་འགྱོ་དོ་སྦེ་ཡོད་ལགས། ཏེ་སྦོམ་སྦེ་ར་བཙུགས་ཏེ་ཡོད་ཟེར་ཞུ་དོ་ལགས། ཏེ་ང་བཅས་ཀྱིས་ཏེ་རྩིགཔ་ཕར་ལས་ཚུར་ཕྱི་ཁ་ལས་བཏང་མི་འདི་ཏེ་ཕར་བར་ན་ལྷགཔ་ཅིག་དང་དེ་ལས་ནང་ན་ལས་བཏང་མི་འདི་ཏེ་ཚུར་ཕྱི་ཁ་ཨ་ཙི་ཅིག་མ་ཐེམ་ཅིག་ང་བཅས་ད་རུང་རྡོ་ཅིག་བཙུགས་དགོ་ལགས། བར་ན་ལགས་རྩིགཔ་ཕྱི་ཁ་གི་ལགས། ཨ་ནི་བཙུགས་སྦེ་སྒྲིང་སྒྲིང་སྦེ་ར་ཏེ་ཕར་ལས་ཚུར་ཕྱི་ཁ་གི་བཙུགས་རུང་རིངམ་སྦེ་བཙུགས། ཏེ་ནང་ན་བཙུགས་རུང་ཨ་ནི་ཨེབ་སྦེ་བཙུགས། ཨ་ནི་སྒྲིང་སྒྲིང་བཙུགས་ཏེ་ར་ཡོད་ཟེར་ཞུ་ནི་ཨིན་ལགས། ཏེ་ཤིང་བཟོ་ཡི་རིགས་ཀྱི་རབ་གསལ་གོ་སྒྲིག་སྒོ་དང་ཀ་ཆེན་གཞུ་དང་དཔོནམ་ལ་སོགས་པ་ཚུ་པ་ཏྲ་བརྐོ་སྟེ་ཐོབ་ཐང་རིམ་པ་ལྟར་དུ་བཞེངས་ཡོདཔ་ཨིན། ཤིང་གི་རིགས་ལས་འདི་ཏེ་ད་ཤིང་ཁ་སྣ་བཞི་སྦེ་ཀ་ཆེན་དང་གདུང་འདི་ཚུ་གི་འདི་ཁ་ཤིང་། དེ་ལས་ཕྱི་གི་སྒོ་མོ་རབ་གསལ་འདི་ཙན་དན་ཤིང་། ཏེ་ནང་ན་གི་ལྕམ་དང་མཐིང་ཤིང་ཨེན་ཏ་འདི་ཚུ་སྟོང་ཕུ། ཏེ་ད་ག་ར་སླ་བསྲེ་སྦེ་ར་བཙུགས་ཏེ་ཏེ་ད་མ་བཏུབ་བཏུབ་སྦེ་ར་དང་གོ་གི་འདི་ཤིང་ཆ་འབད་རུང་ག་ཅི་འབད་རུང་མ་བཏུབ་བཏུབ་སྦེ་ར་འབད་ཡི། ཏེ་ད་ཤིང་ཆ་མ་བཏུབ་བཏུབ་སྦེ་ག་ར་གནས་སྟངས་དང་འཁྲིལ་འཁྲིལ་བའི་གི་ཤིང་ཆ་ར་བཙུགས་ཡི་བཙུགས་ནི། ཏེ་ལྷ་ཁང་སླར་བཞེངས་འབད་སའི་ས་གོ་ནང་སྣུམ་འཁོར་ལམ་མེདཔ་ལས་ཅ་ཆས་ཚུ་ཡང་འཕྲུལ་རིག་ཐིག་ལམ་རོབ་ཝེ་ལག་ལེན་འཐབ་ཐོག་ལས་བཀལ་ཡོདཔ་ཨིན། ཏེ་ལྷ་ཁང་ཉམས་གསོ་མཇུག་བསྡུ་བའི་ཤུལ་དབུ་རྩེ་ཐོག་ཚད་གསུམ་ནང་ཡོད་པའི་ལྷ་ཁང་ཁང་ཚན་11ནང་ ས་གྱང་གུ་བཞེངས་ཡོད་པའི་ལྡེབས་རིས་ཚུ་སྔར་ག་ཨིནམ་སྦེ་བྲིས་ཏེ་ཕུལ་ཡོདཔ་ཨིན། གྱང་གསརཔ་བཞེངས་འབད་བའི་སྐབས་ལུ་ལྡེབས་རིས་ལོག་བྲི་བཀོད་འབད་ནིའི་དོན་ལུ་ལྡེབས་རིས་རྒྱག་ས་གི་ས་གོ་ནང་གྱལ་རྒྱུག་རིང་ཚད་ཕིཊ་2གུ་ལྷོདཔ་ད་བང་རིམ་ཨིན་ཅི་ཕྱེད་དང་གསུམ་ནང་ན་བཅདཔ་ཨིན། ད་ལྟོ་ང་བཅས་ཨ་ནི་ལྡེབས་རིས་ལྷོང་ནི་གི་དོན་ལས་ལགས། ད་ལྟོ་ཨ་ནཱ་ལུ་ང་བཅས་ཀྱིས་ཡུ་ཅེ་ནལ་ཟེར་མ་པ་ལྡེབས་རིས་ཀྱི་ཡང་རྒྱུས་སྟོན་ནི་གི་དོན་ལས་ལགས། ང་བཅས་མར་ལས་ཨ་ནི་རྩིགཔ་ཨ་ཙི་ཚུར་ད་དོང་ཨ་ནི་ཨ་ཙི་ལྷག་སྟེ་གི་ཡོད་པ་ལགས། ད་ཨ་ནི་གི་ཐོག་ཁ་འདི་ང་བཅས་ཨ་ནི་ཡུ་ཅེ་ནལ་ཟེར་མི་འདི་ཡུ་ཤེབ་ནང་ཡོད་མི་འདི་ནང་ལུ་ང་བཅས་ལྡེབས་རིས་འདི་ཨ་ནཱ་བཙུགས་པའི་སྒང་ལས་ལྡེབས་རིས་དང་གཅིག་ཁར་ང་བཅས་ཀྱིས་ཨ་ནི་སྦེ་ནཱ་ཞུ་ཅིན་ལྡེབས་རིས་ཀྱི་ཡུ་ཅེ་ནལ་ནང་གསལ་ཀྲིག་ཀྲི་འགྱོ་ཅིན་ཏེ་ཕར་དང་ཚུར་འདི་བཤུབས་ཏེ་ཡང་མི་འགྱོ་ལགས། དེ་ལས་ལྡེབས་རིས་ཀྱི་རྒྱུས་འདི་ཡང་ཅིན་ག་ར་ཨ་ནི་རྩིགཔ་ཚུར་ད་ཨ་ནི་སྦེ་ལྷག་སྟེ་སྟོན་ཏེ་ཡོད་མི་འདི་ནང་ལུ་ག་ར་རྒྱུས་འདི་ཨ་ནི་གིས་ཟེར་འོང་། ལྡེབས་རིས་འབྲི་ཁམས་བཀོད་ཐངས་འདི་ཡང་དང་པ་ར་ས་ཁར་བཞག་ཞིནམ་ལས་སྐུའི་ཐུགས་བསམ་ཚུ་འབྲི་ཁམས་ལྟར་དུ་བཞེསཔ་འདི་སྦུག་གི་ལྡེབས་རིས་གཙོ་བོ་གུ་ཚངས་ཐིག་འཐེནམ་ཨིན། དང་པ་ར་ང་བཅས་སྦུག་ནང་ལས་ཕར་ཚངས་ཐིག་ཟེར་ཐིག་ཅིག་འཐེན་དགོ་པ་ལགས། དེ་ལས་ང་བཅས་མར་བེསི་ལའིན་ཕྲང་དགོ་རུང་ཡར་ལས་ལྟག་ལས་ཕྲང་དགོ་རུང་ལྡེབས་རིས་ཀྱི་ཕྲང་ནི་གི་དོན་ལས་ལགས། ཏེ་ད་ལྟོ་ང་བཅས་ཨ་ནི་ཚངས་ཐིག་འདི་དབུ་ལྷ་གུ་ལས་འབད་འབད་ད་ཨ་ནི་ང་བཅས་ཚངས་ཐིག་འདི་འཐེན་ཞིནམ་ལས་ད་མར་ང་བཅས་ཀྱིས་ཨ་ནི་ཡུ་ཅེ་ནལ་གུ་བཀལ་ནི་གི་དོན་ལས་མར་བེསི་ལའིན་འདི་ང་བཅས་ཀྱིས་90་ཌི་གི་རི་གི་ཨེང་གཱལ་ནང་། ལྡེབས་རིས་ཧོང་ནི་འདི་ཡང་དང་པ་ར་སྦུག་གི་གཙོ་བོ་འདི་ས་གོ་ནང་ཚུདཔ་སྦེ་ཧོང་ཞིནམ་ལས་གནས་སྐབས་ཅིག་གི་དོན་ལས་གདོང་ཁ་ལས་ལྟོ་རྐྱབ་སྟེ་གཟེར་བཏབ་ཨིན། ལྡེབས་རིས་བཟོ་མི་འདི་བར་ན་གི་བོཌ་དང་བར་ན་ལུ་ཅིག་ནི་ཡོད་སྨོ་ལགས། དེ་ལས་བོཌ་འདི་རྩིགཔ་དང་གཅིག་ཁར་སྒྲིང་སྒྲིང་བཟོ་ནི་གི་དོན་ལས་འདི་ང་བཅས་མར་འོག་ལུ་ཡུ་ཅེ་ནལ་བཙུགས། ཡང་ཅིན་བཟོ་ནི་གི་དོན་ལས་ནཱ་ལུ་བང་རིམ་ཅིག་ཕྱི་ཁར་བཏོན། དེ་ལས་ཡར་ལྟག་ལུ་འབད་བ་ཅིན་ང་བཅས་ཀྱིས་ཨ་ནི་བཟུམ་སྦེ་ནཊ་ཨེནཌ་བོལཊ་ནང་ན་ལུ་ཨ་ནི་8་ཨིན་ཅེསི་འབད་མི་བརྡབ་སྦེ་འབད་བའི་སྒང་ལས་ཏེ་ལོག་ཤུལ་ལས་ག་དེམ་ཅིག་སྦེ་ཏེ་གྱང་ཅོག་ཁར་རྐྱབ་དགོཔ་རེ་ཡོད་པ་ཅིན་ལྟག་གི་འདི་ང་བཅས་ཀྱིས་བོལཊ་འདི་ཕྱེཝ་ཅིན་ལྡེབས་རིས་འདི་ཕྱི་ཁར་བཏོན་ཚུགས། འོག་གི་འདི་ང་བཅས་ཨ་ནཱ་ལས་ཡར་ལྟག་འཐུཝ་ཅིན་དེ་ལས་ཕྱི་ཁར་ཞུ་ཚུགས་ལགས། ཏེ་གཟེར་བརྡབ་ཐངས་འདི་ཡང་རྩིགཔ་དོང་སྤེལ་ཞིནམ་ལས་དོང་ཙི་འདམ་གྱིས་བསུབ་མི་ནང་ལྕགས་ཀྱི་ནཊ་དང་བོལཊ་བརྡབ་སྦེ་སྒྲིང་སྒྲིང་བཟོཝ་ཨིན། ཚོན་ཅོག་ཁར་རྐྱབ་ནི་གི་སྲོལ་འདི་ཡང་ནཱ་པའི་གི་ལུགས་དང་ཉམས་གསོའི་ལུགས་གཉིས་ཡོད་ས་ལས། དང་པ་ནཱ་པའི་ལུགས་ལྟར་དུ་ཨིན་པ་ཅིན་ལྡེབས་རིས་ཀྱི་བྲིས་ཚུ་སྐྱབས་རྟེན་གྱི་ལྷ་ཚུ་ཨིནམ་ལས་བརྟེན་ཉམས་ཆག་ཤོར་ཡོད་མི་ཚུ་ཆད་ལྷག་མེད་པར་སྔར་ག་ཨིནམ་སྦེ་ཆ་ཤས་ཚུ་མ་ཚངམ་ཚངམ་སྦེ་ཚུད་དགོཔ་ཨིན། ཏེ་སྲོལ་རྒྱུན་ཉམས་གསོའི་ལུགས་ལྟར་དུ་ཨིན་པ་ཅིན་ཉམས་ཆག་ཤོར་ཡོད་མི་ཚུ་ཅོག་ཁར་རྐྱབ་ནི་ལས་ཉམས་ཆག་བཀག་ཐབས་ཀྱི་དོན་ལུ་ཐབས་ཤེས་གཙོ་བོ་བཏོན་ཏེ་ཕྱིའི་སྐྱོན་ཚུ་རྐྱབ་ནི་དང་ཚོན་གྱི་རིམ་པ་བོར་ཡོད་མི་ཚུ་སླར་ལོག་སྦྱར་ནི། དེ་ལས་ཚོན་གྱི་ཅོག་ཁར་ཚོན་གྱི་མདོག་ཨ་ཙི་རེ་བཅོ་དགོཔ་ཡོད་མི་ཚུ་སླར་ལོག་ཞུ་བཏུབ་པའི་ཚོན་ཚུ་ལག་ལེན་འཐབ་ཨིན། ཏེ་ང་བཅས་ཀྱི་རྟ་མགོ་གི་གྱང་བྲིས་འདི་ཚུ་ཁྱད་འཕགས་ཅིག་ག་ཅི་ཡོདཔ་སྨོ་ཟེར་བ་ཅིན་ང་བཅས་ཀྱི་རྒྱལ་རབས་དང་ལྡན་པའི་གི་གྱང་བྲིས། ཏེ་དུས་རབས་ལས་འབད་རུང་ཧ་ཤོས། དེ་ལས་ཚོན་གྱི་རིགས་ལས་འབད་རུང་ར། དེ་ལས་ལྷ་བྲིས་པའི་གི་ལག་རྩལ་བྱང་ཆུབ་སེམས་དཔའ་འདི་ཚུ་གིས་མཛད་མཛདཔ་འབད་ནི་དེ་གིས་འདི་ནང་ལུ་ཚོན་གྱི་རྒྱུ་དེ་ལས་ཚོན་བཏང་མི་གི་ཚོན་སྐུ་བཞེངས་མི་གི་ལག་རྩལ་ཨ་ནི་ཚུ་ག་ར་གཞན་དང་མ་འདྲཝ་ཅིག་འབད་ནི་དེ་གིས་འདི་ཚུ་ལུ་ང་བཅས་ཀྱིས་བརྩི་མཐོང་ཏེ་ང་བཅས་ཀྱི་རྒྱལ་ཁབ་ཀྱི་སྔར་བྱོན་རྒྱལ་ཁབ་ཀྱི་འབྱུང་གནས་ངོ་མ་ཅིག་འབད་ནི་དེ་གིས་ང་བཅས་ལུ་འདི་ག་དེ་དྲག་དྲག་ཅིག་ཉམས་གསོ་ཞུ་སྦེ། ཏེ་འདི་ཚུ་འདི་བཟུམ་གྱི་ལཱ་འདི་ང་བཅས་ཀྱིས་ད་ལྟོ་ང་བཅས་ར་གི་རྒྱལ་ཁབ་ནང་འབད་ཚུགས་མི་འདི་ཏེ་རྒྱལ་རབས་དང་ལྡནམ་ཅིག་ཨིན། འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་གྱང་བྲིས་དེ་ཅིག་ཨ་ནི་ད་ང་བཅས་ཀྱི་མི་ཊར་ལུ་རྩིས་ཕབ་པ་ཅིན་མི་ཊར་གྲུ་བཞི་700ལྷགཔ་ཅིག་འདུག་ལགས། ཏེ་ཨ་ནི་བཟུམ་འབད་བ་ཅིན་ཨ་ནེམ་ཅིག་གི་སྦོམ་ཤོས་ལྡེབས་རིས་མེདཔ་མ་འགྱོ་ཨ་ནེམ་ཅིག་སྦོམ་སྦེ་ཞུ་ཚུགསཔ་སྦེ་ལོག་སྔར་ག་ཨིནམ་སྦེ་ས་གོ་ནང་ཕུལ་ཚུགས་མི་འདི་ཨ་ནེམ་ཅིག་ཚུགས་མི་བཟུམ་ཅིག་འདི་ང་བཅས་ར་གི་ཐབས་ལམ་འདི་བཟུམ་འདི་ད་ལྟོ་ང་བཅས་ར་རྒྱལ་ཁབ་ནང་འགོ་ཚུགས་ཅི་ཨིན་པས། གཞན་གྱི་རྒྱལ་ཁབ་ནང་བཟུམ་ཅིག་འབད་རུང་འདི་བཟུམ་ཕུལ་ཕུལཝ་གི་ཤུལ་མིན་འདུག་ལགས། ཨ་ནི་བཟུམ་སྦེ་འབད་ནི་དེ་གིས་ཏེ་ང་བཅས་ར་ག་ར་ཕུན་སུམ་ཚོགས་ཏོག་ཏོ་སྦེ་ད་ལྟོ་ཉམས་གསོ་གི་དུས་ཚོད་ལུ་ཡང་ལྷོད། འདི་ནང་ལུ་ཏེ་བཀའ་སློབ་གནང་མི་ད་ནཱ་ལུ་རིན་པོ་ཆེ་འདི་དང་གཙོས་པའི་གི་ང་བཅས་ར་གི་ལས་འགུལ་ནང་ལུ་ཁྱད་ཆོས་སྣ་ཚོགས་ཡོད་ནི་དེ་གིས་ཏེ་ག་ར་གིས་ཐབས་ལམ་ཅིག་སྦེ་བཏོན་སོང་དེ་གིས་མཉམ་རུབ་ཀྱི་ཐོག་ལས་འབད་འབད་ང་བཅས་ཀྱི་ཏེ་གྱང་བྲིས་འདི་ཚུ་ཏེ་ང་བཅས་ར་གི་རྒྱལ་རབས་དང་ལྡནམ་ཅིག་སྦེ་ང་བཅས་ཀྱིས་ག་ར་ནཱ་ལྷ་ཁང་ནང་ཕུལ་ཚུགསཔ་ཅིག་ཨིན་ཟེར་ལགས། ད་རེས་གནས་ཕུན་སུམ་ཚོགས་པའི་རྟ་མགོའི་རྫོང་འདི་ནང་དུས་ཕུན་སུམ་ཚོགས་པ་རྟ་མགོའི་རྫོང་ཉམས་གསོའི་སྐབས་དཔལ་མི་དབང་མངའ་བདག་རིན་པོ་ཆེ་མཆོག་དང་སྐུ་འཁོར་ལྷན་རྒྱས་རྣམས་ནས་ ཉམས་གསོའི་ཞལ་བཀོད་དང་ལམ་སྟོན་རྒྱུན་མ་ཆད་པར་གནང་མི་གི་བཀའ་དྲིན་དང་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་དང་གཞུང་འཕགས་པའི་གི་དགེ་འདུན་པ་ཡོངས་ཀྱི་ཐུགས་སྨོན་ལས་གཞུང་ཞབས་ཀྱི་མ་དངུལ་གྱི་རྒྱབ་སྐྱོར་དང་ཐབས་རིག་གི་མཁས་མཆོག་མ་འགྲོ་རྣམས་ལས་བརྟེན་རྟ་མགོའི་རྫོང་འདི་ལྷའི་གཞལ་ཁང་དང་དབྱེ་བ་མེད་པར་གྲུབ་ཡོདཔ་ལས་དཔལ་འབྲུག་པའི་བཀའ་བརྒྱུད་ཀྱི་བསྟན་པ་གངས་ལ་ཉི་མ་ཤར་བ་ལྟར་མི་ཉམས་གོང་དུ་འཕེལ་ཏེ་ཕུན་སུམ་ལྔ་ལྡན་གྱི་དཔལ་ལ་ལོངས་སྤྱོད་དེ་སངས་རྒྱས་ཀྱི་བསྟན་པ་དར་ཞིང་རྒྱས་པར་ཤོག་ཟེར་སྨོན་ཚིག་དང་བཅས་བཀྲ་ཤིས་བདེ་ལེགས། བཀྲ་ཤིས་སྨོན་ལམ་ཞུ། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་31ལུ་རྩིས་ལོ་མཇུག་བསྡོམས་འབད་ནི་ཨིནམ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་སྤྱི་ཚེས་25གི་ནང་འཁོད་རང་སོའི་དངུལ་ལྷག་ལུས་ཚུ་བཏབ་གནང་ཟེར་ཨིན་མས། ག་དེམ་ཅིག་སྦེ་དུས་ཚོད་ནང་འཁོད་བཏབ་མ་ཚུགས་པ་ཅིན་འབྲུག་མཁའ་འགྲུལ་གྱིས་ཞབས་ཏོག་སྤྱོད་མི་འགྱོ་ཟེར་ཨིནམ་ད་དངུལ་ལྷག་ལུས་འབྱོར་བདའ་གི་དོན་ལུ་འབྲུག་མཁའ་འགྲུལ་གྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། སྨན་ལྗོངས་གསོ་རིག་གི་ལས་རྟགས་འདི་སྤྱི་ལོ་2021ལུ་བསྒྱུར་བཅོས་འབད་དེ་ལས་རྟགས་རྙིངམ་འདི་ལག་ལེན་འཐབ་སྲོལ་མེད་ཟེར་ཨིན་མས། མི་ཚུ་གི་གདམ་ཁ་ཆེ་ཤོས་ར་ཡུང་བ་འདི་ཨིནམ་ལས་ཡུང་བ་འདི་འགོ་དང་པ་ར་སྨན་ལྗོངས་གསོ་རིག་གི་ལས་རྟགས་རྙིངམ་འདི་བཙུགས་ཏེ་ཚོང་འབྲེལ་འཐབ་སྟེ་ཡོད་རུང་ཤུལ་ལས་ལས་རྟགས་གསརཔ་སྦྱར་ཏེ་ཚོང་འབྲེལ་འཐབ་ཅི་ཟེར་ཨིན་མས། ཨིན་རུང་ད་རེས་ནངས་པ་ལས་རྟགས་རྙིངམ་འདི་ར་ལག་ལེན་འཐབ་སྟེ་ཁྲོམ་ཁ་ལས་ཕར་སྨན་ལྗོངས་གསོ་རིག་གི་བཟོ་སྐྲུན་འབད་འབདཝ་ཨིན་ཟེར་སླབ་སྟེ་རྫུན་མ་ཚུ་ཚོང་འབྲེལ་འཐབ་ས་མཐོང་ཅི་ཟེར་ཨིན་མས། དེ་འབདཝ་ལས་ཚོང་པ་ཡང་ན་ཚོང་མགྲོན་པ་ཚུ་གིས་ངོས་འཛིན་མེད་པའི་མི་ངོམ་ཡང་ན་ལས་སྡེ་ཚུ་ལས་སྨན་ཚུ་ཉོ་ནི་ལས་འཛེམ་གནང་ཟེར་ཨིནམ་ད་ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མ་འབད་བར་སྟབས་མ་བདེཝ་རེ་ཐོན་པ་ཅིན་སྨན་ལྗོངས་གསོ་རིག་གིས་ཉེན་ཁ་མེད་པ་ཟེར་ཨིན་མས། ཁ་གསལ་གྱི་དོན་ལུ་17662925ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་བོདྷ་ག་ཡ་གི་དོན་ལུ་དམིགས་བསལ་གྱི་འཐུས་མར་ཕབ་ཀྱི་ཞབས་ཏོག་ཕུལ་དོ་ཟེར་ཨིན་མས། དེ་ཡང་རང་རྐྱང་སྦེ་འགྲོ་འགྲུལ་འབད་བ་ཅིན་25%དང་སྡེ་ཚན་ནང་ལུ་མི་ངོམ་གཉིས་དང་གསུམ་ཡོད་པ་ཅིན་35%། དེ་ལས་མི་ངོམ་བཞི་ལས་ལྷག་སྟེ་ཡོད་པ་ཅིན་50%མར་ཕབ་འབད་དེ་སྤྱི་ཟླ་2པའི་སྤྱི་ཚེས་29ཚུན་ཕུལ་འོང་ཟེར་ཨིན་མས། ཁ་གསལ་འགན་ལེན་ཚུ་ཚུད་དེ་ཡོད། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་མཁའ་འགྲུལ་ཚོང་འབྲེལ་ཡིག་ཚང་ནང་ལུ་འབྲེལ་བ་འཐབ་ནི་དང་ཡང་ན་1300དང་ཝཊསི་ཨེཔ་17131300གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་14ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་འདས་ས་ཚུ་དང་སྤྱི་ཟླ་དང་པའི་སྤྱི་ཚེས་21ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཐ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744དང་17860304གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི། དེ་བཟུམ་སྦེ་ཉིནམ་12ཀྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མུ་རི་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར། དེ་བཟུམ་སྦེ་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་འཁྱིད་ནི་གི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་སྤྱི་ཟླ་12པའི་གི་ནང་འཁོད་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་15ལས་སྤྱི་ཟླ་2པའི་སྤྱི་ཚེས་12ཚུན་ཉིན་གྲངས་28ཀྱི་རིང་རྒྱ་གར་རྡོ་རྗེ་གདན་གྱི་གནས་རྩ་ཅན་ཚུ་མཇལ་ཞིནམ་ལས་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་འབྲུག་མི་ཚུ་གིས་ཕུན་ཚོགས་དབངམོ་དང་གཅིག་ཁར་7747794དང་ཡང་ན་176011135དང་དེ་ལས་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་འགྲོ་འགྲུལ་ངན་སྤྱོད་ཚུ་ཡོད་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་11ལས་ཉིན་གྲངས་17གྱི་རིང་རྡོ་རྗེ་གདན་ལུ་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ནཱ་ལེནྡྲ་བྱ་རྒོད་ཕུང་པོའི་རི་ཤ་བ་རིའི་བྲག་ཕུག་དུར་ཁྲོད་བསིལ་བའི་ཚལ་སངས་རྒྱས་ཨོམ་བགྲང་ས་ལོ་དྲུག་དཀའ་བ་སྤྱད་ས་ཆུ་མོ་གངྒཱ་དང་ཝཱ་ར་ཎ་སིའི་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཡངས་པ་ཅན་མཆོད་རྟེན་རྣམ་དག་འབྲུག་མ་ཎི་ཀ་རན་ཚ་ཆུ་ཚུ་ཡང་མཇལ་ཚུགས་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17479000དང་17444421གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་17ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་བར་འོང་བའི་སྐབས་གཤམ་འཁོད་ཀྱི་གནད་དོན་ཚུ་ཐུགས་ཁར་བསྣམས་གནང་ཟེར་ཨིན་མས། འཛུལ་སྒོ་ཡང་དེ་ཚེ་དྲོ་པ་ཆུ་ཚོད་2ལུ་རྐྱངམ་ཅིག་ཕྱེ་ནི་ཨིནམ་ལས་དེ་གི་ཧེ་མ་འོང་མ་གནང་ཟེར་ཨིན་མས། དེ་ཡང་འཛུལ་ས་ཚུ་ཡང་ལྷོ་ཕྱོགས་ཁ་ཐུག་ལས་འོང་མི་ཚུ་གི་དོན་ལུ་ཡར་རྒྱས་པ་ལ་ཛ་རའུནཌ་ཨེ་བའུཊ་དང་དབུས་ཕྱོགས་ལས་འོང་མི་ཨིན་པ་ཅིན་མེན་ཊ་རེ་ཕིག་དེ་ལས་བྱང་ཕྱོགས་ལས་འོང་མི་ཨིན་པ་ཅིན་NPPF བིལ་ཌིང་རའུནཌ་ཨེ་བའུཊ་ཚུ་ཨིན་མས། དེ་བཟུམ་སྦེ་སྔོ་ལྗང་ཚུ་གིས་གྱི་ཅུང་དང་པར་ཆས་ལ་སོགས་པ་ཚུ་འབག་མི་ཆོག་ཟེར་ཨིན་མས། ངོས་འཛིན་ཅན་གྱི་མི་ངོམ་ཨིན་ན་མ་གཏོགས་དེ་མིན་པར་བཏབ་ནི་གི་ཅ་ཆས་ཚུ་འབག་མི་ཆོག། མི་ངོམ་ག་ར་འབད་རུང་ཆང་དྲངས་ཏེ་འོང་པ་ཅིན་ནང་ན་འཛུལ་མི་བཅུག། ག་དེམ་ཅིག་སྦེ་བྷུ་ཊཱན་ཨེཔ་ཀིའུ་ཨར་ཀོཌ་གི་ཐོག་ལས་ཐོ་བཀོད་འབད་དེ་མེད་པ་ཅིན་ནང་ན་འཛུལ་མི་བཅུག་ཟེར་ཨིན་རུང་ཐོ་བཀོད་འབད་མ་ཤེས་པའི་མི་ཚུ་ལུ་སྒོ་ར་ཁར་རྒྱབ་སྐྱོར་ཚུ་བྱིན་འོང་ཟེར་ཨིན་མས། ཁྱབ་བསྒྲགས་འདི་ཡང་མི་མང་གི་ཉེན་སྲུང་བདེ་སྒྲིག་འབད་དེ་འབྲུག་གི་རྒྱལ་ཡོངས་དུས་ཆེན་ཐེངས་116པ་ཕུན་སུམ་ཚོགས་ཏོག་ཏོ་སྦེ་བརྩི་སྲུང་ཞུ་ཐབས་ལུ་འབདཝ་ཨིན་ཟེར་ཨིན་མས། ན་གཞོན་ལྕོགས་གྲུབ་ལས་ཚོགས་ཀྱིས་གསལ་བསྒྲགས་འབད་མི་ནང་སློབ་དུས་2024ལས་26ལོའི་དོན་ལུ་UNESCO Madanjit Centre for South Asia ལུ་Water Resources Engineering and Management ནང་ལུ་Master in Science Degree སྦྱང་ནི་གི་ས་སྟོང་ཡོད་ཟེར་ཨིན་མས། ཁ་གསལ་དང་ཁྱད་ཚད་ཚུ་གི་དོན་ལུ་https://umcsawm.uom.lk/ ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་སྤྱི་ཟླ་12པའི་སྤྱི་ཚེས་30གི་ནང་འཁོད་bhutanoi@gmail.com ནང་ལུ་བཏང་གནང་ཟེར་ཨིནམ་ད་ཡང་ན་ཡིག་ཚང་གི་དུས་ཚོད་ཁར་32847ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཨར་ལས་ས་གནས་ས་ཁོངས་འཆར་གཞིའི་འོག་ལུ་སྔོ་ལྗང་ཚུ་གིས་ས་ཆ་ཚུ་བརྗེ་ནི་དང་བཅད་མཚམས་བཅད་ནི་གི་ལཱ་ཚུ་སྤྱི་ཟླ་11པའི་སྤྱི་ཚེས་13ལས་འགོ་བཙུགས་ཏེ་སྤྱི་ཟླ་12པའི་སྤྱི་ཚེས་15ལུ་མཇུག་བསྡུ་འོང་ཟེར་ཨིན་མས། དེའི་དོན་ལུ་སའི་ཇོ་བདག་ཚུ་ལུ་འགྲུལ་འཕྲིན་དང་ཡང་ན་མི་སྡེ་བརྡ་བརྒྱུད་ཀྱི་ཐོག་ལས་བརྡ་སྐུལ་ཚུ་འབད་དེ་ཡོད་རུང་ལ་ལུ་ཅིག་གིས་དེ་ནང་ལུ་བཅའ་མར་མ་གཏོགས་པར་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་སའི་ཇོ་བདག་ཚུ་གིས་སྔོ་ལྗང་དང་ཡང་ན་དབང་ཚད་སྤྲོད་དེ་ཡོད་པའི་ངོ་ཚབ་ཚུ་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་བཏང་དགོ་ཟེར་ཨིནམ་ད་དེའི་ཤུལ་ལས་འོང་པ་ཅིན་འཐུས་ཚུ་སི་ཀོ་ཡར་ཕིཊ་གི་ཐོག་ལས་སྤྲོད་དགོ་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མ་འབད་བར་ཤུལ་ལས་བྱ་ཐབས་མ་བདེཝ་རེ་བྱུང་པ་ཅིན་ཁྲོམ་སྡེ་གིས་ཉེན་ཁ་མེད་པ་ཟེར་ཨིནམ་ད་ལས་འཆར་ཚུ་www.phuntrom.bt ནང་ལུ་བཙུགས་ཏེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཚེ་རིང་བསམ་གྲུབ་དང་གཅིག་ཁར་17664523དང་པདྨ་རྣམ་རྒྱལ་དང་གཅིག་ཁར་176་558་དེ་ལས་ཚེ་དབང་རྟ་མགྲིན་དང་གཅིག་ཁར་1734282་དང་དྭངས་ཆུ་འབྲུག་པ་དང་གཅིག་ཁར་17662789གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ད་རེས་རྡོ་ཅོག་ལ་ལུ་སྦེ་ལོ་ལྟར་འབྲུག་དབང་རྒྱལ་གྱི་ཚེས་བཅུ་མཇལ་ཁ་གནང་ས་ལུ་དབུ་བཞུགས་གནང་ཡོདཔ་ཨིན། རྩི་རང་གསེར་གྱི་ཐང་ལུ་མ་དུ་ཕ་ལ་གི་ལཱ་རྒྱ་སྦོམ་སྦེ་འབད་ནི་འགོ་བཙུགས་མི་དང་བསྟུན་ཏེ་མ་དུ་ཕ་ལ་མེ་ཊིག་ཊོན་40དེ་ཅིག་བསྡུ་ཚུགས་པའི་གི་རེ་བ་བསྐྱེདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་གཙོས་པའི་མི་དབང་སྐུ་འཁོར་ཚུ་གིས་ད་རེས་ལོ་ལྟར་འབྲུག་དབང་རྒྱལ་གྱི་ཚེས་བཅུ་ཐེངས་13པ་མཇལ་ཁ་གནང་ས་ལུ་དབུ་བཞུགས་གནང་ཡོདཔ་ཨིན། ཚེས་བཅུ་གནང་ས་ལུ་གནས་སྐབས་གཞུང་གི་གྲོས་དཔོན་སྤྱི་ཁྱབ་དང་དམག་སྡེའི་འགོ་དཔོན་ཚུ་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་ཡང་བྱོན་ཡོདཔ་ཨིན་མས། ཏེ་ཚེས་བཅུ་འདི་ཡང་རྡོ་ཅོག་ལ་ལུ་སྦེ་མཇལ་ཁ་གནང་ཡོདཔ་ད་ད་རེས་ཁཝ་རྐྱབ་སྟེ་ར་འབད་རུང་ཚེས་བཅུ་མཇལ་བར་མི་སེར་དང་ལྟ་བཤལཔ་བརྒྱ་ལས་བཅད་དེ་འཛོམས་ནུག། འབྲུག་དབང་རྒྱལ་གྱི་ཚེས་བཅུའི་སྐབས་ལུ་རྒྱལ་ཁབ་ཀྱི་ས་གནས་གཞན་ཁ་དང་མ་འདྲ་བའི་སྐུ་འཆམ་གྱི་རིགས་ཚུ་མཇལ་ཁ་གནང་དོ་ཡོདཔ་ཨིན་མས། ཏེ་ཚེས་བཅུ་འདི་ཡང་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་སྤྱི་ལོ་2011ལུ་གཞི་བཙུགས་མཛད་གནང་ཡོདཔ་ད་དེ་ལས་ཚུར་ལོ་ལྟར་བཞིན་དུ་ར་སྤྱི་ཟླ་12པའི་གི་སྤྱི་ཚེས་13ལུ་གནང་དོ་ཡོདཔ་ཨིན། ཏེ་འབྲུག་དབང་རྒྱལ་ཚེས་བཅུ་མཇལ་ཁ་གནང་དགོ་པའི་གི་ཁུངས་དང་དགོས་པ་ཚུ་གི་སྐོར་ལས་རྡོ་ཅོག་ལ་ལྷ་ཁང་གི་བླམ་ཉི་མ་ཚེ་རིང་གིས་བཤད་མི་ནང་། ང་བཅས་ར་གི་མི་དབང་རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་མཆོག་གིས་ཏེ་ནཱ་ལུ་2003ལུ་མར་མཆོད་རྟེན་108བཞེངས་གནང་ཡི། དེ་ལས་དེ་གི་ཤུལ་ཤུལ་བདའ་སྟེ་གིས་སྦེ་ཏེ་2004གི་ཕྱེད་ཀ་ལས་འབྲུག་དབང་རྒྱལ་ལྷ་ཁང་ཟེར་བཞེངས་གནང་ཡི་ལགས། ཏེ་ཨ་ནི་2008ལུ་གྲུབ་སྦེ་ཏེ་ད་ལས་ཏེ་ཨ་ཙི་ཙི་དུས་ཚོད་ཀྱིས་ལང་མ་ཚུགས་པར་སྦེ་ཏེ་ཚེས་བཅུ་འདི་2011ལས་བརྒལ་བཙུགས་མ་ཚུགས་ལགས། ཏེ་ཨ་ནི་སྦེ་སྦེ་ཏེ་ཨ་ནི་ཚུ་ག་ར་ཏེ་ལྷ་ཁང་གི་མཚན་ལུ་ཡང་འབྲུག་དབང་རྒྱལ་ལྷ་ཁང་ཟེར། དེ་ལས་མཆོད་རྟེན་གྱི་མཚན་ལུ་ཡང་འབྲུག་དབང་རྒྱལ་མཆོད་རྟེན་ཟེར། ཏེ་ད་ལས་ནཱ་གི་ཚེས་བཅུ་འདི་འབྲུག་དབང་རྒྱལ་ཚེས་བཅུ་ཟེར། ཏེ་མི་དབང་མངའ་བདག་རིན་པོ་ཆེ་དང་ང་བཅས་ར་གི་དྲག་ཁག་གསུམ་གྱི་དམག་མི་ཆ་ཁྱབ་ཀྱི་རྗེས་དྲན་བཟུམ་ཅིག་སྦེ་ཏེ་2011ལས་འགོ་བཙུགས་ཏེ་བཙུགས་གནང་ཡི་ཟེར་ཞུ་ནི་སྦེ་ཨིན་ལགས། དབང་འདུས་ཕོ་བྲང་རྫོང་ཁག་ཁྲིམས་ཀྱི་འདུན་ས་ལས་ཡུལ་དབང་འདུས་ཕོ་བྲང་རུ་སྦིས་ས་ལས་སྐྱེས་ལོ་34ལང་མི་ཕོ་སྐྱེས་ཅིག་གིས་ཨརཝ་བརྐུ་ཡོད་པའི་ཉེས་པ་ལུ་བརྟེན་ཏེ་བཙོན་ཁྲིམས་ལོ་9བཀལ་ནུག། ཏེ་ཁྲིམས་ཀྱི་འདུན་ས་ལས་འཁྲུན་ཆོད་དེ་ཁ་ཉིནམ་གནང་ཡོདཔ་ཨིན་མས། འཁྲུན་ཆོད་དང་འཁྲིལ་བ་ཅིན་ཉེས་ཅན་ཕོ་སྐྱེས་དེ་གིས་ཐང་གུ་ལུ་སྒེར་གྱི་ཡིག་ཚང་དང་སྒེར་གྱི་ཁྱིམ་ཅིག་གི་སྒོ་ཕྱེ་ཞིནམ་ལས་དངུལ་གྱི་སྐོགས་མ་གསེར་སྒྲོན་ཏེ་ཡོད་མི་ཅིག་དང་རྒྱབ་ཐག་དང་སྦྲགས་ཏེ་ཨརཝ་བརྐུ་ནུག་ཟེར་ཨིན་མས། བྱ་ངན་དེ་ཡང་ན་ཧིང་སྤྱི་ཟླ་11པའི་ནང་ལུ་བྱུང་ཡོདཔ་ད་འཁྲུན་ཆོད་ནང་ལུ་ཕོ་སྐྱེས་དེ་བྱ་ངན་ལོག་སྤྱོད་ར་འབད་མི་ཅིག་ཨིནམ་སྦེ་བཀོད་ནུག། ད་རུང་ཁྲིམས་ཀྱི་འདུན་ས་ལས་ཉེས་ཅན་དེ་ལུ་ཨརཝ་བརྐུ་སྟེ་ཡོད་པའི་ཅ་ལ་དེ་ཟླཝ་གཅིག་གི་ནང་འཁོད་ཇོ་བདག་ལུ་སྤྲོད་དགོཔ་ད་དེ་མེན་པ་ཅིན་ཅ་ལ་གི་གནས་གོང་དངུལ་ཀྲམ་3200000བཏབ་དགོཔ་སྦེ་བཀའ་གནང་ནུག། རྩི་རང་རྫོང་ཁག་དེ་རྒྱལ་ཁབ་ནང་ལུ་སོ་ནམ་གྱི་ཐོན་ཤུགས་ཆེ་བའི་རྫོང་ཁག་ཅིག་ཨིནམ་ད་རྫོང་ཁག་དེ་ནང་ལུ་ཤིང་འབྲས་ཀྱི་ལཱ་ཚུ་ཡང་བརྩོན་ཤུགས་བསྐྱེད་དེ་ཡོདཔ་ཨིན་མས། ཏེ་དེ་ཡང་ད་རེས་གསེར་གྱི་ཐང་རྒེད་འོག་ནང་ལུ་ས་ཆ་ཨེ་ཀར་20དེ་ཅིག་ནང་ལུ་མ་དུ་ཕ་ལ་གི་ལཱ་འབད་ནི་འགོ་བཙུགས་ཏེ་འདུག། ཏེ་ཤིང་འབྲས་དེ་ད་རེས་ཀྱི་ཟླ་མཇུག་ཁམས་ཅིག་ལས་བསྡུ་ནི་འགོ་བཙུགས་ནི་སྦེ་ཡོདཔ་ད་མི་སེར་ཚུ་གིས་མ་དུ་ཕ་ལ་གི་ལཱ་རྒྱ་སྦོམ་སྦེ་འབད་མི་དེ་ད་རེས་འགོ་དང་པ་ཨིན་མས། ཁོང་མི་སེར་སོ་ནམ་པ་ཚུ་གིས་ཨ་ནི་སྦེ་ཤིང་འབྲས་ཀྱི་ལཱ་རྒྱ་ཆེཝ་སྦེ་འབད་དགོ་མི་དོན་དག་དེ་ཡང་དང་པ་ཟེརཝ་ད་ལུ་ཤིང་འབྲས་ཀྱི་ལཱ་འབད་ནི་ཡང་འཇམ་པས་ཟེར་ཨིན་པས་ལགས། གཉིས་ཟེརཝ་ད་ལུ་ཤིང་འབྲས་ཀྱི་འབྲས་བུ་ཡང་དུས་ཡུན་ཐུང་ཀུ་ཅིག་ནང་ལུ་ཐོབ་ཚུགས་པའི་ཁར་ལུ་འོང་འབབ་ཡང་ལེགས་ཤོམ་སྦེ་བཟོ་ཚུགས་པའི་གི་འོས་འབབ་ཡོད་ནི་དེ་གིས་ཏེ་ལཱ་དེ་སྦེ་འབད་ཡི་ཟེར་དེ་སྦེ་ཞུ་ནི་འདུག་ཟེར་ཞུ་ནི། རྩི་རང་གསེར་གྱི་ཐང་སྨད་དང་བཀྲ་ཤིས་ཐང་ནོར་བུ་སྒང་གི་མི་སེར་སོ་ནམ་པ་ཚུ་གིས་དུས་ཅི་སྤྱི་ཟླ་དྲུག་པའི་ནང་མ་དུ་ཕ་ལ་གི་ལྕངམ་15000དེ་ཅིག་བཙུགས་ནུག། དེ་གིས་སྦེ་ད་རེས་མ་དུ་ཕ་ལ་གི་ཤིང་ཚུ་གུ་རྡོག་མ་བཏགས་ཏེ་ཡོདཔ་སྦེ་མཐོང་ཚུགས་དོ་ཡོདཔ་མ་ཚད་ཤིང་འབྲས་དེ་ཚོགས་པའི་སྒང་ལས་ཚད་གཞི་ཤ་ཁ་ལུ་འགྱུར་དོ་ཡོདཔ་ཨིན་མས། ཏེ་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་གིས་ད་རེས་མ་དུ་ཕ་ལ་མེ་ཊིག་ཊོན་40དེ་ཅིག་བསྡུ་ཚུགས་པའི་རེ་བ་བསྐྱེདཔ་ཨིན་མས། ཨམ་ཅུ་ཀུ་ལི་ཆ་ལུ་ཨ་ནི་བཟུམ་མའི་གི་ནང་གནམ་མེད་ས་མེད་ཁོང་གིས་བརྩོན་སེམས་བསྐྱེད་ལགས། ག་ཅི་སྦེ་སྨོ་ཟེར་བ་ཅིན་ཁོ་ལུ་ས་ཨ་ཙི་ཅིག་ལས་བརྒལ་མེད། འདི་ནང་ལུ་ཁོང་གིས་ད་ལོ་ཐོག་ཞིང་ནི་ཡང་བཏབ་དགོ་པས་ལགས། ཨ་ནི་འབད་ནི་དེ་གིས་ད་ཁོང་གིས་ད་ཨ་ནི་བཟུམ་མའི་གི་ད་མ་དུ་ཕ་ལ་འདྲཝ་ད་ཊེཀ་ནི་ཀ་ལི་ད་འབདཝ་ད་ལུ་ད་མ་དུ་ཕ་ལ་འདི་ཧིབ་ཅིག་ཟླཝ་ལྔ་དང་དྲུག་གི་ནང་འཁོད་ནང་ཡང་ན་དྲུག་དང་བདུན་གྱི་ནང་འཁོད་ནང་ལུ་རྡོག་མ་བཏབ་ཨིན་ལགས། ཏེ་མི་ཚུ་གིས་མ་དུ་ཕ་ལ་འདི་ལྕངམ་བཙུགས་ཏེ་ཟླཝ་དྲུག་གི་རྒྱབ་ལས་བསྡུ་ཚུགས་དོ་ཡོདཔ་ལས་ཤིང་འབྲས་འདི་ལུ་བརྟེན་འོང་འབབ་ལེགས་ཤོམ་སྦེ་བཟོ་ཚུགས་པའི་རེ་བ་ཡོདཔ་ཨིན་མས། ང་བཅས་ར་སབ་ཇི་བིཛ་ནེསི་འབད་མི་ཅིག་འབད་སྦེ་དེ་ལས་ང་བཅས་ར་གིས་ཨ་ནི་ཨ་ཙི་རེ་འབག་སྦེ་བཙོངམ་ད་ཡང་མར་ཀེཊ་ལེགས་ཤོམ་འགྱོ་ནི་དེ་གིས་དེ་ལས་ད་རུང་ཨ་ཙི་ཧེང་སྐལ་མངམ་བཙོང་པ་ཅིན་འདི་ད་རུང་ཧེང་སྐལ་ང་བཅས་ཀྱི་པོ་རོ་ཌཀ་འདི་ཚུ་ལེགས་ཤོམ་སྦེ་བཀལ་སྦེ་བཙོང་པ་ཅིན་ཨ་ཙི་རང་ལུ་པོརོ་ཕིཊ་མངམ་སྟེ་འོང་ཟེར་མནོ་སྦེ་དེ་ལས་ཨ་ཙི་མངམ་སྦེ་བཙུགས་ཡི་ལགས། ལ་ལུ་ཅིག་འདི་ག་ཅི་ལོ་ད་ནི་འགོ་བཙུགས་ཡི་ལགས། དེ་ལས་སོན་འདི་འབད་བ་ཅིན་ང་བཅས་ཨེག་རི་ནང་ལས་བསྡོམས་འདི་3000དེམ་ཅིག་ལེན་ཡི་ལགས། ང་བཅས་ཨ་ནི་རྩི་རང་ནང་འདི་ཨ་ཙི་ཨོར་གེ་ནིཀ་ཐོནམ་མས་པ་ལགས། ས་ཨ་ནི་གཞན་མི་རྒྱལ་ཁབ་ཀྱི་ལི་འདི་ཚུ་མ་ལུ་ང་བཅས་ར་ནཱ་བཟོ་ཨ་ནི་འབད་ནི་འདི་ཅིག་འོང་ཟེར་མནོཝ་མས་ལགས། पपाया त चिराङको पपाया एकदम दामी हो भनेर भन्नुहुँदैछ। अन्त རྩི་རང་ལས་ཐོན་མི་མ་དུ་ཕ་ལ་ཚུ་ཞིམ་ཏོང་ཏོ་ཡོད། དེ་དང་གཅིག་ཁར་ད་རེས་སོ་ནམ་རྒྱ་སྐྱེད་ཡིག་ཚང་ལས་ལྕངམ་གྱི་རིགས་ལེགས་ཤོམ་ཚུ་ཐོབ་ཅི། ཤིང་འབྲས་ཡང་སྦོམ་སུ་སྦེ་བཏང་འོང་ཟེར་སླབ་སྟེ། त्यो उसको फलमा हेर्दा नि मलाई थाहा भयो। མ་དུ་ཕ་ལ་གི་ལྕངམ་ཚུ་ཡང་སྔོ་ལྗང་གནམ་གཤིས་མ་དངུལ་དང་འབྲུག་སྐྱེ་ལྡན་གནས་སྟངས་ཚོགས་སྡེ་གིས་མ་དངུལ་གྱི་རྒྱབ་སྐྱོར་འབད་དེ་ཉོ་ནུག། ཏེ་སོ་ནམ་འགོ་དཔོན་ཚུ་གིས་སླབ་མི་ནང་ད་རེས་བཙུགས་མི་མ་དུ་ཕ་ལ་ཤིང་ཚུ་ལོ་ཕྱེད་དང་གསུམ་གྱི་རྒྱབ་ལས་ལོག་ཚབ་བཙུགས་དགོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བཀྲ་ཤིས་གཡང་རྩེ་གི་མི་སེར་ཚུ་གློག་ཤུགས་མེ་ག་ཝཊ་600་འབད་མི་ཁོ་ལོང་ཆུ་གློག་མེ་ལས་འགུལ་རྐྱབ་ནི་གི་ལཱ་ཚུ་ལོག་འགོ་བཙུགས་ནི་ལུ་སྒུག་པའི་བསྒང་ར་འདུག། ཏེ་ལས་འགུལ་འདི་གིས་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་ནི་ཨིནམ་མ་ཚད་ཁམས་དྭངས་རྒེད་འོག་ནང་ལུ་གཞུང་ལམ་ཉམས་བཅོས་ཀྱི་ལས་འགུལ་འདི་ཡང་མཇུག་བསྡུ་ཚུགས་པའི་གི་རེ་བ་བསྐྱེདཔ་ཨིན་མས། དེ་ཡང་ཀི་ལོ་མི་ཊར་16་ལྷགཔ་ཅིག་འབད་མི་ལམ་རྒྱ་སྐྱེད་འབད་ནི་དང་རྩི་ནག་བཏང་ནི་གི་ལཱ་ཚུ་གློག་མེ་ལས་འགུལ་འདི་གིས་འགོ་འདྲེན་འཐབ་ཡོད་རུང་ལས་འགུལ་རྐྱབ་ནི་གི་ལཱ་ཚུ་སྤྱི་ལོ་2022ལུ་མཚམས་འཇོག་འབད་དེ་ཡོདཔ་ཨིན། ཁམས་དྭངས་རྒེད་འོག་བུར་བུ་ལ་དང་བུ་ཡང་གཡུས་ཚན་གྱི་བར་ན་འཁོར་ལམ་ཀི་ལོ་མི་ཊར་4་ལྷགཔ་ཅིག་གནས་སྟངས་སྐྱོ་དྲགས་སྦེ་ཡོདཔ་ལས་རྒྱུན་འགྲུལ་འཐབ་ནི་ནང་སྟབས་མ་བདེ་ཁག་ཁ་སྦེ་ཡོདཔ་ཨིན་མས། དེ་ཡང་གནམ་དགུན་ལུ་ལམ་འདི་ཐལ་ཁོག་ཁོག་དང་གནམ་བྱཱར་ལུ་འདམ་བག་ཁོག་ཁོག་ལུ་འགྱུར་དོ་ཡོདཔ་ཨིན་མས། ཏེ་ཁོ་ལོང་ཆུ་གློག་མེ་ལས་འགུལ་གྱིས་མདོག་གསུམ་ལས་བུ་ཡང་ཚུན་གྱི་ལམ་འདི་བདའ་སྟེ་ལཱ་ཚུ་སྤྱི་ལོ་2018ལུ་འགོ་བཙུགས་མི་དང་བསྟུན་ལམ་རྒྱ་སྐྱེད་འབད་ཚར་བའི་ཤུལ་མ་རྩི་ནག་བཏང་ནི་འགོ་བཙུགས་ནུག། ཨིན་རུང་གློག་མེ་ལས་འགུལ་འདི་གིས་འཛིན་སྐྱོང་དང་ཟད་འགྲོ་ཡར་སེང་དེ་ལས་གཞན་མི་གནད་དོན་ཚུ་ལས་བརྟེན་ལཱ་ཚུ་འཕྲོ་མཐུད་དེ་འབད་ནི་ལས་བཀོ་བཞག་ཡོདཔ་ཨིན་མས། ད་རེས་གཞུང་ལམ་རྩི་ནག་བཏང་ནི་གི་ལཱ་འདི་ཀི་ལོ་མི་ཊར་ཕྱེད་དང་བཅུ་གསུམ་དེ་ཅིག་ལས་བརྒལ་མཇུག་མ་བསྡུ་བར་འདུག། དེ་གིས་སྦེ་རྒྱུན་འགྲུལ་འཐབ་མི་ཚུ་གིས་སླབ་མི་ནང་རྩི་ནག་མ་བཏང་མི་གི་ལམ་བདའ་སྟེ་འགྲོ་འགྲུལ་འབད་བའི་སྐབས་ཉེན་ཁ་འདུག་ཟེར་བཤད་ཅི། བེར་ག་ལ་ཨུ་ཏུ་གུ་ངམ་སུ་གི་ལ། གནམ་བྱཱར་ལུ་ལམ་འདི་འདམ་བག་ཁོག་ཁོག་སྦེ་འགྱོ་དོ་ཡོདཔ་ལས་སྣུམ་འཁོར་ཚུ་རྒྱུན་འགྲུལ་འཐབ་ནི་ནང་ལཱ་ཁག་བཏངམ་མས། ད་རུང་བྱག་སྦོམ་སྦེ་ར་ཡོདཔ་ལས་རྡོ་ཚུ་བུད་འོང་ནི་གི་ཉེན་ཁ་འདུག། དེ་གིས་སྦེ་མིའི་ཚེ་སྲོག་ལུ་ཡང་བར་ཆད་རྐྱབ་ནི་གི་ཉེན་ཁ་ཡོདཔ་ལས་ག་དེམ་ཅིག་སྦེ་ལམ་འདི་རྩི་ནག་བཏང་པ་ཅིན་རྒེད་འོག་དྲུག་གི་མི་སེར་ཚུ་ལུ་ཕན་ཐོགས་འོང་། སྟབས་བདེ་ཏོག་ཏོ་ཤེས་ལ་ལ། ག་རི་ཀ་བཏང་བ་རང་ད་སྟབས་ནམ་ལ་མེན་ཟེར་བ་དེ། སྣུམ་འཁོར་སྦོམ་ཚུ་ལུ་སྟབས་མ་བདེཝ་དེ་ཅིག་ར་མེད་རུང་སྣུམ་འཁོར་ཆུང་ཀུ་ཚུ་ལཱ་ཁག་བཏངམ་མས། བུ་ཡང་གི་ས་གོ་ནང་ཆུ་རྫིང་སྦོམ་ཅིག་ཡོདཔ་ལས་སྣུམ་འཁོར་ཆུང་ཀུ་ཚུ་གིས་བརྒལ་འགྱོ་ནི་ནང་ལཱ་ཁག་བཏངམ་ཨིན་པས། གནམ་མེད་ས་མེད་ག་རི་འཛིང་མང་པ་དང་གནམ་མེད་ས་མེད་ག་ལ་ད་ལ་ས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འཁྲིལཝ་ད་ཁོང་གི་ཁ་ཐུག་ལས་ལཱ་ཚུ་མཇུག་བསྡུ་ཚུགསཔ་སྦེ་འབད་འོང་ཟེར་བཤད་ཅི། དེ་གིས་སྦེ་ཡན་ལག་ཡིག་ཚང་གིས་བརྟག་ཞིབ་ཚུ་འབད་དེ་མ་དངུལ་གྱི་ཚད་གཞི་ཚུ་ཡང་བཏོན་ཚར་ཏེ་ཡོདཔ་ལས་ཡིག་ཚང་ལྟེ་བ་གིས་མ་དངུལ་ཚུ་བྱིནམ་ཅིག་ར་ལཱ་ཚུ་འགོ་བཙུགས་ནི་གི་འཆར་གཞི་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་ངག་དབང་བསྟན་འཛིན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་ནོར་བུ་སྒང་རྒེད་འོག་གི་བསྟན་རྩ་མ་དང་ས་རྩ་ལུ་གཡུས་ཚན་གྱི་མི་སེར་ཚུ་ཁོང་གི་སོ་ནམ་ཞིང་ལམ་འདི་རྩི་ནག་བཏང་ཚར་བའི་གི་ཤུལ་ལམ་ལེགས་ཤོམ་ནང་ལས་འགྱོ་ནི་གི་དོན་ལུ་སྒུག་པའི་བསྒང་ར་འདུག། ཏེ་སོ་ནམ་ཞིང་ལམ་འདི་ད་རེས་རྩི་ནག་བཏང་མི་བསྒང་ཡོདཔ་ད་ལཱ་ཚུ་ནངས་པ་གནངས་ཚེ་སྤྱི་ཟླ་དྲུག་པའི་ནང་ལུ་མཇུག་བསྡུ་ཚུགས་པའི་གི་རེ་བ་ཡོདཔ་ཨིན་མས། སོ་ནམ་ཞིང་ལམ་འདི་རྩི་ནག་བཏང་ཚར་བའི་བསྒང་ལས་རྫོང་ཁག་འདི་ནང་ལུ་སོ་ནམ་ཞིང་ལམ་རྩི་ནག་བཏང་མི་འགོ་དང་པ་ཅིག་འོང་ནི་ཨིན་མས། ཀི་ལོ་མི་ཊར་8་ལྷགཔ་ཅིག་ཡོད་མི་བསྟན་རྩ་མ་དང་ས་རྩ་ལུ་གཡུས་ཚན་གྱི་སོ་ནམ་ཞིང་ལམ་འདི་ད་རེས་རྩི་ནག་བཏང་ནི་གི་ལཱ་ཚུ་འཕྲུལ་ཆས་ལེ་ཤ་ཅིག་བཙུགས་ཏེ་ལཱ་ཚུ་ཤུགས་ལང་པའི་བསྒང་ར་འདུག། དེ་དང་གཅིག་ཁར་ལམ་དང་རྡོ་རུག་གཞིབ་ནི་གི་ལཱ་ཚུ་ཡང་མཇུག་བསྡུ་སྟེ་ཡོདཔ་ཨིན་མས། ཏེ་ལཱ་ཚུ་ཧ་ལམ་མཇུག་བསྡུ་དོ་ཡོདཔ་ལས་ས་གནས་ཀྱི་མི་ཚུ་གིས་སླབ་མི་ནང་ལཱ་ཚུ་མཇུག་བསྡུ་བའི་སྒང་ལས་ཁོང་ཆ་ཁྱབ་ལམ་ཧ་ཁ་ཧོ་ཁ་ནང་ལས་འགྱོ་མ་དགོཔ་ལས་སེམས་དགའ་ཡི་ཟེར་བཤད་ཅི། ཏེ་ལམ་འདི་ཡང་ལེགས་ཤོམ་ཅིག་འགྱོ། ཏེ་རྩི་ནག་བཏང་བའི་སྒང་ལས་ཏེ་ག་རི་ཡར་མར་འགྱོ་ནི་གི་ཡང་ཏེ་དཀའ་ངལ་ཅིག་ཡང་མེདཔ་སྦེ་དེ་ལས་གཡུས་ཁ་ལུ་ཏེ་ཚོང་འབྲེལ་འཐབ་ནི་དང་ཨ་ནི་ཚུ་གཡུས་ཁ་ལུ་སྟབས་མ་བདེཝ་ནཝ་ཚཝ་རེ་ཐོན་སོང་རུང་ཏེ་ཨ་པ་ག་རི་ལམ་འདི་ར་ལེགས་ཤོམ་སྦེ་ཡར་སོང་པ་ཅིན་ཏེ་འགྱོ་ནི་མས་ཟེར་ཞུ་ནི་ལགས། ཧེ་མ་གླ་འཁོར་དེད་གཡོགཔ་ཚུ་གིས་ང་བཅས་ནཱ་གི་ལམ་འདི་ལེགས་ཤོམ་མིན་འདུག་ཟེར་འོང་མ་བཏུབ་པའི་ཁར་འོང་སྟེ་འབད་རུང་གླ་མཐོ་སུ་ལེནམ་ཨིན། ཨིན་རུང་ལམ་འདི་རྩི་ནག་བཏང་ཚར་བའི་སྒང་ལས་སྣུམ་འཁོར་གྱི་གླ་ཡང་ཉུང་སུ་ཅིག་སྦེ་ཐོབ་ཚུགས་པའི་རེ་བ་བསྐྱེད་དོ། ཏེ་ལཱ་ཚུ་ཡང་བྱ་ཆབ་ཀྱི་དུས་ཚོད་འགོར་མ་ཚུགསཔ་ལས་མཇུག་བསྡུ་ཚུགས་པ་ཅིན་བཀའ་དྲིན་ཆེ་ནི་མས། ཏེ་སོ་ནམ་ཞིང་ལམ་འདི་རྩི་ནག་བཏང་ནི་གི་དོན་ལས་དངུལ་ཀྲམ་ས་ཡ་64་ལྷགཔ་ཅིག་གནས་ནི་ཨིནམ་ད་ལམ་འདི་གིས་བསྟན་རྩ་མ་དང་ས་རྩ་ལུ་གཡུས་ཚན་གྱི་ཁྱིམ་གུང་པ་70་དེ་ཅིག་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ད་རེས་རྡོ་ཅོ་ལ་ལུ་སྦེ་ལོ་ལྟར་འབྲུག་དབང་རྒྱལ་གྱི་ཚེས་བཅུ་མཇལ་ཁ་གནང་ས་ལུ་དབུ་བཞུགས་གནང་ཡོདཔ་ཨིན། རྩི་རང་གསེར་གྱི་ཐང་ལུ་མ་དུ་ཕ་ལ་གི་ལཱ་རྒྱ་སྦོམ་འབད་ནི་འགོ་བཙུགས་མི་དང་བསྟུན་ཏེ་མ་དུ་ཕ་ལ་མེ་ཊིག་ཊོན་40་དེ་ཅིག་བསྡུ་ཚུགས་པའི་གི་རེ་བ་བསྐྱེདཔ་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ལུ་གནམ་བཟང་ནི་བཟུམ་ཅིག་ཡོད་རུང་ས་སྨུག་དུམ་གྲ་རེ་སྤུབས་ནི་བཟུམ་ཅིག་འདུག་ཟེར་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ནངས་པ་རང་ཟླ་11པའི་ཚེས་2གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རིག་གནས་རྩིས་ལྷབ་ནི། ལྷ་སྲུང་གསོལ་ནི་དང་ཕྱྭ་འགུགས་གཡང་འགུགས་རྐྱབ་ནི། གཉེན་རྐྱབ་ནི། རྟེན་འབྲེལ་རྩིས་ནི་དང་ཁྱིམ་གསརཔ་ནང་ལུ་འཛུལ་ནི། ཁྱིམ་ཐོག་བཀབ་ནི་དང་ཡིག་ཚང་རྩིས་སྤྲོད་ནི་ལེན་ནི། གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི། ལེགས་པའི་བསྟུན་གྲོས་འབད་ནི་ཚུ་བཏུབ་པས། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་3གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རིག་གནས་རྩིས་ལྷབ་ནི། ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི། གཉེན་རྐྱབ་ནི། རྟེན་འབྲེལ་རྩིས་ནི། ཁྱིམ་གསརཔ་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི། ཏེ་ཡིག་ཚང་རྩིས་སྤྲོད་ནི་དང་ལེན་ནི། གོ་ལ་གསརཔ་གྱོན་ནི་དང་དེ་ལས་རྒྱན་ཆ་བཏགས་ནི། ཏེ་ལེགས་པའི་གི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཨ་ལུའི་རྩེད་འགྲན་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་ཏེ་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་དེ་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་31ལུ་རྩིས་ལོ་མཇུག་བསྡོམས་འབད་ནི་ཨིནམ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་སྤྱི་ཚེས་25གི་ནང་འཁོད་རང་སོའི་དངུལ་ལྷག་ལུས་ཚུ་བཏབ་གནང་ཟེར་ཨིན་མས། ག་དེམ་ཅིག་སྦེ་དུས་ཚོད་ནང་འཁོད་བཏབ་མ་ཚུགས་པ་ཅིན་འབྲུག་མཁའ་འགྲུལ་གྱིས་ཞབས་ཏོག་སྤྱོད་མི་འགྱོ་ཟེར་ཨིནམ་ད་དངུལ་ལྷག་ལུས་འབྱོར་བདའ་གི་དོན་ལུ་འབྲུག་མཁའ་འགྲུལ་གྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། སྨན་ལྗོངས་གསོ་རིག་གི་ལས་རྟགས་འདི་སྤྱི་ལོ་2021ལུ་བསྒྱུར་བཅོས་འབད་དེ་ལས་རྟགས་རྙིངམ་འདི་ལག་ལེན་འཐབ་སྲོལ་མེད་ཟེར་ཨིན་མས། མི་ཚུ་གི་གདམ་ཁ་ཆེ་ཤོས་ར་ཡུང་བ་འདི་ཨིནམ་ལས་ཡུང་བ་འདི་འགོ་དང་པ་ར་སྨན་ལྗོངས་གསོ་རིག་གི་ལས་རྟགས་རྙིངམ་འདི་བཙུགས་ཏེ་ཚོང་འབྲེལ་འཐབ་སྟེ་ཡོད་རུང་ཤུལ་ལས་ལས་རྟགས་གསརཔ་སྦྱར་ཏེ་ཚོང་འབྲེལ་འཐབ་ཅི་ཟེར་ཨིན་མས། ཨིན་རུང་ད་རེས་ནངས་པ་ལས་རྟགས་རྙིངམ་འདི་ར་ལག་ལེན་འཐབ་སྟེ་ཁྲོམ་ཁ་ལས་ཕར་སྨན་ལྗོངས་གསོ་རིག་གི་བཟོ་སྐྲུན་འབད་འབདཝ་ཨིན་ཟེར་སླབ་སྟེ་རྫུན་མ་ཚུ་ཚོང་འབྲེལ་འཐབ་ས་མཐོང་ཅི་ཟེར་ཨིན་མས། དེ་འབདཝ་ལས་ཚོང་པ་ཡང་ན་ཚོང་མགྲོན་པ་ཚུ་གིས་ངོས་འཛིན་མེད་པའི་མི་ངོམ་ཡང་ན་ལས་སྡེ་ཚུ་ལས་སྨན་ཚུ་ཉོ་ནི་ལས་འཛེམ་གནང་ཟེར་ཨིནམ་ད་ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མ་འབད་བར་སྟབས་མ་བདེཝ་རེ་ཐོན་པ་ཅིན་སྨན་ལྗོངས་གསོ་རིག་གི་ཉེན་ཁ་མེད་པ་ཟེར་ཨིན་མས། ཁ་གསལ་གྱི་དོན་ལུ་1766950ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་བོདྷ་ག་ཡ་གི་དོན་ལུ་དམིགས་བསལ་གྱི་འཐུས་མར་ཕབ་ཀྱི་ཞབས་ཏོག་ཕུལ་དོ་ཟེར་ཨིན་མས། དེ་ཡང་རང་རྐྱང་སྦེ་འགྲོ་འགྲུལ་འབད་བ་ཅིན་25%དང་སྡེ་ཚན་ནང་ལུ་མི་ངོམ་གཉིས་དང་གསུམ་ཡོད་པ་ཅིན་35%། དེ་ལས་མི་ངོམ་བཞི་ལས་ལྷག་སྟེ་ཡོད་པ་ཅིན་50%མར་ཕབ་འབད་དེ་སྤྱི་ཟླ་2པའི་སྤྱི་ཚེས་29ཚུན་ཕུལ་འོང་ཟེར་ཨིན་མས། ཁ་གསལ་འགན་ལེན་ཚུ་ཚུད་དེ་ཡོད། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་མཁའ་འགྲུལ་ཚོང་འབྲེལ་ཡིག་ཚང་ནང་ལུ་འབྲེལ་བ་འཐབ་ནི་དང་ཡང་ན་130000དང་ཝཊསི་ཨེཔ་17131300གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་14ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་འདས་ས་ཚུ་དང་སྤྱི་ཟླ་དང་པའི་སྤྱི་ཚེས་21ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཐ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744དང་17860004གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི། དེ་བཟུམ་སྦེ་ཉིནམ་12ཀྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མུ་རི་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར། དེ་བཟུམ་སྦེ་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་འཁྱིད་ནི་གི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་སྤྱི་ཟླ་12པའི་གི་ནང་འཁོད་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་15ལས་སྤྱི་ཟླ་གཉིས་པའི་སྤྱི་ཚེས་12ཚུན་ཉིན་གྲངས་28ཀྱི་རིང་རྒྱ་གར་རྡོ་རྗེ་གདན་གྱི་གནས་རྩ་ཅན་ཚུ་མཇལ་ཞིནམ་ལས་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། མཇལ་འདོད་ཡོད་མི་འབྲུག་མི་ཚུ་གིས་ཕུན་ཚོགས་དབངམོ་དང་གཅིག་ཁར་7747794དང་ཡང་ན་1761135དང་དེ་ལས་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་འགྲོ་འགྲུལ་ངན་སྤྱོད་ཚུ་ཡོད་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་11ལས་ཉིན་གྲངས་17གྱི་རིང་རྡོ་རྗེ་གདན་ལུ་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ནཱ་ལེནྡྲ་བྱ་རྒོད་ཕུང་པོའི་རི་ཤ་བ་རིའི་བྲག་ཕུག་དུར་ཁྲོད་བསིལ་བའི་ཚལ་སངས་རྒྱས་ཨོམ་དྲང་ས་ལོ་དྲུག་དཀའ་བ་སྤྱད་ས་ཆུ་མོ་གངྒཱ་དང་ཝཱ་ར་ཎ་སིའི་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཡངས་པ་ཅན་མཆོད་རྟེན་རྣམ་དག་དྲུག་མ་ཎི་ཀ་རན་ཚ་ཆུ་ཚུ་ཡང་མཇལ་ཚུགས་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་1747900དང་17444421གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་17ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་བར་འོང་བའི་སྐབས་གཤམ་འཁོད་ཀྱི་གནད་དོན་ཚུ་ཐུགས་ཁར་བསྣམ་གནང་ཟེར་ཨིན་མས། འཛུལ་སྒོ་ཡང་དེ་ཚེ་དྲོ་པ་ཆུ་ཚོད་2ལུ་རྐྱངམ་ཅིག་ཕྱེ་ནི་ཨིནམ་ལས་དེ་གི་ཧེ་མ་འོང་མ་གནང་ཟེར་ཨིན་མས། དེ་ཡང་འཛུལ་ས་ཚུ་ཡང་ལྷོ་ཕྱོགས་ཁ་ཐུག་ལས་འོང་མི་ཚུ་གི་དོན་ལུ་ཡར་རྒྱས་པ་ལ་ཛ་རའུནཌ་ཨེ་བའུཊ་དང་དབུས་ཕྱོགས་ལས་འོང་མི་ཨིན་པ་ཅིན་མེན་ཊ་རེ་ཕིག་དེ་ལས་བྱང་ཕྱོགས་ལས་འོང་མི་ཨིན་པ་ཅིན་NPPF བིལ་ཌིང་རའུནཌ་ཨེ་བའུཊ་ཚུ་ཨིན་མས། དེ་བཟུམ་སྦེ་སྔོ་ལྗང་ཚུ་གིས་གྱི་ཅུང་དང་འབག་ཆས་ལ་སོགས་པ་ཚུ་འབག་མི་ཆོག་ཟེར་ཨིན་མས། ངོས་འཛིན་ཅན་གྱི་མི་ངོམ་ཨིན་ན་མ་གཏོགས་དེ་མིན་པར་བཏབ་ནི་གི་ཅ་ཆས་ཚུ་འབག་མི་ཆོག། མི་ངོམ་ག་ར་འབད་རུང་ཆང་དྲངས་ཏེ་འོང་པ་ཅིན་ནང་ན་འཛུལ་མི་བཅུག། ག་དེམ་ཅིག་སྦེ་བྷུ་ཊཱན་ཨེཔ་ཀིའུ་ཨར་ཀོཌ་གི་ཐོག་ལས་ཐོ་བཀོད་འབད་དེ་མེད་པ་ཅིན་ནང་ན་འཛུལ་མི་བཅུག་ཟེར་ཨིན་རུང་ཐོ་བཀོད་འབད་མ་ཤེས་པའི་མི་ཚུ་ལུ་སྒོ་ར་ཁར་རྒྱབ་སྐྱོར་ཚུ་བྱིན་འོང་ཟེར་ཨིན་མས། ཁྱབ་བསྒྲགས་འདི་ཡང་མི་མང་གི་ཉེན་སྲུང་བདེ་སྒྲིག་འབད་དེ་འབྲུག་གི་རྒྱལ་ཡོངས་དུས་ཆེན་ཐེངས་116པ་ཕུན་སུམ་ཚོགས་ཏོག་ཏོ་སྦེ་བརྩི་སྲུང་ཞུ་ཐབས་ལུ་འབདཝ་ཨིན་ཟེར་ཨིན་མས། ན་གཞོན་ལྕོགས་གྲུབ་ལས་ཚོགས་ཀྱིས་གསལ་བསྒྲགས་འབད་མི་ནང་སློབ་དུས་2024ལས་26ལོའི་དོན་ལུ་ཡུ་ནེ་སི་ཀོ་Madanjit Centre for South Asiaལུ Water Resources Engineering and Managementནང་ལུ་Master in Science Degree སྦྱང་ནི་གི་ས་སྟོང་ཡོད་ཟེར་ཨིན་མས། ཁ་གསལ་དང་ཁྱད་ཚད་ཚུ་གི་དོན་ལུ་https://umcsawm.uom.lk/ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་སྤྱི་ཟླ་12པའི་སྤྱི་ཚེས་30གི་ནང་འཁོད་bhutanoi@gmail.comནང་ལུ་བཏང་གནང་ཟེར་ཨིནམ་ད་ཡང་ན་ཡིག་ཚང་གི་དུས་ཚོད་ཁར་32847ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཨར་ལས་ས་གནས་ས་ཁོངས་འཆར་གཞིའི་འོག་ལུ་སྔོ་ལྗང་ཚུ་གིས་ས་ཆ་ཚུ་བརྗེ་ནི་དང་བཅད་མཚམས་བཅད་ནི་གི་ལཱ་ཚུ་སྤྱི་ཟླ་11པའི་སྤྱི་ཚེས་13ལས་འགོ་བཙུགས་ཏེ་སྤྱི་ཟླ་12པའི་སྤྱི་ཚེས་15ལུ་མཇུག་བསྡུ་འོང་ཟེར་ཨིན་མས། དེའི་དོན་ལུ་སའི་ཇོ་བདག་ཚུ་ལུ་འགྲུལ་འཕྲིན་དང་ཡང་ན་མི་སྡེ་བརྡ་བརྒྱུད་ཀྱི་ཐོག་ལས་བརྡ་སྐུལ་ཚུ་འབད་དེ་ཡོད་རུང་ལ་ལུ་ཅིག་གིས་དེ་ནང་ལུ་བཅའ་མར་མ་གཏོགས་པར་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་སའི་ཇོ་བདག་ཚུ་གིས་སྔོ་ལྗང་དང་ཡང་ན་དབང་ཚད་སྤྲོད་དེ་ཡོད་པའི་ངོ་ཚབ་ཚུ་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་གཏང་དགོ་ཟེར་ཨིནམ་ད་དེའི་ཤུལ་ལས་འོང་པ་ཅིན་འཐུས་ཚུ་སི་ཀོ་ཝེར་ཕིཊ་གི་ཐོག་ལས་སྤྲོད་དགོ་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མ་འབད་བར་ཤུལ་ལས་བྱ་ཐབས་མ་བདེཝ་རེ་བྱུང་པ་ཅིན་ཁྲོམ་སྡེ་གིས་ཉེན་ཁ་མི་འབག་ཟེར་ཨིནམ་ད་ལས་འཆར་ཚུ་www.phuntrom.bt ནང་ལུ་བཙུགས་ཏེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཚེ་རིང་བསམ་གྲུབ་དང་གཅིག་ཁར་17664523དང་པདྨ་རྣམ་རྒྱལ་དང་གཅིག་ཁར་176055800། དེ་ལས་ཚེ་དབང་རྟ་མགྲིན་དང་གཅིག་ཁར་173428200དང་དྭངས་ཆུ་འབྲུག་པ་དང་གཅིག་ཁར་17662789གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། ལས་རིམ་གཟིགས་ཞུ་མི་ཡོངས་ལུ་སྐུ་གཟུགས་བཟང་པོ་ལགས། ད་ད་རེས་འཛམ་གླིང་གཅིག་གྱུར་གྱི་དུས་ཚོད་ཁར་ལགས། སྐྱེ་ལྡན་རིགས་སྣ་དང་རི་དྭགས་སེམས་ཅན་ཚུ་ཉམས་འགྱོ་དོ་ཡོདཔ་ལས་ལགས། ཏེ་མི་སྡེ་དང་ལུང་ཕྱོགས་དེ་ལས་ད་འཛམ་གླིང་གི་ཐད་ཁར་ད་ཐབས་ཤེས་དང་ཐབས་ལམ་ཚུ་བཏོན་ནི་ནང་ཏེ་འགན་ཁུར་ཐེབས་སྦེ་འབག་དགོ་པའི་དུས་ལུ་ལྷོད་དེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་སྐྱེ་ལྡན་རིགས་སྣ་དང་ཏེ་རི་དྭགས་སེམས་ཅན་ཚུ་ཉམས་སྲུང་འབད་དགོཔ་འདི་ད་ཚན་རིག་གི་ཁ་ཐུག་ལས་རྐྱངམ་ཅིག་མེན་པར་ང་བཅས་ར་ནང་པའི་ཆོས་ཀྱི་ཁ་ཐུག་ལས་འབད་རུང་ཏེ་ཁག་ཆེ་ཤོས་ཅིག་སྦེ་བརྩི་དོ་ཡོདཔ་ད་འདི་གི་སྐོར་ལས་ཏེ་ད་མི་མང་ལུ་ཏེ་གོ་བ་བརྡ་སྤྲོད་ཕུལ་ནི་གི་དོན་ལུ་ཏེ་ད་རེས་ང་བཅས་དང་གཅིག་ཁར་ཏེ་མཁན་པོ་བསོད་ནམས་རྒྱལ་མཚན་ཏེ་ལས་རིམ་ནང་ལུ་བཅའ་མར་གཏོགས་ཏེ་ཡོད་ཟེར་ཞུ་ནི་ཨིན་ལགས། ལགས་སྐུ་གཟུགས་བཟང་པོ་ལགས་མཁན་པོ་ལགས། ད་ཚན་རིག་གི་ཁ་ཐུག་ལས་འབད་བ་ཅིན་ལགས་སྐྱེ་ལྡན་རིགས་སྣ་འདི་ང་བཅས་མི་གི་ཚེ་སྲོག་ལུ་ཏེ་མེད་ཐབས་མེདཔ་ཅིག་ཨིན་ཟེར་དེ་སྦེ་བཤད་དེ་འདུག་པ་ལགས། ད་ང་བཅས་རའི་ཆོས་ཀྱི་ཁ་ཐུག་ལས་འབད་བ་ཅིན་ལགས་འདི་དང་འབྲེལ་བ་ག་དེ་སྦེ་ཡོད་ག་ཨ་ནི་ཅིག་གསུང་གནང་ལགས། ལགས་སོ། ད་དང་པ་ར་ནཱ་གི་དྲི་བ་འདི་གི་ལན་ཐད་ཀར་དུ་མ་ཞུ་བའི་གི་ཧེ་མ་ཏེ་ང་བཅས་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ད་ནཱ་གི་ལན་འདི་ཐད་ཀར་དུ་ཞུ་བ་ཅིན་ནཱ་གིས་གསུང་དོ་བཟུམ་སྦེ་ར་ཨིན། ད་ང་བཅས་ར་འཛམ་གླིང་གཅིག་སྒྲིལ་འབད་བའི་གི་དུས་ཚོད་ནང་ལུ་ད་ག་ཅི་ལུ་དཀའ་ངལ་བྱུང་དེས་ཟེར་སླབ་པ་ཅིན་ད་སྐྱེ་ལྡན་རིགས་སྣ་འདི་ཚུ་དང་དེ་ལས་ང་བཅས་རི་དྭགས་སེམས་ཅན་འདི་ཚུ་སྨོ་ལགས། ཨ་ནི་འདི་ཚུ་གནམ་མེད་ས་མེད་ཏེ་གྱོང་གུད་ཕོག་སྟེ་འགྱོ་དེས། ད་ཨ་ནི་འདི་ཚུ་ང་བཅས་ཀྱིས་ཨ་ཙི་ཅིག་ཉམས་སྲུང་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཤུལ་ལས་ཀྱི་ང་བཅས་ར་གི་མི་རབས་འདི་ཚུ་དང་ཏེ་ང་བཅས་ར་གི་བུ་གཞི་འདི་ཚུ་འོངམ་ད་ལུ་ཏེ་ཁོང་ལུ་གནམ་མེད་ས་མེད་དཀའ་ངལ་ཕོག་ནི་གི་ཉེན་ཁ་སྦོམ་འདུག། དེ་འབད་ནི་དེ་གིས་ང་བཅས་ནང་པའི་གི་ཆོས་ཀྱི་ཁ་ཐུག་ལས་འབད་དེ་འབད་རུང་ཏེ་ཨ་ནཱ་རི་དྭགས་སེམས་ཅན་དེ་ལས་སྐྱེ་ལྡན་ཤིང་ནགས་ག་ཅི་ར་ཨིན་ཏེ་ར་འབད་རུང་ཉམས་སྲུང་འབད་དགོཔ་འདི་ཏེ་གནམ་མེད་ས་མེད་ཁག་ཆེ་དྲགས་ཅིག་སྦེ་བརྩིཝ་ཨིན་ཟེར་ཞུ་ནི་ལགས། རྒྱུ་མཚན་ག་ཅི་སྦེ་ཟེར་སླབ་པ་ཅིན་སངས་རྒྱས་བཅོམ་ལྡན་འདས་ཀྱིས་ཆོས་ཀྱི་འཁོར་ལོ་བསྐོར་ཚར་ཞིནམ་ལས་ཏེ་ཁོ་གི་ཤུལ་མ་བྱོན་མི་ཕར་ང་བཅས་ར་ནཱ་ལེནྡྲ་གི་མཁས་པ་མགོན་པོ་ཀླུ་སྒྲུབ་ཁོང་གིས་གསུངས་མི་ལགས། གང་ཕྱིར་རྟེན་འབྱུང་མ་ཡིན་པའི་ཆོས་འགའ་ཡོད་པ་མ་ཡིན་ནོ། དེ་ཕྱིར་སྟོང་ཉིད་མ་ཡིན་པའི་ཆོས་འགའ་ཡོད་པ་མ་ཡིན་ནོ། ང་བཅས་ར་ཕྱི་གི་ནགས་ཚལ་འདི་ཚུ་དང་རི་དྭགས་འདི་ཚུ་དང་ནང་ན་གི་མི་འདི་ཚུ་གནམ་མེད་ས་མེད་རྟེན་འབྲེལ་སྦོམ་ཨིན་ཟེར། ང་བཅས་མེད་པ་ཅིན་ཁོང་དགའ་ཏོག་ཏོ་སྦེ་སྡོད་མ་ཚུགས་ནི་དང་ཁོང་མེད་པ་ཅིན་ང་བཅས་འགྲོ་བ་མི་འདི་ཚུ་དགའ་ཏོག་ཏོ་སྦེ་སྡོད་མི་ཚུགས་ཟེར་ཞུ་ནི། དེ་འབད་ནི་དེ་གིས་ཚན་རིག་གིས་སླབ་དོ་བཟུམ་སྦེ་ར་ང་བཅས་ནང་ཆོས་ཀྱི་ཁ་ཐུག་ལས་འབད་དེ་འབད་རུང་ང་བཅས་ར་འགྲོ་བ་མི་དང་སྤྱིར་བཏང་གི་འཛམ་བུ་གླིང་ཟེར་མི་འདི་ར་ཏེ་ད་ལྟོ་བཟུམ་སྦེ་ང་བཅས་མཛེས་ཏོག་ཏོ་ཅིག་དང་དགའ་ཏོག་ཏོ་ཅིག་སྦེ་སྡོད་དགོཔ་འདྲཝ་ཅིག་འབད་བ་ཅིན་ཨ་ནི་འདི་ཚུ་ཉམས་སྲུང་འབད་ནི་འདི་གནམ་མེད་ས་མེད་གལ་ཆེ་དྲགས་ཅིག་སྦེ་བརྩིཝ་ཨིན་ཟེར་ཞུ་དོ་ལགས། ལགས་ལགས། ལགས་ཏེ་ད་ང་བཅས་མི་གིས་ལགས་ཏེ་ལྷ་དང་མི་ཟེར་དེ་ལས་རྣམ་ཤེས་དང་སེམས་ཅན་ལུ་གནམ་མེད་ས་མེད་ཡིད་ཆེས་བསྐྱེད་མི་ཅིག་ཨིན་པས་ལགས། དེ་འབདཝ་ད་སེམས་ཅན་གྱི་ཐད་ཁར་ལྷོདཔ་ད་ལུ་ལགས་ང་བཅས་མི་གིས་ག་ཅི་སླབ་སྨོ་ཟེར་བ་ཅིན་ཨའེ་ཨ་ནི་སེམས་ཅན་ཚུ་འདི་ཚེ་ཧེ་མ་ཚོགས་མ་བསགསཔ་ལས་བརྟེན་འདི་ད་རེས་ཏེ་སེམས་ཅན་གྱི་ལུས་ལུ་སྐྱེས་ནུག་ཟེར་སྨོ་ལགས། ད་རེས་སེམས་ཅན་གྱི་ལུས་ལུ་སྐྱེས་མི་འདི་ཐད་རི་བ་རི་ཧེ་མ་ཚོགས་མ་བསགསཔ་འདི་འབྲས་བུ་འདི་ལས་བརྟེན་ཏེ་ཨིན་ན་ལགས། སྡིག་པ་བསགས་པའི་གི་འབྲས་བུ་ལས་བརྟེན་ཏེ་ད་རེས་སེམས་ཅན་སྦེ་སྐྱེ་སྐྱེཝ་ཨིན་ན་ལགས། ལགས་སོ་ལགས། ད་དེ་གི་ཐད་ཁར་ལྷོདཔ་ད་ནཱ་གིས་གསུངས་མི་དྲི་བ་འདི་གནམ་མེད་ས་མེད་དྲི་བ་ཁག་ཆེ་དྲགས། ད་ཨ་ནི་ཚུ་ང་བཅས་ཀྱིས་ཞིབ་འཚོལ་འབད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 ་འགྱོ་བ་ཅིན་ནང་ཆོས་འདི་ལུ་གནམ་མེད་ས་མེད་ཡིད་ཆེས་སྦོམ་ཐོན་འོང་ལགས། ནང་ཆོས་འདི་ལུ་ཡིད་ཆེས་བསྐྱེད་ཚུགསཔ་འདྲཝ་ཅིག་འབད་བ་ཅིན་ཚན་རིག་དང་གཅིག་ཁར་ང་བཅས་ཀྱིས་གོམ་འདྲ་འདྲ་སྤོ་ཚུགས་ཟེར་ཞུ་ནི་སྦེ་ཨིན། ནཱ་གིས་གསུངས་དོ་བཟུམ་སྦེ་ད་སེམས་ཅན་ཟེར་སླབ་མས་པ། ང་བཅས་ཀྱི་ཆོས་ནང་ལས་འབདཝ་ད་ཁོང་ཆ་ཁྱབ་ལུ་དུད་འགྲོ་ཟེར་སླབ་ཨིན་ལགས། དེ་འབདཝ་ད་ང་བཅས་ཀྱིས་མི་འདི་ཚུ་གནམ་མེད་ས་མེད་རྩ་ཆེ་དྲགས་ཨིན། ལྷ་རྩ་ཆེ་དྲགས་ཨིན། ཁོང་འདི་ཚུ་འདི་ཏེ་ཁུངས་ག་ནི་མེད་ཟེར་ཁ་བཏངམ་མེན་ལགས། ད་ང་བཅས་ཀྱིས་ག་དེ་སྦེ་བརྩིཝ་སྨོ་ཟེར་སླབ་པ་ཅིན་མི་ཟེར་སླབ་མི་འདི་འབད་བཏུབ་མ་བཏུབ་ཧ་གོ་མི་ཅིག། སླབ་བཏུབ་མ་བཏུབ་ཧ་གོ་མི་ཅིག། དེ་ལས་དཀའ་ངལ་དང་སྐྱིད་སྡུག་སྡུག་བསྔལ་ཧ་གོ་མི་ཅིག་ཨིན་པས་ཏེ། དེ་འབདཝ་ད་ཨ་ནི་ཁོང་ད་ཅི་ཕལ་སྐད་ནང་ལུ་འབདཝ་ད་ལུ་སེམས་ཅན་ཟེར་སླབ་མས། མ་པ་ར་དུད་འགྲོ་ཨིན། དུད་འགྲོ་འདི་ཚུ་གིས་འབད་བ་ཅིན་ཨ་ནི་འབད་བཏུབ་མ་བཏུབ་མི་ཤེས་ལགས་ཁོང་། དེ་ལས་ཟ་བཏུབ་མ་བཏུབ་མི་ཤེས། སླབ་བཏུབ་མ་བཏུབ་མི་ཤེས། ཏེ་ཁོང་གིས་ཨ་ནི་མ་ཤེས་པར་ལཱ་ལེ་ཤ་འབད་དེ་འགྱོཝ་ད་ར་དེ་ལས་ཁོང་གི་སྐྱེ་བ་ངན་པ་སྐྱེ་བ་ཨ་ནི་བཟུམ་མ་ཤེས་མ་ཤེས་མ་ཤེས་པའི་ས་གོ་ནང་ར་སྐྱེ་ཡི། ཏེ་ད་ཅི་ང་ཞུ་དོ་བཟུམ་སྦེ་ང་བཅས་ར་རྒྱ་གར་གྱི་མཁས་པ་སློབ་དཔོན་ཟླ་བ་གྲགས་པ་གིས་སྐྱེ་བོ་རྐང་པ་ཚུལ་ཁྲིམས་ཉམས་ལས་བྱུང་ཟེར་ཏེ། མི་ལ་ལུ་ཅིག་ཨ་ནི་རོ་ཁྱི་ལ་ལུ་ཅིག་སྨོ། མི་སྦོམ་གྱི་སྒོ་ཁར་རོ་ཁྱི་ལ་ལུ་ཅིག་བཏབ་མས་ཏེ་ལགས། ཟ་ནི་འཐུང་ནི་འཇོབ་འཇོ། ཞག་ཉལ་ནི་དགའ་ཏོག་ཏོ། འགྱོཝ་ད་ག་རི་སྦོམ་ནང་། དེ་འབདཝ་ད་ཁོ་འབད་བཏུབ་མ་བཏུབ་དེ་ག་ཅི་སྦེ་མ་ཤེསཔ་སྨོ་ཟེར་སླབ་ད་ལུ་སྐྱེ་བ་སྔོན་མ་ཁོ་ར་ཚུལ་ཁྲིམས་མ་སྲུང་མི་གི་རྟགས་ཨིན་ཟེར། ང་བཅས་མི་ཨིན་ཏེ་ར་འབད་དེ་ར་འབད་རུང་དེ་ལས་ཟ་ནི་འཐུང་ནི་གནམ་མེད་ས་མེད་མེད། གྱོན་ནི་བཅའ་ནི་གནམ་མེད་ས་མེད་མེད། དེ་འབདཝ་ད་འབད་བཏུབ་མ་བཏུབ་ང་བཅས་ཀྱིས་ཤེས་པས་ཏེ། ག་ཅི་སྦེ་ཟེར་བ་ཅིན་སྐྱེ་བ་ཧེ་མ་ང་བཅས་ཚུལ་ཁྲིམས་སྲུང་སྲུངམ་རྟགས་ཨིན་ཟེར། ཨ་ནི་འབད་ནི་དེ་གིས་དེ་ཚུ་ཆ་མཉམ་ར་དགེ་སྡིག་གི་རྗེས་སུ་འབྲང་སྟེ་སྦེ་དགེ་སྡིག་གི་རྣམ་སྨིན་ར་ཨིན་ཟེར་ཞུ་ནི་སྦེ་ཨིན། ལགས། ལགས། ད་ང་བཅས་མི་གི་ཐད་ཁར་ལས་འབད་བ་ཅིན་ལགས། ད་ང་བཅས་མི་ཨིན་ཟེར་བའི་སྒང་ལས་ག་ཅི་གི་ཐད་ལས་འབད་རུང་ཏེ་ད་སེམས་ཅན་ཚུ་ལས་ང་བཅས་ར་དྲག་ཟེར་ཨིན་པས་ཏེ་སྨོ་ལགས། ལགས། ཨ་ནི་འབདཝ་ད་ལགས་ང་བཅས་མི་གིས་ལགས་ད་ཁོང་སེམས་ཅན་ཚུ་ལུ་སྡིག་ཆེན་སྙིང་རྗེ་ག་ནི་ཡང་མེད་པར་ལགས་གནང་མི་གི་སྒོ་ལས་ཏེ་མ་རུངས་པའི་ལཱ་འབད་བ་ཅིན་འདི་ཁྱད་མེདཔ་སྦེ་བརྩིཝ་ཨིན་ན་ལགས། ད་ཨ་ནི་ནཱ་གིས་གསུངས་མི་གི་དྲི་བ་འདི་ཀྲིག་ཀྲི་ར་ང་བཅས་ར་གི་རྒྱལ་ཁབ་དང་འབྲེལ་བ་ཡོད་པའི་གི་དྲི་བ། ང་བཅས་ར་གི་མི་སྡེ་དང་འབྲེལ་བ་ཡོད་པའི་གི་དྲི་བ། ད་རེས་ནངས་པ་གི་དུས་རབས་ཨ་ནེམ་ཅིག་ནང་དྲི་དགོ་པའི་གི་དྲི་བ་ར་ཨིན་ཟེར་ཞུ་ནི་ཨིན། ཨ་ནི་ཁྱོད་ཀྱིས་གསུངས་དོ་བཟུམ་སྦེ་སེམས་ཅན་ཟེར་སླབ་མི་འདི་སྐྱེ་བ་སྔོན་མ་ཁོ་ར་དེ་ལས་ཚོགས་མ་བསགས་པས། དེ་ལས་ལས་མི་དགེ་བའི་གི་རྣམ་སྨིན་ཅིག་གིས་སྦེ་ཏེ་ད་ལྟོ་ཁོ་འབད་བཏུབ་མ་བཏུབ་མ་ཤེས་པའི་ས་གོ་ནང་ལུ་སྐྱེཝ་ད་ལུ་ང་བཅས་ཀྱིས་ཁོང་ཧེ་མ་ལཱ་ངན་པ་འབད་འབདཝ་མས། ཨ་ནི་དང་ཕྱད་དགོ་ཟེར་སླབ་ནི་འདི་ནང་པའི་གི་ཆོས་ཀྱི་ཁ་ཐུག་ལས་མ་པ་ལས་མི་བཏུབ་ཟེར་ཞུ་ནི། ད་ཅི་ང་ཞུ་དོ་བཟུམ་སྦེ་ར་ང་བཅས་ར་གི་རྒྱ་གར་མཁས་པ་ཚུ་གིས་ཆོས་ནི་མདོར་ན་མི་འཚེ་བ། དེ་བཞིན་གཤེགས་པ་རྣམས་ཀྱིས་གསུངས་ཟེར་སླབ་ད་ལུ་ ཆོས་ཆོས་ཟེར་སླབ་མི་འདི་ར་ཕར་ལོགམ་ལུ་གནོད་པ་འདི་སྤང་དགོ་པས་ལགས། ད་ང་བཅས་ཀྱིས་འདི་ཅིག་སྙིང་རྗེ་ག་ནི་མེད་པར་ཁོང་ར་ཧེ་མ་བཀྲ་མ་ཤིསཔ་སྦེ་འབདཝ་མས་ཟེར་སླབ་པ་ཅིན་ཨ་ནི་འཛོལ་བ་སྦོམ་ཨིན་ལགས། ང་བཅས་ཀྱིས་མནོ་བསམ་ག་དེ་སྦེ་བཏང་དགོ་ཟེར་སླབ་པ་ཅིན་ཨའེ་མ་ཧེ་མ་འབད་བཏུབ་མ་བཏུབ་མ་ཤེས་པའི་གི་ལཱ་ལེ་ཤ་འབད་འབད་ཏེ་ད་རེས་ཨ་ནི་བཟུམ་ཅིག་ནང་ལྷོད་སོ་ནུག། ད་ད་རེས་ང་བཅས་དང་མཇལ་མཇལ་བའི་གི་བསོད་ནམས་འདི་ཏེ་ང་བཅས་ར་གི་རྒྱལ་ཁབ་ནང་སྐྱེ་སྐྱེ་བའི་གི་དགེ་བའི་རྩ་བ་ཅིག་ཡོད་པ། ཨ་ནི་གི་བསོད་ནམས་འདི་དང་དགེ་བའི་རྩ་བ་འདི་ལ་བརྟེན་ནས་སྦེ་ཚེ་འདི་འཕོས་ཏེ་འགྱོཝ་ད་འབདན་ཁོང་ཡང་ང་བཅས་བཟུམ་སྦེ་ཏེ་འབད་བཏུབ་མ་བཏུབ་ཤེས་མི་ཅིག་སླབ་བཏུབ་མ་བཏུབ་ཤེས་མི་ཅིག་གི་ས་གོ་ནང་ལུ་སྐྱེ་བཅུག་ཟེར་མནོ་བསམ་བཏང་ནི་འདི་ཁག་ཆེ་དྲགས་ཨིན་ལགས། དེ་སྦེ་མེན་པར་ཞིན་ན་ཁོང་ར་ཧེ་མ་ཏེ་བཀྲ་མ་ཤིསཔ་སྦེ་འབད་བའི་གི་རྣམ་སྨིན་མས་ཟེར་ང་བཅས་ཨ་ཙི་ཅིག་སྣང་མེད་སྦེ་འབད་ནི་འདི་ཏེ་ནང་པའི་ཆོས་ཁ་ཐུག་ལས་འབད་བ་ཅིན་མ་རུངམ་སྦོམ་ཅིག་ར་ཨིན་ཟེར་ཞུ་དོ་ལགས། ལགས། ལགས། ད་རི་དང་སེམས་ཅན་གྱི་ཐད་ཁར་ལྷོདཔ་ད་ལུ་དཔེར་ན་སྦུལ་སྨོ་ལགས། ཏེ་ད་ཨ་ནི་སྦུལ་ལུ་ད་དུག་ཡོད་རུང་འདྲ་མེད་རུང་འདྲ་འདི་ལུ་འདྲོག་བྱེལ་འཐབ་སྟེ་ང་བཅས་ཀྱིས་མ་དགའཝ་བསྐྱེདཔ་མེད་པ་ལགས། དེ་བཟུམ་སྦེ་ར་ཏེ་ཨ་ནི་སྦུལ་ཚུ་འདི་ད་སྲུང་དང་གཏམ་རྒྱུད་ནང་ལས་ཕར་བལྟ་སྟེ་འབད་རུང་ད་སྦུལ་འདི་དཔེ་ངན་པ་ཅིག་དང་སྦུལ་འདི་གིས་ཏེ་སྟབས་མ་བདེཝ་བཟོ་མི་ཨིན་པས་དེ་སྦེ་ཁྱེར་ཏེ་འོང་མས་པ་ལགས། ཨ་ནི་འབདཝ་ད་ལུ་ད་ཐད་རི་བ་རི་སྦུལ་འདི་ཏེ་ད་གནོདཔ་བཀལ་མི་ཅིག་སྨོ་ལགས། རི་དང་སེམས་ཅན་གྱི་གྲས་ལས་གནོདཔ་བཀལ་མི་ཅིག་ཨིན་ན་ཟེར་ལགས། ཡང་ཅིན་ད་ང་བཅས་མི་གིས་ལགས་ད་སྦུལ་དང་ཏེ་གཞན་རི་དང་སེམས་ཅན་ལུ་མ་དགའཝ་བསྐྱེད་མི་འདི་གནད་དོན་ག་ཅི་ལས་བརྟེན་ཏེ་ཨིན་ན་ཟེར་ལགས། ལགས་སོ། ད་ཨ་ནི་ང་ད་ཅི་ཞུ་དོ་བཟུམ་སྦེ་ཨིན། ཨ་ནི་བཟུམ་སྦེ་གི་དྲི་བ་འདི་མངམ་སྦེ་དྲིས། དེ་ལས་ང་བཅས་ར་ནང་ཆོས་ནང་ལུ་ཨ་ནེམ་ཅིག་ཞིབ་འཚོལ་འབད་བ་ཅིན་ནང་ཆོས་འདི་ལུ་ང་བཅས་ཀྱིས་ཡིད་ཆེས་སྦོམ་ཅིག་ཐོན་འོང་ཟེར་ཞུ་ནི་སྦེ་ཨིན། ད་ལྟོ་སྦུལ་ལུ་ང་བཅས་ཀྱིས་དཔེ་ཆ་ནང་འབད་དེ་འབད་རུང་ཞུ་ནི་ཡོད། དཔེར་ན་ཁྱེད་ར་ཕར་རྫོང་གཞིས་འདི་ཚུ་གི་སྒོ་ཁར་འགྱོ་བ་ཅིན་བྱ་གཅིག་ཕགཔ་གཅིག་སྦུལ་གཅིག་བྲིཝ་མས། འདོད་ཆགས་ཞེ་སྡང་གཏི་མུག་ཟེར། ཨ་ནི་སྦུལ་འདི་ག་ཅི་གི་དཔེ་བཀོདཔ་སྨོ་ཟེར་བ་ཅིན་ཁོ་ཞེ་སྡང་ཚ་དྲགས་ཨིན་ཟེར། དེ་འབདཝ་ད་ང་བཅས་ཀྱིས་ཁོ་བཀྲ་མ་ཤིས་པས་ཟེར་སླབ་མེན་མས་ལགས། ཁོ་ཞེ་སྡང་ཚ་དྲགས་ཨིན། ཞེ་སྡང་ག་ཅི་སྦེ་ཚ་དྲགས་སྨོ་ཟེར་བ་ཅིན་ཁོ་གུ་ཨ་ཙི་ཅིག་རེགཔ་ཅིག་ཁོ་གིས་ཕར་ལས་ཚུར་སོ་བཏབ་ཆོག་ཆོག་སྦེ་སྡོད་པས། རྒྱུ་མཚན་ག་ཅི་སྦེ་སོ་བཏབ་ཆོག་ཆོག་སྦེ་སྡོདཔ་སྨོ་ཟེར་བ་ཅིན་ཁོ་དང་ང་བཅས་ཅོག་ར་གཅིག་པ་དེ་ལགས། ང་བཅས་ར་འབད་རུང་ང་བཅས་ར་ལུ་གནོད་བཀལ་མི་ཅིག་འོང་པ་ཅིན་ང་བཅས་ཚ་ངར་ཏེ་ཟུག་འོང་མས་ཏེ། ཚ་ཁ་ཚུད་པ་ཅིན་ཕར་བྱམས་ཤིང་བྱམས་ནི་རྩིས་རྐྱབ་འོང་། མ་ཚུད་པ་ཅིན་དེ་ལས་ང་བཅས་ཀྱིས་ཚུར་ཟུག་འོང་མས། སྦུལ་ཟེར་མི་འདི་ཨ་ནི་དང་ཅོག་ར་གཅིག་ཟེར་ཞུ་ནི་སྦེ་ཨིན། རང་གིས་ཕར་ལུ་མ་དཀྲོགཔ་འདྲཝ་ཅིག་སྦེ་རང་གིས་ཕར་ལུ་གནོད་མ་བཀལ་བ་ཅིན་ཁོང་གིས་ང་བཅས་མི་སྦེ་ཟ་འོང་འདི་ཚུར་གནོད་མི་བཀལ་ལགས། ད་ང་བཅས་ཀྱིས་ཁོང་འབད་སར་འགྱོ་སྟེ་ཨ་ཙི་ཅིག་དཀྲོགཔ་ད་ལུ་ཁོང་རེ་ས་ག་ཅི་ཡང་མེདཔ་སྦེ་འབད་མི་འདི་ག་ཅི་སྨོ་ཟེར་བ་ཅིན་ཁོང་ཡང་ང་བཅས་བཟུམ་སྦེ་ཝའི་ང་བསད་མི་ད་ག་སྨོ། ཝའི་ང་ཟ་མི་ད་ག་སྨོ། ཝའི་ང་འཐུ་བཀོ་མི་ད་ག་སྨོ་ཟེར་ང་བཅས་ར་བཟུམ་ཅིག་འབད་རུང་ཡོད་པ་ཏེ་སྨོ་ཤིག་ལགས། ཝའི་ད་ལྟོ་ར་ང་བསད་མི་ད་ག། ད་ལྟོ་ར་ང་ན་མི་ཆི་ག། ད་ལྟོ་ར་ཚ་མི་ཆི་ག་ཟེར་ང་བཅས་ར་ལུ་གཟུགས་ལུ་ང་ཟེར་ཞེན་པའི་གི་ཞེན་པ་སྦོམ་ཅིག་ཡོད་པ་ཏེ་ལགས། ཨ་ནི་བཟུམ་སྦེ་སྦུལ་ཁོང་ར་ལུ་ཡང་ཡོད་ནི་འདི་གིས་ཁོང་ཡང་རེ་ས་མེདཔ་ཏེ་ཨ་ནི། དེ་འབདཝ་ད་ང་བཅས་ཀྱི་དཔེ་ཆ་ནང་དང་ཆོས་ཀྱི་ཁ་ཐུག་ལས་འབདཝ་ད་ལུ་ཏེ་ཁོང་དཔེ་ངན་པ་སྦེ་བརྩིཝ་མེན་ལགས། དཔེ་བཞག་པ་ཅིན་སྦུལ་འདི་རེ་ས་མིན་ནུག་གོ་ཤིག་ཟེར། ཨ་ནི་བཟུམ་སྦེ་ང་བཅས་ར་ཆ་ཁྱབ་སྦེ་རེ་ས་མིན་ནུག། ག་ཅི་སྦེ་རེ་ས་མེདཔ་སྨོ། རང་གིས་རང་ལུ་གནམ་མེད་ས་མེད་ཆགས་པ་དང་ཞེན་པ་སྦོམ་སྦེ་ཡོདཔ་ད་ལུ་རེ་ས་མེདཔ་འགྱོཝ་ཨིན། དཔེར་ན་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ལགཔ་བཏོག་སྟེ་སྦྱིན་པ་བཏང་སྟེ་འབད་རུང་ཏེ་ཁོང་ག་ཅི་མེདཔ་སྦེ་བཞུགས་པས་ལོ། ག་ཅི་སྦེ་ཟེར་སླབ་སྨོ། རང་གིས་རང་ལུ་དེ་ཚུན་ཚོད་ཞེན་པ་མེད་ནི་འདི་གིས་མས། ང་བཅས་ར་བཟུམ་ཅིག་འབད་བ་ཅིན་རྐངམ་ལགཔ་བཏོག་ར་མི་དགོ། རོགས་ཀྱིས་ཕར་ལས་ཚུར་ཕྱག་ཅིག་ར་ཝའི་ཝའི་ཟེར། ཨ་ནི་རང་གིས་རང་ལུ་ཞེན་པ་ཨིན། དེ་གི་ནང་དོན་ཉིད་ལས་ཏེ་ཨ་ནི་སྦུལ་བཟུམ་ཅིག་འབད་བ་ཅིན་ཁོ་གནམ་མེད་ས་མེད་ཞེ་སྡང་ཡོད་ཟེར་སླབ་མས་པ། ཞེ་སྡང་ཤུགས་ཚ་ཤོས་ཅིག་ཨ་ནི་འབད་ནི་འདི་གིས་དཔེ་བཀོད་དཔ་མ་གཏོགས་ཅིག་ང་བཅས་ཆོས་ཀྱི་ཁ་ཐུག་ལས་ཁོང་ངན་པ་སྦེ་བརྩི། ཨ་ནི་སྦེ་འདི་བཀོདཔ་མེན་ཟེར་ཞུ་དོ་ལགས། ལགས། ལགས། ད་རེས་ནཱ་གིས་ཁ་གསལ་སྦེ་གསུང་གནང་མི་འདི་ལུ་བཀའ་དྲིན་ཆེ་ལགས། ནེམ་ཨ་ཅི་ལགས་ང་བཅས་ཀྱིས་ལགས་ད་ཨ་ནི་བཟུམ་སྦེ་ད་ཅི་གསུང་དོ་བཟུམ་སྦེ་ར་གཏམ་རྒྱུད་དང་སྲུང་གཏམ་ནང་ལས་ཕར་ཡང་ཏེ་ད་དཔེ་འདི་གནམ་མེད་ས་མེད་སྦུལ་འདི་སྨོ་ལགས་དཔེ་ངན་པ་ཅིག་ལུ་བཞག་སྦེ་ཨ་ནི་གོ་བ་བརྡ་ལོག་གི་འགྱོ་ནི་ཡང་ཉེན་ཁ་འདུག་སྨོ་ལགས། ཨ་ནི་བཟུམ་སྦེ་ལགས། ཏེ་ད་བླམ་ཆོས་ཀྱི་མཆེཝ་འདི་སྨོ་ལགས་ད་གོང་ཚད་ལས་འབད་བ་ཅིན་གནམ་མེད་ས་མེད་མཐོ་ཤོས་ཅིག་སྦེ་ད་ཏེ་མཆོད་བཤམ་ནང་བཞག་པ་ཅིན་འདི་བྱིན་རླབས་ཅན་དང་དེ་ལས་རྩ་ཆེ་ཤོས་ཅིག་ཨིན་ཟེར་དེ་སྦེ་བརྩི་ནི་འདུག་པ་ལགས། ད་ཐད་རི་བ་རི་ཨ་ནི་བླམ་ཆོས་ཀྱི་མཆེཝ་འདི་ད་མཆོད་བཤམ་ནང་བཞག་པ་ཅིན་བྱིན་རླབས་འདི་ད་ཨ་ཙི་ལོགས་སུ་སྦེ་མང་སུ་སྦེ་ཐོབ་ཨིན་ན་ཟེར་མི་ཚུ་གིས་དྲི་བ་ཨ་ནི་བཀོད་ནི་འདུག་ལགས། ཨ་ནི་གི་ ལགས། ད་ཨ་ནི་གི་དྲི་བ་འདི་ང་བཅས་ཀྱི་ཆོས་ཕྱོགས་ཀྱི་ཁ་ཐུག་ལས་གནམ་མེད་ས་མེད་ཕར་ཁ་གསལ་ཏེ་ར་ཞུ་དགོཔ་ཅིག་ཨིན་མས་ལགས། བཀའ་དྲིན་ཆེ། ད་ཨ་ནི་བླམ་ཆོས་ཀྱི་མཆེཝ་གོང་ཚད་སྦོམ་ཨིན་རིན་ཐང་ཆེ་བ་ཨིན་ཟེར་སླབ་མི་འདི་བདེན་ལགས། དེ་འདི་བདེན་མས། ང་བཅས་ག་གིས་ཤེས་པས། དེ་འབདཝ་ད་བླམ་ཆོས་ཀྱི་མཆེཝ་འདི་མཆོད་བཤམ་ནང་བཞག་པ་ཅིན་ཁོ་ལས་བྱིན་རླབས་ཐེབས་ཐོབ་ཟེར་སླབ་མི་འདི་ཨ་ནི་མ་པ་ལས་མི་བདེན་ཟེར་ཞུ་དོ། ཨ་ནི་ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་མ་པ་ལས་ར་མེད། ད་འདི་མཆོད་བཤམ་ནང་ག་དེ་སྦེ་ལྷོད་ལྷོདཔ་སྨོ་ཟེར་སླབ་པ་ཅིན་དེ་ཁར་གྱི་མི་རུང་སྦྱིན་བདག་འབྱོར་པ་ཅན་སྨོ་ཆོས་ལུ་གནམ་མེད་ས་མེད་དད་པ་ཡོད་མི་ཚུ་གིས་རང་ནང་ག་ཅི་རྩ་ཆེ་མི་འདི་ཏེ་ཡར་སངས་རྒྱས་ཆོས་དགེ་འདུན་ལུ་ཕུལཝ་མས་པ་ཏེ། ཨ་ནི་ང་བཅས་ར་འབྲུག་ལུ་བཟུམ་ཅིག་འབད་བ་ཅིན་རོགས་གཙོ་བོ་ག་གིས་ཕུལ་ནི་འགོ་བཙུགས་ནུག་ཟེར་བ་ཅིན་མར་དར་དཀར་དཔོན་སློབ་ཨིན་ན་ཅིག་ཨིན་མས་པ་ལགས། ཨ་ནི་ཏེ་ཞབས་དྲུང་རིན་པོ་ཆེ་ལུ་འབུལ་བ་ཕུལཝ་ད་ལུ་ཏེ་རོགས་ཁོ་གིས་མར་ལས་བླམ་ཆོས་ཀྱི་མཆེཝ་འཐེན་ནི་འདི་གིས་ཏེ་ཁོ་གིས་མར་ལུ་ཨ་ནི་རིན་ཐང་ཆེ་ཤོས་རྩ་ཆེ་ཤོས་འདི་བླམ་ཆོས་ཀྱི་མཆེཝ་འདི་སྦེ་བརྩི་དོ་མས་ཏེ། ཏེ་ཨ་ནི་རོགས་ཡར་བླ་མ་ལུ་བླམ་ཆོས་ཀྱི་མཆེཝ་འདི་བླ་མའི་གི་འབུལ་བ་སྦེ་ཕུལཝ་ད་ལུ་ཏེ་བླ་མ་གིས་དེ་མཁྱེནམ་མས་ཏེ་སྨོ། བླམ་ཆོས་ཟེར་མི་འདི་དང་པ་ཟེར་སླབ་ད་ལུ་ཡང་ཅིན་སེམས་ཅན་འདི་བསད་བསདཔ་འོང་། ཡང་ཅིན་ཤི་ཤི་འོང་། ད་གཉིས་པ་ཟེརཝ་ད་ང་ལུ་འབག་འོང་མི་འདི་ཡང་དེ་ལས་ཁོ་ང་ལུ་དད་པ་ཡིད་ཆེས་ཅིག་སྐྱེས་ཏེ་འོང་མི་ཨིན་ཟེར་སྨོ། ད་འདི་ཏེ་གང་བྱུང་མང་བྱུང་སྦེ་རང་གི་སྒེར་གྱི་ལག་ལེན་འཐབ་བཞག་པ་ཅིན་ཁུངས་ག་ནི་མེད། དེ་བ་འདི་ཁོ་གིས་ཡང་སངས་རྒྱས་དང་བྱང་ཆུབ་སེམས་དཔའི་གི་རྒྱན་ཆ་ཅིག་སྦེ་ད་མཆོད་བཤམས་མཛེས་པའི་རྒྱན་ཆ་ཅིག་སྦེ་ཕུལ་བཞག་པ་ཅིན་དེ་གི་དགེ་བའི་རྩ་བ་དེ་ལ་བརྟེན་ཏེ་གླངམོ་ཆེ་ཁོ་ར་བཟུམ་ཅིག་འབད་དེ་འབད་རུང་ད་ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་འབདཝ་ད་སྡིག་སྒྲིབ་བྱང་ནི་གི་ཁེ་ཕན་ཡོད་སྨོ་ཤིག་ལགས། ཡར་ཕུལ་མི་ག་ཨིན་ཏེ་ར་འབད་རུང་ཕུལ་བར་འོང་མི་གི་མི་དེ་ཁོ་ར་ལུ་ཡང་བསོད་ནམས་ཅིག་བསག་ནི་གི་ཁེ་ཕན་འདུག། ཨ་ནི་འབད་ནི་དེ་གིས་མཆོད་བཤམས་ནང་ལུ་ཕུལ་ཏེ་བཞག་ད་མ་གཏོགས་ཅིག་གླངམོ་ཆེ་གི་ཁྱིའུ་མཆོད་བཤམས་ནང་བཞག་པ་ཅིན་བྱིན་རླབས་ཐེབས་འགྱོ་བས་ལོ། དེ་ལུ་བྱིན་རླབས་ཡོད་ལོ་ཟེར་མི་དེ་ཏེ་ང་བཅས་ཆོས་ཕྱོགས་ང་གིས་ང་རའི་ཁ་ཐུག་ལས་འབདཝ་ད་ང་གིས་ཏེ་དཔེ་ཆ་ག་ཅི་ནང་ལུ་མ་མཇལ་ཟེར་ཞུ་དོ། ད་ང་བཅས་ཀྱིས་འབད་ཐངས་ག་དེ་སྦེ་འབད་དོ་བྱུངམ་སྨོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་རང་ལུ་རྩ་ཆེ་དྲགས་དེ་དང་དེ་ལས་རིན་ཐང་སྦོམ་གྱི་ཅ་ལ་འདི་ཚུ་ཏེ་བླ་མ་དཀོན་མཆོག་ལུ་ཕུལཝ་མས་པ། ཏེ་ལྷོད་ནི་འདི་ཨ་ནི་སྦེ་ལྷོད་ལྷོདཔ་མས་ཟེར་ཞུ་ནི་སྦེ་ཨིན་ལགས། ཨིན་ལགས། ད་རུང་འདི་བཟུམ་སྦེ་ལགས་ད་ང་བཅས་ཀྱིས་ད་བུམ་པའི་ཁ་གྱེན་སྦེ་ད་རྨ་བྱ་གི་མདོངས་སྒྲོ་འདི་ལག་ལེན་འཐབ་ནི་འདུག་པ་ལགས། ད་ཨ་ནི་བུམ་པའི་ཁ་གྱེན་སྦེ་ད་ཨིན་ཅི་མིན་ཅི་རྨ་བྱ་གི་མདོངས་སྒྲོ་འདི་ར་ལག་ལེན་འཐབ་དགོཔ་ཨིན་ན་ཡང་ཅིན་འདི་གི་ཚབ་མ་སྦེ་ཏེ་ལོགས་སུ་སྦེ་སོ་སོ་སྦེ་བཞག་རུང་བཏུབ་ག་ཟེར་ལགས། ག་དེ་སྦེ་སྨོ་ལགས། ལགས། ད་ཨ་ནི་གི་དྲི་བ་འདི་ལུ་ཨ་ནི་ལན་འདི་ཨ་ནི་སྦེ་ཞུ་དགོ་པས་ལགས། ད་བུམ་པའི་ཁ་གྱེན་འདི་ལུ་ཨིན་ཅི་མིན་ཅི་རྨ་བྱ་གི་མདོངས་སྒྲོ་དགོ་ག་ཟེར་སླབ་པ་ཅིན་ང་བཅས་ར་གསང་སྔགས་ཀྱི་ཁ་ཐུག་ལས་འབདཝ་ད་ལུ་དེ་ལས་ཁོ་གྲིབ་དག་བྱེད་ཀྱི་ཐབས་ཤེས་ཅིག་སྦེ་བརྩིཝ་མས་པ། ཨ་ནི་ང་བཅས་ར་གི་ལུས་ངག་ཡིད་གསུམ་ལུ་ཡོད་པའི་གྲིབ་དག་བྱེད་ཅིག་གི་ཐབས་ཅིག་སྦེ། དེ་འབདཝ་ད་འདི་ཨིན་ཅི་མིན་ཅི་ར་རྨ་བྱ་གི་སྒྲོ་ཆག་པ་ཆག་པ་སྦེ་དགོ་ག་ཟེར་ན་ཨ་ནི་མི་དགོ། རྫས་སྦྱོར་ཅིག་ཡོད་པ་ཅིན་དཔེར་ན་ཕུད་རྡོག་གཅིག་ཡོད་པ་ཅིན་སྨོ། ད་ད་རེས་ནངས་པ་གི་མནོ་བསམ་ག་དེ་སྦེ་བཏངམ་སྨོ་ཟེར་བ་ཅིན་ཝའི་ད་རྨ་བྱ་རྩ་མེད་འགྱོ་མི་འདི་གཅིག་བུམ་པའི་ཁ་གྱེན་འདི་ཚུ་གིས་འགྱོཝ་མེན་ན་ཟེར་དོགས་པ་འདུག་པ། ཏེ་ཁོང་གིས་ཨིན་ཅི་མིན་ཅི་ང་བཅས་བུམ་པའི་ཁ་གྱེན་འདི་ལུ་དེ་ལས་རྨ་བྱ་གླིང་གླིང་སྦེ་བསད་དགོ་པའི་གི་ངེས་པ་ཡང་ག་ནི་ཡང་མེད། དེ་བཟུམ་སྦེ་བུམ་པའི་ཁ་གྱེན་ཟེརཝ་ད་ལུ་རྨ་བྱ་གི་སྒྲོ་ལྟེམ་ལྟེ་སྦེ་བཙུགས་དགོ་པའི་ངེས་པ་ག་ནི་ཡང་མེད་ལགས། དེ་ནང་ལུ་རྟ་ཅིག་ཡོད་པ་ཅིན་ཏེ་ང་བཅས་ར་ད་ལྟོ་འགྱོ་བ་བདེ་ནི་འདི་གིས་སྟབས་བདེ་ནི་འདི་གིས་ལེ་ཤ་བཞག་བཞག་ད་མས། གལ་སྲིད་སྟབས་མ་བདེཝ་འདྲཝ་ཅིག་འབད་བ་ཅིན་དེ་གིས་གནོད་པ་སྦོམ་འདྲཝ་ཅིག་ཡོདཔ་འདྲཝ་ཅིག་འབད་བ་ཅིན་རྫས་སྦྱོར་ཆུང་ཀུ་ཅིག་བཀལ་ད་པ་ཅིན་བཏུབ་ཟེར་ཞུ་ནི་སྦེ་ཨིན་ལགས། ཨིན་ཅི་མིན་ཅི་མངམ་སྦེ་དགོ་པའི་ངེས་པ་མེད་ལགས་ཏེ། ལགས་ལགས་བཀའ་དྲིན་ཆེ་ལགས། ད་རུང་ཅིག་འདི་ལགས་ནང་པའི་སྨན་བཟོ་བའི་སྐབས་ལགས་ད་རྫས་སྦྱོར་ཅིག་སྦེ་ཏེ་ད་དོམ་མཁྲིས་བཟུམ་སྦེ་སྨོ་ལགས། ད་སེམས་ཅན་གྱི་ཆ་ཤས་དགོཔ་སྦེ་ཨིན་མས་ལགས། ད་ཨ་ནི་འདི་ད་ནང་པའི་ཆོས་ཀྱི་ཁ་ཐུག་ལས་ལགས་ཏེ་སེམས་ཅན་ལུ་གནོདཔ་བཀལ་ནི་མི་འོང་ཟེར་མི་འདི་དང་གཅིག་ཁར་ལུ་ཏེ་འབྲེལ་བ་ག་དེ་སྦེ་ར་ཡོད་ག་ཟེར་ལགས། ད་ཨ་ནི་ཨ་ཙི་ཅིག་ཁ་གསལ་ཏེ་ར་ཞུ་གེ་ལགས། ད་སྤྱིར་བཏང་གི་གསོ་བ་རིག་པ་འདི་ང་བཅས་ནང་དོན་རིག་པ་མེན་ཟེར་ཞུ་ནི་སྦེ་ཨིན། གསོ་བ་རིག་པ་ཟེར་མི་འདི་རུང་ཕྱི་པ་གིས་ཡང་གསོ་བ་རིག་པ་འདི་ལྷབ་སྦྱང་ལག་ལེན་འཐབ་འོང་། ཏེ་ང་བཅས་ནང་པ་གིས་འབད་དེ་འབད་རུང་གསོ་བ་རིག་པ་འདི་སྦྱང་ལྷབ་ལག་ལེན་འཐབ་ཨིན་ལགས། དེ་འབདཝ་ད་ང་བཅས་ཀྱི་ཆོས་ཀྱི་ཁ་ཐུག་ལས་འབདཝ་ད་ལུ་གླ་རྩི་དང་དེ་ལས་ང་བཅས་དོམ་མཁྲིས་འདི་ཚུ་བསྟེན་ཏེ་གིས་སྦེ་སེམས་ཅན་གཞན་ལུ་ཕན་བཏགས་ནི་གི་སྨན་བཟོ་ཟེར་མི་འདི་མ་པ་ལས་ཐོན་ནི་མེད་ལགས། ད་གླ་རྩི་དང་དོམ་མཁྲིས་ཀྱི་ཕན་ཟེར་ཕན་ཐངས་ག་དེ་སྦེ་ཕན་དགོ་ཟེར་སླབ་པ་ཅིན་ད་ཅི་ང་ཞུ་དོ་བཟུམ་སྦེ་ཁོང་ར་རང་བཞིན་གྱིས་ཤི་ཤིཝ་ལགས། ང་བཅས་དཔེ་ཆ་ནང་ལུ་འབདཝ་ད་ལུ་ག་དེ་སྦེ་ཐོན་འོང་ཟེར་སླབ་པ་ཅིན་དཔེར་ན་མཐོང་ཐོས་དོགས་གསུམ་དང་བྲལ་བའི་ཤ་ཟེར་ཏེ། རང་གིས་བསད་ས་མངོན་སུམ་དུ་ཡང་མ་མཐོང་སྨོ་ལགས། དེ་བསད་བསདཔ་ཨིན་ན་མེན་ན་སྙམ་པའི་གི་དོགས་པ་ཡང་མེད། དེ་བསད་བསདཔ་ཨིན་མས་ཟེར་གོ་ཡང་མ་གོ་བ་ཅིན་ཨ་ནི་བཟུམ་མའི་གི་གླ་རྩི་ཅིག་དང་དོམ་མཁྲིས་ཅིག་ཐོབ་པ་ཅིན་འདི་དེ་ལས་ང་བཅས་ཀྱི་གསོ་བའི་གི་ལག་ལེན་གྱི་ཁ་ཐུག་ལས་སྦེ་དེ་ལས་སེམས་ཅན་གཞན་ནད་ན་ཚ་གིས་གདུང་སྟེ་སྡོད་མི་འདི་ལུ་ཕན་བཏགས་ད་པ་ཅིན་བཏུབ་ཟེར་དོན་དག་མ་གཏོགས་ཅིག་གཞན་ལུ་ཕན་བཏགས་ནི་གི་ཆེད་དུ་ལུ་ཨིན་ཅི་མིན་ཅི་ར་ཕི་ནང་ལུ་ཏེ་དོམ་དང་གླ་ཆུམ་འདི་ཚུ་བསྲེགས། དེ་གི་གླ་རྩི་བསྟེན་ཏེ་སྦེ་འབད་ཟེར་མ་པ་ལས་ར་མེད། ང་དཔེ་ཅིག་ཞུ་གེ་ལགས། ང་བཅས་ཀྱི་ཆོས་ནང་ལུ་འབདཝ་ད་ལུ་ཧེ་མ་སྦུལ་ཅིག་གིས་སྦལཔ་ཅིག་ཟ་དེས་ཟེར་མས། ད་སྦུལ་འདི་གིས་སྦལཔ་འདི་ཟཝ་ད་ལུ་མི་འདི་གིས་མནོ་བསམ་བཏང་མི་ཟེར་མས། སྦུལ་འདི་གི་ཁ་ནང་ལས་སྦལཔ་འདི་འཕྱོག་ད་པ་ཅིན་སྦུལ་འདི་ལྟོཝ་བཀྱེས་ཏེ་ཤི་ནི་མས་ཟེར། ཝའི་ཏེ་དེ་སྦེ་ར་བཞག་ད་པ་ཅིན་སྦལཔ་ཤི་ནི་མས་ཟེར། ག་དེ་སྦེ་དྲག་ག་ཟེར་སླབ་ད་ལུ་སངས་རྒྱས་ཀྱིས་ཁོ་ལུ་ལུང་བསྟན་མི་ཟེར་མས། ཁྱོད་ཀྱིས་དེ་ཚུན་ཚོད་ཀྱི་སྙིང་རྗེ་ཅིག་ར་ཡོད་པ་ཅིན་ཁྱོད་ཀྱི་གཟུགས་ཁ་ལས་ཤ་སྤོ་སྟེ་སྦུལ་འདི་ཁར་བཙུགས་མི་ཚུགས་པ་ག་ཟེར། ཨ་ནི་ཁྱོད་ཀྱི་གཟུགས་ཁ་ལས་ཤ་འདི་སྤོ་སྟེ་སྦུལ་འདི་ཁར་བཙུགས་ད་པ་ཅིན་སྦུལ་འདི་སྲོག་སྐྱབས་འབདཝ་མས། སྦལཔ་འདི་སྲོག་སྐྱབས་འབདཝ་མས་ཟེར། ཨ་ནི་བཟུམ་སྦེ་ང་བཅས་ཀྱིས་ཆོས་འདི་སྒྲུབ་ད་ལུ་རང་གཞན་གཉིས་ཆ་ར་ལུ་གནོད་པ་ག་ནི་མེདཔ་ཅིག་སྦེ་འབད་དགོཔ་མ་གཏོགས་ཅིག་གཅིག་ལུ་གནོད་གཅིག་ལུ་ཕན་ཏེ་འབད་ནི་འདི་ང་བཅས་ནང་པའི་གི་ལྟ་གྲུབ་ནང་མེད་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་ཁྱོད་ཀྱིས་དྲི་བ་གསུང་དོ་བཟུམ་སྦེ་ར་ཏེ་ང་བཅས་ཀྱི་གསོ་བ་རིག་པ་ནང་ལུ་དེ་ལས་ཨ་ནི་གླ་རྩི་འདི་ཚུ་དང་དོམ་མཁྲིས་འདི་ཚུ་བསྟེན་ཏེ་གིས་སྦེ་སེམས་ཅན་གཞན་སྲོག་སྐྱབས་འབད་ནི་གི་དོན་ལུ་དེ་ལས་སྨན་སྦྱོར་འབད་ཟེར་སླབ་ནི་འདི་ཨ་ནི་ཆོས་ཀྱི་བསླབ་བྱ་མ་པ་ལས་མེན་ཟེར་ཞུ་ནི་ལགས། ཨ་ནི་དམ་པའི་ཆོས་དང་རྒྱབ་འགལ་ར་ཨིན། ཨ་ནི་མ་པ་ལས་མི་རུང་། ད་དེ་དང་འཁྲིལ་ཏེ་སྦེ་ང་ཨ་ཙི་ཅིག་ཐེབས་སྦེ་ཞུ་གེ། ད་རེས་ནངས་པ་བཟུམ་ཅིག་འབད་དེ་འབད་རུང་ད་ཁྱེད་ར་ནད་ན་ཚ་ཨ་ཙི་ཅིག་དུམ་ཅིག་སྨོ། དོམ་མཁྲིས་གོང་སྦོམ་སྦེ་ཉོ་དགོ་པས། གླ་རྩི་གོང་སྦོམ་སྦེ་ཉོ་དགོ་པས་ཟེར་སླབ་མི་འདི་ རང་དོན་རྐྱངམ་ཅིག་མནོ་བསམ་བཏང་མི་གི་བློ་ཨིན་མས་པ་ལགས། ཨ་ནི་མནོ་བསམ་ལེགས་ཤོམ་སྦེ་བཏང་པ་ཅིན་ང་ཡུན་རིངམོ་སྦེ་སྡོད་དགོ་མནོ་དོ་བཟུམ་ཅིག་རོགས་ཡང་སྡོད་འོང་ཟེར་སླབ་མི་འདི་མནོ་བསམ་བཏང་དགོ་པས་ཏེ་ལགས། ཨ་ནི་འབདཝ་ད་ལུ་ཁྱོད་ཀྱིས་གསུངས་དོ་བཟུམ་སྦེ་ཨ་ནི་གླ་རྩི་དང་དོམ་མཁྲིས་བསྟེན་ཏེ་སེམས་ཅན་གཞན་གྱི་སྲོག་སྐྱབས་འབད་ནི་འདི་དེ་ལས་ང་བཅས་ནང་ཆོས་ཀྱི་བསླབ་བྱ་མ་པ་ལས་ར་མེན་ཟེར་ཞུ་དོ་ལགས། ལགས་སོ། ཏེ་མཁན་པོ་ལགས། ད་ཨེ་ཤི་ཡ་རྒྱལ་ཁབ་ཚུ་ནང་དང་ཏེ་འདི་གི་ནང་ལས་ལགས་ད་ང་བཅས་སངས་རྒྱས་བསྟན་པ་དར་བའི་ཡུལ་རྒྱལ་ཁབ་ཚུ་ནང་ཡང་སྨོ་ལགས། ཁྲིམས་འགལ་གྱི་ཐོག་ལས་རི་དང་སེམས་ཅན་དང་འབྲེལ་བའི་ལགས་ཚོང་ཨ་ནི་བཟུམ་མའི་འཐབ་མི་འདི་གནད་དོན་འདི་གནམ་མེད་ས་མེད་ད་ཁྱབ་ཆེ་ཤོས་ཅིག་སྦེ་ཡར་སོ་ནུག་པ་ལགས། ཏེ་འདི་ལུ་ཏེ་ནཱ་གི་ཁ་ཐུག་ལས་ག་ཅི་གསུང་ནི་ཡོད་ལགས། ལགས་སོ། ད་ཨ་ནི་ད་ཅི་ཞུ་དོ་བཟུམ་སྦེ་ར་ད་ང་བཅས་ཀྱིས་ལེགས་ཤོམ་ཅིག་སྦེ་ར་གོ་བ་བརྡ་སྤྲོད་ཕུལ་དགོཔ་ཅིག་ཨིན་ཟེར་ཞུ་དོ་ལགས། ད་གོ་བ་བརྡ་སྤྲོད་ཟེར་སླབ་ད་ལུ་ཁྱོད་ཀྱིས་གསུངས་དོ་བཟུམ་སྦེ་སྤྱིར་བཏང་གི་ཨེ་ཤི་ཡ་དེ་གི་ནང་དོན་ཉིད་ལས་ཏེ་ད་ང་བཅས་ར་བཟུམ་ཅིག་འབད་བ་ཅིན་ཆོས་ལྡན་གྱི་རྒྱལ་ཁབ་མས་སྨོ་ལགས། ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན་མས། ཏེ་གླ་རྩི་དགོ་པས་ཟེར་གླ་ལྕུམ་བསད། ཏེ་དོམ་མཁྲིས་དགོ་པས་ཟེར་དོམ་བསད། དེ་ལས་སྟག་གི་པགས་ཀོ་དང་རྭ་ཏོ་དགོ་པས་ཟེར་སྟག་བསད་མི་འདི་ང་བཅས་ཆོས་ཀྱི་ཁ་ཐུག་ལས་འབདཝ་ད་ལུ་སེམས་ཅན་ཕར་ལོགམ་འདི་ལུ་བསད་ཐངས་འདི་གསུམ་ཡོད་པས། འདོད་ཆགས་ཀྱི་སྒོ་ནས་སྦེ་སྲོག་གཅོད་ཐངས། ཞེ་སྡང་གི་སྒོ་ནས་སྦེ་སྲོག་གཅོད་ཐངས། གཏི་མུག་གི་སྒོ་ནས་སྦེ་སྲོག་གཅོད་ཐངས་ཟེར། ད་ཨ་ནི་ད་ལྟོ་ཨ་ནི་སྦེ་འབད་མི་འདི་ཚུ་མང་ཆེ་བ་ཅིག་འདོད་ཆགས་དང་གཏི་མུག་གི་ཐོག་ལས་སྦེ་འབདཝ་ཨིན་ཟེར་ཞུ་ནི་ལགས། འདོད་ཆགས་ཟེར་སླབ་པ་ཅིན་ཏེ་ང་གནམ་མེད་ས་མེད་ཕྱུགཔོ་སྦེ་ཟ་ནི་ཟེར་སྨོ་ཤིག་ལགས། གླ་རྩི་ཟེར་མི་ཚུ་གོང་སྦོམ་ཐོབ་པས། དོམ་མཁྲིས་གོང་སྦོམ་ཐོབ་པས། སྟག་གི་པགས་ཀོ་འདི་ཚུ་གི་གོང་སྦོམ་ཐོབ་པས། ང་ཕྱུགཔོ་སྦེ་ཟ་ནི་སྙམ་པའི་གི་བློ་འདོད་ཆགས་འདུག་པ་ཏེ། ཨ་ནི་འདོད་ཆགས་ཀྱིས་སྦེ་བསད་ཐངས་ཅིག། ལ་ལུ་ཅིག་གཏི་མུག། གཏི་མུག་ཟེར་སླབ་པ་ཅིན་འབད་བཏུབ་མ་བཏུབ་པའི་རྣམ་གཞག་མ་ཤེས་པ་ཏེ། ང་བཅས་ར་རྒྱལ་ཁབ་ནང་ག་དེ་སྦེ་ཨིན་རུང་ལ་ལུ་ཅིག་རུང་རྒྱུ་དཔེ་ཆ་གནམ་མེད་ས་མེད་ཡོད། ག་ཅི་འབདཝ་དྲག་ག་མ་ཤེས་པར་ཤ་བདའ་སྡོད་མི་འདུག་པ་ཏེ། ཨ་ནི་འདི་ཚུ་གཏི་མུག་གི་ཐོག་ལས་ཨིན་ལགས། ད་ཨ་ནི་ད་ལྟོ་ང་ད་ཅི་ཞུ་དོ་བཟུམ་སྦེ་ཨ་ནི་འདི་ཚུ་ལཱ་འདི་མཚམས་འཇོག་མ་འབད་བར་མུ་མཐུད་དེ་འབད་སྡོདཔ་འདྲཝ་ཅིག་འབད་བ་ཅིན་དང་པ་ཟེརཝ་ད་ང་བཅས་ར་གི་འགྲོ་བ་མི་གི་ཆགས་ཐངས་འདི་ལུ་ར་གནོད་པ་སྦོམ་ཡོད། གཉིས་པ་ཟེརཝ་ད་མ་འོངས་པའི་ང་བཅས་ར་གི་བུ་བརྒྱུད་འདི་ཚུ་ལུ་དེ་གིས་གནམ་མེད་ས་མེད་གནོད་འོང་། དཔེ་བཞག་པ་ཅིན་ད་ང་བཅས་ར་གིས་འབད་ས་མ་ཤེསཔ་མས། སེམས་ཅན་ལ་ལུ་རྒྱུན་ཆད་དེ་འགྱོ་དེས་པ་ཏེ་ལགས། ཨ་ནི་འདི་ཚུ་ཡོད་ཟེར་སླབ་ད་ལུ་ང་བཅས་དགོད་བྲ་སྨོ་པ་ཏེ། ཨ་ག་ལས་མཐོང་ནི་མིན་ནུག་ཏེ་ཟེར། དེ་དགོད་བྲ་ནི་མེན། མ་ཤེས་ན་ཚ་གྱང་ལང་དགོ་པ་ལགས། ཨ་ནི་འབད་ནི་དེ་གིས་ད་ང་བཅས་ར་རྒྱལ་ཁབ་ནང་བཟུམ་ཅིག་འབད་རུང་དེ་ལས་ཤ་བདའ་མི་ཡོདཔ་འདྲཝ་ཅིག་འབད་བ་ཅིན་ཏེ་འདི་ཚུ་ད་དེ་སྦེ་རྩ་ལས་ར་མཛད་གནང་མ་ད་ཟེར་ཞུ་ནི། དེ་གིས་ང་བཅས་འཚོ་བ་ལེགས་ཤོམ་སྦེ་སྐྱོང་མི་ཚེ་དགའ་ཏོག་ཏོ་སྦེ་སྡོད་མི་ཚུགས་ལགས། ཁྱོད་ར་དགའ་ཏོག་ཏོ་སྦེ་མི་ཚེ་སྐྱོང་ད་དེ་འབད་རུང་ལྟ་མ་ཁྱོད་ཀྱི་བུ་གཞི་ལུ་གནམ་མེད་ས་མེད་དཀའ་ངལ་འཕྱད་དེ་འདུག་ལགས། ཨ་ནི་འབད་ནི་དེ་གིས་ཏེ་རང་ཏི་རུ་ཨ་ཙི་ཅིག་ཐོབ་ནི་གི་དོན་ལུ་སྨོ་སྟབས་བདེ་ཏོག་ཨ་ཙི་ཅིག་བཟོ་ནི་གི་དོན་ལུ་ཏེ་རོགས་དེ་སྦེ་གནོད་བསྐྱལ་མ་ད་ཟེར་ཞུ་ནི། ཏེ་ང་གིས་དཔེ་ཅིག་ཞུ་བ་ཅིན་ཁྱོད་ར་ག་ཅི་ལུ་ཡང་བལྟ་མ་དགོ། ཤཝ་ལུ་བལྟ་ཤིག། ཤཝ་འདི་ཁོ་གི་ཚེ་ཐེངས་གཅིག་འདི་རཝ་འདི་མགུ་ཏོ་ཁར་བཀལ་མ་བདེ་བར་དཀའ་ངལ་འཕྱད་དེ་འགྱོ་ཡི། ཏེ་ལོག་སྟེ་ང་བཅས་མི་གི་ཧིང་ནང་འཛུལ་ཏེ་ཤི་ར་ཤི་ནི་གི་གདོང་ཁ་གུ་ལྷོད་པའི་སྒང་ལས་རཝ་འདི་ཤི་རོགས་འབད་མི་ཨིན་ལགས། དེ་ལས་ཐར་རོགས་འབད་མི་མེན་མས། དཔེ་ཨ་ནི་བཟུམ་སྦེ་ཁྱོད་ར་ཆ་ཁྱབ་ད་ལྟོ་རུང་ཤ་བདའ་སྡོད་སྨོ་ལགས། དོམ་བསད་སྡོད། གླ་ལྕུམ་བསད་སྡོད། ཕགཔ་བསད་དེ་སྡོད། ནངས་པ་གནངས་ཚེ་ཁྱོད་འཆི་བདག་གི་བདུད་འདི་འོང་སྦེ་ཁྱོད་ཤི་ནི་གུ་ལྷོད་པའི་སྒང་ལས་དེ་ཡང་བློ་འགྱོད་སྐྱེས་ཏེ་ཤི་རོགས་འབད་མི་མ་གཏོགས་ཅིག་ཤི་ནི་ལུ་ཕན་མི་དང་ཁྱོད་ཀྱི་བུ་གཞི་ལུ་ཕན་མི་ལཱ་ག་ནི་ཡང་མེད། དེ་འབད་ནི་འདི་ང་བཅས་ར་ཆོས་ལྡན་རྒྱལ་ཁབ་ནང་ལུ་དེ་བཟུམ་རེ་མཛད་མི་ཡོད་པ་ཅིན་ད་ང་བཅས་ཀྱིས་ཁ་གིས་སྦེ་བཟོ་བཟོ་སྟེ་སླབ་མེན། མ་གཞི་ནང་ལུ་སངས་རྒྱས་བཅོམ་ལྡན་འདས་ཀྱི་གསུང་དྲི་མ་མེད་པ་ནང་ལུ་གསུངས་ཏེ་ཡོད། དེ་ཚུ་མ་པ་ལས་མ་རུང་བའི་གི་ལཱ། དེ་གི་ནང་དོན་ཉིད་ལས་ང་བཅས་ར་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཨིན་ཟེར་མས། ཆོས་ལྡན་གྱི་རྒྱལ་ཁབ་ནང་ལུ་ཆོས་དང་རྒྱབ་འགལ་གྱི་ལཱ་འབད་སྡོད་ད་པ་ཅིན་རྒྱལ་ཁབ་གཞན་གྱིས་འབད་དེ་འབད་རུང་ཁ་བཏང་ས་ཅིག། མ་འོངས་པ་ནང་ང་བཅས་ར་གི་བུ་གཞི་འདི་ཚུ་གིས་འབད་དེ་འབད་རུང་ཨའོ་ང་བཅས་ཕམ་ཚུ་གིས་ཨ་ནི་སྦེ་འབད་སྡོད་ད་ནུག། ཏེ་ད་སྟབས་མ་བདེ་མི་འདི་ཁོང་ཨིན་མས་ཟེར་ཨ་ནི་བཟུམ་འབད་ནི་གི་ཉེན་ཁ་སྦོམ་ཡོད་ནི་དེ་གིས་ཁྱོད་ཀྱིས་གསུངས་དོ་བཟུམ་སྦེ་ཨ་ནི་གི་ཏེ་ཤ་བདའ་ནི་ཉ་བཟུང་ནི་གི་ལཱ་འདི་ཚུ་མ་པ་ལས་མ་རུངམ་ཅིག་ཨིན་ཟེར་ཞུ་དོ་ལགས། ལགས། ད་རུང་འདི་དང་གཅིག་ཁར་ལགས་འདི་རིགས་བསྒྲེས་ཏེ་ལགས་ད་འཛམ་གླིང་རྒྱལ་ཁབ་ག་ཏེ་ལས་ཕར་འབད་དེ་འབད་རུང་ལགས་ནག་ཚོང་འཐབ་མི་ལུ་བརྟེན་ཏེ་གིས་སྦེ་ད་སྟབས་མ་བདེཝ་ལེ་ཤ་བྱུང་སྟེ་འདུག་ལགས། དེ་བཟུམ་སྦེ་ང་བཅས་རྒྱལ་ཁབ་ནང་ལུ་ཡང་ཐོན་ཏེ་ཡོད་སྨོ་ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ལགས་ད་གནང་བ་མེད་པར་ཤ་བདའ་ནི་དང་ཏེ་ད་རི་དྭགས་སེམས་ཅན་གྱི་ད་ཐོན་སྐྱེད་ཚུ་ལགས་ནག་ཚོང་འཐབ་ནི་ལས་དེའི་འཕྲོ་ལས་ར་ཏེ་བཀག་ཆ་འབད་དེ་གིས་སྦེ་ལགས་ད་སེམས་ཅན་དང་སྐྱེ་ལྡན་རིགས་སྣ་ཚུ་ཏེ་ཉམས་སྲུང་འབད་དགོཔ་འདུག་ག་ཟེར་ལགས། ད་དེ་ང་གིས་ལན་ཐད་ཀར་དུ་ཞུ་བ་གིས་ཨ་ནི་ཐད་ཀར་དུ་ཚད་འཛིན་འབད་དགོ་ཟེར་ཞུ་ནི་ལགས། ད་ཨིན་ཅི་མིན་ཅི་བཀག་དགོཔ་ཅིག་ཨིན་ལགས། ད་དེ་སྦེ་བཀག་དགོ་མི་འདི་མི་གིས་མནོ་བསམ་བཏངམ་མ་པ་ཏེ་འཕྲལ་གྱི་དཀའ་ངལ་སེལ་ནི་གི་རྐྱངམ་ཅིག་མནོ་བསམ་བཏངམ་འདྲས་ཟེར་མནོ་སྟེ། ང་བཅས་ཆོས་ཕྱོགས་ཀྱི་ཁ་ཐུག་ལུ་འབདཝ་ད་ལུ་འཕྲལ་གྱི་དཀའ་ངལ་རྐྱངམ་ཅིག་སེལ་ནི་གི་མནོ་བསམ་བཏང་སྟེ་ཞུཝ་མེན་ལགས། ཕུགས་ལས་ཕུགས་ཀྱི་ལོ་རྒྱུས་སླབ་པས་ར། ང་བཅས་ར་གི་མི་ཚེ་འདི་སྨོ་ད་ལྟོ་ཤི་སྦེ་ད་རྫོགས་ནི་འབད་བ་ཅིན་ཁྱད་མིན་ནུག་པ། ང་བཅས་ར་ཤི་ཚརཝ་ཅིག་འོག་ལས་ཀྱི་ཨ་ལུ་ག་ཡང་འོང་ནི་མེད་པས་འབད་བ་ཅིན་འདི་ཁྱད་མིན་ནུག་པ། ང་བཅས་ར་གི་མི་ཚེ་འདི་རྫོགས་ཅི་ར་ད་རུང་ལོག་སྐྱེ་ད་རུང་ཤི་ད་རུང་སྐྱེ་ད་རུང་ཤི་སྐྱེ་དགོཔ་ད་ལུ་སྐྱེཝ་ད་ལུ་སྐྱེ་བ་ལེགས་ཤོམ་ཅིག་ནང་ལུ་སྐྱེ་དགོ་པ་ཅིན་ལཱ་ངན་པ་ཨ་ནི་འདི་ཚུ་མཚམས་འཇོག་འབད་དགོ་ཟེར་ཞུ་ནི་ཨིན་ལགས། ཏེ་ནཱ་གིས་གསུངས་དེ་སྦེ་ཨ་ནི་ སྣང་བ་མེད་པ་ཟེར། ད་ང་བཅས་ར་གིས་འདི་ཤ་བདའ་ནི་འདི་སྣང་བ་ཡོད་རུང་འདྲ་མེད་རུང་འདྲ་ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་འབདཝ་ད་ལུ་མ་པ་ལས་མ་རུང་པ་ཅིག་ཨིན་ལགས། གཞུང་གི་གནང་བ་ཡོད་དེ་སྦེ་ཤ་བདའ་སྟེ་འབད་རུང་དེ་ང་བཅས་མ་རུང་པ་ཅིག་ང་བཅས་ཁ་ཐུག་ལས་འབད། ད་ཅི་ང་ཞུ་དོ་བཟུམ་སྦེ་ཨིན། ཆོས་ནི་མདོར་ན་མི་འཚེ་བ་ཟེར་སླབ་ད་ལུ་གཞན་ལུ་གནོད་བཀལ་ནི་དེ་ཆོས་མ་ཡིན་པ་ཅིག་འབདཝ་ད་ལུ་ཨ་ནི་མ་པ་ལས་མི་རུང་ཟེར་སླབ་ནི། ད་དེ་དུས་ཤོས་ལས་ཚད་འཛིན་འབད་དགོ་པ་ཅིན་ང་བཅས་ཀྱི་ཆོས་ཕྱོགས་ཀྱི་ཁ་ཐུག་ལས་ཐབས་ཤེས་དྲག་ཤོས་ར་ག་ཅི་འདུག་ཟེར་བ་ཅིན་ང་ད་ཅི་ཞུ་མི་འདི་རང་འདོད་ཚ་དྲགས་འབད་ནི་འདི་ཉུང་སུ་གཏང་དགོ། ང་ཕྱུགཔོ་འགྱོ་དགོ་ལོ། ང་ག་བ་ང་རྔམ་དགོ་ལོ། ག་བ་འདི་ང་དྲག་དགོ་ལོ་ཟེར་ཨ་ནི་བཟུམ་མའི་གི་བློ་འདི་ལེ་ཤ་འོངམ་ད་ར་ཏེ་ཏི་རུ་དགོཔ་མངམ་ཐོན་སྨོ་ཤིག་ལགས། ཏི་རུ་དགོཔ་མངམ་ཐོནམ་ད་ར་ལཱ་ག་ཅི་གུ་ཅི་ག་ཅི་འབད་འོང་མ་དེ་མི་གིས། ཨ་ནི་འབད་ནི་འདི་གིས་རང་གི་འདོད་པ་འདི་ཆུང་སུ་ཅིག། དཔེ་བཞག་པ་ཅིན་ཏེ་ང་ཨ་ཙི་ཕར་གསལ་ཁ་སྦེ་ར་ཞུ་བ་གིས་དཔེར་ན་ང་བཅས་ཚེས་བཅུ་མཇལ་བར་ག་གིས་འགྱོ་ཡི་ལགས། ད་ང་བཅས་ཕལ་སྐད་ནང་ཞུ་བ་ཅིན་ཨ་ཅོ་ཕན་ཐོགས་ཟེར་སླབ་མས། ཨ་ནི་དཔེ་ར་ཨ་ནི་སྟོན་མི། ཁྱི་ར་བ་མགོན་པོ་རྡོ་རྗེ་ཨ་ཅོ་འདི་གིས་ཤ་བདའ་སྟེ་ར་སྡོདཔ་ད་མི་ལ་རས་པ་གིས་གསུངམ་མས་པ་ཏེ་སྨོ། ཁྱོད་ཤཝ་འདི་བསད་དེ་ག་ཅི་འབད་ནི་འབདཝ་ཟེར་སླབ་ད་ལུ་ང་ཉིནམ་བདུན་གྱི་ལྟོ་ལངམ་ཨིན་ཟེར་ཏེ། མི་ལ་རས་པ་ཨ་ནི་གསུངམ་མས་པ་ཏེ། ཨ་ཙི་སྡོད་སྨ་རེ་མགོན་པོ་རྡོ་རྗེ་ང་སླབ་གེ། ཁྱོད་ཉིནམ་བདུན་ནི་ཤཝ་ཉིནམ་བདུན་གྱི་རིང་ལུ་ཤཝ་འདི་ཟ་སྦེ་སྡོད་ནི་གི་འཆར་གཞི་འདུག་སྨོ་ཟེར། ང་མི་ལ་རས་པ་ནངས་པ་དྲོ་པ་ཡར་ལོང་ནི་ཡོད་ག་མེད་ག་ཟེར་མནོ་བསམ་མ་བཏང་སྨ་རེ་ཟེར་སླབ་ད་ལུ་དེ་ལས་སྦེ་ཁྱི་ར་བ་མགོན་པོ་རྡོ་རྗེ་འདི་ཝའི་ཁོ་གིས་གསུངས་མི་འདི་ཨིན་པས། ཏེ་ང་གིས་མནོ་བསམ་ག་ཅི་ཡང་མ་བཏང་མ་དེ་སྦེ་འབད་སྡོད་ནུག་ཟེར། ཨ་ནི་བཟུམ་སྦེ་ང་བཅས་ར་རྒྱལ་ཁབ་ནང་འབད་དེ་འབད་རུང་ད་ཨ་ནི་ལཱ་ངན་ནག་ཚོང་གི་ཆེད་དུ་ལུ་རི་དྭགས་སེམས་ཅན་ད་སྲོག་ཆགས་ག་ཅི་ར་ཨིན་ཏེ་ར་འབད་རུང་ཁྱེད་ར་ཨ་ནི་བསད་ནི་རྩིས་རྐྱབ་མི་འདི་ཚུ་མཚམས་སྦྱོར་འབད་བའི་ཐབས་ཤེས་དྲག་ཤོས་འདི་ར་རང་དོན་ཚ་དྲགས་འབད་ནི་འདི་ཕབ་དགོ་ལགས། ང་གནམ་མེད་ས་མེད་ཕྱུགཔོ་དགོ། ང་གནམ་མེད་ས་མེད་དྲག་དགོ། ང་གནམ་མེད་ས་མེད་མཐོ་དགོ་སྙམ་མི་གི་བློ་འདི་ཕབ་བཏང་དགོ་ཟེར་ཞུ་ནི་སྦེ་ཨིན། ལགས། ལགས་སོ། ད་རུང་ཏེ་ད་ཅི་ཏེ་ང་བཅས་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེ་བའི་གི་གནད་དོན་འདི་ཏེ་ཐོན་ཏེ་ར་ཡོདཔ་མ་ཚད་ཏེ་ད་ཚ་གྱང་ཆེ་བའི་གི་གནད་དོན་ཅིག་ལུ་འགྱུར་ཏེ་སྦེ་འདུག་ལགས། ཏེ་ད་རུང་འདི་ད་སོ་ནམ་གྱི་ལཱ་འབད་མི་ལ་ལུ་ཅིག་གིས་འབད་བ་ཅིན་ལགས། ཁོང་གི་ལོ་ཐོག་དང་སེམས་ཅན་ཚུ་ཏེ་རི་དྭགས་སེམས་ཅན་གྱི་ཁ་ལུ་ཤོར་བའི་སྐབས་རི་དྭགས་ཉམས་སྲུང་གི་སྲིད་བྱུས་ལུ་མ་དགའཝ་སྐྱེས་ཏེ་ཁ་བཏང་མི་ཡང་འདུག་པ་ལགས། ལགས། ཨ་ནི་འབདཝ་ད་ལུ་ད་ནང་པའི་ཆོས་ཀྱི་ཁ་ཐུག་ལས་འབད་བ་ཅིན་ཏེ་མི་དང་རི་དྭགས་སེམས་ཅན་གྱི་བར་ན་སྟབས་མ་བདེ་བའི་ཏེ་གནད་དོན་འདི་གི་ཐད་ཁར་ལྷོདཔ་ད་ག་ཅི་ར་གསུངས་ཏེ་ཡོད་ག་ཟེར་ལགས། དེ་བཟུམ་སྦེ་ལགས་ཏེ་ང་བཅས་མི་དང་སེམས་ཅན་ཚུ་ལགས་གཅིག་གིས་གཅིག་ལུ་གནོདཔ་མ་བཀལ་བར་སྦེ་ལགས་ཏེ་རྟེན་ཅིང་འབྲེལ་བ་སྦེ་གནས་ཚུགསཔ་ག་ཟེར་ལགས། ལགས་སོ། ད་ཨ་ནི་ང་གིས་གསལ་ཏེ་ར་ཞུ་གེ། ད་ང་བཅས་ར་སོ་ནམ་པ་འབད་མི་འདི་ཚུ་གིས་ཏེ་གཞུང་གི་སྲིད་བྱུས་འདི་ལུ་མི་དགའ་ཡི་ཟེར་སླབ་མི་འདི་ཏེ་ང་ར་གི་ཁ་ཐུག་ཨིན། ང་ར་གི་ཅིག་ད་ང་བཅས་སོ་ནམ་པ་གི་བུ་ར་ཨིན་ལགས། ང་བཅས་ཀྱིས་ཤེས། ང་བཅས་ཀྱིས་ཨ་ནི་སྦེ་བལྟཝ་ད་ཁོང་གིས་གཞུང་གི་སྲིད་བྱུས་འདི་ལུ་མི་དགའ་ཡི་ཟེར་མི་འདི་ད་ལྟོ་ཚར་གཅིག་ཙིགཔ་ཟ་སྟེ་སླབ་ཨིན་ལགས། ནང་གསེས་སྐོར་ལས་ར་ཁོང་གིས་གཞུང་ལུགས་ཀྱི་སྲིད་བྱུས་འདི་ལུ་མ་དགའ། ནང་གསེས་སྐོར་ལས་ར་སེམས་ཅན་རི་དྭགས་འདི་ཚུ་ལུ་མ་དགའཝ་ཨིན་ན་ཟེར་བ་ཅིན་དེ་སྦེ་མེན་ལགས། ཁོང་གིས་འབད་ཐབས་ར་ག་དེ་སྦེ་འབད་འོང་ཟེར་སླབ་པ་ཅིན་སྐད་རྐྱབ་སྟེ་སྦེ་བདའ་བཏང་ནི་རྩིས་རྐྱབ་འོང་མས་ཏེ་ལགས། བསད་ནི་གི་ཐབས་ཤེས་མ་པ་ལས་མི་བཏང་། ད་ང་ར་གིས་ཤེས་ཤེསཔ་ཅིག་དང་ང་ར་གཡུས་ཁ་གི་བཟུམ་ཅིག་མནོ་བསམ་བཏང་པ་ཅིན། ཨ་ནི་འདི་ཚུ་རྒྱུ་མཚན་ག་ཅི་སྨོ་ཟེར་བ་ཅིན་ཁོང་གིས་རི་དྭགས་ཀྱི་སེམས་ཅན་ལུ་མ་དགའཝ་མེད་མི་གི་རྟགས་ཨིན། རི་དྭགས་སེམས་ཅན་དང་ང་བཅས་འདི་རྟེན་ཅིང་འབྲེལ་འབྱུང་སྦེ་གནས་ར་གནས་དགོ། ང་བཅས་ཡུན་རིངམོ་སྦེ་འཚོ་དགོ། ང་བཅས་དགའ་ཏོག་ཏོ་སྦེ་སྡོད་དགོ་པ་ཅིན་རི་དྭགས་སེམས་ཅན་དགོ་ར་དགོ། ད་ཅི་ང་ཞུ་དོ་བཟུམ་སྦེ། རི་དྭགས་སེམས་ཅན་འདི་ལེགས་ཤོམ་སྦེ་དགའ་ཏོག་ཏོ་ཅིག་སྦེ་འཁྱམ་དགོ་པ་ཅིན་ང་བཅས་མི་འདི་ཚུ་དགོ་ར་དགོ་ལགས། ང་བཅས་མི་འདི་ཚུ་མེདཔ་བཟུམ་ཅིག་འབད་བ་ཅིན་རི་དྭགས་ཁོང་ར་ཨོ་ཏོག་ཏོ་སྦེ་སྡོད་མི་ཚུགས་པས་ཏེ་ལགས། ཨ་ནི་འབད་ནི་འདི་གིས་ཏེ་ད་ལྟོ་ནགས་ཚལ་ལས་ཁུངས་ཀྱིས་འབད་རུང་ག་ཅི་འབད་རུང་ད་ཁོང་རི་དྭགས་སྲུང་སྐྱོབ་ཀྱི་སྲིད་བྱུས་འདི་མི་སེར་གྱིས་མི་དགའ་ཡི་ཟེར་སླབ་མི་འདི་དང་མི་སེར་གྱིས་ཁ་བཏང་མི་ཟེར་མི་འདི་ཨ་ཙི་ཅིག་མེན་སྨོ་ཟེར་མནོ་ཡི། ཏེ་ཞིབ་འཚོལ་ལེགས་ཤོམ་སྦེ་འབད་བལྟ་བ་ཅིན། ད་ཨིན་ནི་འདི་ཁོང་གིས་ལོ་གཅིག་གི་ཐོག་འདི་རུང་རི་དྭགས་སེམས་ཅན་གྱིས་ཟ་དཔ་ད་ལུ་ཏེ་ཁོང་འདི་ཚར་གཅིག་འདི་ཙིགཔ་ཟ་འོང་མས་ཏེ་ལགས་སྨོ། ཁོང་ག་དེ་སྦེ་འབད་རུང་འབད་དགོ་པས། ཨིན་ཏེ་ར་འབད་རུང་དེའི་ཐབས་ཤེས་དང་ཕུ་ལས་ར་ང་བཅས་ཨ་ནི་སྦེ་སྡོད་ནུག་ཏེ་ལགས། བྱ་སྲུང་མ་འགྱོ་ཡི་ལོ། ཀི་བ་སྲུང་མ་འགྱོ་ཡི་ལོ། གེ་ཛ་སྲུང་མ་འགྱོ་ཡི་ལོ་ཟེར་སླབ་མི་འདི་ཕར་གྱི་རི་དྭགས་སེམས་ཅན་འདི་བསད་པར་འགྱོཝ་མེན་མས་པ། གནས་སྐབས་ཅིག་བདའ་བཏང་། ཏེ་རང་གི་ཐོག་འདི་འདུག་ས་ག་ལུ་ད་རུང་ཁོང་ར་ག་དགའཝ་སྦེ་འཁྱམ་བཅུག་པས་ཏེ་ལགས། ཨ་ནི་འབད་ནི་འདི་གིས་ཏེ་དེ་གནམ་མེད་ས་མེད་དེ་འཕྲོ་ལས་དཀའ་ངལ་ཚད་འཛིན་འབད་ནི་འདི་འབད་ཐངས་འདི་ང་བཅས་ར་དང་ཕུ་ལུགས་སྲོལ་ལམ་ལུགས་སྲོལ་བཟུམ་སྦེ་འབད་བ་ཅིན་ཁོང་ལུ་ཡང་མི་གནོད། ང་བཅས་ལུ་ཡང་མི་གནོད་ཟེར་སླབ་ཨིན། ཏེ་ཁོང་གིས་རོགས་ཨ་རྟག་ར་མི་འོང་མས་ཏེ་ལགས། ནགས་ཚལ་ནང་གི་ཟ་ནི་འདི་རྫོགསཔ་ད་རྐྱངམ་ཅིག་ཏེ་ཟ་ནི་འཚོལ་ཏེ་འོངམ་མ་གཏོགས་ཅིག་ཨ་རྟག་ར་ང་བཅས་ཀྱི་སོ་ནམ་པའི་གི་ལཱ་འབད་ས་ལུ་དེ་སྦེ་འོང་མི་འདུག་ཟེར་ཞུ་ནི་སྦེ་ཨིན། དེ་གིས་གནམ་མེད་ས་མེད་དཀའ་ངལ་སྦོམ་ང་བཅས་ཀྱིས་འབདཝ་ད་མི་མཇལ། ད་དཀའ་ངལ་སྦོམ་ཤོས་འདི་ར་ག་ཅི་སྦེ་མཇལཝ་སྨོ་ཟེར་བ་ཅིན་ད་ད་རེས་ནངས་པ་གི་རྒྱལ་ཁབ་ཡར་རྒྱས་དང་འཁྲིལ་དེ་ལས་ད་མའི་ནིང་ཟེར་སླབ་མས་སྨོ། ས་གཏེར་རྡོ་གཏེར་ཨ་ནི་འདི་ཚུ་འབདཝ་ད་འབད་བ་ཅིན་མེན་ཏེ་རི་གླིང་གླིང་སྦེ་བརླག་བཏངམ་མས་ཏེ་ལགས། དེ་ལས་ང་བཅས་ར་ཅིག་ནགས་ཚལ་མེ་སྤར་ནི་འདི་སྨོ་ཤིག་ལགས། ཨ་ནི་ནགས་ཚལ་མེ་རྐྱེན་ཤོར་ནགས་ཚལ་མེ་སྤར་ཏེ་བཏངམ་ད་ལུ་དེ་ལས་ནཱ་ཁོང་ཟ་ས་འཐུང་ས་ག་ཡི་སྐམ་འགྱོ་ཡི་ག་ལས་ཏེ་ཁོང་བྱོག་ས་མར་གཡུས་ལུ་ར་མས་པ་ཏེ་ལགས། རོགས་ཁོང་སྡོད་སའི་ས་གོ་འདི་མེདཔ་བཏང་དཔ་ད་ལུ་ཏེ་ཁོང་འོང་ས་ང་བཅས་འབད་ས་ར་མས་པ། ཏེ་ཨ་ནི་འདི་ཚུ་ང་བཅས་ཀྱིས་ཐབས་ཤེས་བཏང་ཚད་འཛིན་འབད་ཨ་ཙི་ཅིག་དྲནམ་བཏང་སྟེ་གིས་སྦེ་འབད་བ་ཅིན་ཏེ་ དཀའ་ངལ་དེ་ཚུན་ཚོད་ར་ཏེ་མི་འབྱུངམ་འོང་ཟེར་མནོ་བསམ་བཏངམ་མས་ལགས། ལགས་ཏེ་ད་མཇུག་ར་ཏེ་ནཱ་བུ་ལགས་ཏེ་ད་མཁས་གྲུབ་གཉིས་ལྡན་གྱི་ཏེ་ནང་པའི་བླམ་ཅིག་འབདཝ་ལས་ལགས་ད་ང་བཅས་རའི་རྒྱལ་ཁབ་ཀྱི་མ་དོ་བར་ལགས་ཏེ་འཛམ་གླིང་ཡོངས་ལུ་རི་དང་སེམས་ཅན་དང་ཏེ་སྐྱེ་ལྡན་རིགས་སྣ་གི་ཏེ་ཉམས་སྲུང་གི་སྐོར་ལས་ལགས་ཏེ་ནཱ་གི་ཁ་ཐུག་ལས་ག་ཅི་ར་གསུང་ནི་ཡོད་རུང་ཏེ་གོ་སྐབས་ལེན་གནང་ཟེར་ཞུ་ནི་ལགས། ལགས་ད་ཨ་ནི་གོ་སྐབས་འདི་བརྒྱུད་དེ་སྦེ་ཏེ་ང་ར་གིས་གང་ཤེས་ཤེས་ཅིག་ཏེ་གསལ་ཁ་སྦེ་མར་ཞུ་བ་ཅིན་ང་བཅས་ར་གི་རྒྱལ་ཁབ་ཀྱིས་མ་ཚད་རྒྱལ་ཁབ་གཞན་ག་ཏེ་ལུ་ར་འབད་དེ་ར་འབད་རུང་དེ་ལས་ཨ་ནི་རི་དྭགས་སེམས་ཅན་བསད་ནི་འདི་དེ་ལས་མཚམས་འཇོག་འབད་གནང་ཟེར་ཞུ་ནི་ལགས། ག་དེམ་ཅིག་སྦེ་འདི་མཚམས་འཇོག་མ་འབད་བར་ཤུགས་ཐལ་ཏེ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་འཛམ་གླིང་འདི་ཏེ་དགའ་ཏོག་ཏོ་ཅིག་དང་སྐྱིད་ཏོང་ཏོ་ཅིག་སྦེ་གནས་མ་ཚུགསཔ་ཡང་འོང་ཟེར། དེ་ལས་ཤུལ་ལས་ང་བཅས་ར་གི་བུ་བརྒྱུད་འདི་ཚུ་འབད་དེ་འབད་རུང་ཁོང་གིས་འདི་ཚུ་བལྟ་དགོ་མནོ་སྟེ་འབད་རུང་མ་མཐོང་། དེ་ལས་དྲིམ་ཚོར་དགོ་མནོ་སྟེ་འབད་རུང་མ་ཚོར། ཨ་ནི་བཟུམ་གྱི་གནས་སྟངས་གུ་ལྷོད་འོང་། དེ་སྦེ་ཁྱེད་ར་རི་དྭགས་སེམས་ཅན་ཤ་བདའ་སྟེ་འབད་མི་འདི་ང་ད་ཅི་ཞུ་དོ་བཟུམ་སྦེ་ཁྱེད་ར་ང་ཕྱུགཔོ་འགྱོ་དགོ་མནོ། ཏེ་ང་དགའ་བ་དྲགཔ་ཅིག་སྦེ་སྡོད་དགོ་མནོ་མནོ་བསམ་བཏང་སྟེ་གི་སྦེ་དེ་ཚུ་ཤ་བདའཝ་འདྲཝ་ཅིག་འབད་བ་ཅིན་དེ་འཛོལ་བ་ཨིན། ཁྱེད་ར་འདོད་ཆགས་ཀྱི་དབང་དུ་ཤོར་ཏེ་གི་སྦེ་ཐབས་ཤེས་སེམས་ཅན་གཞན་མ་བསད་པར་ཤ་མ་བདའ་བ་ལུ་ང་བཅས་མི་ཚེ་མཐར་སྐྱེལ་ཐངས་ཀྱི་ཐབས་ཤེས་ལེ་ཤ་ཡོད་ལགས། ཨ་ནི་འདི་ཚུ་ལག་ལེན་འཐབ་པ་ཅིན་ཁྱེད་ར་གི་མི་ཚེ་མཐར་སྐྱེལ་ར་སྐྱེལ་ཚུགས་ཟེར་ཞུ་ནི། ལ་ལུ་ཅིག་རྒྱུ་དཔེ་ཤ་གནམ་མེད་ས་མེད་དྲག་ར་ག་ཅི་འབདཝ་དྲག་ག་མ་ཤེས་པར་ཏེ་ནགས་ཚལ་ནང་ལས་ཕར་འཛུལ་ཤ་བདའ་སྡོད་མི་འདུག། ཨ་ནི་ཚུ་ཁྱེད་ར་གིས་མནོ་བསམ་ཁྱེད་ར་གནམ་མེད་ས་མེད་ཕྱུགཔོ་ཁྱེད་ར་གནམ་མེད་ས་མེད་ང་ཡི་དྲག་ཨིན་ཟེར་མནོ་ཡི། ང་བཅས་ཆོས་ཀྱི་ཁ་ཐུག་ལས་འབདཝ་ད་གཏི་མུག་གི་དབང་དུ་ཤོར་ཆེ། འབད་བཏུབ་མ་བཏུབ་མ་ཤེས་པར་ཁྱོད་ཀྱིས་སྤྲོ་བ་བསྟན་ནཱ་ལས་ཕར་མདའ་རྐྱབ་པའི་མདའ་འདི་ཕར་རེགཔ་ད་ལུ་རང་གི་གཟུགས་ཁར་ཁབ་རེགཔ་ད་ག་དེམ་ཅིག་ཚཝ་མས་པོ། ཕར་ལོགམ་འདི་སེམས་དང་ལྡན་པ་རྣམ་ཤེས་དང་ལྡན་པ་སྲོག་དང་ལྡན་པ་མས། རོགས་ཡང་ཚཝ་མེན་ན། ཏེ་མདོར་ན་ང་བཅས་འཇིག་རྟེན་ཁ་སྐད་ལུ་སླབ་ནི་ཡོད་པ། ཤི་ས་འགྱོཝ་ད་ལུ་འདྲེ་གི་བུ་ཨིན་རུང་འདྲོག་པས་ལོ་ལགས། ཏེ་པ་ཀི་ནང་ལས་བཏོན་རནམ་ད་ལུ་ཕྱུགཔོའི་བུ་ཨིན་རུང་ཕངས་མི་ཟེར་མས་པ། ཨ་ནི་བཟུམ་སྦེ་ཁོང་འདི་ཏེ་འདྲེ་མེན་མས་བདུད་མེན་མས། ང་བཅས་བཟུམ་སྦེ་ཚོར་བ་བདེ་སྡུག་ཡོད་མི་གི་སེམས་ཅན་ཅིག་མས། ཏེ་དེ་ཚུ་ལུ་དེ་སྦེ་གནོད་བསྐྱལ་ནི་ལས་འཛེམ་གནང་ཟེར་ཞུ་ནི། ང་བཅས་ར་རྒྱལ་ཁབ་ནང་འབད་དེ་འབད་རུང་ང་བཅས་ཆོས་ལྡན་གྱི་རྒྱལ་ཁབ་ཨིན་མས། ཁྱེད་ར་ཆ་ཁྱབ་ཏེ་ནཱ་ཁྲོམ་ཁ་འདི་ང་བཅས་ཀྱིས་མི་མཐོང་མས། ཏེ་ཁྱེད་ར་ཏེ་མཐའ་ཟུར་ནང་ལས་སྦེ་དེ་སྦེ་ཡོད་པ་ཅིན་གཅིག་གིས་གཅིག་ལུ་གོ་བ་བརྡ་སྤྲོད་འབད་དེ་དེ་སྦེ་མཛད་མ་ད། ཁྱེད་ར་གི་མི་ཚེ་མཐར་སྐྱེལ་ཐངས་ཀྱི་ཐབས་ཤེས་གཞན་ལེ་ཤ་ཡོད། ཨིན་ཅི་མིན་ཅི་དོམ་མཁྲིས་དང་གླང་རྩི་སྟག་གི་པགས་ཀོ་འདི་ཚུ་དང་རུ་ཏོ་འདི་ཚུ་ལུ་བརྟེན་ཏེ་སྦེ་སྡོད་དགོཔ་མེད་ཟེར་ཞུ་ནི། ཨ་ནི་ཚུ་ཁྱེད་ཀྱི་ཐུགས་ལུ་བསྣམས་ད། དེ་བཟུམ་སྦེ་ཕྱི་དང་ཕྱིའི་རྒྱལ་ཁབ་ནང་འབད་དེ་འབད་རུང་ཏེ་ཁྱེད་ར་ཨིང་སྐད་ལེགས་ཤོམ་སྦེ་མཁྱེན་མི་ཡོད། ཁྱེད་ཀྱི་ཡོན་ཏན་སྦོམ་ཡོད་མི་ལེ་ཤ་ཡོད། ང་བཅས་རྒྱལ་ཁབ་ནང་ཁྱེད་ཀྱིས་འབད་དེ་འབད་རུང་ཨ་ནི་ཁོང་ལུ་གོ་བ་བརྡ་སྤྲོད་འབད་དེ། ད་ང་བཅས་ཀྱི་ལོ་རྒྱུས་ཉན་དོ་བཟུམ་ཅིག་འབད་བ་ཅིན་ང་བཅས་ནཱ་མདའ་རྩེད་རྩེད་མི་གི་མདའ་གཞུ་འདི་ཆ་མཉམ་ར་ཕྱིའི་རྒྱལ་ཁབ་ནང་ཤ་བདའ་ནི་གི་ཨིན་ཟེར་སླབ་མས་ཏེ་ལགས། ག་དེམ་ཅིག་བསད་དོ་འོང་མས་གོ། ཏེ་ག་དེམ་ཅིག་ཐོནམ་མས། ཨ་ནི་ཐད་རི་བ་རི་ར་བདེནམ་འདྲཝ་ཅིག་འབད་བ་ཅིན་ང་བཅས་ར་གཅིག་གིས་གཅིག་ལུ་གོ་བ་བརྡ་སྤྲོད་འབད་ད་རེས་ནངས་པ་ད་ཨ་ནི་བརྡ་བརྒྱུད་ཁ་ཐུག་ལས་འབད་དེ་འབད་རུང་ཏེ་ཨ་ནི་གློག་རིག་གི་ཁ་ཐུག་ལས་ག་ཏེ་ལུ་ཁྱབ་ཚུགས་པས་པ། ཏེ་གཅིག་གིས་གཅིག་ལུ་གོ་བ་བརྡ་སྤྲོད་འབད་ཞིནམ་ཨ་ནི་འཛེམ་དགོཔ་འདུག་ཟེར། ང་བཅས་ར་མི་སྒེར་ལུ་འབད་རུང་དེ་གིས་གནོད་པ་ཨིན་མས། དེ་ལས་ང་བཅས་ར་ཕར་མི་སྡེ་ནང་ལུ་འབད་དེ་འབད་རུང་དེ་གིས་གནོད་པ་ཨིན་མས་ཟེར། ཨ་ནི་མཚམས་འཇོག་འབད་མ་ཚུགས་པ་ཅིན་མ་འོངས་པ་ནང་ང་བཅས་ཀྱི་འཛམ་གླིང་འདི་ལུ་ར་སྟབས་མ་བདེཝ་སྦོམ་ཐོན་ནི་ཨིན་མས་ཟེར། ཨ་ནི་ཁྱེད་ཀྱི་ཐུགས་ལུ་བསྣམས་ཞིནམ་མཚམས་འཇོག་འབད་ཚུགསཔ་ཅིག་ཡོད་པ་ཅིན་བཀའ་དྲིན་ཆེ་ཟེར་ཞུ་ནི་ཨིན། དེ་དང་གཅིག་ཁར་ཏེ་ང་བཅས་ར་ནམ་ཅིག་ར་འབད་རུང་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་ཀྱི་ཆོས་ཕྱོགས་ཀྱི་ཁ་ཐུག་ལས་མི་སྡེ་ནང་ལུ་གོ་བ་བརྡ་སྤྲོད་སྤེལ་ནི་གི་གོ་སྐབས་དེ་བཟུམ་གནང་མི་འདི་ལུ་ཡང་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་མདོ་ཆེན་གྱིས་གཙོས་པའི་གི་ཕྱག་ལཱ་གནང་མི་ཆ་མཉམ་ལུ་ར་ཏེ་ང་བཅས་ཆོས་ཕྱོགས་ཀྱི་ཁ་ཐུག་ལས་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། ལགས་མཁན་པོ་ལགས། ཏེ་ད་རེས་དུས་ཚོད་བཏོན་ཏེ་ཏེ་ང་བཅས་མི་སེར་གྱི་མཐའ་དོན་ལུ་ལགས་ད་ཆོས་ཀྱི་ཁ་ཐུག་ལས་ད་སྐྱེ་ལྡན་རིགས་སྣ་དང་རི་དྭགས་སེམས་ཅན་དང་འབྲེལ་བའི་ག་དེ་སྦེ་ཡོད་ག་འདི་ཁ་གསལ་སྦེ་གསུང་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ལགས། ལགས་ཏེ་ད་རི་དྭགས་སེམས་ཅན་དང་སྐྱེ་ལྡན་རིགས་སྣ་ཚུ་ལགས་རྒྱུ་མཚན་མ་འདྲཝ་ལས་བརྟེན་ཏེ་གིས་སྦེ་ཏེ་ཉམས་འགྱོ་མི་འདི་གིས་ནམ་ཅིག་གི་ཚེ་འཛམ་གླིང་དཔལ་འབྱོར་ལུ་ཐོ་སྦོམ་སྦེ་ར་ཕོག་འོང་ཟེར་ཞུ་ནི་ཨིན་ལགས། ཏེ་ཨ་ནི་གནས་སྟངས་འདི་ཅོག་ར་མ་འགྱོ་བའི་ཧེ་མ་ལས་ར་ཏེ་ཁྱོད་དང་ང་ཟེར་མེད་ལགས། ང་བཅས་ག་ར་གིས་ལགས་ཏེ་སྐྱེ་ལྡན་རིགས་སྣ་དང་རི་དྭགས་སེམས་ཅན་ཚུ་སྲུང་སྐྱོབ་འབད་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ཏེ་ལས་རིམ་གཟིགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ལགས། ཡར་ལོང་ལོང་ལོང་། ལོང་ཨ་པེ་ལབ་ཀྱི། ཨའི་གི་བྲེག་ཕཱསཊ་རེ་ཌི་ཨ་སོང་ལོང་ལོང་། སི་ཀུལ་ནང་ཆུ་མ་དེ། ག་ལེ་ཆུ་མེད་དོ་ཤི། ཨོ་ཅོ་ཅོ། ངེ་གི་ཨ་པ་འདི་ཁོ་ར་ལོ་ན་ཆུང་ཀུའི་སྒང་ལས་ཆང་གིས་སྦེ་གྱོངས་སོ་ཡི། ཁོ་ར་སྡོདཔ་ད་ང་བཅས་སྡོམ་དགའ་ཏོག་ཏོ་སྦེ་སྡོད་ནི་གི་རང་དབང་འདི་མ་པ་ལས་ར་མེད། རྟག་བུ་ར་ཆང་འཐུང་སྦེ། ཆང་མ་འཐུངམ་ད་ལུ་མི་གནམ་མེད་ས་མེད་ལེགས་ཤོམ་ཅིག་ཨིན། ག་ར་གིས་ཆ་བཞག་འོང་། ག་ར་གིས་དགའ། དེ་འབདཝ་ད་ཁོ་ར་ཆང་འཐུངམ་ད་འདི་ཁོ་ར་ཁོ་ར་ག་ཨིན་ན་ངོ་མ་ཤེས་པར་སྡོད་པའི་གི་མི་ཅིག་ཨིན། ངེའི་ཨ་པ་འདི་རྟག་བུ་ར་ཆང་འཐུང་འཐུང་ས། ཁྱིམ་ནང་ལྷོདཔ་ཅིག་ཨ་པ་དང་ཨའི་རྟག་བུ་ར་འཐབ་འཐབ་ས་རྐྱབ་རྐྱབ་ས་སྦེ་སྡོད་པས། ང་གིས་དཔེ་ཆ་ལེགས་ཤོམ་སྦེ་ལྟ་མ་ཚུགས། ད་ང་རའི་གི་རེ་བ་ཟེར་རུང་རེ་འདུན་ཟེར་རུང་ང་རའི་གི་བུ་འདི་འབདན་ང་གིས་ཁོ་ཆོས་ཡོན་ཏན་ལེགས་ཤོམ་སྦེ་ལྟ། རང་མགོ་རང་འདྲོངས་བཟོ་ནི་གི་རེ་བ་འདི་ང་ལུ་ཡོད། ཨ་ནི་འདི་ངེ་གི་ཟ་ཁང་ཨིན། ལོ་ངོ་བཅུ་ཕྲག་གི་ཧེ་མ་ང་གིས་ཟ་ཁང་ཨ་ནི་བཟུམ་ཅིག་བཙུགས་ཏེ་འོང་ཟེར་མནོ་བསམ་ར་མ་བཏང་། ང་རའི་ཨ་པ་ཆང་རྫས་ཅིག་ཡོདཔ་ལས་ང་གིས་ཨ་པ་ལུ་བལྟ་སྟེ་ཆང་འཐུང་སྟེ་ཡར་སོ་ནུག། ཆང་གུ་ཤུགས་ཐལ། ཆུང་ཀུའི་སྒང་ལས་ར་ཆང་འཐུང་སྡོད། ང་རའི་གི་མི་ཚེ་འདི་གནག་དུང་དུ་སྦེ་སྡོད་ནུག། ཏེ་ང་གིས་འགྱུར་བ་ཟེར་རུང་ད་ཆང་འཐུང་ནི་མེད། ཆང་ཡང་བཀོ་བཞག་ཡི། ང་རའི་གི་མི་ཚེ་འདི་དགའ་ཏོག་ཏོ་སྦེ་སྡོད་ཡི། ད་རིས་དཔེ་ཆ་ག་ཅི་ར་ལྷབ་ཅི། གདོང་ལུ་ཨི་ཅམ་ཅིག་ཡ་ཧོམ་ཝརཀ་མེད། ང་གཉེན་རྐྱབ་ཚར་བའི་ཤུལ་ལས་ཆང་འཐུང་འཐུང་ས་ར་སྡོད་ཡི། ང་ར་ཨ་པ་བཟུམ་སྦེ་ང་ཡང་ཆང་གུ་ཤུགས་ཐལ་སོ་ནུག། ཉིནམ་ཅིག་འབདཝ་ད་འགྱུར་བ་སྦོམ་བྱུང་ཡི། ངེ་གི་བུ་འདི་སྐྱེ་བའི་ཉིནམ་ལས་ཚུར་ང་གིས་ཆང་ཡང་མ་འཐུང་། ང་རའི་གི་ཨ་པ་གིས་ང་ལུ་བརྩེ་གདུང་མེདཔ་བཟུམ་སྦེ་བྱུང་ནུག། ཏེ་ང་གིས་ཁོ་ལུ་དཔེ་སྟོན་བཏུབ་པའི་ཨ་པ་ཅིག་སྦེ་སྡོད་ཡི། ཨ་ནི་ཆང་འདི་མ་པ་ལས་ར་མི་བཏུབ་པས། ཆང་གིས་གནོད་པ་མ་གཏོགས་ཕན་པ་འདི་ཅི་ཡང་མིན་འདུག། ཡ་ཝའི་ཨ་ནི་མེན་འདི་ལྟ་ཤིག། ཨེཆ་འདི་ཀེ་པི་ཊལ་སྦེ་བྲིས་མས། ཁྱོད་ཨ་ནཱ་ཌི་དང་སི་དང་ཀེ་པི་ཊལ་སྦེ་བྲིས་ནི་མེན་ན་ཏེ། ཏེ་ཨ་ནཱ་ཨེཆ་འདི་ཀེ་པི་ཊལ་སྦེ་བྲིས་ཡ་ལོ། བཏུབ་གོ་ཤིག། བཏུབ་ཨ་པ། ཨོ་སི་སི། ཨོ་ད་ཨ་ནི་སྦེ་ར་ཨིན། ཉན་པར་འགྱོ་གེ། ཨ་པ་སླབ་གེ། སུ་ཅིག་བཏང་གནང་མས་ཨ་པ། ཡ་ཡ་དེ་འབདཝ་ད་ང་ཅིག་ཙམ་བཏང་བྱིན་ནི་མས། བཏུབ་གོ་ཤིག། བཏུབ་ཨ་པ། ཡ་ཡ་ཤོག་འགྱོ་གེ་ཡ་ལོ་ཤོག། གོ་ལེ་སྦེ་འགྱོ། བྱ་པེ་གནམ་མེད་ས་མེད་འུ་སྡུག་སྟེ་ཐང་ཆད་སྡོད་པའི་བར་ན་ཏེ་མོ་གིས་ལྟོ་འདི་འབག་འོང་། ཨ་རོ་ཤུགས་བཏངམ་མས་ཏེ། ཏེ་སོང་སྟེ་དེམ་ཅིག་ཙོགས་མས། ཏེ་ཨ་ལུའི་མིག་ཐལཝ་མས། མི་དབང་མངའ་བདག་རིན་པོ་ཆེའི་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729600དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་919934469023གྱི་ནང་ལུ་འབྲེལ་བ་འཐབ་གནང་ཟེར་མས། བྷུ་ཊཱན་ཨེཔ་ཀྱི་ཐོག་ལས་ཐོ་བཀོད་མཛད་དེ་ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་བརྩི་སྲུང་ཞུ་ནི་ཨིན་མི་རྒྱལ་ཡོངས་དུས་ཆེན་གྱི་ཉིནམ་འདི་ཁར་བཅའ་མར་གཏོགས་གནང་། ཁྱེད་ཀྱིས་རང་སོའི་ཁ་རྗེ་དང་བསྟུན་རྒྱལ་ཡོངས་དུས་ཆེན་ཁ་རྗེ་བདམས་ཏེ་གོ་སྐབས་ལེན་ཚུགས། ཁྱེད་རང་རྒྱལ་ཁབ་ཕྱི་ཁ་ལས་ཕར་བཞུགས་མི་ཨིན་པ་ཅིན་རྒྱལ་ཁབ་ཐེམ་ཐད་ཁ་ལས་ཕར་བརྩི་སྲུང་ཞུ་མི་ནང་ལུ་བཅའ་མར་གཏོགས་གནང་། ད་ལྟོ་ཐོ་བཀོད་འབད་ནི་གི་དོན་ལུ་བྷུ་ཊཱན་ཨེཔ་ཀྱི་རིམ་ལུགས་འདི་ཕབ་ལེན་འབད་གནང་། རེས་གཟའ་མིག་དམར་ལས་སྤེནམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐད་ཀར་ཨང་1411ནང་ལུ་འབྲེལ་བ་འཐབ་གནང་། ངོ་རྐྱང་སྦེ་ཀ་ཅ་ཁྲོམ་ཁ་ལུ་ཡོད་པའི་ཕུཌ་ཀོརཊ་ནང་ལུ་བྱོན་ཏེ་རེས་གཟའ་མིག་དམར་ལས་སྤེནམ་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་5ཚུན་ཐོ་བཀོད་འབད་ཚུགས་ཟེར་མས། ཝའེ་ག་དེ་སྦེ་ཡི་ཁྱོད། མཐོང་ནི་མེད་པའི་སེམས་ཀྱིས་སྒུག་མི་འགྱོ་མི་རྫོགས་ནི་མེད་པའི་མནོ་བསམ་བཏང་འགྱོཝ་མས། རོགས་ངོ་རིས་ལེགས་པ་ལུ་གཟུགས་གཞི་ག་ནི་བ་འཇའ་བ་ལུ་གོ་ལ་ག་ཅི་གྱོན་རུང་མིག་ཁ་ལུ་མཛེས་ཏོག་ཏོ་སྦེ་མཐོངམ་མས། ཨ་ནཱ་བལྟ་མས། ང་ནི་ཤིང་ཅིག་གུ་ར་དུ་བཀལ་བཞག་བཞགཔ་བཟུམ་སྦེ། བཟང་བཟང་བའི་བཞེས་སྒོ་འགྲོ་མ་ཚུགས། ངན་ངན་པའི་གཉིད་མེད། འགྱོ་འགྱོ་བའི་ལམ་འཚོལ་མ་ཐོབ། ལུས་སྟོབས་ཤུགས་སྦོམ་རུང་སེམས་འཁྲུལ་བའི་ན་ཟུག་འདི་རྩ་ལས་ར་འབག་མི་ཐེག་པས་ང་། བདག་གཞན་གཉིས་ལུ་ཕན་པའི་ལཱ་འབད་ནི་འདི་ཕར་བཞག། སེམས་རྩེ་གཅིག་ལུ་གནས་མ་ཚུགས་པར་གདོང་ཁར་ཡོད་པའི་ལཱ་ཡང་མཐར་འཁྱོལ་མི་ཚུགས་པས། ང་འདི་མི་ལྕོགས་མི་ལྕོགས་པས། གནམ་ཧོནམ་གྱི་འོག་ལུ་རང་སྤྱོད་རིག་མེད་པའི་སྡུག་བསྔལ་གྱིས་སེམས་དགའ་བའི་བདེ་བ་མ་ཚོར། གནམ་ཉི་ནུབ་དབྱེ་བ་ཕྱེ་མ་ཚུགས། ས་འཛམ་གླིང་སྦོམ་རུང་ཧིང་ཟུག་མེད། བློ་གཏད་པའི་ཕམ་དང་ཆ་རོགས་ཚུ་ཡོད་རུང་སེམས་སྟོང་ཧ་ཧ་འབདཝ་མས། འཕྲལ་འཕྲལ་དོན་དག་ག་ནི་ཡང་མེད་པར་སེམས་སྐྱོ་ནི། འཕྲལ་འཕྲལ་ལྷ་ཡུལ་ནང་ལྷོད་ལྷོདཔ་བཟུམ་སྦེ་སེམས་དགའ་བའི་ཚོར་སྣང་མ་འདྲཝ་སྦེ་ར་ཚོར་ནི་འདུག། སེམས་ཆ་ལ་ཆད་ལུ་འགྱུར་ཏེ་འཕྲལ་འཕྲལ་རང་སྲོག་རང་གིས་བཅད་ནི་མནོ་བསམ་ཡང་བཏང་འོང་མས། དེ་གི་སྐོར་ལས་གཞན་ལུ་སླབ་པ་ཅིན་ཁོང་གིས་ཧ་གོ་འོང་ག་སྨོ། མཛའ་བོ་ཨ་ནི་བཟུམ་གྱི་ཚོར་སྣང་འདི་ག་ཅི་ཟེར་མི་འདི་ཨིན་ན། ང་སེམས་ཁམས་ཀྱི་ནད་གཞི་ཐོབ་ཅི། མི་སླབ། ང་ཁོ་ལུ་མི་སླབ། ང་ལེགས་ཤོམ་སྦེ་ར་ཡོད་ཝའི། ཁྱོད་ག་དེ་སྦེ་ཡོད། སེམས་ནད་ཐོབ་པའི་སྒང་ལས་ལཱ་ཁག་འདུག། དེ་བཟུམ་གྱི་ནད་གཞི་ཐོབ་མི་འདི་བུམོ་ང་ར་རྐྱངམ་ཅིག་ཨིན་ན་སྨོ། ཡང་འདི་ལུ་སྨན་བཅོས་ཡང་ཡོད་ག། ཁྱོད་རྐྱངམ་ཅིག་མེན། ང་བཅས་རའི་རྒྱལ་ཁབ་ནང་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་དཀའ་ངལ་ཐོབ་མི་ལེ་ཤ་ར་ཡོདཔ་ཨིན། ཨིན་རུང་དཀའ་ངལ་འདི་ཚུ་བཀག་ཐབས་འབད་ཚུགས་པའི་ཁར་སྨན་བཅོས་ཡང་ཡོདཔ་ཨིན། ཏེ་ཁྱོད་ར་སེམས་ཁམས་དང་འབྲེལ་བའི་སྟབས་མ་བདེཝ་ཡོད་པ་ཅིན་དུས་ཚོད་ཁར་སྨན་བཅོས་དང་ཞབས་ཏོག་ཚུ་ཡང་ལེན་དགོཔ་འདི་ག་ནི་བ་ཁག་ཆེ། ཏེ་དེ་བ་ཡང་ལྷག་སྦེ་རང་གི་སེམས་ཁར་ཡོད་པའི་དཀའ་ངལ་དང་ཚ་གྱང་ཚུ་རང་གི་བློ་གཏད་ཚུགས་པའི་མི་ཚུ་ལུ་བཤད་པ་ཅིན་རང་གི་སེམས་ཁམས་དང་འབྲེལ་བའི་ནད་གཞི་ཚུ་བཀག་ཚུགས། ཏེ་ང་བཅས་ར་ག་ར་ཨིན་རུང་སེམས་ཁམས་དང་འབྲེལ་བའི་དཀའ་ངལ་ཡོད་མི་ཚུ་ལུ་ཉེ་རིང་ཕྱེ་ནི་དང་རྣམ་རྟོག་སྐྱེ་ནི་ལས་འཛེམ་སྟེ་གིས་སྦེ་མི་ཚུ་ལུ་སེམས་ཁམས་ནད་གཞི་གི་སྐོར་ལས་ཧ་གོ་བཅུག་ནི་ལུ་བརྩོན་ཤུགས་བསྐྱེད་གནང་ཟེར་ཞུ་ནི། ལས་རིམ་གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གསར་འདོན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ད་རེས་རྡོ་ཅོ་ལ་ལུ་སྦེ་ལོ་ལྟར་འབྲུག་དབང་རྒྱལ་གྱི་ཚེས་བཅུ་མཇལ་ཁ་གནང་ས་ལུ་དབུ་བཞུགས་གནང་ཡོདཔ་ཨིན། རྩི་རང་གསེར་གྱི་ཐང་ལུ་མ་དུ་ཕ་ལ་གི་ལཱ་རྒྱ་སྦོམ་འབད་ནི་འགོ་བཙུགས་མི་དང་བསྟུན་ཏེ་མ་དུ་ཕ་ལ་མེ་ཊིག་ཊོན་40དེ་ཅིག་བསྡུ་ཚུགས་པའི་གི་རེ་བ་བསྐྱེདཔ་ཨིན་མས། དུས་ཅི་གི་འབྲུག་ཀྲི་ཀེཊ་ཚོགས་སྡེ་གི་སུ་པར་ལིག་གི་འགྲན་བསྡུར་ནང་ལས་ཌེ་གཱོན་སི་ཊ་རའི་ཀརསི་སྡེ་ཚན་གྱིས་རྒྱལ་ཁ་ཐོབ་ནུག། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་གཙོས་པའི་མི་དབང་སྐུ་འཁོར་ཚུ་གིས་ད་རེས་ལོ་ལྟར་འབྲུག་དབང་རྒྱལ་གྱི་ཚེས་བཅུ་ཐེངས་13པ་མཇལ་ཁ་གནང་ས་ལུ་དབུ་བཞུགས་གནང་ཡོདཔ་ཨིན། ཚེས་བཅུ་གནང་ས་ལུ་གནས་སྐབས་གཞུང་གི་གྲོས་དཔོན་སྤྱི་ཁྱབ་དང་དམག་སྡེའི་འགོ་དཔོན་ཚུ་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་ཡང་བྱོན་ཡོདཔ་ཨིན་མས། ཏེ་ཚེས་བཅུ་འདི་ཡང་རྡོ་སྐྱོང་ལ་ལུ་སྦེ་མཇལ་ཁ་གནང་ཡོདཔ་ད་ད་རེས་ཁཝ་རྐྱབ་སྟེ་ར་འབད་རུང་ཚེས་བཅུ་མཇལ་བར་མི་སེར་དང་ལྟ་བཤལཔ་བརྒྱ་ལས་བཅད་དེ་འཛོམས་ནུག། འབྲུག་དབང་རྒྱལ་གྱི་ཚེས་བཅུ་སྐབས་ལུ་རྒྱལ་ཁབ་ཀྱི་ས་གནས་གཞན་ཁར་དང་མ་འདྲ་བའི་སྐུ་འཆམ་གྱི་རིགས་ཚུ་མཇལ་ཁ་གནང་དོ་ཡོདཔ་ཨིན་མས། ཏེ་ཚེས་བཅུ་འདི་ཡང་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་སྤྱི་ལོ་2011ལུ་གཞི་བཙུགས་མཛད་གནང་ཡོདཔ་ད་དེ་ལས་ཚུར་ལོ་ལྟར་བཞིན་དུ་སྤྱི་ཟླ་12པའི་གི་སྤྱི་ཚེས་13ལུ་གནང་དོ་ཡོདཔ་ཨིན། འབྲུག་དབང་རྒྱལ་ཚེས་བཅུ་མཇལ་ཁ་གནང་དགོ་པའི་གི་ཁུངས་དང་དགོས་པ་ཚུ་གི་སྐོར་ལས་རྡོ་སྐྱོང་ལ་ལྷ་ཁང་གི་བླམ་ཉི་མ་ཚེ་རིང་གིས་བཤད་མི་ནང་། ང་བཅས་ར་གི་མི་དབང་རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་མཆོག་གིས་ཏེ་ནཱ་ལུ་2003ལུ་མར་མཆོད་རྟེན་108བཞེངས་གནང་ཡི། དེ་ལས་དེ་གི་ཤུལ་ཤུལ་བདའ་སྟེ་གིས་སྦེ་ཏེ་2004གི་ཕྱེད་ཀ་ལས་འབྲུག་དབང་རྒྱལ་ལྷ་ཁང་ཟེར་བཞེངས་གནང་ཡི་ལགས། ཏེ་ཨ་ནི་2008ལུ་གྲུབ་སྦེ་ཏེ་ད་ལས་ཏེ་ཨ་ཙི་ཙི་དུས་ཚོད་ཀྱིས་ལང་མ་ཚུགས་པར་སྦེ་ཏེ་ཚེས་བཅུ་འདི་2011ལས་བརྒལ་བཙུགས་མ་ཚུགས་ལགས། ཏེ་ཨ་ནི་སྦེ་སྦེ་ཏེ་ཨ་ནི་ཚུ་ག་ར་ཏེ་ལྷ་ཁང་གི་མཚན་ལུ་ཡང་འབྲུག་དབང་རྒྱལ་ལྷ་ཁང་ཟེར། དེ་ལས་མཆོད་རྟེན་གྱི་མཚན་ལུ་ཡང་འབྲུག་དབང་རྒྱལ་མཆོད་རྟེན་ཟེར། ཏེ་ད་ལས་ནཱ་གི་ཚེས་བཅུ་འདི་འབྲུག་དབང་རྒྱལ་ཚེས་བཅུ་ཟེར། ཏེ་མི་དབང་མངའ་བདག་རིན་པོ་ཆེ་དང་ང་བཅས་ར་གི་དྲག་ཁག་གསུམ་གྱི་དམག་མི་ཆ་ཁྱབ་ཀྱི་རྗེས་དྲན་བཟུམ་ཅིག་སྦེ་ཏེ་2011ལས་འགོ་བཙུགས་ཏེ་བཙུགས་གནང་ཡི་ཟེར་ཞུ་ནི་སྦེ་ཨིན་ལགས། དབང་འདུས་ཕོ་བྲང་རྫོང་ཁག་ཁྲིམས་ཀྱི་འདུན་ས་ལས་ཡུལ་དབང་འདུས་ཕོ་བྲང་རི་བི་ས་ལས་སྐྱེས་ལོ་34ལང་མི་ཕོ་སྐྱེས་ཅིག་གིས་ཨརཝ་བརྐུ་ཡོད་པའི་ཉེས་པ་ལུ་བརྟེན་བཙོན་ཁྲིམས་ལོ་9བཀལ་ནུག། ཏེ་ཁྲིམས་ཀྱི་འདུན་ས་ལས་འཁྲུན་ཆོད་འདི་ཁ་ཉིནམ་གནང་ཡོདཔ་ཨིན་མས། འཁྲུན་ཆོད་དང་འཁྲིལ་བ་ཅིན་ཉེས་ཅན་ཕོ་སྐྱེས་འདི་གིས་ཐང་གུ་ལུ་སྒེར་གྱི་ཡིག་ཚང་དང་སྒེར་གྱི་ཁྱིམ་ཅིག་གི་སྒོ་ཕྱེ་ཞིནམ་ལས་དངུལ་གྱི་ལྐོག་མ་གསེར་སྒྲོན་ཏེ་ཡོད་མི་ཅིག་རྒྱབ་ཐག་དང་སྦྲགས་ཏེ་ཨརཝ་བརྐུ་ནུག་ཟེར་ཨིན་མས། བྱ་ངན་འདི་ཡང་ན་ཧིང་སྤྱི་ཟླ་11པའི་ནང་བྱུང་ཡོདཔ་ད་འཁྲུན་ཆོད་ནང་ལུ་ཕོ་སྐྱེས་འདི་བྱ་ངན་ལོག་ཅི་ར་འབད་མི་ཅིག་ཨིནམ་སྦེ་བཀོད་ནུག། དོ་རུང་ཁྲིམས་ཀྱི་འདུན་ས་ལས་ཉེས་ཅན་འདི་ལུ་ཨརཝ་བརྐུ་སྟེ་ཡོད་པའི་གི་ཅ་ལ་འདི་ཟླཝ་གཅིག་གི་ནང་འཁོད་ཇོ་བདག་ལུ་ལོག་སྤྲོད་དགོཔ་ད་དེ་མེན་པ་ཅིན་ཅ་ལ་གི་གནས་གོང་དངུལ་ཀྲམ་32000བཏབ་དགོཔ་སྦེ་བཀའ་གནང་ནུག། རྩི་རང་རྫོང་ཁག་འདི་རྒྱལ་ཁབ་ནང་ལུ་སོ་ནམ་གྱི་ཐོན་ཤུགས་ཆེ་བའི་རྫོང་ཁག་ཅིག་ཨིནམ་ད་རྫོང་ཁག་འདི་ནང་ལུ་ཤིང་འབྲས་ཀྱི་ལཱ་ཚུ་ཡང་བརྩོན་ཤུགས་བསྐྱེད་དེ་ཡོདཔ་ཨིན་མས། དེ་ཡང་ད་རེས་གསེར་གྱི་ཐང་རྒེད་འོག་ནང་ལུ་ས་ཆ་ཨེ་ཀར་20དེ་ཅིག་ནང་ལུ་མ་དུ་ཕ་ལ་གི་ལཱ་འབད་ནི་འགོ་བཙུགས་ཏེ་འདུག། ཏེ་ཤིང་འབྲས་འདི་ད་རེས་ཀྱི་ཟླ་མཇུག་ཁམས་ཅིག་ལས་བསྡུ་ནི་འགོ་བཙུགས་ནི་སྦེ་ཡོདཔ་ད་མི་སེར་ཚུ་གིས་མ་དུ་ཕ་ལ་གི་ལཱ་རྒྱ་སྦོམ་སྦེ་འབད་མི་འདི་ད་རེས་འགོ་དང་པ་ཨིན་མས། ཁོང་མི་སེར་སོ་ནམ་པ་ཚུ་གིས་ཨ་ནི་སྦེ་ཤིང་འབྲས་ཀྱི་ལཱ་རྒྱ་ཆེཝ་སྦེ་འབད་དགོ་མི་དོན་དག་འདི་ཡང་དང་པ་ཟེརཝ་ད་ལུ་ཤིང་འབྲས་ཀྱི་ལཱ་འབད་ནི་ཡང་འཇམ་པས་ཟེར་ཨིན་པས་ལགས། གཉིས་ཟེརཝ་ད་ལུ་ཤིང་འབྲས་ཀྱི་འབྲས་བུ་ཡང་དུས་ཡུན་ཐུང་ཀུ་ཅིག་ནང་ལུ་ཐོབ་ཚུགས་པའི་ཁར་ལུ་འོང་འབབ་ཡང་ལེགས་ཤོམ་སྦེ་བཟོ་ཚུགས་པའི་གི་འོས་འབབ་ཡོད་ནི་འདི་གིས་ཏེ་ལཱ་དེ་སྦེ་འབད་ཡི་ཟེར་དེ་སྦེ་ཞུ་ནི་འདུག་ཟེར་ཞུ་ནི། རྩི་རང་གསེར་གྱི་ཐང་སྨད་དང་བཀྲ་ཤིས་ཐང་ནོར་བུ་སྒང་གི་མི་སེར་སོ་ནམ་པ་ཚུ་གིས་དུས་ཅི་སྤྱི་ཟླ་དྲུག་པའི་ནང་མ་དུ་ཕ་ལ་གི་ལྕངམ་15000དེ་ཅིག་བཙུགས་ནུག། དེ་གིས་སྦེ་ད་རེས་མ་དུ་ཕ་ལ་གི་ཤིང་ཚུ་གུ་རྡོག་མ་བཏགས་ཏེ་ཡོདཔ་སྦེ་མཐོང་ཚུགས་དོ་ཡོདཔ་མ་ཚད་ཤིང་འབྲས་འདི་ཚོགས་པའི་སྒང་ལས་ཚད་གཞི་ཤ་ཁ་ལུ་འགྱུར་དོ་ཡོདཔ་ཨིན་མས། ཏེ་རྒེད་འོག་སོ་ནམ་རྒྱ་སྐྱེད་ཡིག་ཚང་གིས་ད་རེས་མ་དུ་ཕ་ལ་མེ་ཊིག་ཊོན་40དེ་ཅིག་བསྡུ་ཚུགས་པའི་རེ་བ་བསྐྱེདཔ་ཨིན་མས། ཨམ་ཅུ་ཀུ་ལི་ཆ་ལུ་ཨ་ནི་བཟུམ་མའི་གི་ནང་གནམ་མེད་ས་མེད་ཁོང་གིས་བཙན་སུ་མི་བཀལ་ལགས། ག་ཅི་སྨོ་ཟེར་བ་ཅིན་ཁོ་ལུ་ས་ཨ་ཙི་ཅིག་ལས་བརྒལ་མེད། འདི་ནང་ལུ་ཁོང་གིས་ད་ལོ་ཐོག་གཞན་ཡང་བཏབ་དགོ་པས་ལགས། ཨ་ནི་འབད་ནི་འདི་གིས་ད་ཁོང་གིས་ད་ཨ་ནི་བཟུམ་མའི་གི་ད་མ་དུ་ཕ་ལ་འདྲཝ་ད་ཊེཀ་ནི་ཀ་ལི་ད་འབདཝ་ད་ལུ་ད་མ་དུ་ཕ་ལ་འདི་ཧིབ་ཅིག་ཟླཝ་ལྔ་དང་དྲུག་གི་ནང་འཁོད་ནང་ཡང་ན་དྲུག་དང་བདུན་གྱི་ནང་འཁོད་ནང་ལུ་རྡོག་མ་བཏབ་ཨིན་ལགས། ཏེ་མི་ཚུ་གིས་མ་དུ་ཕ་ལ་འདི་ལྕངམ་བཙུགས་ཏེ་ཟླཝ་དྲུག་གི་རྒྱབ་ལས་བསྡུ་ཚུགས་དོ་ཡོདཔ་ལས་ཤིང་འབྲས་འདི་ལུ་བརྟེན་འོང་འབབ་ལེགས་ཤོམ་སྦེ་བཟོ་ཚུགས་པའི་རེ་བ་ཡོདཔ་ཨིན་མས། ང་བཅས་ར་སབ་ཇི་བིཛ་ནེསི་འབད་མི་ཅིག་འབད་བའི་དེ་ལས་ང་བཅས་ར་གིས་ཨ་ནི་ཨ་ཙི་རེ་འབག་སྦེ་བཙོངམ་ད་ཡང་མར་ཀེཊ་ལེགས་ཤོམ་འགྱོ་ནི་འདི་གིས་དེ་ལས་ད་རུང་ཨ་ཙི་ཧེང་སྐལ་མངམ་བཙོང་བ་ཅིན་འདི་ད་རུང་ཧེང་སྐལ་ང་བཅས་ཀྱི་པོ་རོ་ཌཀ་འདི་ཚུ་ལེགས་ཤོམ་སྦེ་བཀལ་སྦེ་བཙོང་བ་ཅིན་ཨ་ཙི་རང་ལུ་པོརོ་ཕིཊ་མངམ་སྦེ་འོང་ཟེར་མནོ་སྦེ་དེ་ལས་ཨ་ཙི་མངམ་སྦེ་བཙོང་ཡི་ལགས། ལ་ལུ་ཅིག་འདི་ག་ཅི་ལོ་ད་ནི་འགོ་བཙུགས་ཡི་ལགས། དེ་ལས་སོན་འདི་འབད་བ་ཅིན་ང་བཅས་ཨེག་རི་ནང་ལས་བསྡོམས་འདི་3000དེམ་ཅིག་ལེན་ཡི་ལགས། ང་བཅས་ཨ་ནི་རྩི་རང་ནང་འདི་ཨ་ཙི་ཨོར་གེ་ནིཀ་ཐོནམ་མས་པ་ལགས། ཨ་ནི་གཞན་མི་རྒྱལ་ཁབ་ཀྱི་ལི་འདི་ཚུ་མ་བླུག་པར་ང་བཅས་ར་ནཱ་བཟོ་ཨ་ ཨ་ནི་འབད་ནི་དེ་གིས་འགྱོ་དོ་འོང་ཟེར་མནོཝ་མས་ལགས། पपाया त चिराङको पपाया एकदम दामी हो भनेर भन्नुहुँदैछ। अन्त རྩི་རང་ལས་ཐོན་མི་མ་དུ་ཕ་ལ་ཚུ་ཞིམ་ཏོང་ཏོ་ཡོད། དེ་དང་གཅིག་ཁར་ད་རེས་སོ་ནམ་རྒྱ་སྐྱེད་ཚར་ལས་ལྕངམ་གི་རིགས་ལེགས་ཤོམ་ཚུ་ཐོབ་ཅི། ཤིང་འབྲས་ཡང་སྦོམ་སུ་སྦེ་བཏང་འོང་ཟེར་སླབ་དེས། त्यो उसको फलमा हेर्दा नि मलाई थाहा भयो। མ་དུ་ཕ་ལ་གི་ལྕངམ་ཚུ་ཡང་སྔོ་ལྗང་གནམ་གཤིས་མ་དངུལ་དང་འབྲུག་སྐྱེ་ལྡན་གནས་སྟངས་ཚོགས་སྡེ་གིས་མ་དངུལ་གྱི་རྒྱབ་སྐྱོར་འབད་དེ་ཉོ་ནུག། ཏེ་སོ་ནམ་འགོ་དཔོན་ཚུ་གིས་སླབ་མི་ནང་ད་རེས་བཙུགས་མི་མ་དུ་ཕ་ལ་ཤིང་ཚུ་ལོ་13གྱི་རྒྱབ་ལས་ལོག་ཚབ་བཙུགས་དགོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བཀྲ་ཤིས་གཡང་རྩེ་གི་མི་སེར་ཚུ་གློག་ཤུགས་མེ་ག་ཝཊ་600འབད་མི་ཁོ་ལོང་ཆུ་གློག་མེ་ལས་འགུལ་རྐྱབ་ནི་གི་ལཱ་ཚུ་ལུ་ལོག་འགོ་བཙུགས་ནི་ལུ་སྒུག་པའི་བསྒང་ར་འདུག། ཏེ་ལས་འགུལ་འདི་གིས་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་ནི་ཨིནམ་མ་ཚད་ཁམས་དྭངས་རྒེད་འོག་ནང་ལུ་གཞུང་ལམ་ཉམས་བཅོས་ཀྱི་ལས་འགུལ་འདི་ཡང་མཇུག་བསྡུ་ཚུགས་པའི་གི་རེ་བ་བསྐྱེདཔ་ཨིན་མས། དེ་ཡང་ཀི་ལོ་མི་ཊར་16ལྷགཔ་ཅིག་འབད་མི་ལམ་རྒྱ་སྐྱེད་འབད་ནི་དང་རྩི་ནག་བཏང་ནི་གི་ལཱ་ཚུ་གློག་མེ་ལས་འགུལ་འདི་གིས་འགོ་འདྲེན་འཐབ་ཡོད་རུང་ལས་འགུལ་རྐྱབ་ནི་གི་ལཱ་ཚུ་སྤྱི་ལོ་2022ལུ་མཚམས་འཇོག་འབད་དེ་ཡོདཔ་ཨིན། ཁམས་དྭངས་རྒེད་འོག་བུར་བུ་ལ་དང་བུ་ཡང་གཡུས་ཚན་གྱི་བར་ན་འཁོར་ལམ་ཀི་ལོ་མི་ཊར་4ལྷགཔ་ཅིག་གནས་སྟངས་སྐྱོ་དྲགས་སྦེ་ཡོདཔ་ལས་རྒྱུན་འགྲུལ་འཐབ་ནི་ནང་སྟབས་མ་བདེ་ཁག་ཁ་སྦེ་ཡོདཔ་ཨིན་མས། དེ་ཡང་གནམ་དགུན་ལུ་ལམ་འདི་ཐལ་ཁོག་ཁོག་དང་གནམ་བྱཱར་ལུ་འདམ་བག་ཁོག་ཁོག་ལུ་འགྱུར་དོ་ཡོདཔ་ཨིན་མས། ཏེ་ཁོ་ལོང་ཆུ་གློག་མེ་ལས་འགུལ་གྱིས་མདོག་གསུམ་ལས་བུ་ཡང་ཚུན་གྱི་ལམ་འདི་བདའ་སྟེ་ལཱ་ཚུ་སྤྱི་ལོ་2018ལུ་འགོ་བཙུགས་མི་དང་བསྟུན་ལམ་རྒྱ་སྐྱེད་འབད་ཚར་བའི་ཤུལ་མ་རྩི་ནག་བཏང་ནི་འགོ་བཙུགས་ནུག། ཨིན་རུང་གློག་མེ་ལས་འགུལ་འདི་གིས་འཛིན་སྐྱོང་དང་ཟད་འགྲོ་ཡར་སེང་དེ་ལས་གཞན་མི་གནད་དོན་ཚུ་ལས་བརྟེན་ལཱ་ཚུ་འཕྲོ་མཐུད་དེ་འབད་ནི་ལས་བཀོ་བཞག་ཡོདཔ་ཨིན་མས། ད་རེས་གཞུང་ལམ་རྩི་ནག་བཏང་ནི་གི་ལཱ་འདི་ཀི་ལོ་མི་ཊར་13དེ་ཅིག་ལས་བརྒལ་མཇུག་མ་བསྡུ་བར་འདུག། དེ་གིས་སྦེ་རྒྱུན་འགྲུལ་འཐབ་མི་ཚུ་གིས་སླབ་མི་ནང་རྩི་ནག་མ་བཏང་མི་གི་ལམ་བདའ་སྟེ་འགྲོ་འགྲུལ་འབད་བའི་སྐབས་ཉེན་ཁ་འདུག་ཟེར་བཤད་ཅི། གནམ་བྱཱར་ལུ་ལམ་འདི་འདམ་བག་ཁོག་ཁོག་སྦེ་འགྱོ་དོ་ཡོདཔ་ལས་སྣུམ་འཁོར་ཚུ་རྒྱུན་འགྲུལ་འཐབ་ནི་ནང་ལཱ་ཁག་བཏངམ་མས། ད་རུང་བྱག་སྦོམ་སྦེ་ར་ཡོདཔ་ལས་རྡོ་ཚུ་བུད་འོང་ནི་གི་ཉེན་ཁ་འདུག། དེ་གིས་སྦེ་མིའི་ཚེ་སྲོག་ལུ་ཡང་བར་ཆད་རྐྱབ་ནི་གི་ཉེན་ཁ་ཡོདཔ་ལས་ག་དེམ་ཅིག་སྦེ་ལམ་འདི་རྩི་ནག་བཏང་པ་ཅིན་རྒེད་འོག་དྲུག་གི་མི་སེར་ཚུ་ལུ་ཕན་ཐོགས་འོང་། སྣུམ་འཁོར་སྦོམ་ཚུ་ལུ་སྟབས་མ་བདེཝ་དེ་ཅིག་ར་མེད་རུང་སྣུམ་འཁོར་ཆུང་ཀུ་ཚུ་ལཱ་ཁག་བཏངམ་མས། བུ་ཡང་གི་ས་གོ་ནང་ཆུ་རྫིང་སྦོམ་ཅིག་ཡོདཔ་ལས་སྣུམ་འཁོར་ཆུང་ཀུ་ཚུ་གིས་བརྒལ་འགྱོ་ནི་ནང་ལཱ་ཁག་བཏངམ་ཨིན་པས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འཁྲིལཝ་ད་ཁོང་གི་ཁ་ཐུག་ལས་ལཱ་ཚུ་མཇུག་བསྡུ་ཚུགསཔ་སྦེ་འབད་འོང་ཟེར་བཤད་ཅི། དེ་གིས་སྦེ་ཡན་ལག་ཡིག་ཚང་གིས་བརྟག་ཞིབ་ཚུ་འབད་དེ་མ་དངུལ་གྱི་ཚད་རྩིས་ཚུ་ཡང་བཏོན་ཚར་ཏེ་ཡོདཔ་ལས་ཡིག་ཚང་ལྟེ་བ་གིས་མ་དངུལ་ཚུ་བྱིནམ་ཅིག་ར་ལཱ་ཚུ་འགོ་བཙུགས་ནི་གི་འཆར་གཞི་ཡོདཔ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་ངག་དབང་བསྟན་འཛིན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་ནོར་བུ་སྒང་རྒེད་འོག་གི་སྟན་རྩ་མ་དང་ས་རྩ་ལུ་གཡུས་ཚན་གྱི་མི་སེར་ཚུ་ཁོང་གི་སོ་ནམ་ཞིང་ལམ་འདི་རྩི་ནག་བཏང་ཚར་བའི་གི་ཤུལ་ལམ་ལེགས་ཤོམ་ནང་ལས་འགྱོ་ནི་གི་དོན་ལུ་སྒུག་པའི་སྒང་ར་འདུག། ཏེ་སོ་ནམ་ཞིང་ལམ་འདི་ད་རེས་རྩི་ནག་བཏང་པའི་སྒང་ཡོདཔ་ད་ལཱ་ཚུ་ནངས་པ་གནངས་ཚེ་སྤྱི་ཟླ་དྲུག་པའི་ནང་ལུ་མཇུག་བསྡུ་ཚུགས་པའི་གི་རེ་བ་ཡོདཔ་ཨིན་མས། སོ་ནམ་ཞིང་ལམ་འདི་རྩི་ནག་བཏང་ཚར་བའི་སྒང་ལས་རྫོང་ཁག་འདི་ནང་ལུ་སོ་ནམ་ཞིང་ལམ་རྩི་ནག་བཏང་མི་འགོ་དང་པ་ཅིག་འོང་ནི་ཨིན་མས། ཀི་ལོ་མི་ཊར་8ལྷགཔ་ཅིག་ཡོད་མི་སྟན་རྩ་མ་དང་ས་རྩ་ལོ་གཡུས་ཚན་གྱི་སོ་ནམ་ཞིང་ལམ་འདི་ད་རེས་རྩི་ནག་བཏང་ནི་གི་ལཱ་ཚུ་འཕྲུལ་ཆས་ལེ་ཤ་ཅིག་བཙུགས་ཏེ་ལཱ་ཚུ་ཤུགས་ལང་པའི་སྒང་ར་འདུག། དེ་དང་གཅིག་ཁར་ལམ་དང་རྡོ་རུག་གཞིབ་ནི་གི་ལཱ་ཚུ་ཡང་མཇུག་བསྡུ་སྟེ་ཡོདཔ་ཨིན་མས། ཏེ་ལཱ་ཚུ་ཧ་ལམ་མཇུག་བསྡུ་དོ་ཡོདཔ་ལས་ས་གནས་ཀྱི་མི་ཚུ་གིས་སླབ་མི་ནང་ལཱ་ཚུ་མཇུག་བསྡུ་བའི་སྒང་ལས་ཁོང་ཆ་ཁྱབ་ལམ་ཧ་ཁ་ཧོ་ཁ་ནང་ལས་འགྱོ་མ་དགོཔ་ལས་སེམས་དགའ་ཡི་ཟེར་བཤད་ཅི། ཏེ་ལམ་འདི་ཡང་ལེགས་ཤོམ་ཅིག་འགྱོ། ཏེ་རྩི་ནག་བཏང་པའི་སྒང་ལས་ཏེ་ག་རི་ཡར་མར་འགྱོ་ནི་གི་ཡང་ཏེ་དཀའ་ངལ་ཅིག་ཡང་མེདཔ་སྦེ་དེ་ལས་གཡུས་ཁ་ལུ་ཏེ་ཚོང་འབྲེལ་འཐབ་ནི་དང་ཨ་ནི་ཚུ་གཡུས་ཁ་ལུ་སྟབས་མ་བདེཝ་ནཝ་ཚཝ་རེ་ཐོན་སོང་རུང་ཏེ་ཨ་པ་ག་རི་ལམ་འདི་ར་ལེགས་ཤོམ་སྦེ་ཡར་སོང་པ་ཅིན་ཏེ་འགྱོ་ནི་མས་ཟེར་ཞུ་ནི། ཧེ་མ་གླ་འཁོར་དེད་གཡོགཔ་ཚུ་གིས་ང་བཅས་ནཱ་གི་ལམ་འདི་ལེགས་ཤོམ་མིན་འདུག་ཟེར་འོང་མ་བཏུབ་པའི་ཁར་འོང་སྟེ་འབད་རུང་གླ་མཐོ་སུ་ལེནམ་ཨིན། ཨིན་རུང་ལམ་འདི་རྩི་ནག་བཏང་ཚར་བའི་སྒང་ལས་སྣུམ་འཁོར་གྱི་གླ་ཡང་ཉུང་སུ་ཅིག་སྦེ་ཐོབ་ཚུགས་པའི་རེ་བ་བསྐྱེད་དོ། ཏེ་ལཱ་ཚུ་ཡང་བྱ་ཆརཔ་གི་དུས་ཚོད་འགོ་མ་བཙུགསཔ་ལས་མཇུག་བསྡུ་ཚུགས་པ་ཅིན་བཀའ་དྲིན་ཆེ་ནི་མས། ཏེ་སོ་ནམ་ཞིང་ལམ་འདི་རྩི་ནག་བཏང་ནི་གི་དོན་ལས་དངུལ་ཀྲམ་ས་ཡ་64ལྷགཔ་ཅིག་གནས་ནི་ཨིནམ་ད་ལམ་འདི་གིས་སྟན་རྩ་མ་དང་ས་རྩ་ལོ་གཡུས་ཚན་གྱི་ཁྱིམ་གུང་པ་70དེ་ཅིག་ལུ་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ང་བཅས་ཀྱི་དྭངས་ཤར་རྫོང་ཁག་དག་པ་ཅིག་ནང་ལུ་སྨན་གྱི་ཚོང་ཁང་མེད་པའི་གི་སྐོར་ལས་སྙན་ཞུ་ཕུལ་དོ་བཟུམ་སྦེ་ར་བཀྲ་ཤིས་གཡང་རྩེ་ཁྲོམ་ཁ་ལུ་ཡང་སྨན་བཙོང་མི་ཚོང་ཁང་ཅིག་ར་མེདཔ་ལས་མི་ཚུ་གློ་བུར་གྱི་སྟབས་མ་བདེཝ་རེ་ཐོན་མི་སྐབས་ལུ་སྨན་ཐོབ་མ་ཚུགས་པའི་གི་དཀའ་ངལ་བྱུང་དོ་ཡོདཔ་ཨིན་མས། དེ་གིས་སྦེ་མི་ཚུ་སྨན་ཁང་ནང་ལས་མ་ཐོབ་མི་སྨན་ཚུ་ཉོ་ནི་གི་དོན་ལས་ཐིམ་ཕུག་ལུ་སྡོད་མི་ཕམ་སྤུན་ཆ་དང་མི་ངོ་ཤེས་མི་ཚུ་ལུ་སླབ་དགོཔ་ཐོན་དོ་ཡོདཔ་མ་ཚད་ཉེ་འདབས་ཀྱི་རྫོང་ཁག་ཚུ་ནང་ལས་ཕར་ཡང་ཉོ་བར་འགྱོ་དགོཔ་ཐོནམ་མས་ཟེར་བཤད་ཅི། ཏེ་ལོ་དག་པ་ཅིག་གི་ཧེ་མ་རྫོང་ཁག་འདི་ནང་ལུ་སྨན་བཙོང་མི་ཚོང་ཁང་ཅིག་ཡོད་དེ་ར་འབད་རུང་སྨན་ཉོ་མི་དེ་ཅིག་ར་འོང་མི་མེདཔ་ལས་ཚོང་ཁང་འདི་སྒོ་བསྡམས་བཞག་དགོཔ་ཐོན་ནུག། བཀྲ་ཤིས་གཡང་རྩེ་རྫོང་ཁག་ནང་ལུ་རྫོང་ཁག་འདི་ནང་སྨན་བཙོང་མི་ཚོང་ཁང་མེདཔ་ལས་མི་ཚུ་སྨན་བཅོས་ཆུང་ཀུ་ཅིག་འབད་དགོ་རུང་ཨིན་ཅི་མིན་ཅི་སྨན་ཁང་ནང་ལུ་ར་འགྱོ་དགོཔ་ཐོན་ཏེ་འདུག། དེ་གིས་སྦེ་ད་རེས་རྫོང་ཁག་འདི་ནང་སྡོད་མི་ཚུ་སྨན་ཚོང་ཁང་ནང་ལས་ཉོ་དགོ་པའི་ཡོད་མི་ཚུ་ལཱ་ཁག་སྦེ་བཀྲ་ཤིས་སྒང་དང་མོང་སྒར་ལུ་འགྱོ་དགོཔ་ཐོན་དོ་ཡོདཔ་མ་ཚད་ལ་ལུ་ཅིག་གིས་ཐིམ་ཕུག་ལུ་སྡོད་མི་ཚུ་ལུ་སླབ་སྟེ་ལེན་དོ་ཡོདཔ་སྦེ་བཤད་ཅི། དཀའ་ངལ་ཟེར་རུང་ཨ་ལུ་འབད་རུང་སྦོམ་ན་སྟེ་འབད་རུང་ནཱ་ལས་འདི་ཐོབ་མི་ཚུགས་པས་ལགས། ཕྲང་ཕྲང་བཀྲ་ཤིས་སྒང་ལས་ལེན་ཐིམ་ཕུག་ལས་ལེན་དགོ་པས་ལགས། ཕྱི་པ་རེ་ཐོབ་ཨ་ནི་བཟུམ་འབདཝ་ད་མགྱོགས་པ་སྦེ་ཐོབ་མི་ཚུགས་པས་ལགས། ཕར་སྨན་ཁང་ནང་འགྱོ་དེ་ལས་རྐྱངམ་ཅིག་ཐོབ་ཚུགས་པས་ལགས། ཧེ་མ་2017-18ནང་ནཱ་ལུ་ཅིག་ཡོད་ལགས། ཨམ་སྲུ་དང་ཕོ་རྒྱས་གཉིས་ཆ་ར་རོགས་ཨ་ནི་སྨན་བཙོང་མི་ནང་ཨིན་མས་ལགས། ཏེ་ཁྱད་ཆོས་ཡང་འདུག་ལགས། ག་ཅི་ཡང་ཁོང་གིས་འབད་ཤེས་ཏེ་ལེགས་ཤོམ་སྦེ་ར་འགྱོ་ཡི་ལགས། ཏེ་ད་རེས་ནངས་པ་ཁོང་གཉིས་ཨོསི་ཊྲེ་ལི་ཡ་ཡར་སོང་ཡི། དེ་གི་ཐོག་ཁར་སྨན་མ་པ་ལས་ར་མེད། ཏེ་ད་རེས་ནངས་པ་སྨན་འདི་ཚུ་ག་ར་ཉོ་བར་མར་བཀྲ་ཤིས་སྒང་སྐབས་སྐབས་མོང་སྒར། ཏེ་མང་ཤོས་ར་ཕར་ལས་ཐིམ་ཕུག་ལས་ཚུར་བཱས་ནང་འདི་བཱས་ཧེ་རེ་ཧེ་ཚེ་ཅིག་ནང་བཱས་ནང་ཌེ་ལི་སྨན་འོང་ལགས། ཕར་ལས་ཚུར་ང་བཅས་བཀྲ་ཤིས་གཡང་རྩེ་གི་སྨན། Manga tsongkang ma lengding dele la rang dukpu jabu adi kala khatsa gi kangil shon mi la. ས་ཐག་རིང་ས་ལུ་སྨན་ཉོ་བར་འགྱོ་དགོ་པའི་སྒང་ལས་མི་ཉམ་ཆུང་ང་བཅས་བཟུམ་ཚུ་ལུ་དཀའ་ངལ་འདུག། ཏེ་ས་གནས་ནང་ལུ་སྨན་བཙོང་སའི་ཚོང་ཁང་ཅིག་ཡོད་པ་ཅིན་སྟབས་བདེ་ནི་མས། Nga ja di ke ni lengding ni ranga duha da ka thor hunda bu thor choni la ni. ཏེ་བཀྲ་ཤིས་གཡང་རྩེ་རྫོང་ཁག་སྨན་ཁང་དང་འཁྲིལ་བ་ཅིན་སྨན་ཁང་ནང་ལུ་ཁག་ཆེ་བའི་སྨན་ཚུ་ལངམ་སྦེ་ཡོདཔ་མ་ཚད་འཕྲལ་འཕྲལ་ཁག་ཆེཝ་ཐོན་པའི་སྐབས་ལུ་ཉེ་འདབས་ཀྱི་རྫོང་ཁག་ཚུ་ནང་ལས་ལེན་དོ་ཟེར་ཨིན་མས། དེ་དང་གཅིག་ཁར་ད་ལྟོ་ཚུན་ཚོད་རྫོང་ཁག་ནང་ལུ་སྨན་ཉོ་མི་དེ་ཅིག་ར་འོང་མི་མེདཔ་ལས་སྨན་གྱི་ཚོང་ཁང་བཙུགས་ནི་གི་དང་འདོད་བསྐྱེད་མི་ཅིག་ར་འོང་མི་མིན་འདུག་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་ངག་དབང་བསྟན་འཛིན་གྱི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། དར་དཀར་ནང་ལུ་ཧ་ཟས་ཀྱི་ལཱ་འབད་མི་ཚུ་གིས་ཁོང་ཆ་ཁྱབ་ཧ་ཟས་ཀྱི་ལཱ་འབད་བའི་གི་མཐའ་མ་ཐོབ་ནི་ག་ནི་ཡང་མེདཔ་ལས་དུས་ཚོད་དང་མཇུག་འཕྲོ་བརླག་འགྱོ་ཡོད་མི་ཚུ་ལུ་རྒྱུན་མཐུད་དགོཔ་སྦེ་སླབ་དོ་ཡོདཔ་ཨིན་མས། ཏེ་རྫོང་ཁག་འདི་ནང་ལུ་ཡོད་པའི་གི་ཧ་ཟས་ཤིང་མང་ཤོས་ཅིག་ར་ལོ་10ལང་དོ་ཡོདཔ་ཨིན་མས། ཨིན་རུང་གངས་རི་ཧ་ཟས་ལས་སྡེ་གིས་བཀོད་མི་ནང་ལུ་མི་སེར་ཚུ་ལུ་རྒྱུན་མཐུད་སྤྲོད་མི་ཚུགས་ཟེར་ཨིན་མས། ཏེ་ལས་སྡེ་འདི་གི་ཧོངས་ལས་ཧ་ཟས་ཤིང་ཚུ་རྡོག་མ་ག་དེ་མགྱོགས་མགྱོགས་བཏགས་བཏུབ་སྦེ་བཟོ་ནི་གི་ཐབས་ལམ་ཚུ་སྟོན་དོ་ཡོདཔ་ཨིན་མས། དར་དཀར་ནང་ལུ་ཧ་ཟས་ཀྱི་ལཱ་འབད་མི་ཚུ་གིས་ཧ་ཟས་ཤིང་ཚུ་སྤྱི་ལོ་2014ལས་བཙུགས་ཏེ་ཡོདཔ་ད་དེ་ཁར་རྫོང་ཁག་གཞན་ཁར་བཟུམ་སྦེ་ར་ཤིང་དེ་ཚུ་ལོ་གསུམ་གྱི་རྒྱབ་ལས་རྡོག་མ་བཏང་འོང་ཟེར་སླབ་ནུག། ཏེ་ད་རེས་ལོ་10ལང་སྟེ་འབད་རུང་ཧ་ཟས་རྡོག་མ་ཕུད་རྡོག་ཅིག་ཡང་བཏང་མ་བཏུབ་ཨིན་མས། རྫོང་ཁག་དེ་ནང་ཧ་ཟས་ཀྱི་ལཱ་འབད་མི་100ལྷགཔ་ཅིག་ཡོདཔ་ཨིན་མས། ཏེ་ཧ་ཟས་ཀྱི་ལཱ་འབད་མི་ལེ་ཤ་ཅིག་ར་དབུ་སྐམ་སྟེ་སྦེ་ཧེ་མའི་ཟླཝ་ནང་ལས་སྡེ་དེ་ལས་རྒྱུན་མཐུད་ཚུ་དགོཔ་སྦེ་སླབ་ནུག། Out of the five, six stems, only one stem, all the stems were ནཱ་ལུ་ཤིང་བཞི་འཐུ་སྟེ་ཡོད་ས་ལས་གཅིག་རྐྱངམ་ཅིག་ལུས་ཏེ་ཡོད། ཏེ་ལས་སྡེ་འདི་གིས་ང་བཅས་མི་སེར་ཚུ་ལཱ་བཀོལ་ཞིནམ་ལས་མོ་ཏ་འབད་དོ་བཟུམ་སྦེ་ཚོརཝ་མས། ཏེ་མི་སེར་ང་བཟུམ་མའི་དོན་ལུ་རྒུད་སྦོམ་ཨིན་མས། ང་གིས་ངེའི་ས་ཆ་ཨེ་ཀར་5ནང་ཤིང་ཚུ་འཛིན་སྐྱོང་འཐབ་ནིའི་དོན་ལས་ལོ་ལྟར་བཞིན་དུ་དངུལ་ཀྲམ་30000དེ་རེ་འགྲོ་སོང་བཏང་ཡི། Five, six stems. Now four stems are grafted. Now out of the four stems here, ལོ་གཅིག་ལུ་ཚར་གཉིས་གཉིས་ཟེར་ད་ལུ་ལོ་གཅིག་ནང་30000དེམ་ཅིག་འདི་མ་པ་ལས་འགྱོ་འོང་ལགས། ད་ལྟོ་ལོ་10འགྱོཝ་ད་ལུ་ཡང་ཨ་ནི་ཧེ་ཛལ་ནཊ་ཀྱི་རྡོག་མ་བཏགས་ནི་ཡང་མིན་འདུག། གཞུང་གིས་འབད་རུང་རང་ཧེ་ཛལ་ནཊ་ཀྱི་ཨ་ནི་སྦྱིན་བདག་གིས་འབད་རུང་རང་ཨ་ཙི་རེ་རྒྱབ་སྐྱོར་གནང་པ་ཅིན་འདི་གནམ་མེད་ས་མེད་བཀའ་དྲིན་ཆེ་ནི་ཨིན་པས་ལགས། उनीहरूले ग्राफ्टिङ गर्छु भन्दा पनि अब नहुनेछ, हामी नगर्ने, अब खर्च कम्ती बेसी मात्रै हुन्छ। ལས་སྡེ་འདི་གིས་ད་རུང་ར་ཤིང་འཐུ་ནི་ཨིན་རུང་ང་བཅས་ཀྱིས་ད་ལྟོ་ཚུན་ཚོད་མི་འབད་ཟེར་སླབ་ཅི། ཏེ་ང་བཅས་ཀྱི་ཧོངས་ལས་ཟད་འགྲོ་ཐེབས་ཨིན་མས། མ་པ་ཤིང་ཚུ་ར་འབད་བཀོ་ནི་སྦེ་ཨིན། ཏེ་ད་ལྟོ་ཚུན་ཚོད་རྒུད་ཕོག་སྟེ་ཡོད་མི་ལུ་རྒུད་འཐུས་ཅིག་བྱིན་ཐབས་ཡོད་ག་ཟེར་དྲིས་ཡི། मन मरेर अलिक यसलाई बुसिङ गर्नु छोडेको छ। अब नानीहरूले मान्दैन, यति खर्च मात्रै बेसी भयो। ཁོང་ལ་ལུ་ཅིག་གིས་དབུ་སྐམ་སྟེ་འབད་རུང་ཤིང་ཚུ་བདག་འཛིན་འབདཝ་འབད་ས་ར་ཡོདཔ་ཨིན་མས། ད་ཧེ་ཛལ་ནཊ་ཀྱི་འདི་ད་ང་བཅས་མི་སེར་གྱིས་འདི་སྤྲོ་བ་འདི་བཏོན་ཡི་ལགས། སྤྲོ་བ་བཏོན་ག་དེ་ཅིག་འབད་དེ་འབད་རུང་ཏེ་རྡོག་མ་བཏགས་ནི་མེད། ཏེ་ཐོན་ཁུངས་ཅིག་ག་ཅི་མེད། ཏེ་མི་སེར་ལས་ལོ་རིམ་བཞིན་ར་ཏེ་ཟད་འགྲོ་འདི་བཏང་དགོཔ་འབདཝ་ད་ལུ་ཏེ་མི་སེར་གྱི་བསམ་འཆར་འདི་ཚུ་ བསྡུ་ལེན་འབད་འབདཝ་ད་ལུ་ཏེ་ཁོང་རའི་ཁ་ཐུག་ལས་དེ་སྦེ་མས་ལགས། ད་གངས་རི་ཧ་ཛ་གི་ཏེ་ཀམ་པ་ནི་གི་ཁ་ཐུག་ལས་ཏེ་ད་ལྟོ་ཚུན་ཚོད་ལཱ་འབད་བའི་གི་རྒུད་འཐུས་ཅིག་གནང་ཚུགས་པ་ཅིན་ཏེ་མི་སེར་ཡམ་ཆུང་གི་སྐྱིད་སྡུག་ར་ཨ་ནི་ཨིན་མས། ད་ལྟོ་ཚུན་ཚོད་ཏེ་འདི་ནང་ལུ་ལཱ་འབད་དེ། ད་ང་གིས་འབད་བ་ཅིན་གཞན་མ་པ་འདི་ད་འབད་བཀོ་ར་བཏུབ་ནི་མས། ད་རུང་དང་ཅ་རུང་ལྷ་སྲིན་གྱི་སློབ་དཔོན་འདི་ཚུ་ད་དུས་ཅི་ག་དེ་འབད་རུང་བདག་འཛིན་འབད་བཞག་གནང་ཟེར། ད་དུས་ཅི་འདི་ཁོང་གིས་ཨིན་ཅི་མིན་ཅི་ཨིན་ད་དང་པ་ནང་འདི་ཁོང་གིས་འཐུས་པ་འོང་ངེ་ཟེར། ཁོང་གིས་གདོང་མ་ནི་ཞིབ་འཚོལ་འབད་སྦེ་གདོང་མ་བལྟ་ནི་ཅིག་སྦེ་ར་བཟོ་དོ་ཟེར། ད་ཨ་ནི་འདི་འཐུས་པ་འོང་ནི་ཟེར་སླབ་སྟེ་འདི་ད་བཞག་ནི་སྦེ་ར་ཐག་བཅད་རེ་ད་ལགས། གངས་རི་ཧ་ཛ་ལས་སྡེ་གིས་འབད་བ་ཅིན་ལས་འགུལ་འདི་ད་རེས་ལཱ་འབད་བའི་སྒང་ཨིནམ་ད་ཁོང་གིས་སྟབས་མ་བདེཝ་སེལ་ནི་གི་ཐབས་ལམ་ཚུ་སྒྲིག་སྟེ་ཡོད་ཟེར་བཤད་ཅི། ཨིན་རུང་ལས་སྡེ་དེ་གིས་འབད་བ་ཅིན་ཤིང་ཚུ་རྡོག་མ་བཏགས་མ་བཏུབ་ཨིན་ཟེར་མི་སེར་ཚུ་ལུ་རྒུད་འཐུས་སྤྲོད་ནི་འདི་འོས་འབབ་མིན་འདུག་ཟེར་ཨིན་མས། Yeah, we empathize and understand the challenges our growers are facing and share in their frustration. But we do remain steadfast in our commitment to finding a lasting solution. ཧ་ཛ་གི་ལཱ་འབད་མི་ཚུ་ལུ་སྟབས་མ་བདེཝ་ཐོན་ཡོད་མི་ལུ་ང་བཅས་ཡང་བློ་ཕམ་སྟེ་ཡོད། ཨིན་རུང་ང་བཅས་ཀྱི་ཧོངས་ལས་ཐབས་ལམ་བཏོན་ཏེ་ཧ་ཛ་གི་ལཱ་འདི་ཡུན་བརྟན་སྦེ་འབད་ནི་ལུ་རྩ་འགེངས་དོ། ང་བཅས་རྩྭ་ཕན་གཉིས་ཆ་ར་གིས་ཉེན་ཁ་འབག་སྟེ་སྦེ་མ་རྩ་བཙུགས་ཡི། དེ་གི་མཐའ་མ་ལས་སྡེ་ལུ་གྱོང་སྦོམ་སྦེ་ར་ཕོག་ཡི། གནམ་གཤིས་ཀྱི་སྟབས་མ་བདེཝ་དེ་སྦེ་ཡོད་དེ་ར་འབད་རུང་ང་བཅས་ཀྱིས་ལཱ་ཚུ་རྩ་འགེངས་དོ། དཀའ་ངལ་སེལ་ནིའི་དོན་ལས་ང་བཅས་ཀྱིས་ཐབས་ལམ་སྒྲིག་སྟེ་སྦེ་ཡོད། To address these issues, we're investing hundreds of millions of ngultrum into growers' fields to rectify these varietal concerns and ensure a sustainable hazelnut yields into the future. ལས་སྡེ་དེ་གིས་བཀོད་མི་ནང་ཧ་ཛའི་ཤིང་ལ་ལུ་ཅིག་གནམ་དགུན་བསིལ་སུ་ཅིག་སྦེ་བཞག་དགོ་པས་ཟེར་ཨིན་རུང་ས་ཁམས་དམའ་ས་ལུ་གནམ་དགུན་ཡང་ཚ་དྲོད་ཡོདཔ་ལས་བསིལ་ཏོང་ཏོ་སྦེ་བཞག་མི་ཚུགས་པས་ཟེར་ཨིན་མས། དེ་འབདཝ་ལས་ཤིང་ཚུ་གུ་རྡོག་མ་བཏགས་ནི་ནང་ཐོ་ཕོགཔ་མས་ཟེར་ཨིནམ་ད་དེ་གི་ཐབས་ཤེས་ཟེར་རུང་གནམ་གཤིས་དང་མཐུན་པའི་ཧ་ཛའི་ཤིང་གི་རིགས་ཚུ་འཐུ་ནི་འདི་ཨིན་མས་ཟེར་བཤད་ཅི། ཏེ་ང་བཅས་ཀྱིས་ད་ལྟོ་ལས་རིམ་གཉིས་ནང་རྡོག་མ་བཏགས་མ་བཏུབ་མི་ལས་བརྟེན་ཏེ་ལས་རིམ་གཉིས་འགོ་འདྲེན་འཐབ་སྟེ་ཟེར་ཞུ་ནི་ལགས། ད་ཨ་ནི་གི་ཐབས་ལམ་དང་ཐབས་ཤེས་ཀྱི་དོན་ལས་ཟེར་ཞུ་ནི་ལགས། ད་དེ་ཡང་ག་དེ་སྦེ་ད་ཡོད་ཟེར་བ་ཅིན་མི་ཊར་2400འོག་འགྱོ་གི་དེ་ང་བཅས་ཀྱིས་ལྡུམ་རའི་བསྒྱུར་བཅོས་ཟེར་ཨ་ནི་སྦེ་ལས་རིམ་ཅིག་བརྩམས་ཏེ་ཡོད་པས་ལགས། ཏེ་མི་ཊར་2400ཡན་ཆད་དེ་ལྡུམ་རའི་ལེགས་བཅོས་ནང་ཚུད་དེ་ཡོད་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ན་ཧིང་གནམ་ལོ་2022ལས་ང་བཅས་ཀྱིས་ཨ་ནི་བཟུམ་ལས་འགུལ་གཉིས་འགོ་བཙུགས་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་ལྟོ་གི་ང་བཅས་ཀྱིས་ཨ་ནི་འདི་ངེས་པར་དུ་ང་བཅས་ཀྱིས་རྡོག་མ་བཏགས་བཏུབ་མི་གི་ཤིང་ཅིག་ར་ཨིན་ཟེར་ཞུ་ནི་ལགས། ལས་སྡེ་དེ་གིས་འབད་བ་ཅིན་ཧེ་མའི་ལོ་གཉིས་ནང་ལུ་ལས་སྡེ་དེ་གིས་དཀའ་ངལ་དེ་སེལ་ནི་གི་དོན་ལུ་གནམ་གཤིས་དང་མཐུན་པའི་ཧ་ཛའི་ཤིང་གི་རིགས་ཚུ་འཐུ་སྟེ་སྦེ་མོ་བཏབ་འབད་ཡི་ཟེར་ཨིན་མས། ཏེ་མོ་བཏབ་ལས་རིམ་གྱི་གྲུབ་འབྲས་གུ་གཞི་བཞག་སྟེ་སྦེ་ལས་སྡེ་དེ་གིས་ལས་རིམ་དེ་ཧ་ཛ་གི་ལཱ་འབད་མི་ག་ར་ལུ་ལག་ལེན་འཐབ་དོ་ཟེར་ཨིན་མས། ལས་སྡེ་དེ་གིས་ཤུལ་མའི་ལོ་ལྔ་ནང་ལུ་ལས་རིམ་དེ་རྒྱལ་ཁབ་ནང་འཁོད་ལུ་འགོ་འདྲེན་འཐབ་ནི་གི་ལཱ་འགོ་འདུག། ལས་རིམ་དེ་གིས་སྤྱི་ལོ་2027གྱི་ནང་འཁོད་ཧ་ཛའི་ཤིང་ཨེ་ཀར་4000ཁྱབ་ཚུགས་པའི་གི་དམིགས་ཡུལ་བསྐྱེད་དེ་ཡོདཔ་ད་ལས་རིམ་འགོ་བཙུགས་ནི་གི་དོན་ལས་ལས་སྡེ་དེ་གིས་ལཱ་འབད་མི་གསརཔ་20ལུ་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་མས། ཏེ་ད་རེས་ཧ་ཛའི་ཤིང་ཚུ་རྒྱལ་ཁབ་ཀྱི་རྫོང་ཁག་18ནང་ལུ་ལཱ་འབད་དོ་ཡོདཔ་ཨིན་མས། ཤིང་ཚུ་རྡོག་མ་བཏགས་མ་བཏུབ་པའི་དཀའ་ངལ་ཡོད་དེ་འབད་རུང་ལས་སྡེ་དེ་གིས་འབད་བ་ཅིན་ན་ཧིང་ཁོང་གིས་ཨོསི་ཊྲེ་ལི་ཡ་ལུ་ཧ་ཛའི་རྡོག་མ་ཀེ་ཇི་5400ལྷགཔ་ཅིག་ཕྱིར་ཚོང་འཐབ་ཡོདཔ་མ་ཚད་དུས་ཅི་ཀེ་ཇི་5000དེ་ཅིག་བཏང་ཚུགས་ཅི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། སྤྱི་ལོ་2023གྱི་འབྲུག་ཀྲི་ཀེཊ་ཚོགས་སྡེ་གི་སུ་པར་ལིག་གི་འགྲན་བསྡུར་ནང་ལས་ཌེ་རེ་གཱོན་སི་ཊ་རའི་ཀར་སི་ཀྲི་ཀེཊ་སྡེ་ཚན་གྱིས་རྒྱལ་ཁ་ཐོབ་ཡོདཔ་ཨིན་མས། དེ་ཡང་གཟའ་ཟླཝ་གི་ཚེ་མཐའ་དཔྱད་རྩེད་འགྲན་ནང་ལས་ཌེ་རེ་གཱོན་སི་ཊ་རའི་ཀར་སི་ཀྲི་ཀེཊ་སྡེ་ཚན་གྱིས་འབྲུག་ཅར་ཇར་སི་ཀྲི་ཀེཊ་སྡེ་ཚན་དེ་ཕམ་བཏང་ནུག། ཏེ་རྒྱལ་ཁ་ཐོབ་མི་སྡེ་ཚན་གྱིས་རྒྱལ་རྟགས་དང་གཅིག་ཁར་དངུལ་རྐྱང་གི་གསོལ་རས་དངུལ་ཀྲམ་འབུམ་གསུམ་དང་ཨང་གཉིས་པ་ལུ་གསོལ་རས་དངུལ་ཀྲམ་འབུམ་གཅིག་དང་སྟོང་ཕྲག་20ཐོབ་ཡོདཔ་ཨིན་མས། དེ་བཟུམ་སྦེ་རྩེད་འགྲན་པ་དྲག་ཤོས་ཚུ་གིས་ངོ་རྐྱང་གི་གསོལ་རས་ཚུ་ཐོབ་ནུག། ཏེ་སྤྱི་ཟླ་10པ་ནང་ལས་འགོ་བཙུགས་མི་ཀྲི་ཀེཊ་འགྲན་བསྡུར་དེ་ནང་ལུ་སྡེ་ཚན་བརྒྱད་ཀྱིས་གྲལ་ཁར་གཏོགས་ཡོདཔ་ཨིན་མས། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་ད་རེས་རྡོ་ཅོག་ལ་ལུ་སྦེ་ལོ་ལྟར་འབྲུག་དབང་རྒྱལ་གྱི་ཚེས་བཅུ་མཇལ་ཁ་གནང་ས་ལུ་དབུ་བཞུགས་གནང་ཡོདཔ་ཨིན། རྩི་རང་གསེར་གྱི་ཐང་ལུ་མ་དུ་ཕ་ལ་གི་ལཱ་རྒྱ་སྦོམ་སྦེ་འབད་ནི་འགོ་བཙུགས་མི་དང་བསྟུན་ཏེ་མ་དུ་ཕ་ལ་མེ་ཊིག་ཊོན་40དེ་ཅིག་བསྡུ་ཚུགས་པའི་གི་རེ་བ་བསྐྱེདཔ་ཨིན་མས། དུས་ཅི་གི་འབྲུག་ཀྲི་ཀེཊ་ཚོགས་སྡེ་གི་སུ་པར་ལིག་གི་འགྲན་བསྡུར་ནང་ལས་ཌེ་རེ་གཱོན་སི་ཊ་རའི་ཀར་སི་སྡེ་ཚན་གྱིས་རྒྱལ་ཁ་ཐོབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་རྒྱལ་ཁབ་ནང་ལུ་གནམ་བཟང་ནི་བཟུམ་ཅིག་ཡོད་རུང་ས་སྨུག་དུམ་གྲ་རེ་སྤུབས་ནི་བཟུམ་ཅིག་འདུག་ཟེར་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་འདི་ཞུ་གེ། ཏེ་ནངས་པ་རང་ཟླ་11པའི་ཚེས་2གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རིག་གནས་ཚིག་ལྷབ་ནི་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་གསརཔ་ནང་ལུ་འཛུལ་ནི་ཁྱིམ་ཐོག་བཀབ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་གོ་གནས་གོ་ལ་གསརཔ་གྱོན་ནི་དང་དེ་ལས་རྒྱན་ཆ་བཏགས་ནི་ལེགས་པའི་གི་རྟེན་འབྲེལ་འབད་ནི་ཚུ་བཏུབ་པས། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་11པའི་ཚེས་3གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསརཔ་བསྐོ་ནི་དང་རིག་གནས་ཚིག་ལྷབ་ནི་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ཁྱིམ་ཐོག་བཀབ་ནི་ཏེ་ཡིག་ཚང་རྩིས་སྤྲོད་ནི་དང་ལེན་ནི་གོ་ལ་གསརཔ་གྱོན་ནི་དང་དེ་ལས་རྒྱན་ཆ་བཏགས་ནི་ལེགས་པའི་གི་རྟེན་འབྲེལ་འབད་ནི་ཚུ་བཏུབ་པས། ཨིན་རུང་ཨ་ལུ་གི་རྩེད་འགྲན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཕུལ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། ཝའེ་བཀྲ་ཤིས། ག་ཅི་འབད་དོ་སྨོ། ཚ་གྱང་ཆེ་ཆེ་ར་འགྱོ་བས། གཞན་ག་ཅི་འོང་པ། གཞུང་གིས་རྒྱུ་དངོས་ཁྲལ་2022ཅན་མ་བརྩམས་ཏེ་འདུག་པོ། འདི་ག་ནི་ཡང་ཧ་གོ་མི་ཚུགས་པས་ས། ཨ་འདི་འཇམ་ར་འཇམ་ཝའེ། ཨ་ནི་འདི་ས་དང་སྒྲིང་ཁྱིམ་གྱི་ཇོ་བདག་ཚུ་གིས་རྒྱུ་དངོས་ཁྲལ་བཏབ་དགོ་མི་འདི་ལུ་སླབ་ཨིན། ཁྱོད་ར་ཁ་གསལ་སྦེ་ཤེས་དགོ་པ་ཅིན་འོང་འབབ་དང་ཅ་དམ་ལས་ཁུངས་ཡང་ན་དངུལ་རྩིས་ལྷན་ཁག་གི་ཡོངས་འབྲེལ་འཆར་སྒོ་ནང་བལྟ་ནི་མས། ཝའེ། དེ་སྦེ་ར་ཨིན་པ་ཅིན་འདི་སྐོར་ལས་ཁྱོད་ཀྱིས་ང་ལུ་ལེགས་ཤོམ་སྦེ་སླབ་གནང་མས། དེ་མེན་ང་ཁྱོད་ཆོད་ནི་མས། རྒྱུ་དངོས་ཁྲལ་ཟེར་མི་འདི་ལོ་ལྟར་བཞིན་དུ་མི་ངོམ་རང་རྐྱང་ཡང་ན་ཁྲིམས་མཐུན་གྱི་འདུ་ཚོགས་ཚུ་གིས་བཏབ་མི་ཁྲལ་ལུ་སླབ་ཨིན། ཨ་ནི་ཁྲལ་འདི་ས་གཞི་དང་སྒྲིང་ཁྱིམ་ཡོད་ཚད་ཅིག་ལུ་ཕོགཔ་ཨིན། ད་ལྟོ་ཡོད་པའི་རྒྱལ་ཁབ་ཀྱི་རྒྱུ་དངོས་ཁྲལ་འདི་ཁྲལ་གྱི་སྲིད་བྱུས་1992ཅན་མ་བསྐྱར་ཞིབ་འབད་དེ་ཡོད་མི་དང་འཁྲིལ་ཏེ་བཟོ་ཡོདཔ་ད་ཨ་ནི་ཁྲལ་འདི་འདྲ་མཉམ་སྦེ་མེདཔ་ཨིན། དེ་ཡང་དཔེ་འབད་བ་ཅིན་ཐིམ་ཕུག་དང་བསམ་གྲུབ་ལྗོངས་མཁར་གྱི་ས་གཉིས་གོང་ཚད་མ་འདྲཝ་སྦེ་ཡོད་དེ་འབད་རུང་ཁྲོམ་སྡེ་གཉིས་ཀྱི་སའི་ཇོ་བདག་ཚུ་གིས་ས་ཁྲལ་འདི་འདྲན་འདྲ་སྦེ་བཏབ་སྟེ་ཡོདཔ་ཨིན། དེ་འབདཝ་ལས་འདྲ་མཉམ་དང་ཚད་ལྡན་གྱི་ཁྲལ་གྱི་ལམ་ལུགས་བཟོ་ནིའི་དོན་ལུ་འབྲུག་གི་རྒྱུ་དངོས་བཅའ་ཁྲིམས་2022ཅན་མ་བཟོ་སྟེ་ཡོདཔ་ཨིནམ་ད་དེ་དང་འཁྲིལ་ཏེ་ས་དང་སྒྲིང་ཁྱིམ་གྱི་རིན་གོང་མཐོཝ་སྦེ་ཡོད་པ་ཅིན་ཁྲལ་ཡང་མངམ་ཕོག་འོང་། ཏེ་ས་ཁྲལ་དང་སྒྲིང་ཁྱིམ་གྱི་ཁྲལ་ཚུ་ཡང་རྒྱུ་དངོས་ཀྱི་ཁྲལ་གྱི་འོག་ལུ་ཚུདཔ་ཨིན་ན། ཨིན་ཝའེ། ས་ཁྲལ་འདི་མི་ངོམ་རང་རྐྱང་ཡང་ན་ཁྲིམས་ཚོགས་ཀྱིས་བཅོལ་མི་སྒྲིང་ཁྱིམ་དང་ཚོང་འབྲེལ་གྱི་དོན་ལུ་ལག་ལེན་འཐབ་མི་ས་དེ་ལས་ས་གོ་སྟོངམ་བརྩིས་ཏེ་ས་གཞི་ག་ར་ལུ་ཕོགཔ་ཨིན། ས་ཁྲལ་གྱི་གོང་ཚད་འདི་བརྒྱ་ཆ་ཀླད་ཀོར་དང་ཚག་གཅིག་ཕོག། ཨ་ནི་རྩིས་རྐྱབ་ཐངས་འདི་ཡང་པ་ཕ་གི་གོང་ཚད་དང་འཁྲིལ་ཁྲལ་ཕོག་མི་ས་ག་དེམ་ཅིག་ཡོདཔ་ཨིན་ན་དེ་ལུ་གཞི་བཞག་སྟེ་བརྒྱ་ཆ་ཀླད་ཀོར་དང་ཚག་གཅིག་གུ་རྩིས་རྐྱབ་ཨིན། དཔྱེ་འབད་བ་ཅིན་ཁྱོད་ལུ་ས་བྲེས་10ཡོད་མི་ལུ་པ་ཕ་གི་གནས་གོང་འདི་དངུལ་ཀྲམ་འབུམ་20ཨིན་པ་ཅིན་ལོ་ལྟར་བཞིན་དུ་ས་ཁྲལ་དངུལ་ཀྲམ་2000བཏབ་དགོཔ་ཨིན། པ་ཕ་ཟེར་མི་འདི་ག་ཅི་སྨོ། པ་ཕ་ཟེར་མི་འདི་རྒྱུ་དངོས་ལྟ་ཞིབ་དང་གནས་གོང་ལྟ་ཞིབ་ཀྱི་ལས་སྡེ་འདི་ལུ་སླབ་ཨིན། ལས་སྡེ་འདི་གིས་མི་ངོམ་རང་རྐྱང་གི་ས་དང་སྒྲིང་ཁྱིམ་ཚུ་གཞུང་བཞེས་འབད་བའི་སྐབས་གཞུང་གིས་མི་ངོམ་འདི་ལུ་རྒུད་འཐུས་སྦེ་སྤྲོད་མི་གོང་ཚད་འདི་ལུ་སླབ་ཨིན། ངོས་འཛིན་འབད་ཡོད་པའི་ཁྲོམ་སྡེ་ས་ཁོངས་ཚུ་ནང་ཁྱོད་རའི་ས་སྟོངམ་སྦེ་བཞག་སྟེ་ཡོད་པ་ཅིན་ས་ཁྲལ་ཕོག་ནིའི་ཁྱད་ཚད་དང་འཁྲིལ་ས་སྟོངམ་སྦེ་བཞག་མི་ཁྲལ་ཡང་ཕོག། ཁྱོད་རའི་ས་ངོས་འཛིན་འབད་དེ་ཡོད་པའི་ཁྲོམ་སྡེ་ས་ཁོངས་ཚུ་ནང་ཡོད་པའི་ཁར་དེ་ནང་མཐུན་རྐྱེན་ཆ་ཚང་སྦེ་བཙུགས་ཏེ་ལོ་གཉིས་ལང་སོང་རུང་ས་གཞི་སྟོངམ་སྦེ་བཞག་སྟེ་ཡོད་པ་ཅིན་ས་གཞི་སྟོངམ་སྦེ་བཞག་ཡོད་པའི་ཁྲལ་ཕོག། ཨ་ནི་ས་གཞི་སྟོངམ་སྦེ་བཞག་ཡོད་མི་ཁྲལ་འདི་ས་གཞི་གི་ཁྲལ་ག་དེམ་ཅིག་ཕོགཔ་ཨིན་ན་བརྒྱ་ཆ་15ཕོག། དཔྱེ་འབད་བ་ཅིན་ས་གཞིའི་ཁྲལ་འདི་དངུལ་ཀྲམ་2000ཕོགཔ་ཨིན་པ་ཅིན་ ཐེབས་བརྒྱ་ཆ་15་བཀོཝ་ད་དངུལ་ཀྲམ་300་གི་ཐེབས་བཏབ་དགོཔ་ཨིན། ཏེ་འདི་ནང་ཁྲལ་ཕབ་ཆ་ཚུ་ཡང་ཡོད་ག། ཡོད་ཝའེ། འདི་ནང་ལུ་ཁྲལ་ཕབ་ཆ་མ་འདྲཝ་གསུམ་ཡོདཔ་ཨིན། འདི་ཡང་ཆུ་ཞིང་ལུ་འབད་བ་ཅིན་ཁྲལ་ཕབ་ཆ་བརྒྱ་ཆ་90་ཡོདཔ་ཨིན། སྐམ་ཞིང་ནང་ལོ་ཐོག་བཙུགས་ཏེ་ཡོད་པ་ཅིན་ཁྲལ་ཕབ་ཆ་བརྒྱ་ཆ་50་ཡོདཔ་ཨིན། དེ་བཟུམ་སྦེ་ལཱ་ཁག་མཐོ་ས་ཆགས་ཏེ་ཡོད་མི་མི་སྡེ་ཚུ་ལུ་ཁྲལ་ཕབ་ཆ་བརྒྱ་ཆ་90་ཡོདཔ་ཨིན། ང་བལྟ་བ་ཅིན་ངེའི་སྒྲིང་ཁྱིམ་གྱི་ཁྲལ་བཏབ་དགོཔ་བཟུམ་ཅིག། ཨིན་པས་ཝའེ། ཏེ་ཁྲལ་འདི་ག་དེ་སྦེ་བཏབ་ནི་ཨིན་ན་ཤེས་དགོ་མ་མནོ་ག། སྒྲིང་ཁྱིམ་གྱི་ཁྲལ་ཟེར་མི་འདི་ཁང་ཚན་ཚུ་ལག་ལེན་འཐབ་སྟེ་ཡོད་རུང་མེད་རུང་དེ་ལུ་ཁྲལ་བཀལ་མི་ལུ་སླབ་ཨིན། སྒྲིང་ཁྱིམ་གྱི་ཁྲལ་འདི་སྒྲིང་ཁྱིམ་གྱི་གོང་ཚད་ག་དེམ་ཅིག་ཨིན་ན་དེ་གུ་བརྒྱ་ཆ་0.1་རྩིས་རྐྱབ་དགོ། སྒྲིང་ཁྱིམ་གྱི་གོང་ཚད་འདི་ཡང་ལོ་ལྟར་བཞིན་དུ་སྒྲིང་ཁྱིམ་འདི་ལས་འོང་འབབ་ག་དེམ་ཅིག་ཐོབ་ཨིན་ན་དང་མ་རྩ་ལུ་འགྱུར་བའི་ཚད་གཞི་དེ་ལས་སྒྲིང་ཁྱིམ་གྱི་དབྱེ་བ་དང་འཁྲིལ་མཐའ་གཏོགསཔ་ཨིན། སྒྲིང་ཁྱིམ་གྱི་ཁྲལ་ལུ་ཁྲལ་ཕབ་ཆ་ཚུ་ཡོད་ག། ཡོད་ཝའེ། དེ་འབདཝ་ད་ཕབ་ཆ་འདི་སྔར་སྲོལ་གྱི་སྒྲིང་ཁྱིམ་ཚུ་ལུ་རྐྱངམ་ཅིག་ཡོདཔ་ད་འདི་ཡང་སྔར་སྲོལ་གྱི་ཁྱིམ་ཧྲིལ་བུམ་རང་སྡོད་སའི་སྡོད་གནས་ཀྱི་དགེ་འདུན་ལུ་ལག་ལེན་འཐབ་མི་ཚུ་ལུ་བཏབ་དགོ་པའི་སྒྲིང་ཁྱིམ་ཁྲལ་བསྡོམས་ལས་བརྒྱ་ཆ་50་ལས་མ་ལྷག་པའི་ཕབ་ཆ་ཐོབ། ངོས་འཛིན་འབད་དེ་ཡོད་པའི་ཁྲོམ་སྡེ་ལྟེ་བ་ནང་ཉེན་སྐྱོབ་ཅན་གྱི་སྔར་སྲོལ་གྱི་ཁྱིམ་ཚུ་ལུ་བཏབ་དགོ་པའི་སྒྲིང་ཁྱིམ་ཁྲལ་བསྡོམས་ལས་བརྒྱ་ཆ་70་ལས་མ་ལྷག་པའི་ཕབ་ཆ་ཐོབ། དེ་འབདཝ་ད་ལུ་ཁྲལ་འདི་ཚུ་ལས་བརྟེན་ཏེ་ང་བཅས་ཀྱི་རྒྱལ་ཁབ་ལུ་ཕན་ཐོགས་ག་དེ་སྦེ་ཡོད། རྒྱུ་དངོས་ཁྲལ་ལས་ཐོབ་ཡོད་པའི་འོང་འབབ་ཚུ་མི་སྡེ་གོང་འཕེལ་གཏང་ནི་དང་གཞན་ལམ་སློབ་གྲྭ་སྨན་ཁང་འཐུང་ཆུ་དང་མི་མང་སྐྱེལ་འདྲེན་ཞབས་ཏོག་ལ་སོགས་པ་ཚུ་ཡར་དྲག་གཏང་ནི་ལུ་ལག་ལེན་འཐབ་ཨིན། དེ་འབདན་ལེགས་ཤོམ་ཅིག་ཨིན་པས། ང་ཡང་འབྲུག་མི་ཅིག་ཨིན་པའི་ཆ་ལས་ཁྲལ་ཚུ་དུས་ཚོད་ཁར་བཏབ་སྟེ་ཕྱག་ཞུ་དགོ་པས། ཁྲལ་འདི་ཚུ་ཡང་འོང་འབབ་དང་ཅ་དམ་ལས་ཁུངས་ཀྱི་ཡོངས་འབྲེལ་འཆར་སྒོ་ནང་འགྱོ་ཞིནམ་ལས་ཡོངས་འབྲེལ་ཐོག་ལས་ཡང་བཏབ་བཏུབ་པའི་ཁར་རང་སོའི་རྒེད་འོག་རྫོང་ཁག་དང་ཁྲོམ་སྡེ་ཡིག་ཚང་ནང་ལས་བཏབ་བཏུབ། ནང་སྲིད་ལྷན་ཁག་སྲོལ་འཛིན་དང་རྫོང་ཁག་གོང་འཕེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་17ཕྱི་རུ་ཆུ་ཚོད་7ལས་སྤྱི་ཚེས་18ཉིནམ་ཆུ་ཚོད་3ཚུན་ཐིམ་ཕུག་བདེ་ཆེན་ཕུག་ལྷ་ཁང་འདི་མི་མང་ལུ་མཇལ་ཁ་མེདཔ་ལས་གོང་གི་དུས་ཚོད་ཁར་ལྷ་ཁང་གི་ས་གོ་ནང་ལུ་བྱོན་མ་གནང་ཟེར་ཨིན་མས། གནས་སྐབས་ཀྱི་བཀག་དམ་འདི་ཡང་རྒྱལ་ཡོངས་དུས་ཆེན་ཐེངས་116པ་བརྩི་སྲུང་ཞུ་ནིའི་ལས་རིམ་གྱི་དོན་ལུ་ཕན་ཐབས་ལུ་དམིགས་ཏེ་ཨིནམ་ལས་མི་མང་ལས་ངོས་ལེན་དང་རྒྱབ་སྐྱོར་གང་དྲག་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ལོ་2024སྤྱི་ཟླ་དང་པའི་སྤྱི་ཚེས་1ལུ་འབྲུག་གི་དངུལ་ཁང་གི་ཡན་ལག་ཡིག་ཚང་ཚུ་རྩིས་ལོ་མཇུག་བསྡོམས་ཀྱི་དོན་ལུ་སྒོ་བསྡམ་བཞག་ནི་ཟེར་ཨིན་མས། ཨིན་རུང་ཚོང་མགྲོན་པ་ཚུ་གིས་ཨེམ་བོབ་ཨིན་ཊར་ནེཊ་བེང་ཀིང་དང་ཨེ་ཊི་ཨེམ་ཚུ་གི་ཐོག་ལས་ཞབས་ཏོག་ཚུ་ལེན་ཚུགས་ཟེར་ཨིན་མས། བཀྲ་ཤིས་བརྒྱུད་འཕྲིན་གྱིས་གསལ་བསྒྲགས་འབད་མི་ནང་རྒྱལ་ཡོངས་དུས་ཆེན་ཁྱད་པར་ཅན་བརྩི་སྲུང་ཞུ་ནི་གི་དོན་ལུ་སྤྱི་ཟླ་12པའི་སྤྱི་ཚེས་16ཚུན་དངུལ་ཀྲམ་99གི་རྩིས་ཤོག་བཙུགས་ཏེ་ཨའི་ཕོན་15་པྲོ་མེགསི་ཨའི་ཕོན་15་པྲོ་ཨའི་ཕོན་15དང་1050MB་ཌ་ཊ་ཐོབ་ནི་གི་གོ་སྐབས་ལེན་གནང་ཟེར་ཨིན་མས། རྩིས་ཤོག་ཚར་རེ་བཙུགསཔ་ད་ཤོག་འཛིན་ཡང་སོ་སོ་རེ་ཐོབ་དོ་ཡོདཔ་ལས་དེ་གིས་གསོལ་ར་ཐོབ་ནི་གི་གོ་སྐབས་ཡོདཔ་ད་གྲུབ་འབྲས་འདི་ཡང་སྤྱི་ཟླ་12པའི་སྤྱི་ཚེས་18ལུ་གསལ་སྟོན་འབད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tashicell.com་དང་ཡང་ན་7700་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་ཚོང་འབྲེལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ཨིང་སྐད་ནང་ལུ་རྩོམ་འབྲི་འབད་ཡོད་མི་རྩོམ་འབྲི་པ་ཚུ་གིས་རང་སོའི་ཀི་དེབ་ཚུ་བང་ལ་དེཤ་ཌ་ཀ་ལུ་བཙོང་སྟེ་ཡོད་པ་ཅིན་འབྲུག་ཚོང་འབྲེལ་ལས་འཛིན་ཡིག་ཚང་ལྟེ་བ་ནང་ལུ་སྤྱི་ཟླ་12པའི་སྤྱི་ཚེས་20དྲོ་པ་ཆུ་ཚོད་10ལུ་ཀི་དེབ་ཀྱི་གྲྭ་རེ་འབག་སྟེ་འོང་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་31ལུ་རྩིས་ལོ་མཇུག་བསྡོམས་འབད་ནི་ཨིནམ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་སྤྱི་ཚེས་25གི་ནང་འཁོད་རང་སོའི་དངུལ་ལྷག་ལུས་ཚུ་བཏབ་གནང་ཟེར་ཨིན་མས། གལ་ཏེ་ཅིག་སྦེ་དུས་ཚོད་ནང་འཁོད་བཏབ་མ་ཚུགས་པ་ཅིན་འབྲུག་མཁའ་འགྲུལ་གྱིས་ཞབས་ཏོག་སྤྱོད་མི་འགྱོ་ཟེར་ཨིནམ་ད་དངུལ་ལྷག་ལུས་འབྱོར་བདའ་གི་དོན་ལུ་འབྲུག་མཁའ་འགྲུལ་གྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། ཨ་ཅོ། ཁྱོད་ནཱ་ལུ་ག་ཅི་འབདཝ་སྨོ། ཤི། སྐད་མ་རྐྱབ། སྐད་ཨ་ཙི་ཆུང་ཀུ་སྦེ་སླབ་ཤིག། ད་ལྟོ་ར་བྱ་ཚུ་འཕུར་འགྱོ་འོང་། ག་ ག་ཅི་འབད་ཨ་ཇོ། ཏེ་ཁྱོད་ནཱ་ལུ་ག་ཅི་འབདཝ། ང་འདི་བྱ་བལྟ་མི་ཅིག་ཨིན། ཏེ་ད་ལྟོ་ང་བྱ་ཚུ་བལྟ་བའི་བསྒང་ཨིན། བྱ་བལྟ་མི་ཡ། འདི་ག་ཅི་སྨོ། བྱ་བལྟ་མི་འདི་བྱ་ཚུ་ཁོང་རའི་འཆམ་སྡོད་ས་དང་འཁྲིལ་ཏེ་བལྟ་ཞིནམ་ལས་བྱ་ཚུ་ངོས་འཛིན་འབད་མི་ལུ་སླབ་ཨིན། ཏེ་ཁྱོད་ད་ལྟོ་ག་ཅི་བལྟ་དོ། ཏེ་ཁྱོད་ཡང་བལྟ་དགོ་ནི་ཡ། ཨ་ནི་འདི་བྱ་ག་ཅི་ཟེར་མི་འདི་ཨིན་ན། ང་གིས་ཧེ་མ་མཐོང་ར་མ་མཐོང་མི་ཅིག་མས། ཨ་ནི་བྱ་འདི་ཆུ་བྱ་ཕོཝ་དཀརཔོ་ཟེར་སླབ་ཨིན། བྱ་འདི་གི་ཕོཝ་འདི་དཀརཔོ་སྦེ་མཐོངམ་མེན་ན། དེ་འབདཝ་ལས་བྱ་གི་མིང་ཡང་དེ་སྦེ་བཏགས་བཏགསཔ་ཨིན་མས། ཕོཝ་དཀརཔོ་ཡ། ཨོ། ཆུ་བྱ་ཕོཝ་དཀརཔོ། ཏེ་ཁྱོད་ཀྱིས་བྱ་ཚུ་དགའ་ག། མ་ཤེས་ཏེ། ང་གིས་ཡང་བྱ་ཚུ་བཟུམ་སྦེ་ར་འཕུར་ཚུགས་པ་ཅིན་དགའ་ནི་མས། བཏུབ་པས། ཏེ་ཆུ་བྱ་ཕོཝ་དཀརཔོ་གི་སྐོར་ལས་མངམ་སྦེ་ཤེས་དགོ་མནོ་ཡི་ག། མནོ་ཡི་ལགས། ཆུ་བྱ་ཕོཝ་དཀརཔོ་འདི་འཛམ་གླིང་ནང་ལུ་དཀོན་དྲགས་ཅིག་ཨིན་པའི་ཁར་ནཱ་ཏེ་ར་རབས་ཆད་ནིའི་ཉེན་ཁ་ཡོད་མི་བྱ་ཅིག་ཨིན། རབས་ཆད་ནི་ཡ། ཨོ། བྱ་འདི་འབྲུག་རྒྱལ་ཁབ་དང་ཁྱིམ་ཚང་རྒྱལ་ཁབ་ཚུ་ནང་དག་པ་ཅིག་མཐོང་ཚུགས་པའི་ལོ་རྒྱུས་འདུག། ཨའེ། རབས་ཆད་ནི་ཨིན་པ་ཅིན་སྐྱོ་སི་སི་ཅིག་ཨིན་མས་སྨོ། ཁྱོད་ཀྱིས་སླབ་མི་འདི་བདེན། དེ་འབདཝ་ད་བྱ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། བྱ་འདི་འཆམ་སྡོད་ས་མཐོང་པ་ཅིན་རང་བཞིན་གནས་སྟངས་ཚུ་ལེགས་ཤོམ་ཡོདཔ་སྦེ་སྟོནམ་ཨིན། ད་རིས་བྱ་འདི་མཐོང་སྦེ་ང་བཅས་གཉིས་ཁ་རྗེ་བཟང་ནུག་མས། ཨིན་པས་སྨོ་ཨ་ཇོ། ཨ་ནི་བྱ་འདི་མཐོང་པ་ཅིན་རྟགས་མཚན་ལེགས་ཤོམ་ཨིན་ཟེར་སླབ་ནི་ཡོད། ཨ་ནི་བྱ་འདི་ང་བཅས་ཚུ་གི་རྒྱུ་ནོར་བཟུམ་ཅིག་ཨིནམ་ལས་བདག་འཛིན་འབད་དགོཔ་འདི་ཡང་ང་བཅས་ག་རའི་འགན་ཁུར་ཨིན། ཨིན་ན་ཨ་ཇོ། དེ་བྱ་འདི་གཞན་དང་མ་འདྲཝ་ཅིག་ར་ཡོདཔ་འོང་ནི་མས། བྱ་འདི་མཐོང་ཚུགསཔ་ལས་ང་ཡང་ད་རིས་ཁ་རྗེ་བཟང་ནུག་སྨོ། ཏེ་ཁྱོད་ཀྱི་མིང་ག་ཅི་སྨོ། ང་ནོར་བུ་ཨིན། ཁྱོད་ནཱ་ཕར་ཚུར་སྡོདཔ་ཨིན་ན། ཨིན་ཨ་ཇོ། ད་རིས་རྫོང་ནང་བཤལ་ཏེ་འོངམ་ཨིན། ཆུ་བྱ་ཕོཝ་དཀརཔོ། ད་རིས་འབདན་ཉ་ཧ་ལམ་ཅིག་ཐོབ་རུང་བཏུབ་པས། ཨ་ལུ་ཚུ་ལྟོ་བཀྱེས་སྒུག་སྟེ་སྡོད་འོང་། ཨའོ་ཝའི། ཆུ་འདི་ཡང་བཙོག་པ་ཤོར་སོ་ནུག་སྟེ། ཧེ་མ་འབདན་དེ་སྦེ་མེད། འདི་ནང་ར་སྡོད་པ་ཅིན་ཉ་ཐོབ་ཐོབ་ར་མ་དྲག། དེ་བ་འདི་གཞན་ཅིག་ཁར་བལྟ་བར་འགྱོ་གེ་མནོ། ས་གནས་འདི་ཡང་མ་འདྲཝ་ཅིག་ལུ་འགྱུར་སོ་ནུག་པ་ཡ། ཨའོ། ད་རིས་ཉ་ཐོབ་ནི་འབདན་ལཱ་ཁག་སུ་ཅིག་འོང་ནི་བཟུམ་ཅིག་འདུག། ཨིན་རུང་ངེའི་བཟའ་ཚང་ཚུ་ལྟོཝ་སྦེ་ལུས་ནི་མེདཔ་ཅིག་ང་རྩ་འགེངས་གེ་མས། ཨ་ནི་ས་གོ་ནང་ལས་འབདན་ཉ་ཐོབ་ནི་བཟུམ་ཅིག་འདུག། ཝའི། ང་ནཱ་ར་སྡོད་པ་ཅིན་ཉེན་ཁ་ཅིག་འོང་ནི་མས། དེ་བ་འདི་ས་གོ་འདི་ནང་ལས་ཡར་སོངམ་དྲག་པས། ཨའེ། ད་རིས་འབདན་ང་གིས་ཉ་ཅིག་མ་པ་ལས་མི་ཐོབ་ནི་མས། ཝའི། ཨ་ནི་འདི་ག་ཅི་གི་སྐད་ཨིན་ན་ཏེ། འདི་ནང་ག་ཅི་ར་འབད་དོ་ག་སྨོ། ཁོང་ཚུ་གིས་ང་བཅས་སྡོད་སའི་ས་གོ་ཚུ་ག་ར་མེདཔ་བཏང་སྟེ། ཨའི་ཨའི། ང་ལྟོ་བཀྱེས་ཅི། ཅེ་ཅེ། ཨ་ཙི་སྒུག་མས། ཁྱོད་ཀྱི་ཨ་པ་གིས་ད་ལྟོ་ར་ལྟོ་འབག་སྟེ་ལོག་ཐོན་འོང་། ཁྱོད་ག་ཏེ་ར་འགྱོ་དེ་ཅི། ཨ་ལུ་ཚུ་ལྟོ་བཀྱེས་ཏེ་ལཱ་ཁག་བཏང་སྡོད་ནུག། ད་རིས་འབདན་ ཉ་ཅིག་ག་དེ་སྦེ་འཚོལ་རུང་འཚོལ་མ་ཐོབ་མས། ཆུ་ནང་ཉ་མ་པ་ལས་མིན་འདུག། དེ་སྦེ་ར་ཨིན་པ་ཅིན་ང་གིས་ཚར་གཅིག་འགྱོ་བལྟ་གེ་ནོ། ཁྱོད་ར་ལམ་བདའ་ནཱ་ཐལ་འབད་སྨ་རེ། མི་ཚུ་གིས་ཆུ་སྦོ་ཁ་གི་ནགས་ཚལ་ཚུ་ག་ར་མེདཔ་བཏང་སྟེ། ཨིན་བཏུབ་བཏུབ། ཁྱོད་ར་ཚ་གྱང་ར་མ་ལང་མས། ཚར་གཅིག་ང་གིས་བལྟ་སོང་གེ་ནོ། ཝའེ། མི་ཚུ་གིས་ནཱ་ཕར་ཚུར་འོང་སྟེ་ར་སྡོདཔ་མས། ཨ་པ་ཨ་པ། ད་རུང་ལྟོ་ཨ་ཙི་གནང་མས། ཨ་ལུ་ཚུ། ཨ་ཙི་སྒུག་ཤིག། ཨའི་གིས་ད་ལྟོ་ར་ལྟོ་འབག་འཐོན་འོང་། ཨ་པ། ང་བཅས་ཚུ་ཨ་རྟག་ར་ག་ཅི་སྦེ་ལྟོ་གི་གུ་ལས་ཚར་གཅིག་ལང་སྟེ་སྡོད་དགོཔ་སྨོ། ཨ་ལུ་ཚུ། དེ་སྦེ་མེན། ཧེ་མ་ཨ་ནི་ས་ཆ་འདི་དགའ་ཏོག་ཏོ་སྦེ་སྡོད་པའི་ཁར། དེའི་སྐབས་ལུ་མི་ཡང་ནད་ཅིག་མེདཔ་ལས་ང་བཅས་སྤུན་ཆ་ལེ་ཤ་ར་སྡོད་ཅི། དེ་མ་ཚད་ཉ་གི་རིགས་ཡང་མ་འདྲཝ་ལེ་ཤ་ཐོབ་སྟེ་དགའ་ཏོག་ཏོ་སྦེ་སྡོད་ཅི། ད་ཧེ་མ་དང་མ་པ་ལས་མི་འདྲ། ཝའེ། མོ་ག་ཅི་ར་འབད་དོ་ག་སྨོ། ད་ལྟོ་ཡང་ལོག་ནི་མིན་འདུག། ད་འབདན་ཉ་བཟུང་ནི་འདི་ཡང་སྤྲོ་བ་མ་པ་ལས་མེདཔ་སྦེ་ཡར་སོ་ཡི་མས། ག་ཅི་སྦེ་སྨོ་ཨ་རྒས། ཉ་བཟུང་ནི་འདི་ཡང་འུ་སྡུག་སྦེ་ཤི་ར་མས། ང་བལྟ་བ་ཅིན་ལོ་ལྟར་བཞིན་དུ་ང་བཅས་ཀྱི་ས་གོ་ནང་ལུ་ཉའི་གྱངས་ཁ་ཡང་མར་འབབ་འགྱོཝ་མས། ང་ར་ཆུང་སུ་ཅིག་སྦེ་སྡོད་པའི་སྐབས་ལུ་འབདན་ས་གནས་འདི་ཁ་ལས་ཉ་ཚུ་ཡང་སྦོམ་ཆུང་ར་ངེ་གི་ལགཔ་བཟུམ་བདུན་དུམ་གྲ་ཅིག་གི་ནང་ན་ར་ལེ་ཤ་ཐོབ་ནི་ཡོད། ད་ཉིནམ་གཅིག་ར་ཉ་བཟུང་རུང་ལྷོདཔ་ཅིག་ར་མི་ཐོབ་པས་ས། ཐོབ་མི་ཚུ་ཡང་ལག་པའི་མཛུབ་མོ་བཟུམ་ཆུང་ཀུ་ཙང་ཙང་ཨིན་པས། ཨ་རྒས། མ་པ་ད་རིས་ང་བཅས་གཉིས་ཁ་རྗེ་བཟང་སྟེ་ཉ་ཐོབ་འོང་ག་ཨིན་མི་ཤེས། ཆུ་ནང་ལུ་ཉ་ར་མེད་པ་ཅིན་ཁ་རྗེ་ག་དེ་ཅིག་བཟང་རུང་ར་ཉ་འདི་མ་པ་ལས་མི་ཐོབ་འོང་མེན་ན། ཁྱོད་ཀྱིས་སླབ་མི་འདི་བདེན་ར་བདེན་པས། ཆུ་འདི་ཁར་ཉ་མ་པ་ལས་མིན་འདུག། ཨ་མ་བལྟ་ཤིག། ང་བཅས་ཀྱིས་ཉ་ཐོབ་པར་ག་དེ་སྦེ་ཐོབ་ནི། ཡ་སི་ཅིག་ཁོང་གིས་བཟུང་འབགཔ་མས། ཨིན་པས་སྨོ་ཤིག། ད་འདི་ཆུ་ནང་ཉ་རྫོགས་ར་རྫོགས་སོ་འདུག། ཨ་པ། ཨ་ནི་འདི་ག་ཅི་གི་སྐད་ཨིན་ན། ག་ནི་ཡང་མེན་མས་ཅེ་ཅེ། ཁྱོད་ཚ་གྱང་མ་ལང་མས། ཨ་དེ་སྦེ་མ་ངུ་ཤིག་ཨ་ལུ་ཚུ། ག་ནི་ཡང་མེད་པས། ཨ་ཞེམ། ཨ་པ་དང་ཨའི་ག་ཏེ་ཡར་སོ་ཡི་ག། ནོ་ནོ། ཨ་པ་དང་ཨའི་ལྟོ་ལེན་པར་ཡར་སོ་ཡི། ཨ་པ་དང་ཨའི་ནམ་ཡང་འོང་ནི་མིན་འདུག་སྟེ། ང་གནམ་མེད་ས་མེད་འདྲོག་པས། ཨ་ཁྱོད་འདྲོག་མི་དགོ། ཨ་ཞེམ་ཁྱོད་དང་གཅིག་ཁར་ཡོད་མེན་ན་ཏེ། ཨ་པ་དང་ཨའི་ད་ལྟོ་ར་ལོག་འཐོན་འོང་། ཡ་ཡ་ཨ་ཞེམ། ཨའི། ཨ་ཙི། ཨའི། ཤེ། ད་རུང་ཨ་ནི་ཅིག་འདི་གིས་ངེའི་ཨ་ལུ་ཚུ་བཟའ་ནི་གི་རྩིས་རྐྱབ་དོ། ང་བཅས་ཚུ་རྒྱ་མཚོ་ཚུ་ལས་རིམ་གྱིས་ཏེ་སྡོད་དགོ་པས་མས། ང་གིས་ད་ལྟོ་བྱ་ཅིག་མཐོང་ཚརཝ་ཅིག་ཨིན། ད་རུང་ཆ་གི་ཅིག་ཚང་གི་མཐའ་མར་འཕུར་སྡོད་ནུག། ཨིན་པས། ང་གིས་འབུཔ་ཅིག་འགྱོ་ས་མཐོང་ཅི། ང་བཅས་གཉིས་ཀྱི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འབད་དགོཔ་འདུག་མས། དེ་མེན་པ་ཅིན་ང་བཅས་གཉིས་ཀྱི་ཨ་ལུ་ལུ་ཧེ་མ་བཟུམ་སྦེ་སྐྱོན་འབྱུང་ནི་མས། ད་ལྟོ་ཡང་ཁྱེད་ཚུ་གིས་ང་བཅས་གཉིས་ཀྱི་སྒོང་རྡོག་ཨརཝ་བརྐུ་མི་འདི་ཅེ་རེ་བཏངམ་ད་ང་གནམ་མེད་ས་མེད་འདྲོགཔ་མས། ཨིན་རུང་དཀོན་མཆོག་གསུམ་གྱི་བཀའ་དྲིན་ལས་ཅེ་ཅེ་དང་ནུ་ནུ་ལུ་སྐྱོན་མ་འབྱུང་ནི་འདི་གིས་དྲག་ཅི། ཨ་ནི་བཟུམ་མའི་རྐྱེན་འདི་ང་བཅས་གཉིས་ཀྱི་ཨ་ལུ་ལུ་འོང་ར་མི་བཅུག། ང་བཅས་གཉིས་ཀྱི་ཨ་ལུ་འདི་ག་དེ་དྲག་དྲག་ཉེན་སྲུང་དང་ལྡནམ་སྦེ་བཞག་ནི་ཨིན། ཁྱེད་ཚུ་ནཱ་ར་སྡོད་མས། ང་ལྟོ་ཅིག་འཚོལ་སོང་གེ། སྐྱེ་ས་སྐྱེ་ད་ཡི། ནགས་ཚལ་ཚུ་ག་ར་མེ་གིས་འཚིག་སྟེ། ངེའི་རྨགཔ་དང་ཨ་ལུ་ཚུ་ག་ཅི་ཡང་མ་འབད་ག་སྨོ། ཅེ་ཅེ། ནོ་ནོ། ཚལ་ཕུ་ནི་གི་སི་ཅག། དེ་མེན་ང་བཅས་ད་ལྟོ་ར་མེ་གིས་འཚིག་ནི་མས། ཡ་ཡ་ཨ་པ། ང་ཕུ་ནི་ཅག་གིན་དོ། ཨ་པ་ང་འདི་ཕུ་མི་ཚུགས་ནི་བཟུམ་ཅིག་འདུག། ཁྱོད་ཕུ་ཚུགས་ཨ། ཨ་ས་གིན། ནོ་ནོ། ཨ་ས་གིན་འདི་ར་ཕུ་ཤིག། ཨ་པ། ཨ་པ་ནོ་ནོ་ཕར་རྒྱབ་ཁར་ལུས་ཏེ། ཡ། ད་འབདན་ང་བཅས་ཀྱིས་ནོ་ནོ་སྲོག་སྐྱབས་འབད་མ་ཚུགས་སྨ་རེ། ཅེ་ཅེ། ཨའི་གིས་མེན་མེན་ན། ཨའི། ཁྱོད་ག་ཅི་འབད་ཨའི། ཝའི་ཝའི་ཨམ་ཁོ་རེ། ག་ཅི་འབད་ད་པོ། ཨ་ནི་ས་ནི་ཡང་ཉེན་སྲུང་མ་པ་ལས་མིན་འདུག། ཁྱེད་ཚུ་ནཱ་ལས་ཡར་སོང་། ཨམ་ཁོ་རེ། ཨའི། ཨའི། ད་ནགས་ཚལ་འདི་མེ་རྐྱེན་ལུ་ཤོར་ཏེ་ལོ་ཡང་ལང་དོ། མ་པ་དེ་བཟུམ་མའི་རྐྱེན་ངན་འདི་ལོག་སྟེ་མི་འབྱུང་འོང་མེན་ན། ཆུ་ཕར་གྱི་ལོ་འདི་ཨ་རྟག་དང་མ་འདྲཝ་སྦེ་མཐོངམ་མས། ནཱ་ཡང་དེ་བཟུམ་མའི་རྐྱེན་ངན་མ་འབྱུང་རུང་བཏུབ་པས། ཨ་པ་ང་འདི་གནམ་མེད་ས་མེད་འདྲོག་པས། ཚ་གྱང་མ་ལང་ཅེ་ཅེ། ང་གིས་ཁྱོད་ཨ་རྟག་ར་ཉེན་སྲུང་འབད་དེ་བཞག་འོང་། གནམ་བྱཱར་འདི་མ་པ་ལས་མེད་པས། ང་བཅས་ཚུ་ལྟོ་འཚོལ་ནི་ལུ་ཐོ་ཕོགཔ་མས། ཨིན་ན་སྨོ་ཨ་པ། ལྟོ་འཚོལ་ས་ཡང་ག་ར་ཆག་པ་འདི་ལྟོ་སྐྱིད་སྐྱིད་ས་ར་སྡོད་དགོ་པས། ང་བལྟ་བ་ཅིན་ནཱ་ལས་འདི་ཉ་ཅིག་མི་ཐོབ་ནི་མས། དེ་སྦེ་ར་སྡོད་པ་ཅིན་ལྟོ་སྐྱིད་འདི་ཤི་ཡང་ཤི་ནི་མས། ཁོང་ཚུ་གིས་ང་བཅས་ཀྱི་ཚང་གི་ཤིང་འདི་བཏོག་བཀོ་ད་ཡི། ད་ག་ཅི་ཟེར་མི་འདི་འབད་ནི་ཨ་པ། ནཱ་ལུ་ཉེན་སྲུང་དང་ལྡནམ་ཅིག་མ་པ་ལས་མིན་ནུག། ས་གནས་གཞན་ཅིག་ཁར་འགྱོ་ར་འགྱོ་དགོ་པས། ཏེ་ག་ཏེ་ལུ་འགྱོ་ནི་ཨ་པ། ང་གིས་ཉེན་སྲུང་ཅན་གྱི་ས་གོ་ཅིག་ཤེས། དེ་ཁར་འགྱོ་གེ་སྨོ་ཅེ་ཅེ། ཅེ་ཅེ། ཨ་ནི་ས་ཆ་འདི་ག་དེ་སྦེ་འདུག། པ་དགའ་ཏོག་ཏོ་འདུག་པ་ཡ་པ། འདི་ཁར་མི་ཡང་མེད་པའི་ཁར་ང་བལྟ་བ་ཅིན་ཆུ་ནང་ལུ་ཉ་ཡང་ལེ་ཤ་འོང་ནི་བཟུམ་ཅིག་འདུག། ཨ་ནི་འདི་ང་བཅས་གཉིས་ཀྱི་ཁྱིམ་གསརཔ་ཨིན་སྨ་རེ། ཨའི་ད་རིས་ནོ་ནོ་དང་ཨའི་ང་བཅས་དང་གཅིག་ཁར་ཡོད་པ་ཅིན་ག་དེམ་ཅིག་དགའ་ཏོག་ཏོ་འོང་ནི་མས་སྨོ་ཨ་པ། ཝའི་ནོར་བུ། ཁྱོད་ནཱ་ལུ་ག་ཅི་འབདཝ། ཨ་ཅོ་ཁྱོད་ར་འདུག་ག། ན་ཧིང་ང་བཅས་གཉིས་ཀྱིས་ནཱ་ལུ་ཆུ་བྱ་ཕོ་དཀརཔོ་ཅིག་མཐོང་ཡི་མེན་ན། ཨིན་ཏེ། དེའི་སྐབས་སུ་འདི་ང་བཅས་གཉིས་ཁ་རྗེ་འབག་སྟེ་སྡོད་ཡི་མེན་ན་ཏེ། ཨིན་མས་སྨོ། ད་བྱ་འདི་ནཱ་ཕར་ཚུར་མ་པ་ལས་མཐོང་ས་མིན་འདུག། ག་ཅི་འབད་དཔ་ཨིན་ན་སྨོ། ཡང་ཅིན་བྱ་འདི་ཚུ་ས་གནས་གཞན་ཁར་འཕུར་ཡར་སོངམ་འོང་། ཡང་ཅིན་ཤི་སོཔ་འོང་ག་ཡང་སླབ་མི་ཤེས་ཏེ། དེ་འབདཝ་ད་ལུ་ག་ཅི་སྦེ་འཕུར་འགྱོ་དགོཔ་ཨིན་ན། ཆུ་བྱ་ཕོ་དཀརཔོ་འདི་ཁོང་ར་རྐྱངམ་གཅིག་སྦེ་སྡོད་དགོ་པའི་བྱ་ཅིག་ཨིན། ཁོང་འཁྱམས་ས་ཡང་མི་ཚུ་མེད་པའི་ས་ཆ་ཆུ་ཡང་ལེགས་ཤོམ་ཡོད་མི་དང་ཉ་ལེ་ཤ་ཡོད་སར་སྡོད་དགོ་མི་ཅིག་ཨིན། ཨ་ནི་ས་ཆ་འདི་ཧེ་མ་དང་ཕྱདཔ་ད་ལུ་གནམ་མེད་ས་མེད་འགྱུར་ཡར་སོ་ནུག། ས་ཆ་འདི་བྱ་འདི་ཚུ་འཁྱམས་སྡོད་ནི་ལུ་སྟབས་མ་བདེཝ་ཅིག་ཨིན་མས། དེ་འབདཝ་ལས་བྱ་འདི་ཚུ་ཡང་སྡོད་ས་གསརཔ་འཚོལ་ཡར་སོཔ་འོང་། ཏེ་ ཁོང་གི་སྡོད་ས་གསརཔ་འདི་ག་ཏེ་ལུ་འོང་ག། བྱ་འདི་ཚུ་མི་ག་ཡང་མེད་པའི་ས་གནས་སྐྱིད་ཏོང་ཏོ་ཅིག་ནང་སྡོད་སྡོདཔ་འོང་། ང་བཅས་ཀྱི་བྱ་འདི་ལོ་ལྟར་ར་ནཱ་ལུ་མཐོང་ཚུགསཔ་བཟོ་ནིའི་དོན་ལུ་ག་ཅི་ར་འབད་ཚུགས་ག། ང་བཅས་ཀྱིས་འབད་ཚུགསཔ་ཟེར་རུང་ར་བྱ་ཚུ་འཁྱམ་ས་འདི་མ་དཀྲོག་པར་བཞག་ནི་དང་གཙང་ཆུ་འདི་ཚུ་ཁམས་ལོག་སི་སི་མ་བཟོ་བར་བཞག་ནི་འདི་ཨིན་ཏེ། ཧེ། དེ་འབདན་ཨ་ནི་སྐོར་ལས་མི་གཞན་ལུ་ཡང་སླབ་དགོ་ནི་མས་སྨོ། སླབ་དགོ་པས། ནོར་བུ་ཁྱོད་ཀྱིས་ཨ་ནི་ལོ་རྒྱུས་ཚུ་མི་གཞན་ལུ་སྤེལ་ནི་ལུ་ཆ་རོགས་འབད་བྱིན་འོང་ག། ང་གིས་ཆ་རོགས་འབད་བྱིན་འོང་ལགས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་བོདྷ་ག་ཡ་གི་དོན་ལུ་དམིགས་བསལ་གྱི་འཐུས་མར་ཕབ་ཀྱི་ཞབས་ཏོག་ཕུལ་དོ་ཟེར་ཨིན་མས། དེ་ཡང་རང་རྐྱང་པའི་འགྲོ་འགྲུལ་འབད་བ་ཅིན་བརྒྱ་ཆ་25་དང་སྡེ་ཚན་ནང་ལུ་མི་ངོམ་གཉིས་དང་གསུམ་ཡོད་པ་ཅིན་བརྒྱ་ཆ་35། དེ་ལས་མི་ངོམ་བཞི་ལས་ལྷག་སྟེ་ཡོད་པ་ཅིན་བརྒྱ་ཆ་50་མར་ཕབ་འབད་དེ་སྤྱི་ཟླ་2་པའི་སྤྱི་ཚེས་29་ཚུན་ཕུལ་འོང་ཟེར་ཨིན་མས། ཁ་གསལ་འགན་ལེན་ཚུ་ཚུད་དེ་ཡོད། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་མཁའ་འགྲུལ་ཚོང་འབྲེལ་ཡིག་ཚང་ནང་ལུ་འབྲེལ་བ་འཐབ་ནི་དང་ཡང་ན་130000་དང་ཝཊསི་ཨེཔ་17130000་ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། སྐུ་གཟུགས་བཟང་པོ་ལགས། ངེའི་མིང་བསོད་ནམས་ཨིན། ད་རིས་ང་གི་སྐྱེ་བའི་ཉིནམ་ཨིན། དྲིམ་ཞིམ་ཏོག་ཏོ་འདི་མས། ངེའི་ཨ་མ་གི་ལྟོ་འདི་ར་ཞིམ་ས། I love you ཨ་མ། ཁོ་ངེའི་ཨ་པ་ཨིན། ང་གི་ཨ་པ་འདི་གནམ་མེད་ས་མེད་ཁེ་ཀོ་ཡོད། I love you ཨ་པ། ད་རིས་ང་གི་ཨ་པ་དང་ཨ་མ་གཉིས་ཆ་ར་ནཱ་ཡོད། ངེའི་སྐྱེ་བའི་ཉིནམ་ཨིན་པ་ཏེ། ང་ད་རིས་གནམ་མེད་ས་མེད་སེམས་དགའ་སྟེ་ཡོད། ཨ་ནི་ངེ་གི་ནུམོ་ཨིན། ཨ་ནི་ངེ་གི་ཨམ་ཅུམ་གྱི་བུ་ཨིན། ང་བཅས་ག་ར་གཅིག་ཁར་སྦེ་རྩེདམོ་རྩེཝ་ཨིན། ང་བཅས་ག་ར་གཅིག་ཁར་སྦེ་བཤལ་འགྱོ་ནི་ཡོད། པིག་ནིག་འགྱོ་ནི་ཡོད། དེ་ལས་ལོ་གསར་ནང་ག་ར་གཅིག་ཁར་སྦེ་ལྟོ་བཟའ་ནི་ཡོད། ག་ར་གཅིག་ཁར་འཛོམས་ད་ང་གནམ་མེད་ས་མེད་སེམས་དགའཝ་མས། ད་རིས་ནངས་པ་རྨགཔ་དང་ཨམ་སྲུ་ཁ་འབྱལ་འགྱོ་བའི་གྱངས་ཁ་དེ་ཡར་སེང་འགྱོཝ་དང་གཅིག་ཁར་ཨ་ལུ་ཕམ་གཅིག་གིས་གསོ་བའི་བཟའ་ཚང་གི་གྱངས་ཁ་དེ་ཡང་ཡར་སེང་འགྱོ་སྟེ་ཡོདཔ་ཨིན། དེ་བཟུམ་མའི་གནས་སྟངས་དེ་གིས་ཨ་ལུ་གི་སེམས་ཚོར་དང་མི་སྡེ་འབྲེལ་བ་ནང་གནོད་པ་བཀལ་ནིའི་ཉེན་ཁ་སྦོམ་ཡོདཔ་ཨིན། དེ་འབདཝ་ལས་ཨ་ལུ་ཚུ་ལུ་ཁོང་གི་ཕམ་ཁ་འབྱལ་འགྱོ་མི་དེ་ཨ་ལུ་ཚུ་གིས་ཟེར་བ་མེན་ཟེར་ཤེས་བཅུག་ནི་དེ་ག་ནི་བ་ཁག་ཆེ། ཕམ་ཁ་འབྱལ་ཏེ་འབད་རུང་རང་གི་ཨ་ལུ་ལུ་བརྩེ་བ་མ་ཉམས་པར་ཁོང་གི་མི་ཚེ་དེ་བརྟན་ཏོག་ཏོ་དང་སྒྲིང་སྒྲིང་བཟོ་ནི་གི་དོན་ལུ་ཕམ་གཉིས་གཅིག་ཁར་འོང་སྟེ་ཕ་མའི་འགན་ཁུར་འབག་ནི་དེ་ཐབས་ཤེས་ལེགས་ཤོམ་ཅིག་ཨིན། དཔེར་ན་རང་གི་ཨ་ལུ་ལུ་དུས་ཚོད་བྱིན་ནི། ཕམ་དང་ཀླད་པའི་གི་ཞལ་འཛོམས་ནང་གཅིག་ཁར་སྦེ་བཅའ་མར་གཏོགས་ནི། སྒྲིག་ལམ་བསྟེན་ནི། དེ་ལས་གཟུགས་ཁམས་འཕྲོད་བསྟེན་དང་ཤེས་ཡོན་བྱིན་ནི་ཚུ་ཚུདཔ་ཨིན། ཕམ་གཉིས་མཐུན་པའི་ཐོག་ལས་གསོ་མི་ཨ་ལུ་དེ་གིས་མི་ཚེ་ནང་གི་གོ་སྐབས་བཟང་པོ་ལེན་ཚུགསཔ་མ་ཚད་ཕམ་གཉིས་གཅིག་ཁར་སྡོད་ནི་མེད་རུང་གཉིས་ཆ་ར་གཅིག་ཁར་འབྲེལ་བ་ལེགས་ཤོམ་བཞག་ཚུགསཔ་ཨིན། དེ་འབདཝ་ལས་ཨ་ལུ་ག་ར་ལུ་དགའ་སྐྱིད་དང་ལྡན་པའི་བཟའ་ཚང་དགོ། Save the Children. ཨན་ཏ་ཤི་བུམ་ཅུ། ཨེ་པཱལ་ཨིན་མས། ཨེ་པཱལ་ཨིན་མས། ཨེ་པཱལ་འདི་ཚོས་གཞི་དམར་པོ་ཨིན་མས་སྨོ། ཨེ་པཱལ་ཨ་ནཱ་བཙུགས་གེ་ད་ཨ་ནཱ། ཨན་ཏ་ཤི་ཨ་ནི་ལ་ཕུག་ལོང་བཏུབ། ལ་ཕུག་བཏུབ། ལ་ཕུག་ཚོས་གཞི་ག་བཟུམ་དཀརཔོ་ཨིན་མས་དཀརཔོ། ད་ག་ར་ནཱ་བཙུགས་ཚར་ཡི་སྨོ། ད་རུང་ཕར་ད་བཙུགས་གེ་མས་ཨ་ནཱ་ལུ་བཏུབ། ལམ་འབདན་ད་ཨན་ཏ་ཤི་ཨ་ནི་ལ་ཕུག་ལོང་བཏུབ། ལ་ཕུག་བཏུབ། ཀེ་བ་ལོང་ཀེ་བ་མས། ཀེ་བ། ཨོའི་ཨཔ་ཁོ་རེ། དེ་སྦེ་ར་ཁ་བྱང་འདི་ནི་མེན་པར་ཞིན་ན་སྦེ་ནཱ་ཨ་ལུ་དང་གཅིག་ཁར་རྩེདམོ་རྩེ་བར་ཤོག་ས། ཡ་ཡ་བཏུབ་ས། འཇམ་ཤོས་ར་རྩེདམོ་རྩེ་ནི་མས་ཏེ། ཨ་ལུ་མཉམ་རྩེདམོ་ག་དེ་མང་མང་རྩེ་བ་ཅིན་ཨ་ལུའི་ལྕོགས་གྲུབ་གོང་འཕེལ་བཏང་ནི་ལུ་ཕན་ཐོགས་སྦོམ་ཡོད་ཟེར་ཞུ་ནི། དེ་འབདཝ་ལས་ཐ་ན་ཨ་ལུའི་ཨཔ་ལས་འགོ་བཟུང་ཨ་ལུ་གཅེས་སྐྱོང་པ་ག་ར་གིས་ཨ་ལུ་མཉམ་ཉིན་ལྟར་བཞིན་དུ་འབྲེལ་བ་འཐབ་དགོཔ་མ་ཚད་རྩེདམོ་རྩེ་དགོཔ་འདི་ཁག་ཆེ། Save the Children. རྒྱལ་ཡོངས་དུས་ཆེན་ཐེངས་116པ་བརྩི་སྲུང་ཞུ་ནི་གི་དོན་ལུ་གཤམ་འཁོད་ཀྱི་ཐབས་ལམ་ཚུ་བཏོན་ཏེ་ཡོདཔ་ཨིན། དེ་ཡང་ནོར་འཛིན་ལམ་དང་ལྕང་ལམ་དེ་ལས་ཆོས་རྒྱལ་ལམ་ཚུ་སྤྱི་ཟླ་12པའི་སྤྱི་ཚེས་16གི་ཕྱི་རུ་ཆུ་ཚོད་6ལས་སྤྱི་ཚེས་17གྱི་ནུབ་མོ་ཚུན་ངོས་འཛིན་ཅན་གྱི་སྣུམ་འཁོར་མ་གཏོགས་གཞན་མི་སྣུམ་འཁོར་ག་བཟུམ་ཡང་འགྲོ་འགྲུལ་འཐབ་མི་ཆོག། སྤྱི་ཚེས་17གྱི་དྲོ་པ་ཆུ་ཚོད་3ལས་སྐྱེལ་འདྲེན་གྱི་ཞབས་ཏོག་ཡོདཔ་ལས་ག་ར་གིས་རང་སོའི་སྣུམ་འཁོར་ཚུ་ངོས་འཛིན་ཅན་གྱི་ས་གོ་ཚུ་ནང་ལུ་བཞག་གནང་། སྐྱེལ་འདྲེན་གྱི་ཞབས་ཏོག་ཡང་མུ་ཏིག་ཐང་སློབ་གྲྭའི་ཐང་དང་རྒྱལ་ཡོངས་ཚོགས་ཁང་དེ་ལས་RCC པར་ཀིང་ལས་ཨོལཌ་UNDP རའུནཌ་ཨེ་བའུཊ་ཚུན་དང་བ་བི་ས་དང་སྡེབ་སི་ལུང་ཏེ་ཕུ་ལས་ཨོལཌ་ཊེག་སི་པར་ཀིང་ཚུན་སྐྱེལ་འདྲེན་འབད་ནི་ཨིན་མས། སྣུམ་འཁོར་བཞག་ས་ཚུ་ཡང་མི་མང་གིས་YHSS དང་ལུང་ཏེ་ཟམ་པ་སློབ་གྲྭ་དེ་ལས་BCTA པར་ཀིང་ནང་བཞག་སྟེ་བརྩི་སྲུང་ཞུ་སའི་ས་གོ་ནང་བྱོན་གནང་། དེ་བཟུམ་སྦེ་ར་BOD གི་ཉེ་འདབས་མཱལ་ཊི་ལེ་ཝེལ་པར་ཀིང་དང་འབྲུག་པི་ཛ་ནང་བཞག་སྟེ་བརྩི་སྲུང་ཞུ་སའི་ས་གོ་ནང་བྱོན་གནང་། དེ་འབདཝ་ལས་ཁྲོམ་ནང་འཁོད་ལུ་སྣུམ་འཁོར་དང་འབྲེལ་བའི་སྟབས་མ་བདེཝ་ཐོན་ནི་ལས་འཛེམ་ཐབས་ལུ་རྒྱལ་གཞུང་འབྲུག་གི་འགག་སྡེ་དང་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་ག་ར་ལུ་དོན་མེད་འགྲོ་འགྲུལ་འབད་མ་གནང་ཟེར་ཞུ་བ་འབདཝ་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་31ལུ་རྩིས་ལོ་མཇུག་བསྡོམས་འབད་ནི་ཨིནམ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་སྤྱི་ཚེས་25གི་ནང་འཁོད་རང་སོའི་དངུལ་ལྷག་ལུས་ཚུ་བཏབ་གནང་ཟེར་ཨིན་མས། ག་དེམ་ཅིག་སྦེ་དུས་ཚོད་ནང་འཁོད་བཏབ་མ་ཚུགས་པ་ཅིན་འབྲུག་མཁའ་འགྲུལ་གྱིས་ཞབས་ཏོག་སྤྱོད་མི་བཅུག་ཟེར་ཨིནམ་ད་དངུལ་ལྷག་ལུས་འབྱོར་བདའ་གི་དོན་ལུ་འབྲུག་མཁའ་འགྲུལ་གྱི་ཡན་ལག་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། སྨན་ལྗོངས་གསོ་རིག་གི་ལས་རྟགས་འདི་སྤྱི་ལོ་2021ལུ་བསྒྱུར་བཅོས་འབད་དེ་ལས་རྟགས་རྙིངམ་འདི་ལག་ལེན་འཐབ་སྲོལ་མེད་ཟེར་ཨིན་མས། མི་ཚུ་གི་གདམ་ཁ་ཆེ་ཤོས་ར་ཡུང་བ་འདི་ཨིནམ་ལས་ཡུང་བ་འདི་འགོ་དང་པ་ར་སྨན་ལྗོངས་གསོ་རིག་གི་ལས་རྟགས་རྙིངམ་འདི་བཙུགས་ཏེ་ཚོང་འབྲེལ་འཐབ་སྟེ་ཡོད་རུང་ཤུལ་ལས་ལས་རྟགས་གསརཔ་སྦྱར་ཏེ་ཚོང་འབྲེལ་འཐབ་ཅི་ཟེར་ཨིན་མས། ཨིན་རུང་ད་རེས་ནངས་པ་ལས་རྟགས་རྙིངམ་འདི་ར་ལག་ལེན་འཐབ་སྟེ་ཁྲོམ་ཁ་ལས་ཕར་སྨན་ལྗོངས་གསོ་རིག་གི་བཟོ་སྐྲུན་འབད་འབདཝ་ཨིན་ཟེར་སླབ་སྟེ་རྫུན་མ་ཚུ་ཚོང་འབྲེལ་འཐབ་ས་མཐོང་ཅི་ཟེར་ཨིན་མས། དེ་འབདཝ་ལས་ཚོང་པ་ཡང་ན་ཚོང་མགྲོན་པ་ཚུ་གིས་ངོས་འཛིན་མེད་པའི་མི་ངོམ་ཡང་ན་ལས་སྡེ་ཚུ་ལས་སྨན་ཚུ་ཉོ་ནི་ལས་འཛེམ་གནང་ཟེར་ཨིནམ་ད་ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མ་འབད་བར་སྟབས་མ་བདེཝ་རེ་ཐོན་པ་ཅིན་སྨན་ལྗོངས་གསོ་རིག་གི་ཉེན་ཁ་མེད་པ་ཟེར་ཨིན་མས། ཁ་གསལ་གྱི་དོན་ལུ་1766925ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་བོདྷ་ག་ཡ་གི་དོན་ལུ་དམིགས་བསལ་གྱི་འཐུས་མར་ཕབ་ཀྱི་ཞབས་ཏོག་ཕུལ་དོ་ཟེར་ཨིན་མས། དེ་ཡང་རང་རྐྱང་སྦེ་འགྲོ་འགྲུལ་འབད་བ་ཅིན་25%དང་སྡེ་ཚན་ནང་ལུ་མི་ངོམ་གཉིས་དང་གསུམ་ཡོད་པ་ཅིན་35%། དེ་ལས་མི་ངོམ་བཞི་ལས་ལྷག་སྟེ་ཡོད་པ་ཅིན་50%མར་ཕབ་འབད་དེ་སྤྱི་ཟླ་2པའི་སྤྱི་ཚེས་29ཚུན་ཕུལ་འོང་ཟེར་ཨིན་མས། ཁ་གསལ་འགན་ལེན་ཚུ་ཚུད་དེ་ཡོད། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་མཁའ་འགྲུལ་ཚོང་འབྲེལ་ཡིག་ཚང་ནང་ལུ་འབྲེལ་བ་འཐབ་ནི་དང་ཡང་ན་1300དང་ཝཊསི་ཨེཔ་17131300གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་14ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་སངས་རྒྱས་སྐུ་མྱ་ངན་འདས་ས་ཚུ་དང་སྤྱི་ཟླ་དང་པའི་སྤྱི་ཚེས་21ལས་ནེ་པཱལ་གྱི་གནས་ཆེན་བྲག་ཕུག་མ་ར་ཏི་ཀ་དང་ལུམ་བི་ནི་དེ་ལས་ཀཐ་མན་ཌུ་གི་ཉེ་འདབས་ཀྱི་གནས་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17334744དང་17860304གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ལས་ཉིནམ་18ཀྱི་རིང་རྒྱ་གར་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི། དེ་བཟུམ་སྦེ་ཉིནམ་12ཀྱི་རིང་ནེ་པཱལ་གྱི་གནས་ཆེན་བྲག་ཕུག་མུ་རི་ཏི་ཀ་དང་མཆོད་རྟེན་བྱ་རུང་ཁ་ཤོར། དེ་བཟུམ་སྦེ་ལུམ་བི་ནི་དང་སྟག་མོ་ལུས་སྦྱིན་དེ་ལས་གནས་གཞན་དང་གཞན་ལུ་འཁྱིད་ནི་གི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་སྤྱི་ཟླ་12པའི་གི་ནང་འཁོད་ག་དེ་མགྱོགས་མགྱོགས་ཐོ་བཀོད་འབད་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17558396ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གྲོང་སྡེ་ལྟ་བཤལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་15ལས་སྤྱི་ཟླ་གཉིས་པའི་སྤྱི་ཚེས་12ཚུན་ཉིན་གྲངས་28ཀྱི་རིང་རྒྱ་གར་རྡོ་རྗེ་གདན་གྱི་གནས་རྩ་ཅན་ཚུ་མཇལ་ཞིནམ་ལས་ནེ་པཱལ་ལུ་གནས་སྐོར་འཁྱིད་ནི་ཟེར་ཨིན་མས། མཇལ་འདོད་ཡོད་མི་འབྲུག་མི་ཚུ་གིས་ཕུན་ཚོགས་དབངམོ་དང་གཅིག་ཁར་7747794དང་ཡང་ན་1761135དང་དེ་ལས་drukcitytour@gmail.comགི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་འགྲོ་འགྲུལ་ངན་སྤྱོད་ཚུ་ཡོད་ཟེར་ཨིན་མས། བདེ་བ་ཅན་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་11ལས་ཉིན་གྲངས་17གྱི་རིང་རྡོ་རྗེ་གདན་ལུ་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ནཱ་ལེནྡྲ་བྱ་རྒོད་ཕུང་པོའི་རི་ཤ་བ་རིའི་བྲག་ཕུག་དུར་ཁྲོད་བསིལ་བའི་ཚལ་སངས་རྒྱས་ཨོམ་བགྲང་ས་ལོ་དྲུག་དཀའ་བ་སྤྱད་ས་ཆུ་མོ་གངྒཱ་དང་ཝཱ་ར་ཎ་སིའི་མཚོ་པདྨ་སངས་རྒྱས་སྐུ་མྱ་ངན་ལས་འདས་ས་ཡངས་པ་ཅན་མཆོད་རྟེན་རྣམ་དག་དྲུག་མ་ཎི་ཀ་རན་ཚ་ཆུ་ཚུ་ཡང་མཇལ་ཚུགས་ཟེར་ཨིན་མས། མཇལ་འདོད་ཡོད་མི་ཚུ་གིས་177900དང་17444421གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་17ལུ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་བར་འོང་བའི་སྐབས་གཤམ་འཁོད་ཀྱི་གནད་དོན་ཚུ་ཐུགས་ཁར་བསྣམ་གནང་ཟེར་ཨིན་མས། འཛུལ་སྒོ་ཡང་དེ་ཚེ་དྲོ་པ་ཆུ་ཚོད་2ལུ་རྐྱངམ་ཅིག་ཕྱེ་ནི་ཨིནམ་ལས་དེ་གི་ཧེ་མ་འོང་མ་གནང་ཟེར་ཨིན་མས། དེ་ཡང་འཛུལ་ས་ཚུ་ཡང་ལྷོ་ཕྱོགས་ཁ་ཐུག་ལས་འོང་མི་ཚུ་གི་དོན་ལུ་ཡར་རྒྱས་པ་ལ་ཛ་རའུནཌ་ཨེ་བའུཊ་དང་དབུས་ཕྱོགས་ལས་འོང་མི་ཨིན་པ་ཅིན་མེན་ཊ་རེ་ཕིག་དེ་ལས་བྱང་ཕྱོགས་ལས་འོང་མི་ཨིན་པ་ཅིན་NPPF བིལ་ཌིང་རའུནཌ་ཨེ་བའུཊ་ཚུ་ཨིན་མས། དེ་བཟུམ་སྦེ་སྔོ་ལྗང་ཚུ་གིས་གྱི་ཅུང་དང་འབག་ཆས་ལ་སོགས་པ་ཚུ་འབག་མི་ཆོག་ཟེར་ཨིན་མས། ངོས་འཛིན་ཅན་གྱི་མི་ངོམ་ཨིན་ན་མ་གཏོགས་དེ་མིན་པར་བཏབ་ནི་གི་ཅ་ཆས་ཚུ་འབག་མི་ཆོག། མི་ངོམ་ག་ར་འབད་རུང་ཆང་དྲངས་ཏེ་འོང་པ་ཅིན་ནང་ན་འཛུལ་མི་བཅུག། ག་དེམ་ཅིག་སྦེ་བྷུ་ཊཱན་ཨེཔ་ཀིའུ་ཨར་ཀོཌ་གི་ཐོག་ལས་ཐོ་བཀོད་འབད་དེ་མེད་པ་ཅིན་ནང་ན་འཛུལ་མི་བཅུག་ཟེར་ཨིན་རུང་ཐོ་བཀོད་འབད་མ་ཤེས་པའི་མི་ཚུ་ལུ་སྒོ་ར་ཁར་རྒྱབ་སྐྱོར་ཚུ་བྱིན་འོང་ཟེར་ཨིན་མས། ཁྱབ་བསྒྲགས་འདི་ཡང་མི་མང་གི་ཉེན་སྲུང་བདེ་སྒྲིག་འབད་དེ་འབྲུག་གི་རྒྱལ་ཡོངས་དུས་ཆེན་ཐེངས་116པ་ཕུན་སུམ་ཚོགས་ཏོག་ཏོ་སྦེ་བརྩི་སྲུང་ཞུ་ཐབས་ལུ་འབདཝ་ཨིན་ཟེར་ཨིན་མས། ན་གཞོན་ལྕོགས་གྲུབ་ལས་ཚོགས་ཀྱིས་གསལ་བསྒྲགས་འབད་མི་ནང་སློབ་དུས་2024ལས་26ལོའི་དོན་ལུ་ཡུ་ནེ་སི་ཀོ་Madanjit Centre for South Asia ལུ་Water Resources Engineering and Management ནང་ལུ་Master in Science Degree སྦྱང་ནི་གི་ས་སྟོང་ཡོད་ཟེར་ཨིན་མས། ཁ་གསལ་དང་ཁྱད་ཚད་ཚུ་གི་དོན་ལུ་https://umcsawm.uom.lk/ནང་ལུ་གཟིགས་གནང་ཟེར་ཨིན་མས། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་སྤྱི་ཟླ་12པའི་སྤྱི་ཚེས་30གི་ནང་འཁོད་bhutanoi@gmail.comནང་ལུ་བཏང་གནང་ཟེར་ཨིནམ་ད་ཡང་ན་ཡིག་ཚང་གི་དུས་ཚོད་ཁར་32847ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་ཨར་ལས་ས་གནས་ས་ཁོངས་འཆར་གཞིའི་འོག་ལུ་སྔོ་ལྗང་ཚུ་གིས་ས་ཆ་ཚུ་བརྗེ་ནི་དང་བཅད་མཚམས་བཅད་ནི་གི་ལཱ་ཚུ་སྤྱི་ཟླ་11པའི་སྤྱི་ཚེས་13ལས་འགོ་བཙུགས་ཏེ་སྤྱི་ཟླ་12པའི་སྤྱི་ཚེས་15ལུ་མཇུག་བསྡུ་འོང་ཟེར་ཨིན་མས། དེའི་དོན་ལུ་སའི་ཇོ་བདག་ཚུ་ལུ་འགྲུལ་འཕྲིན་དང་ཡང་ན་མི་སྡེ་བརྡ་བརྒྱུད་ཀྱི་ཐོག་ལས་བརྡ་སྐུལ་ཚུ་འབད་དེ་ཡོད་རུང་ལ་ལུ་ཅིག་གིས་དེ་ནང་ལུ་བཅའ་མར་མ་གཏོགས་པར་ཡོད་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་སའི་ཇོ་བདག་ཚུ་གིས་སྔོ་ལྗང་དང་ཡང་ན་དབང་ཚད་སྤྲོད་དེ་ཡོད་པའི་ངོ་ཚབ་ཚུ་སྤྱི་ཟླ་12པའི་སྤྱི་ཚེས་31གི་ནང་འཁོད་གཏང་དགོ་ཟེར་ཨིནམ་ད་དེའི་ཤུལ་ལས་འོང་པ་ཅིན་འཐུས་ཚུ་སི་ཀོ་ཝེར་ཕིཊ་གི་ཐོག་ལས་སྤྲོད་དགོ་ཟེར་ཨིན་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མ་འབད་བར་ཤུལ་ལས་བྱ་ཐབས་མ་བདེཝ་རེ་བྱུང་པ་ཅིན་ཁྲོམ་སྡེ་གིས་ཉེན་ཁ་མི་འབག་ཟེར་ཨིནམ་ད་ལས་འཆར་ཚུ་www.phuntsholm.bt ནང་ལུ་བཙུགས་ཏེ་ཡོད་ཟེར་ཨིན་མས། ཁ་གསལ་གྱི་དོན་ལུ་ཚེ་རིང་བསམ་གྲུབ་དང་གཅིག་ཁར་17664523དང་པདྨ་རྣམ་རྒྱལ་དང་གཅིག་ཁར་176055800། དེ་ལས་ཚེ་དབང་རྟ་མགྲིན་དང་གཅིག་ཁར་17342820དང་དྭངས་ཆུ་འབྲུག་པ་དང་གཅིག་ཁར་17662789གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། Kuzuzangpo, you're watching the English news with me, Kipchu. In the headlines. Her Majesty Queen Mother Dorji Wangmo Wangchuck graces Druk Wangyal Festival. Tsirang starts mass papaya cultivation. And Dragon Strikers win BCCB Super League 2023. Her Majesty the Queen Mother Dorji Wangmo Wangchuck, accompanied by other members of the royal family and dignitaries, graced the 13th Druk Wangyal Festival at Dochula in Thimphu today. The festival showcases unique mask dances. Despite the snowfall this morning, hundreds of people and tourists attended the festival. The festival was instituted in 2011 as a tribute to His Majesty the Fourth Druk Gyalpo and the country's three armed forces. ང་བཅས་ར་གི་མི་དབང་རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་མཆོག་གིས་ཏེ་ནཱ་ལུ་2003་ལུ་མར་མཆོད་རྟེན་ Her Majesty Queen Mother Dorji Wangmo Wangchuck in 2003 built the 108 stupas. Then in 2004, the Druk Wangyal Lhakhang was built and completed in 2008. Because of time constraints, the festival was only established in 2011. The stupas, the Lhakhang, and the festival were all named as Druk Wangyal as a tribute to His Majesty the Fourth Druk Gyalpo and the three armed forces in the country. རྒྱལ་ཁ་ཐོབ་པའི་གི་རྗེས་དྲན་བཟུམ་ཅིག་སྦེ་ཏེ་2011་ལས་འགོ་བཙུགས་ཏེ་བཙུགས་གནང་ཡི་ཟེར་ཞུ་ནི་སྦེ་ཨིན་ལགས། The Wangdue Phodrang District Court sentenced a 34-year-old man to 9 years in prison for burglary on Monday. According to the judgment, the convict was found guilty of breaking into an office and a house at Thangu village in Thecho Gewog. The man stole a pair of gold-plated silver koma with its japta from the house, according to the verdict. The incident took place in November last year. The man, who is from Ribesa in Wangdue Phodrang, is a repeated offender. The court also ordered him to return the stolen items to the owner within 1 month from the day of the judgment, or he will have to pay the victim 32,000 ngultrum. Tsirang now adds papaya to its range of farm produce grown in masses. The farmers of Sergethang Gewog are growing papaya in some 20 acres of land. The fruits will be harvested towards the end of the month. It is the first time the farmers are venturing into mass papaya production. The farmers of Sergethang May, Tashithang and Norbugang Gewogs in Sergethang Gewog planted some 15,000 papaya seedlings in June this year. The papaya trees, though short, can be seen bearing fruits, which will have pink flesh once mature. The Gewog Agriculture Extension Office is expecting around 40 metric tons of papaya. ཨམ་ཅུ་ཀུ་ལི་ཆ་ལུ་ཨ་ནི་བཟུམ་མའི་གི་ནང་གནམ་མེད་ས་མེད་ཁོང་གིས་བཙན་སུ་མི་སྐྱེ་ལགས། Due to small land holdings, farmers here don't take much interest in growing fruits like mango and oranges. This is because they also have to grow other crops. Papaya trees start bearing fruits after 6 to 7 months of plantation. That's why they grow them. ད་མ་དུ་ཕ་ལ་དེ་ཧིབ་ཅི་ཟླཝ་ལྔ་དང་དྲུག་གི་ནང་འཁོད་ནང་། Since the farmers can harvest the fruits as early as 6 months after plantation, they say they can earn good income from the fruit. ང་བཅས་ར་སབ་ཇི་བིཛ་ནེསི་འབད་མི་ཅིག་འབད་དེ་ལས། We were able to sell papaya easily when we took them to market along with vegetables. So we thought that we could earn more if we could grow the fruit in huge quantities. Some of the papaya trees have already started fruiting. I received almost 3,000 seedlings from the Gewog Agriculture Extension Office. ང་བཅས་ཨེག་རི་ནང་ལས་བསྡོམས་ཏེ་3,000་དེམ་ཅིག་ལེན་ཡི་ལགས། ཇུ་དོང་སི་ར་ནོ་མེ་ལ་ས་ང་གི། I am expecting a better market for my papaya. This is because in Tsirang we are focusing only on organic production and we are not using fertilizers. Usually, papayas from Tsirang are tasty. Moreover, this time we got hybrid seeds from the Gewog Agriculture Extension Office. We are told that the fruits will be bigger, unlike the ones that we have grown earlier. फलमा हेर्दा नि मलाई थाहा भयो। The Green Climate Fund and the Bhutan Ecological Society provided financial support to buy papaya seedlings. The agriculture officials say farmers have to discard the existing papaya trees after 2.5 years and plant new trees. For Pema Tshewang in Tsirang, this is Deki Lhazom for BBS News. Now, hazelnut growers in Dagana are now asking compensation for the time and resources they have invested in cultivating hazel without any returns. Most trees in the district are a decade old now. However, the Mountain Hazelnuts Venture says compensating the farmers is not possible. The company is instead implementing measures to speed up the fruiting of the hazel trees. Most of the growers in Dagana started planting hazelnuts in 2014. Like in other districts, growers were assured that the plants would start to bear nuts after 3 years of plantation. A decade on, there are no signs of hazelnuts. There are more than 100 hazelnut growers in the district. Last month, several frustrated growers asked compensations from the company. Now, out of the four stems here, only one stem has survived. Only one grafted stem has survived. And all these 3 years, again, the company seems to be experimenting at the cost of the farmers. Annually, it requires at least ngultrum 30,000 to take care of the plants. Yet, there is no fruiting even after a decade. So, be it the government or the company, we would be thankful if we are provided some support. उनीहरूले ग्राफ्टिङ गर्छु भन्दा पनि अब नहुनेछ, हामी नगर्ने, अब खर्च कम्ती बेसी मात्रै। The company wanted to graft the plants again, but we said that we don't want to do it anymore. It is just an extra expenditure from our side. So we are asking them if there is any possibility for us to get a compensation for the loss we have incurred all those years. मन मरेर अलिक यसलाई बुसिङ गर्नु छोडेको छ। अब नानीहरूले मान्दैन, यति खर्च मात्रै बेसी भयो। Despite the frustration, there are still a few of them consistently taking care of the plants. ད་ཧ་ཛལ་ནཊ་ཀྱི་འདི་ད་ང་བཅས་མི་སེར་གྱིས་འདི་སྤྲོ་བོ་འདི་བཏོན་ཡི་ལགས། སྤྲོ་བོ་བཏོན་ག་དེ་ཅིག་འབད་དེ་འབད་རུང་ཏེ་གདོང་མ་བཏང་ནི་མེད། We put a lot of dedication and interest in nurturing the plants. However, there is no reward in return. When I talk with the growers from my area, everyone says the company has to explore possibilities to compensate the growers. ཀམ་པ་ནི་གི་ཁ་ཐུག་ལས་ཏེ་ད་ལྟོ་ཚུན་ཚོད་ལཱ་འབད་བའི་གི་རྒུད་འཐུས་ཅིག་གནང་ཚུགས་པ་ཅིན་ཏེ་མི་སེར་ཡམ་ཤུགས་ཀྱི་སྐྱིད་སྡུག་ར་ཨ་ནི་ཨིན་མས། ད་ལྟོ་ཚུན་ཚོད་ཏེ་འདི་ནང་ལུ་ལཱ་འབད་དེ། ད་ང་གིས་འབད་བ་ཅིན་གཞན་མ་པ་འདི་ད་འབད་བཀོ་ར་བཏུབ་ནི་མས་ད། I thought maybe we should uproot the plants, but the officials of Mountain Hazelnuts told us to take care of the plants this year. They said they would make sure to visit the farms in January next year to graft the plants. ཏེ་འཐུ་བ་འོང་ནི་ཟེར་སླབ་སྟེ་ཏེ་ད་བཞག་ནི་སྦེ་ར་ཐག་བཅད་རེ་ད་ལགས། On the other hand, the Mountain Hazelnuts Venture said the project is a work in progress and that they have strategized methods to address the issue. However, the company said compensating the farmers for delays in plants bearing nuts is neither feasible nor suitable. Yeah, we empathize and understand the challenges our growers are facing and share in their frustration. But we do remain steadfast in our commitment to finding a lasting solution, building a sustainable Bhutanese hazelnut industry. Both parties took risks and made investments, and the company has faced significant financial strain because our expenses to date have far outweighed our revenues. But despite these climate challenges, we remain dedicated to the long-term success of our partnership. To address these issues, we're investing hundreds of millions of ngultrum into growers' fields to rectify these varietal concerns and ensure a sustainable hazelnut yields into the future. The company said the main problem is that some types of hazel need a specific amount of chill hours during winter. However, at lower altitudes, because of warmer winters, which the company associate with global warming, this chilling effect is supposedly not working. The company said this affects older orchards, slowing down nut production, and will never be commercially productive without grafting climate-compatible varieties, which is called orchard conversion. ང་བཅས་ཀྱིས་ད་ལྟོ་ལས་རིམ་གཉིས་ནང་གདོང་མ་བཏང་མ་བཏུབ་མི་ལས་བརྟེན་ཏེ་ལས་རིམ་གཉིས་འགོ་འདྲེན་འཐབ་སྟེ་ཟེར་ཞུ་ནི་ལགས། ད་ཨ་ནི་གི་ཐབས་ལམ་དང་ཐབས་ཤེས་ཀྱི་དོན་ལས་ཟེར་ཞུ་ནི་ལགས། For those trees that have not started fruiting, we have initiated two methods. In places below 2,400 meters above sea level, we initiated a grafting and pruning program. For places above 2,400 meters above sea level, the program includes improving the orchard. We started the program in 2022. These initiatives will help the tree bear nuts. ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་ལྟོ་གི་ང་བཅས་ཀྱིས་ཨ་ནི་འདི་ངེས་པར་དུ་ང་བཅས་ཀྱིས་རྡོག་མ་བཏགས་བཏུབ་མི་གི་ཤིང་ཅིག་ར་ཨིན་ཟེར་ཞུ་ནི་ལགས། The company said over the past 2 years, the company has been testing a climate grafting program to address this. Based on results of the pilot program, the company said it is now expanding the program to all the growers. The company plans to expand the program nationwide over the next 5 years. The program targets a total of 4,000 acres of hazel for conversion by 2027. The company said 20 new staff are being trained who will be deployed across the country to implement the program. Hazel trees are grown across 18 districts in the country. Despite the fruiting issue, the company said it exported over 3,500 kilograms of hazelnuts to Australia last year and around 5,000 kilograms this year. For Singye Dema and Devika Pradhan, this is Sonam Yuden for BBS News. Residents of Trashiyangtse are still waiting for the construction of the 600 megawatt Kholongchhu hydropower project to resume. Among the several benefits the project is expected to bring, the people are also looking forward to the completion of a road maintenance project in Khamdang Gewog. The widening and blacktopping of more than 16 kilometers of the highway was being carried out by the project until it was put on hold in 2022. This portion of the road between Borbula and Buyang is quite inconvenient to drive through. In the dry winter months, the 4-kilometer stretch remains dusty, and in the summer, it becomes muddy and full of puddles. The Kholongchhu project started works on the 16.6-kilometer stretch from Doksum to Buyang in 2018. After the completion of the widening works, the blacktopping of the highway was started. But then the project was stopped, citing management and cost escalations, among other issues. As for the highway, blacktopping was finished only on 12.5 kilometers of the stretch. Commuters say driving along the remaining unpaved stretch has become risky. During the summer, it becomes very muddy and it is very difficult for vehicles to pass through. Then there's a cliff over there with big boulders that could fall down anytime. It could result in a fatal accident one day. If the road is maintained and blacktopped, people of six gewogs will be benefited. It isn't much of a problem for the big vehicles, but small ones have to really struggle. There is a depression pond right in the middle of the road at Buyang, and it is difficult for small vehicles to cross it. The Department of Surface Transport says they are taking over the leftover work. The subdivision office has already completed the survey and estimations and is planning to start the works as soon as the budget is released from the head office. For Ngawang Tenzin in Trashiyangtse, this is Deki Lhazom for BBS News. People of Tanzama and Satsulu villages in Nurbugang Gewog of Pema Gatshel are counting the days to drive on a paved farm road. The long-awaited blacktopping works are underway and are expected to be complete by June next year. Once complete, the farm road will be one of the first farm roads to be blacktopped in the district. The blacktopping works are in full swing along the 8-kilometer farm road that starts from the old check post at Rinchethang. The machines at the crusher plant are seen busy making aggregates and materials for the blacktopping work. The concrete mixture truck is preparing concrete to construct drains along the road. Base course laying works are complete. With the works inching closer to completion, villagers are excited as they will no longer have to put up with the bumpy ride. The road condition will become good after blacktopping. We won't be facing problems while travelling. The paved road will help farmers have access to markets for their farm produce. We can also reach the hospital within a short period. Even taxi drivers refused to come here, saying that the road is bad. Once blacktopped, we hope to get taxis at a cheaper rate. We would be thankful if the works are completed before the rainy season. The paved road will benefit some 70 households in Tanzama and Satsalu. More than 64 million ngultrum has been allocated for the blacktopping works. For Thinley Dorji in Pema Gatshel, Kinzang Lhaden, BBS News. Similar to our earlier reports from a few districts, residents of Trashiyangtse are also struggling to get access to proper medication due to the lack of a medical shop. The only pharmacy in the district closed down a few years ago due to poor business. This has left the people with no other option than to travel to neighboring districts or rely on relatives to send them the medicines which they cannot get from the hospital. In Trashiyangtse, even for a simple medical problem, a person has to go to the hospital to get medication. This is because the district has been without a pharmacy for the past 2 years. Currently, Trashiyangtse residents have been traveling to nearby districts such as Mongar and Trashigang or asking their friends and relatives in Thimphu to send them the medicines. Whenever we fall sick, be it an adult or an infant, it is difficult to get medicines here. We have to go all the way to Trashigang or Thimphu. Even for headaches or fever, we have to go to the hospital for medication. ཕར་སྨན་ཁང་ནང་འགྱོ་དེ་ལས་ཅམ་ཅིག་ཐོབ་ཚུགས་པས་ལགས། ཏེ་མ་2017-18 ནང་ནཱ་ལུ་ཅིག་ཡོད་ལགས། We had a shop here. It was run by a couple and they were experienced. So they prescribed us medicines for minor illnesses. But they closed the shop and went to Australia. Now people go to Trashigang and Mongar to buy medicines. Most of the time, people bring their medicines in bus from Thimphu. In every bus from Thimphu, we see many parcels containing medicine. བཱས་ནང་ཌེ་ལི་སྨན་འོང་ལགས་ཕར་ལས་ཚུར་ང་བཅས་ཏྲ་ཤི་ཡང་སི་སྨན། It is very problematic without a medical shop here. We have to travel very far to buy medicines, and it is difficult for people like us. It would be really beneficial if someone opens a pharmacy in the locality. According to the district hospital, they have enough essential drugs at the hospital, and during emergencies, they manage from hospitals in other dzongkhags. The problem, it seems, in regard to minor illnesses, which require over-the-counter medicine that is both convenient and time-saving for the people. However, officials say they have not seen any interested individuals wanting or planning to open up shop in the district. For Ngawang Tenzin in Trashiyangtse, this is Tashi Dekar for BBS News. The Dragon Strikers are the winners of the Bhutan Cricket Council Board BCCB Super League 2023. They defeated the Druk Chargers in the finals played on Sunday. They were presented the championship trophy and a cash prize of 300,000 ngultrum. The runner-up was given 120,000 ngultrum. Individual prizes were also awarded to top performers. Eight teams took part in the tournament, which started in October. Now a reminder of the headlines. Her Majesty Queen Mother Dorji Wangmo Wangchuck graces Druk Wangyal Festival. Tsirang starts mass papaya cultivation. And Dragon Strikers win BCCB Super League 2023. In the weather forecast from the NCHM, mostly cloudy to cloudy weather is expected over the country tomorrow, with light snowfall likely over high altitude areas. And on Friday and Saturday, partly cloudy weather is expected over the country. And that's it from the newsroom for now. You can get all our stories on our website, bbs.bt, and our social media accounts. Take care and goodbye. The State Trading Corporation of Bhutan Limited requests all its Bhutanese authors who are interested in selling your books published in English in Dhaka, Bangladesh, to visit the corporation's head office at Babesa in Thimphu, along with sample copies on 20th of December 2023 at 10 a.m. The TashiCell announces the National Day Extravaganza giveaway. Recharge a minimum of Ngultrum 99 till 16 December 2023 and stand a chance to win an iPhone 15 Pro Max, iPhone 15 Pro, iPhone 15 or 150,000 MB data. With every recharge, you will receive a unique ticket number which will be used to select the winners. The winners will be announced on 18 December 2023. For more information, visit TashiCell website at www.tashicell.com or call 7700. The Druk Air Corporation Limited will be closing the financial year on 31st of December 2023. Therefore, they notify all its valued customers to kindly settle the outstanding amount within 25th of December 2023. Any part failing to settle the outstanding amount shall be restricted from accessing its services. Debtors are kindly requested to obtain balance confirmation certificates from respective branch offices. The Menjong Sorig notifies its valued customers and consumers that the logo of Menjong Sorig Pharmaceuticals Corporation Limited has been changed since 2021 to improve the overall brand image of the company. The old logo is no longer used by MSPCL. One of the favorite products of its consumers is turmeric capsules. They are the first one to introduce the product in the market initially with the old logo. While they have changed the labeling of the bottle with new logo, they could see some turmeric bottles with its old logo in the market claiming to be manufactured by Menjong Sorig. Therefore, Menjong Sorig will not be responsible for any mishap occurring due to consumption of such product. For authenticity, please call 17669250. The Department of Culture and Dzongkha Development notifies the public that access to Dechephu Lhakhang will be restricted to general public from 7 p.m. on 17th of December 2023 to 3 p.m. on 18th of December 2023. Subsequent to this period, the Lhakhang will resume normal public access. This temporary restriction is in place to facilitate an event to commemorate the 116th National Day within the premises. They seek the understanding and cooperation of the public during this brief period of restricted access. The Bank of Bhutan notifies its valued customers that the branch offices of BOB will be closed on 1st of January 2024 for year-end closing. However, you can continue to access the services through its digital platforms, including mBoB, ATM, and internet banking. They remain grateful for your continued support. The Organization for Youth Empowerment, Thimphu, invites application from eligible Bhutanese nationals for the 2024 to 2026 intake for MSc degree in Water Resources Engineering and Management at the UNESCO Madanjit Center for South Asia Water Management, University of Moratuwa, Sri Lanka, in collaboration with South Asia Foundation. Bhutanese nationals fulfilling the criteria may submit documents to the email bhutanoye@gmail.com within 30th of December 2023 or contact at 328470 during office hours. The Drukair Royal Bhutan Airlines is delighted to announce exclusive promotional fares for the sacred destination of Bodh Gaya. Enjoy 25% off for solo travelers, 35% discount for groups of two or three, and a phenomenal 50% off for groups of four or more. The offer is applicable for both one-way and round trips until February 29, 2024. Terms and conditions apply. For more information and bookings, please visit Drukair's nearest sales office or dial their toll-free number 1300 or connect them through their WhatsApp number 17131300. Huh? Hello. What are you doing here? Shh! Lower your voice, or else they will fly away. Why are we whispering? What are you doing? I'm a birder. I'm watching a bird right now. Birder? What is that? A birder is a person who observes and identifies birds in their habitat. Basically, I'm a bird watcher. What are you watching right now? Do you want to see it? What is this bird? I've never seen it before. That is the white-bellied heron. Do you see its white belly? That's where it got its name from. White-bellied? Yes. Do you like birds? I don't know, but it would be fun if I could fly like them. Okay. Would you like to know more about white-bellied heron? Sure. White-bellied heron is one of the rarest herons in the world and is one of the critically endangered birds. Critically endangered? Yes, there is just a handful of population found only in Bhutan and two other neighboring countries in the world. It's just disappearing. Disappearing? Oh, that's very sad. Do you know this bird is very important? Its presence signifies the good health of our ecosystem and the pristine environment. We are very lucky to see it here today. It is an auspicious sign. Wow, really? Yes. This bird is like our national wealth, and it's everyone's responsibility to protect it. This bird is very special. I got lucky getting to see this bird today. Seeing this bird just made my day. Yes, we got lucky today. By the way, what's your name? I'm Norbu. Okay. Do you live around here? Yes, I'm visiting the dzong today. Nice. White-bellied heron. I just hope I get a good number of fish today. My kids must be starving. Oh no! The river is completely polluted. It was not like this before. Ah, I don't think I'll get any fish here. I better go to a different spot. This place has changed a lot. I can't even recognize it anymore. I can't believe I got competition both in the water and sky. I wonder how I will get fish today. Anyways, I must try my best. I can't let my family starve after all. This spot looks good enough to catch some fish. I don't think I'll be safe here. I better get out of this place. It's just not my day today. Huh? What is that noise? What's happening? Oh my God, what are these people doing here? They are destroying our forests and polluting the river. No wonder we don't get any fish. Mother, mother, I'm hungry. My Chichi, can you wait for a while? Your father must be on his way with some food. My dear, where have you been? Our babies are starving. Sorry for making you all wait. There are barely any fish in the river now. Really? Wait, let me go and check once. Be careful on your way. There's a construction going on. Don't worry. I'll be careful. You take good care of our babies. Oh, people just keep coming here now. Father, can I have some more food, please? Children, can you wait? Your mother will be here any minute with food. Father, why do we always have to worry about food? It was not always like this, my Cheche. You know, once this place was beautiful and peaceful. There were many of us and no humans. We used to get plenty of fish and lived happily. However, these happy moments are all but memories now. What's taking her so long? I hope she's fine. I don't enjoy fishing as much as I did before. Why, grandfather? Now I find fishing tiring. I noticed that the fish population in our area is decreasing every year. When I was a kid, we used to get tens of kilos of fish within a few hours, and that's also the size of my wrist. Now, we hardly get a bucket full of fish in a day, and all are finger-sized only. Who knows? We might be lucky today. We will get tens of kilos of fish today, just like your olden times. Grandson, no matter how lucky we are, we will not get any fish if there are no fish in the river. You're right. There are no fish in the river. Look at the river bank. How are we supposed to get fish when these cunning men take them all? True. This is why we never get good amount of food. What was that sound, Father? Nothing, my dear. There is nothing to worry about. Don't cry, my babies. It's going to be all right. We're here with you. Sister, where did our parents go? They went to collect food, Nono. Why have they not returned yet? I'm scared, sister. Don't be scared, Nono. I am here with you. They will be here soon. Okay, sister. Help! Help! Please help us! These monkeys, they have come again to harm my children. We should be wary of predators. Just now, I chased away a monkey. An eagle was hovering around the nest as well. Yes, we should be cautious. I also saw a snake passing by. I don't want our tragic past to repeat. Those were the most frightful days that we ever had. That horrible day when the monkey stole our eggs. I'm so grateful that Chichi and Nono are with us today. We will not let this happen again. We will protect our babies no matter what. My dear, I'm going to look for food. Okay, but be careful. Oh my God, the whole forest is on fire. I hope my husband and babies are safe. Chichi! Nono! You must fly right now! The fire will reach here any time! I'm trying my best! Father, I can't fly! I'm just scared! Nono! Flap your wings! We must get out of here! Father, please save me! Father, where is Nono? I'm sorry, my dear. I couldn't save our Nono. Chichi, isn't that your mother's voice? Yes, it is, Mother. But where is she? Mother! Mother! My dear, what happened to you? This place is not safe anymore. Leave this place. My dear! It has been a year since the forest fire incident. I hope such a horrible incident doesn't happen again. Look at the other side of the river, Father. It looks so different now. I hope it doesn't happen to this side as well. It's so scary. Don't worry, Chichi. I will always protect you. Ah, Chichi, I don't like summer. It affects our feeding. Yes, Father. All our feeding areas are washed away and it is very difficult to survive. We'll not get any food here. If this continues, we're going to starve to death. Father, they have cut down our nest tree as well. What should we do now? We have to look for a new place now. It is not safe here anymore. Where will we go then? I know a place. Let's go there, Cheche. Cheche, what do you think of this place? This place looks wonderful, Father. There are no people around. I think there are lots of fish in the river. This is our new home now. It is wonderful, but I wish Mother and Nono were still here with us today. We would have lived happily. Hi, Norbu. What are you doing here? Oh, hi again. Do you remember we saw the white-bellied heron once, right? Yes, yes, we did. We were lucky that time. Yes, but I don't see the white-bellied heron anymore. I wondered what happened to it. Maybe they all left this place or they are dead, but I'm not sure. That's unfortunate. But why did they leave? Norbu, white-bellied heron are solitary birds. They need a quiet place and a fresh river with plenty of fish to survive. Look around, Norbu. This place has changed so much now. It is not suitable for them anymore. They might have left for a new home. I wonder where they are right now. Somewhere quiet and peaceful, Norbu. So, what can we do to see and bring the white-bellied heron back? The best thing we can do is not disturb their natural habitat and not pollute rivers. This way we can bring them back. I think we must spread this message. They're special birds after all. True, Norbu. We should tell everyone. Will you help me spread the message? Yes, I'll help you. The Royal Bhutan Police requests general public to ensure and bear in mind the following while coming to witness 116th National Day celebration at Changlimithang Stadium on 17th of December 2023. The entry gates will be opened only at 2 a.m. and not to come before the opening time. Three access control points to the celebration venue are designated as follows: Yarkhey Plaza roundabout for the public coming from south, main traffic for central, and roundabout near NPPF building for the public from north. Not to carry any weapons like knife, lighter, and any other sharp objects. Photography cameras shall not be allowed except for authorized persons. Any person found intoxicated will be denied entry, and no person shall allowed inside the celebration venue without registering oneself through Bhutan app or QR code. However, assistance shall be provided at the designated access control points for those who are unable to register. This notification is issued in the best interest of the public to ensure effective management of the crowd and safety and security of the public during the celebration. This is to inform the public that following traffic arrangement shall be put in place for the 116th National Day celebration. Road closures include Norzin Lam, Chang Lam and Chogyal Lam shall remain closed for all types of vehicle except for authorized vehicles from 6 p.m. on 16th till 17th December midnight. On December 17, 2023, there will be a shuttle bus service starting from 3 a.m. from designated parking area to the event venue. We kindly request all to park your vehicles in the designated parking areas and avail the shuttle bus services. Following are the shuttle bus service points or designated parking. Mututhang School Ground. Free shuttle bus services from this point to Old UNDP Roundabout. Gyalyong Tsokhang Parking. Free shuttle bus service from this point to Old UNDP Roundabout. RCSC Parking. Free shuttle bus service from this point to Old UNDP Roundabout. South Thimphu. Free shuttle bus service from Babesa Debsi Lunthefut to Old Taxi Park, parking areas near celebration venue, YHS, Lhuentse Zampa School, BCTA parking. Public can park their vehicle at YHS or Lhuentse Zampa School parking and walk to the event venue. And multi-level parking near BOD and Druk Pizza. Public can park their vehicle in multi-level parking near BOD and Druk Pizza and walk to the event venue. To avoid traffic congestion in the core area of the city, the Traffic Division, RBP and Bhutan Construction and Transport Authority would like to request the cooperation and support of the general public on the following during 16th to 18th of December 2023. Carpooling or car sharing where possible and avoid unnecessary travel. The Phuentsholing Thromde administration informs the plot owners that the survey and demarcation of the individual plots under Ali Local Area Plan has commenced since 13th of November and ends by 15th of December 2023 as per the revised LAP. Individual plot owners were informed through phone calls as well as public announcement through social media to attend the demarcation and survey of their respective plots. However, many plot owners have not attended despite being informed repeatedly. There are so many plot owners who could not be contacted due to change in contact information. Therefore, all plot owners who have not attended are kindly requested to attend in person or by proxy with authorization within 31st of December 2023. Demarcation and survey after 31st of December will be charged per square feet. All plot owners are also kindly asked to move the vegetation in the plots to facilitate the survey and demarcation of the individual plot. The Thromde administration shall not accept any grievances thereafter and shall not be responsible for any issue arising due to the absence of individual landowners. The detailed work plan is shared on www.phuentsholing.bt, and all plot owners are requested to attend the survey as per the work plan. For more details, please contact Tshering Samdup at 17664523 or Pema Namgay at 17605580 or Tsewang Tandin at 17342820 or Dangchu Drukpa at 17662789. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. The Royal Bhutan Police requests general public to ensure and bear in mind the following while coming to witness 116th National Day celebration at Changlimithang Stadium on 17th of December 2023. The entry gates will be opened only at 2 a.m. and not to come before the opening time. Three access control points to the celebration venue are designated as follows: Yarkey Plaza roundabout for the public coming from south, main traffic for central, and roundabout near NPPF building for the public from north. Not to carry any weapons like knife, lighter, and any other sharp objects. Photography cameras shall not be allowed except for authorized persons. Any person found intoxicated will be denied entry, and no person shall allowed inside the celebration venue without registering oneself through TAN app or QR code. However, assistance shall be provided at the designated access control points for those who are unable to register. This notification is issued in the best interest of the public to ensure effective management of the crowd and safety and security of the public during the celebration. This is to inform the public that following traffic arrangement shall be put in place for the 116th National Day celebration. Road closures include Norzin Lam, Chang Lam and Chogyal Lam shall remain closed for all types of vehicle except for authorized vehicles from 6 p.m. on 16th till 17th December midnight. On December 17, 2023, there will be a shuttle bus service starting from 3 a.m. from designated parking area to the event venue. We kindly request all to park your vehicles in the designated parking areas and avail the shuttle bus services. Following are the shuttle bus service points or designated parking. Motithang School Ground. Free shuttle bus services from this point to Old UNDP Roundabout. Gyalyong Tsokhang Parking. Free shuttle bus service from this point to Old UNDP Roundabout. RCSC Parking. Free shuttle bus service from this point to Old UNDP Roundabout. South Thimphu. Free shuttle bus service from Babesa, Debsi, Lunthefut to Old Taxi Park. Parking areas near celebration venue. YHS, Lunthezampa School, BCTA parking. Public can park their vehicle at YHS or Lunthezampa School parking and walk to the event venue. And multi-level parking near BOD and Druk Pizza. Public can park their vehicle in multi-level parking near BOD and Druk Pizza and walk to the event venue. To avoid traffic congestion in the core area of the city, the Traffic Division, RBP and Bhutan Construction and Transport Authority would like to request the cooperation and support of the general public on the following during 16th to 18th of December 2023. Carpooling or car sharing where possible and avoid unnecessary travel. The Phuentsholing Thromde administration informs the plot owners that the survey and demarcation of the individual plots under Ali Local Area Plan has commenced since 13th of November and ends by 15th of December 2023 as per the revised LAP. Individual plot owners were informed through phone calls as well as public announcement through social media to attend the demarcation and survey of their respective plots. However, many plot owners have not attended despite being informed repeatedly. There are so many plot owners who could not be contacted due to change in contact information. Therefore, all plot owners who have not attended are kindly requested to attend in person or by proxy with authorization within 31st of December 2023. Demarcation and survey up to 31st of December will be charged per square feet. All plot owners are also kindly asked to move the vegetation in the plots to facilitate the survey and demarcation of the individual plot. The Thromde administration shall not accept any grievances thereafter and shall not be responsible for any issue arising due to the absence of individual landowners. The detailed work plan is shared on www.phuenthromde.bt, and all plot owners are requested to attend the survey as per the work plan. For more details, please contact Tshering Samdup at 17664523 or Pema Namgay at 17605580 or Tsewang Tandin at 17342820 or Dangchu Drukpa at 17662789. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, you're watching the English news with me, Kipchu, in the headlines. Her Majesty Queen Mother Dorji Wangmo Wangchuck graces Druk Wangyal Festival. Tsirang starts mass papaya cultivation. And Dragon Strikers win BCCB Super League 2023. Her Majesty the Queen Mother Dorji Wangmo Wangchuck, accompanied by other members of the royal family and dignitaries, graced the 13th Druk Wangyal Festival at Dochula in Thimphu today. The festival showcases unique mask dances. Despite the snowfall this morning, hundreds of people and tourists attended the festival. The festival was instituted in 2011 as a tribute to His Majesty the Fourth Druk Gyalpo and the country's three armed forces. ང་བཅས་ར་གི་མི་དབང་རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་མཆོག་གིས་ཏེ་ནཱ་ལུ་2003ལུ་མར་མཆོད་རྟེན། Her Majesty Queen Mother Dorji Wangmo Wangchuck in 2003 built the 108 stupas. Then in 2004, the Druk Wangyal Lhakhang was built and completed in 2008. Because of time constraints, the festival was only established in 2011. The stupas, the Lhakhang, and the festival were all named as Druk Wangyal as a tribute to His Majesty the Fourth Druk Gyalpo and the three armed forces in the country. རྒྱལ་ཁ་ཐོབ་པའི་གི་རྗེས་དྲན་བཟུམ་ཅིག་སྦེ་ཏེ་2011ལས་འགོ་བཙུགས་ཏེ་བཙུགས་གནང་ཡི་ཟེར་ཞུ་ནི་སྦེ་ཨིན་ལགས། The Wangdue Phodrang District Court sentenced a 34-year-old man to 9 years in prison for burglary on Monday. According to the judgment, the convict was found guilty of breaking into an office and a house at Thangu village in Thepsho Gewog. The man stole a pair of gold-plated silver korma with its japta from the house, according to the verdict. The incident took place in November last year. The man, who is from Ribesa in Wangdue Phodrang, is a repeated offender. The court also ordered him to return the stolen items to the owner within 1 month from the day of the judgment, or he will have to pay the victim 32,000 ngultrum. Tsirang now adds papaya to its range of farm produce grown in masses. The farmers of Sergethang Gewog are growing papaya in some 20 acres of land. The fruits will be harvested towards the end of the month. It is the first time the farmers are venturing into mass papaya production. The farmers of Sergethang, May, Tashithang and Norbugang Gewogs in Sergethang Gewog planted some 15,000 papaya seedlings in June this year. The papaya trees, though short, can be seen bearing fruits, which will have pink flesh once mature. The Gewog Agriculture Extension Office is expecting around 40 metric tons of papaya. ཨམ་ཅུ་ཀུ་ལི་ཆ་ལུ་ཨ་ནི་བཟུམ་མའི་གི་ནང་གནམ་མེད་ས་མེད་ཁོང་གིས་བཙན་སུ་མི་སྐྱེ་ལགས། ག་ག Due to small land holdings, farmers here don't take much interest in growing fruits like mango and oranges. This is because they also have to grow other crops. Papaya trees start bearing fruits after 6 to 7 months of plantation. That's why they grow them. ད་མ་དུ་ཕ་ལ་དེ་ཧིབ་ཅིག་ཟླཝ་ལྔ་དང་དྲུག་གི་ནང་འཁོད་ནང་། Since the farmers can harvest the fruits as early as 6 months after plantation, they say they can earn good income from the fruit. ང་བཅས་ར་སབ་ཇི་བིཛ་ནེསི་འབད་མི་ཅིག་འབད་དེ་ལས། We were able to sell papaya easily when we took them to market along with vegetables. So we thought that we could earn more if we could grow the fruit in huge quantities. Some of the papaya trees have already started fruiting. I received almost 3,000 seedlings from the Gewog Agriculture Extension Office. ང་བཅས་ཨེག་རི་ནང་ལས་བསྡོམས་ཏེ་3,000དེམ་ཅིག་ལེན་ལགས། ཇུ་དོང་སི་ར་ནོ་མེ་ལ་ས་ང་གིས། I am expecting a better market for my papaya. This is because in Tsirang we are focusing only on organic production and we are not using fertilizer. མ་ལུ་ང་བཅས་ར་ནཱ་ཚུ་འབད་དེ་ཇུ་དོང་སི་ནོ་མེ་ལ་ས། པ་པ་ཡ་ད་ཚི་རང་གི་པ་པ་ཡ་ཨེག་དམ་དམ། Usually, papayas from Tsirang are tasty. Moreover, this time we got hybrid seeds from the Gewog Agriculture Extension Office. We are told that the fruits will be bigger, unlike the ones that we have grown earlier. फलमा हेर्दा नि मलाई थाहा भयो। The Green Climate Fund and the Bhutan Ecological Society provided financial support to buy papaya seedlings. The agriculture officials say farmers have to discard the existing papaya trees after 2.5 years and plant new trees. For Pema Tshewang in Tsirang, this is Deki Lhazom for BBS News. Now, hazelnut growers in Dagana are now asking compensation for the time and resources they have invested in cultivating hazel without any returns. Most trees in the district are a decade old now. However, the Mountain Hazelnuts Venture says compensating the farmers is not possible. The company is instead implementing measures to speed up the fruiting of the hazel trees. Most of the growers in Dagana started planting hazelnuts in 2014. Like in other districts, growers were assured that the plants would start to bear nuts after 3 years of plantation. A decade on, there are no signs of hazelnuts. There are more than 100 hazelnut growers in the district. Last month, several frustrated growers asked compensations from the company. Now, out of the four stems here, only one stem has survived. Only one grafted stem has survived. And all these 3 years, again, the company seems to be experimenting at the cost of the farmers. Annually, it requires at least ngultrum 30,000 to take care of the plants. Yet, there is no fruiting even after a decade. So, be it the government or the company, we would be thankful if we are provided some support. उनीहरूले ग्राफ्टिङ गर्छु भन्दा पनि अब नहुनेछ, हामी नगर्ने, अब खर्च कम्ती बेसी मात्रै। The company wanted to graft the plants again, but we said that we don't want to do it anymore. It is just an extra expenditure from our side. So we are asking them if there is any possibility for us to get a compensation for the loss we have incurred all those years. मन मरेर अलिक यसलाई बुसिङ गर्नु छोडेको छ। अब नानीहरूले मान्दैन, त्यो खर्च मात्रै बेसी भयो। Despite the frustration, there are still a few of them consistently taking care of the plants. ད་ང་བཅས་ནཱ་གི་འདི་ད་ང་བཅས་མི་སེར་གྱིས་འདི་སྤྲོ་བོ་འདི་བཏོན་ཡི་ལགས། སྤྲོ་བོ་བཏོན་ག་དེ་ཅིག་འབད་དེ་འབད་རུང་ཏེ་གདོང་མ་བཏང་ནི་མེད། We put a lot of dedication and interest in nurturing the plants. However, there is no reward in return. When I talk with the growers from my area, everyone says the company has to explore possibilities to compensate the growers. ཀམ་པ་ནི་གི་ཁ་ཐུག་ལས་ཏེ་ད་ལྟོ་ཚུན་ཚོད་ལཱ་འབད་བའི་གི་རྒུད་འཐུས་ཅིག་གནང་ཚུགས་པ་ཅིན་ཏེ་མི་སེར་ཡམ་ཤུགས་ཀྱི་སྐྱིད་སྡུག་ར་ཨ་ནི་ཨིན་མས། ད་ལྟོ་ཚུན་ཚོད་ཏེ་འདི་ནང་ལུ་ལཱ་འབད་དེ། ད་ང་གིས་འབད་བ་ཅིན་གཞན་མ་པ་འདི་ད་འབད་དགོ་ར་བཏུབ་ནི་མས་ད། I thought maybe we should uproot the plants, but the officials of Mountain Hazelnuts told us to take care of the plants this year. They said they would make sure to visit the farms in January next year to graft the plants. On the other hand, the Mountain Hazelnuts Venture said the project is a work in progress and that they have strategized methods to address the issue. However, the company said compensating the farmers for delays in plants bearing nuts is neither feasible nor suitable. Yeah, we empathize and understand the challenges our growers are facing and share in their frustration. But we do remain steadfast in our commitment to finding a lasting solution, building a sustainable Bhutanese hazelnut industry. Both parties took risks and made investments, and the company has faced significant financial strain because our expenses to date have far outweighed our revenues. But despite these climate challenges, we remain dedicated to the long-term success of our partnership. To address these issues, we're investing hundreds of millions of ngultrum into growers' fields to rectify these varietal concerns and ensure a sustainable hazelnut yields into the future. The company said the main problem is that some types of hazel need a specific amount of chill hours during winter. However, at lower altitudes, because of warmer winters, which the company associate with global warming, this chilling effect is supposedly not working. The company said this affects older orchards, slowing down nut production, and will never be commercially productive without grafting climate-compatible varieties, which is called orchard conversion. ང་བཅས་ཀྱིས་ད་ལྟོ་ལས་རིམ་གཉིས་ནང་གདོང་མ་བཏང་མ་བཏུབ་མི་ལས་བརྟེན་ཏེ་ལས་རིམ་གཉིས་འགོ་འདྲེན་འཐབ་སྟེ་ཟེར་ཞུ་ནི་ལགས། ད་ཨ་ནི་གི་ཐབས་ལམ་དང་ཐབས་ཤེས་ཀྱི་དོན་ལས་ཟེར་ཞུ་ནི་ལགས། For those trees that have not started fruiting, we have initiated two methods. In places below 2,400 meters above sea level, we initiated a grafting and pruning program. For places above 2,400 meters above sea level, the program includes improving the orchard. We started the program in 2022. These initiatives will help the tree bear nuts. ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་ལྟོ་གི་ང་བཅས་ཀྱིས་ཨ་ནི་འདི་ངེས་པར་དུ་ང་བཅས་ཀྱིས་རྡོག་མ་བཏགས་བཏུབ་མི་གི་ཤིང་ཅིག་ར་ཨིན་ཟེར་ཞུ་ནི་ལགས། The company said over the past 2 years, the company has been testing a climate grafting program to address this. Based on results of the pilot program, the company said it is now expanding the program to all the growers. The company plans to expand the program nationwide over the next 5 years. The program targets a total of 4,000 acres of hazel for conversion by 2027. The company said 20 new staff are being trained who will be deployed across the country to implement the program. Hazel trees are grown across 18 districts in the country. Despite the fruiting issue, the company said it exported over 3,500 kilograms of hazelnuts to Australia last year and around 5,000 kilograms this year. For Singye Dema and Devika Pradhan, this is Sonam Yuden for BBS News. Residents of Trashiyangtse are still waiting for the construction of the 600 megawatt Kholongchhu hydropower project to resume. Among the several benefits the project is expected to bring, the people are also looking forward to the completion of a road maintenance project in Khamdang Gewog. The widening and blacktopping of more than 16 kilometers of the highway was being carried out by the project until it was put on hold in 2022. This portion of the road between Borbula and Buyang is quite inconvenient to drive through. In the dry winter months, the 4-kilometer stretch remains dusty, and in the summer, it becomes muddy and full of puddles. The Kholongchhu project started works on the 16.6-kilometer stretch from Doksum to Buyang in 2018. After the completion of the widening works, the blacktopping of the highway was started. But then the project was stopped, citing management and cost escalations, among other issues. As for the highway, blacktopping was finished only on 12.5 kilometers of the stretch. Commuters say driving along the remaining unpaved stretch has become risky. During the summer, it becomes very muddy and it is very difficult for vehicles to pass through. Then there's a cliff over there with big boulders that could fall down anytime. It could result in a fatal accident one day. If the road is maintained and blacktopped, people of six gewogs will be benefited. It isn't much of a problem for the big vehicles, but small ones have to really struggle. There is a depression pond right in the middle of the road at Buyang, and it is difficult for small vehicles to cross it. The Department of Surface Transport says they are taking over the leftover work. The subdivision office has already completed the survey and estimations and is planning to start the works as soon as the budget is released from the head office. For Ngawang Tenzin in Trashiyangtse, this is Deki Lhazom for BBS News. People of Tanzama and Satsulu villages in Nurbugang Gewog of Pema Gatshel are counting the days to drive on a paved farm road. The long-awaited blacktopping works are underway and are expected to be complete by June next year. Once complete, the farm road will be one of the first farm roads to be blacktopped in the district. The blacktopping works are in full swing along the 8-kilometer farm road that starts from the old check post at Rinchethang. The machines at the crusher plant are seen busy making aggregates and materials for the blacktopping work. The concrete mixture truck is preparing concrete to construct drains along the road. Base course laying works are complete. With the works inching closer to completion, villagers are excited as they will no longer have to put up with the bumpy ride. The road condition will become good after blacktopping. We won't be facing problems while travelling. The paved road will help farmers have access to markets for their farm produce. We can also reach the hospital within a short period. Even taxi drivers refused to come here, saying that the road is bad. Once blacktopped, we hope to get taxis at a cheaper rate. We would be thankful if the works are completed before the rainy season. The paved road will benefit some 70 households in Tanzama and Satsalu. More than 64 million ngultrum has been allocated for the blacktopping works. For Thinley Dorji in Pema Gatshel, Kinzang Lhaden, BBS News. Similar to our earlier reports from a few districts, residents of Trashiyangtse are also struggling to get access to proper medication due to the lack of a medical shop. The only pharmacy in the district closed down a few years ago due to poor business. This has left the people with no other option than to travel to neighboring districts or rely on relatives to send them the medicines which they cannot get from the hospital. In Trashiyangtse, even for a simple medical problem, a person has to go to the hospital to get medication. This is because the district has been without a pharmacy for the past 2 years. Currently, Trashiyangtse residents have been traveling to nearby districts such as Mongar and Trashigang or asking their friends and relatives in Thimphu to send them the medicines. Whenever we fall sick, be it an adult or an infant, it is difficult to get medicines here. We have to go all the way to Trashigang or Thimphu. Even for headaches or fever, we have to go to the hospital for medication. ཕར་སྨན་ཁང་ནང་འགྱོ་དེ་ལས་ཅམ་ཅིག་ཐོབ་ཚུགས་པས་ལགས། དེ་མ་2017-18ནང་ནཱ་ལུ་ཅིག་ཡོད་ལགས། We had a shop here. It was run by a couple and they were experienced. So they prescribed us medicines for minor illnesses. But they closed the shop and went to Australia. Now people go to Trashigang and Mongar to buy medicines. Most of the time, people bring their medicines in bus from Thimphu. In every bus from Thimphu, we see many parcels containing medicine. བཱས་ནང་ཌེ་ལི་སྨན་འོང་ལགས། ཕར་ལས་ཚུར་ང་བཅས་ཏྲ་ཤི་ཡང་རྩེ་གི་སྨན། It is very problematic without a medical shop here. We have to travel very far to buy medicines, and it is difficult for people like us. It would be really beneficial if someone opens a pharmacy in the locality. According to the district hospital, they have enough essential drugs at the hospital, and during emergencies, they manage from hospitals in other dzongkhags. The problem, it seems, in regard to minor illnesses, which require over-the-counter medicine that is both convenient and time-saving for the people. However, officials say they have not seen any interested individuals wanting or planning to open up shop in the district. For Ngawang Tenzin in Trashiyangtse, this is Tashi Dekar for BBS News. The Dragon Strikers are the winners of the Bhutan Cricket Council Board BCCB Super League 2023. They defeated the Druk Chargers in the finals played on Sunday. They were presented the championship trophy and a cash prize of 300,000 ngultrum. The runner-up was given 120,000 ngultrum. Individual prizes were also awarded to top performers. Eight teams took part in the tournament, which started in October. Now a reminder of the headlines. Her Majesty Queen Mother Dorji Wangmo Wangchuck graces Druk Wangyal Festival. Tsirang starts mass papaya cultivation. And Dragon Strikers win BCCB Super League 2023. In the weather forecast from the NCHM, mostly cloudy to cloudy weather is expected over the country tomorrow, with light snowfall likely over high altitude areas. And on Friday and Saturday, partly cloudy weather is expected over the country. And that's it from the newsroom for now. You can get all our stories on our website, bbs.bt, and our social media accounts. Take care and goodbye. The Royal Bhutan Police requests general public to ensure and bear in mind the following while coming to witness 116th National Day celebration at Changlimithang Stadium on 17th of December 2023. The entry gates will be opened only at 2 a.m. and not to come before the opening time. Three access control points to the celebration venue are designated as follows: Yarkey Plaza roundabout for the public coming from south, main traffic for central, and roundabout near NPPF building for the public from north. Not to carry any weapons like knife, lighter, and any other sharp objects. Photography cameras shall not be allowed except for authorized persons. Any person found intoxicated will be denied entry, and no person shall allowed inside the celebration venue without registering oneself through Bhutan app or QR code. However, assistance shall be provided at the designated access control points for those who are unable to register. This notification is issued in the best interest of the public to ensure effective management of the crowd and safety and security of the public during the celebration. This is to inform the public that following traffic arrangement shall be put in place for the 116th National Day celebration. Road closures include Norzin Lam, Chang Lam and Chogyal Lam shall remain closed for all types of vehicle except for authorized vehicles from 6 p.m. on 16th till 17th December midnight. On December 17, 2023, there will be a shuttle bus service starting from 3 a.m. from designated parking area to the event venue. We kindly request all to park your vehicles in the designated parking areas and avail the shuttle bus services. Following are the shuttle bus service points or designated parking. Mututhang School Ground. Free shuttle bus services from this point to Old UNDP Roundabout. Gyalyong Tsokhang Parking. Free shuttle bus service from this point to Old UNDP Roundabout. RCSC Parking. Free shuttle bus service from this point to Old UNDP Roundabout. South Thimphu. Free shuttle bus service from Babesa, Debsi, Lunthephu to Old Taxi Park. Parking areas near celebration venue. YHS, Lunthezampa School, BCTA parking. Public can park their vehicle at YHS or Lunthezampa School parking and walk to the event venue. And multi-level parking near BOD and Druk Pizza. Public can park their vehicle in multi-level parking near BOD and Druk Pizza and walk to the event venue. To avoid traffic congestion in the core area of the city, the Traffic Division, RBP and Bhutan Construction and Transport Authority would like to request the cooperation and support of the general public on the following during 16th to 18th of December 2023. Carpooling or car sharing where possible and avoid unnecessary travel. The Phuentsholing Thromde administration informs the plot owners that the survey and demarcation of the individual plots under Ali Local Area Plan has commenced since 13th of November and ends by 15th of December 2023 as per the revised LAP. Individual plot owners were informed through phone calls as well as public announcement through social media to attend the demarcation and survey of their respective plots. However, many plot owners have not attended despite being informed repeatedly. There are so many plot owners who could not be contacted due to change in contact information. Therefore, all plot owners who have not attended are kindly requested to attend in person or by proxy with authorization within 31st of December 2023. Demarcation and survey up to 31st of December will be charged per square feet. All plot owners are also kindly asked to move the vegetation in the plots to facilitate the survey and demarcation of the individual plot. The Thromde administration shall not accept any grievances thereafter and shall not be responsible for any issue arising due to the absence of individual landowners. The detailed work plan is shared on www.phuentshom.bt, and all plot owners are requested to attend the survey as per the work plan. For more details, please contact Tshering Samdup at 17664523 or Pema Namgay at 17605580 or Tsewang Tandin at 17342820 or Dangchu Drukpa at 17662789. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. Huh? Hello. What are you doing here? Shh! Lower your voice, or else they will fly away. Why are we whispering? What are you doing? I'm a birder. I'm watching a bird right now. Birder? What is that? A birder is a person who observes and identifies birds in their habitat. Basically, I'm a bird watcher. What are you watching right now? Do you want to see it? What is this bird? I've never seen it before. That is the white-bellied heron. Do you see its white belly? That's where it got its name from. White-bellied? Yes. Do you like birds? I don't know, but it would be fun if I could fly like them. Okay. Would you like to know more about white-bellied heron? Sure. White-bellied heron is one of the rarest herons in the world and is one of the critically endangered birds. Critically endangered? Yes, there is just a handful of population found only in Bhutan and two other neighboring countries in the world. It's just disappearing. Disappearing? Oh, that's very sad. Do you know this bird is very important? Its presence signifies the good health of our ecosystem and the pristine environment. We are very lucky to see it here today. It is an auspicious sign. Wow, really? Yes. This bird is like our national wealth, and it's everyone's responsibility to protect it. This bird is very special. I got lucky getting to see this bird today. Seeing this bird just made my day. Yes, we got lucky today. By the way, what's your name? I'm Norbu. Okay. Do you live around here? Yes, I'm visiting the dzong today. Nice. White-bellied heron. I just hope I get a good number of fish today. My kids must be starving. Oh no! The river is completely polluted. It was not like this before. Ah, I don't think I'll get any fish here. I better go to a different spot. This place has changed a lot. I can't even recognize it anymore. I can't believe I got competition both in the water and sky. I wonder how I will get fish today. Anyways, I must try my best. I can't let my family starve after all. This spot looks good enough to catch some fish. I don't think I'll be safe here. I better get out of this place. It's just not my day today. Huh? What is that noise? What's happening? Oh my God, what are these people doing here? They are destroying our forests and polluting the river. No wonder we don't get any fish. Mother, mother, I'm hungry. My Chichi, can you wait for a while? Your father must be on his way with some food. My dear, where have you been? Our babies are starving. Sorry for making you all wait. There are barely any fish in the river now. Really? Wait, let me go and check once. Be careful on your way. There's a construction going on. Don't worry. I'll be careful. You take good care of our babies. Oh, people just keep coming here now. Father, can I have some more food, please? Children, can you wait? Your mother will be here any minute with food. Father, why do we always have to worry about food? It was not always like this, my Cheche. You know, once this place was beautiful and peaceful. There were many of us and no humans. We used to get plenty of fish and lived happily. However, these happy moments are all but memories now. What's taking her so long? I hope she's fine. I don't enjoy fishing as much as I did before. Why, grandfather? Now I find fishing tiring. I noticed that the fish population in our area is decreasing every year. When I was a kid, we used to get tens of kilos of fish within a few hours, and that's also the size of my wrist. Now, we hardly get a bucket full of fish in a day, and all are finger-sized only. Who knows? We might be lucky today. We will get tens of kilos of fish today, just like your olden times. Grandson, no matter how lucky we are, we will not get any fish if there are no fish in the river. You're right. There are no fish in the river. Look at the river bank. How are we supposed to get fish when these cunning men take them all? True. This is why we never get good amount of food. What was that sound, Father? Nothing, my dear. There is nothing to worry about. Don't cry, my babies. It's going to be all right. We're here with you. Sister, where did our parents go? They went to collect food, Nono. Why have they not returned yet? I'm scared, sister. Don't be scared, Nono. I am here with you. They will be here soon. Okay, sister. Help! Help! Please help us! These monkeys! They have come again to harm my children. We should be wary of predators. Just now, I chased away a monkey. An eagle was hovering around the nest as well. Yes, we should be cautious. I also saw a snake passing by. I don't want our tragic past to repeat. Those were the most frightful days that we ever had. That horrible day when the monkey stole our eggs. I'm so grateful that Cheche and Nono are with us today. We will not let this happen again. We will protect our babies no matter what. My dear, I'm going to look for food. Okay, but be careful. Oh my God, the whole forest is on fire. I hope my husband and babies are safe. Cheche! Nono! You must fly right now! The fire will reach here any time! I'm trying my best! Father, I can't fly! I'm just scared! Nono! Flap your wings! We must get out of here! Father, please save me! Father, where is Nono? I'm sorry, my dear. I couldn't save our Nono. Cheche, isn't that your mother's voice? Yes, it is, Mother. But where is she? Mother! Mother! My dear, what happened to you? This place is not safe anymore. Leave this place. My dear! It has been a year since the forest fire incident. I hope such a horrible incident doesn't happen again. Look at the other side of the river, Father. It looks so different now. I hope it doesn't happen to this side as well. It's so scary. Don't worry, Cheche. I will always protect you. Ah, Cheche, I don't like summer. It affects our feeding. Yes, Father. All our feeding areas are washed away and it is very difficult to survive. We'll not get any food here. If this continues, we're going to starve to death. Father, they have cut down our nest tree as well. What should we do now? We have to look for a new place now. It is not safe here anymore. Where will we go then? I know a place. Let's go there, Cheche. Cheche, what do you think of this place? This place looks wonderful, Father. There are no people around. I think there are lots of fish in the river. This is our new home now. It is wonderful, but I wish Mother and Nono were still here with us today. We would have lived happily. Hi, Norbu. What are you doing here? Oh, hi again. Do you remember we saw the white-bellied heron once, right? Yes, yes, we did. We were lucky that time. Yes, but I don't see the white-bellied heron anymore. I wondered what happened to it. Maybe they all left this place or they are dead, but I'm not sure. That's unfortunate. But why did they leave? Norbu, white-bellied heron are solitary birds. They need a quiet place and a fresh river with plenty of fish to survive. Look around, Norbu. This place has changed so much now. It is not suitable for them anymore. They might have left for a new home. I wonder where they are right now. Somewhere quiet and peaceful, Norbu. So, what can we do to see and bring the white-bellied heron back? The best thing we can do is not disturb their natural habitat and not pollute rivers. This way we can bring them back. I think we must spread this message. They're special birds after all. True, Norbu. We should tell everyone. Will you help me spread the message? Yes, I'll help you. The State Trading Corporation of Bhutan Limited requests all its Bhutanese authors who are interested in selling your books published in English in Dhaka, Bangladesh, to visit the corporation's head office at Babesa in Thimphu, along with sample copies on 20th of December 2023 at 10 a.m. The TashiCell announces the National Day Extravaganza giveaway. Recharge a minimum of Ngultrum 99 till 16 December 2023 and stand a chance to win an iPhone 15 Pro Max, iPhone 15 Pro, iPhone 15 or 150,000 MB data. With every recharge, you will receive a unique ticket number which will be used to select the winners. The winners will be announced on 18 December 2023. For more information, visit TashiCell website at www.tashicell.com or call 7700. The Druk Air Corporation Limited will be closing the financial year on 31st of December 2023. Therefore, they notify all its valued customers to kindly settle the outstanding amount within 25th of December 2023. Any part failing to settle the outstanding amount shall be restricted from accessing its services. Debtors are kindly requested to obtain balance confirmation certificates from respective branch offices. The Menjong Sorig notifies its valued customers and consumers that the logo of Menjong Sorig Pharmaceuticals Corporation Limited has been changed since 2021 to improve the overall brand image of the company. The old logo is no longer used by MSPCL. One of the favorite products of its consumers is turmeric capsules. They are the first one to introduce the product in the market initially with the old logo. While they have changed the labeling of the bottle with new logo, they could see some turmeric bottles with its old logo in the market claiming to be manufactured by Menjong Sorig. Therefore, they urge shopkeepers and consumers not to accept any of the products from unauthorized persons. Menjong Sorig will not be responsible for any mishap occurring due to consumption of such product. For authenticity, please call 17669250. The Department of Culture and Dzongkha Development notifies the public that access to Dishigphu Lhakhang will be restricted to general public from 7 p.m. on 17th of December 2023 to 3 p.m. on 18th of December 2023. Subsequent to this period, the Lhakhang will resume normal public access. This temporary restriction is in place to facilitate an event to commemorate the 116th National Day within the premises. They seek the understanding and cooperation of the public during this brief period of restricted access. The Bank of Bhutan notifies its valued customers that the branch offices of BOB will be closed on 1st of January 2024 for year-end closing. However, you can continue to access the services through its digital platforms, including mBoB, ATM, and internet banking. They remain grateful for your continued support. The Organization for Youth Empowerment, Thimphu, invites application from eligible Bhutanese nationals for the 2024 to 2026 intake for MSc degree in Water Resources Engineering and Management at the UNESCO Madanjit Center for South Asia Water Management, University of Moratuwa, Sri Lanka, in collaboration with South Asia Foundation. Bhutanese nationals fulfilling the criteria may submit documents to the email bhutanoye@gmail.com within 30th of December 2023 or contact at 328470 during office hours. The Drukair Royal Bhutan Airlines is delighted to announce exclusive promotional fares for the sacred destination of Bodh Gaya. Enjoy 25% off for solo travelers, 35% discount for groups of two or three, and a phenomenal 50% off for groups of four or more. The offer is applicable for both one-way and round trips until February 29, 2024. Terms and conditions apply. For more information and bookings, please visit Drukair's nearest sales office or dial their toll-free number 1300 or connect them through their WhatsApp number 17131300. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. The State Trading Corporation of Bhutan Limited requests all its Bhutanese authors who are interested in selling your books published in English in Dhaka, Bangladesh, to visit the corporation's head office at Babesa in Thimphu, along with sample copies on 20th of December 2023 at 10 a.m. The TashiCell announces the National Day Extravaganza giveaway. Recharge a minimum of Ngultrum 99 till 16 December 2023 and stand a chance to win an iPhone 15 Pro Max, iPhone 15 Pro, iPhone 15, or 150,000 MB data. With every recharge, you will receive a unique ticket number, which will be used to select the winners. The winners will be announced on 18 December 2023. For more information, visit TashiCell website at www.tashicell.com or call 7700. The Druk Air Corporation Limited will be closing the financial year on 31st of December 2023. Therefore, they notify all its valued customers to kindly settle the outstanding amount within 25th of December 2023. Any part failing to settle the outstanding amount shall be restricted from accessing its services. Debtors are kindly requested to obtain balance confirmation certificates from respective branch offices. The Menjong Sorig notifies its valued customers and consumers that the logo of Menjong Sorig Pharmaceuticals Corporation Limited has been changed since 2021 to improve the overall brand image of the company. The old logo is no longer used by MSPCL. One of the favorite products of its consumers is turmeric capsules. They are the first one to introduce the product in the market initially with the old logo. While they have changed the labeling of the bottle with new logo, they could see some turmeric bottles with its old logo in the market claiming to be manufactured by Menjong Sorig. Therefore, they urge shopkeepers and consumers not to accept any of the products from unauthorized persons. Menjong Sorig will not be responsible for any mishap occurring due to consumption of such product. For authenticity, please call 17669250. The Department of Culture and Dzongkha Development notifies the public that access to Dechephu Lhakhang will be restricted to general public from 7 p.m. on 17th of December 2023 to 3 p.m. on 18th of December 2023. Subsequent to this period, the Lhakhang will resume normal public access. This temporary restriction is in place to facilitate an event to commemorate the 116th National Day within the premises. They seek the understanding and cooperation of the public during this brief period of restricted access. The Bank of Bhutan notifies its valued customers that the branch offices of BOB will be closed on 1st of January 2024 for year-end closing. However, you can continue to access the services through its digital platforms, including mBoB, ATM, and internet banking. They remain grateful for your continued support. The Organization for Youth Empowerment, Thimphu, invites application from eligible Bhutanese nationals for the 2024 to 2026 intake for MSc degree in Water Resources Engineering and Management at the UNESCO Madanjit Center for South Asia Water Management, University of Moratuwa, Sri Lanka, in collaboration with South Asia Foundation. Bhutanese nationals fulfilling the criteria may submit documents to the email bhutanoye@gmail.com within 30th of December 2023 or contact at 328470 during office hours. The Drukair Royal Bhutan Airlines is delighted to announce exclusive promotional fares for the sacred destination of Bodh Gaya. Enjoy 25% off for solo travelers, 35% discount for groups of two or three, and a phenomenal 50% off for groups of four or more. The offer is applicable for both one-way and round trips until February 29, 2024. Terms and conditions apply. For more information and bookings, please visit Druk Air's nearest sales office or dial their toll-free number 1300 or connect them through their WhatsApp number 17131300. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. པདྨ་བསམ་གྲུབ་ཀྱིས་འཐེན་ཏེ་སྦེ་ས་འདི་མི་ཡུལ་འདི་ན་ཟེར་མི་འདི་དེ་ཅིག་སྦེ་གསན་ཚར་ཡི། ཏེ་ཆུ་ཚོད་1དང་སྐར་མ་30་ཏེ་འབོད་སྒྲ་འཐེན་ནི་གི་ལས་རིམ་འདི་ཕུལ་རནམ་ལུ་བདུན་སྐར་མ་4དེ་ཅིག་འདུག། ཏེ་དེ་འབདཝ་ལས་གློག་བརྙན་ཀུན་ལྡན་ལྷ་ཚོགས་ནང་ལས་གླུ་གཞས་ཅིག་ཕུལ་དོ་ཟེར་ཞུ་ནི། སྙན་གསན་གནང་། ཁྱོད་ལེགས་པའི་དཀར་གསལ་ ཡ་མི་ཟེར་མི་གླུ་གཞས་འདི་དེ་ཅིག་སྦེ་གསན་ཚར་ཡི། ཏེ་གླུ་གཞས་འཐེན་མི་འདི་འབད་བ་ཅིན་ཨོ་རྒྱན་དང་སྨིན་རྫོང་ཨིན་མས་ཟེར་ཞུ་ནི་ལགས། ད་དེ་དང་གཅིག་ཁར་རྒྱང་བསྒྲགས་ཁྲི་ཁང་ནང་ལུ་ཆུ་ཚོད་1ལས་སྐར་མ་30་བརྡུང་སྟེ་ཡོདཔ་ལས་ཏེ་འབོད་སྒྲ་འཐེན་ནི་གི་ལས་རིམ་འདི་དངོས་སུ་སྦེ་འགོ་འདྲེན་འཐབ་སྟེ་ཕུལ་དོ་ཟེར་ཞུ་ནི་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས་ཤིག། སྐུ་གཟུགས་བཟང་པོ། དང་པ་ར་ནཱ་གི་ངོ་སྤྲོད་ཅིག་ལགས། བསོད་ནམས་ཆོས་སྒྲོན་ཞུ་དོ་ལགས་ཤིག། བསོད་ནམས་ཆོས་སྒྲོན་ག་ཏེ་ལས་ཨིན་ན་སྨོ་ལགས། ཆུ་ཁ་སྤང་རྡོ་རྩེ་ལས་ཞུ་དོ་ལགས་ཤིག། ལགས་སོ། ལེགས་ཤོམ་སྦེ་ར་ཡོད་ག་ལགས་བསོད་ནམས། ལེགས་ཤོམ་སྦེ་ར་ཡོད་ལགས། ནཱ་ཞིནམ་ཚོགས་མི་ག་ཨིན་ན་ལགས། ད་ར་ཞིནམ་དང་གཅིག་ཁར་འགོ་ཐོག་དང་པ་མཇལ་དོ་ཟེར་ཞུ་དོ་ལགས་ཤིག། ལགས་སོ། ད་ནཱ་དང་གཅིག་ཁར་འབྲེལ་བ་འཐབ་མི་འདི་འབད་བ་ཅིན་བཀྲ་ཤིས་ཆོས་སྐྱིད་ཞུ་དོ་ལགས། ལགས་སོ། ལེགས་ཤོམ་སྦེ་ར་བཞུགས་ནུག་སྨོ་ལགས་ཤིག། ཡོད་ལགས། ལེགས་ཤོམ་སྦེ་ར་ཡོད། ད་ད་ལས་ཕར་འབད་བ་ཅིན་ཏེ་ཁྲིག་ཁྲི་སྦེ་ར་མཇལ་ཚུགས་པའི་གི་རེ་བ་ཡོད་ལགས་བསོད་ནམས། ལགས་སོ་ལགས་ཤིག། ཁྲིག་ཁྲི་སྦེ་ར་བཅའ་མར་གཏོགས་ཟེར་ཞུ་དོ་ལགས་ཤིག། ཁྲིག་ཁྲི་ལཱ་གིས་མི་ཁོམ་པས་ཟེར་ཞུ་དོ་ལགས་ཤིག། ལགས་སོ། ད་དེ་དང་གཅིག་ཁར་བསོད་ནམས་ཀྱིས་ཏེ་འབོད་སྒྲ་འདི་འགོ་བཙུགས་གནང་ཤིག་ལགས། ལགས་སོ་ལགས། འགོ་ཐོག་དང་པ་ར་ང་ཨིན་མས་སྨོ་ལགས། ད་ལྟོ་ལགས། ཨིན་ལགས། འགོ་ཐོག་དང་པ་ར་ནཱ་ཨིན་ལགས། ལགས་སོ་ལགས། རྒྱན་བཟང་མི་ཆ་རྒྱན་ས་ཆ་མ་ལ་གི་ཡོ་ཡོ། རྒྱན་ས་ད་ལོ་རྒྱན་པ་ཆ་མ་ལ་གི་ཡོ་ཡོ། རྒྱན་ས་ད་ལོ་རྒྱན་པ་ཆ་མ་ལ་གི་ཡོ། ཨམ་ཅིག་ཤ་ཡེ་ལགས་ཤིག། ལགས་སོ། བཀའ་དྲིན་ཆེ་བསོད་ནམས། ལགས་སོ་ལགས། བཀའ་དྲིན་ཆེ་ཞུ་མ་མཇལ་གེ། ལེགས་ཤོམ་བཞུགས་ལགས་ཤིག། ལགས་སོ་ལགས། ལགས་སོ་ལགས། ད་ད་ལྟོ་འབད་བ་ཅིན་ཏེ་ཆུ་ཚོད་1ལས་སྐར་མ་30གི་འབོད་སྒྲ་འཐེན་ནི་གི་ལས་རིམ་འདི་དངོས་སུ་སྦེ་འགོ་འདྲེན་འཐབ་སྟེ་ཕུལ་བའི་བསྒང་ར་ཡོད་ཟེར་ཞུ་ནི་ལགས། ད་འདི་ནང་ལུ་ཏེ་བཅའ་མར་